ཤེས་ཡོན་གྱི་རྒྱབ་རྟེན་མ་འདྲཝ་འབད་མི་འདེམས་ངོ་ཚུ་ཡང་ཡོདཔ་ཨིན་མས། འབྲུག་མཐུན་འབྲེལ་ཚོགས་པ་གིས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལས་ཞུ་ཡིག་འདི་དུས་ཅི་སྤྱི་ཟླ་ལྔ་པའི་ནང་ལུ་ཕུལ་ཡོདཔ་ཨིན། ང་བཅས་ར་ཧོང་ལས་འདི་ཏེ་གནམ་མེད་ས་མེད་ཏེ་སེམས་དགའ་ཉེ་རང་ཡིད་ཆེས་ཏེ་དེ་བ་ཡང་ལྷག་སྦེ་འདི་ཏེ་ང་བཅས་ག་ཅི་མནོཝ་སྨོ་ཟེར་བ་ཅིན་ཏེ་གུས་ཞབས་ལགས་ཨ་ནེམ་ཅིག་ཏེ་བཙག་འཐུ་ལྷན་ཚོགས་དང་འབྲུག་པའི་མི་སེར་གྱིས་དེ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་སྒྲུབ་ནི་གི་ཏེ་ཐུགས་གཏདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འདི་གནམ་མེད་ས་མེད་ཏེ་ད་ཕྱི་རུ་མི་ཡང་ལོ་མ་ཚུགས་ནི་གི་ཚ་གྱང་སྦེ་ཏེ་བསྐྱེདཔ་མས་ཟེར་ཞུ་ནི། འདས་པའི་བདུན་ཕྲག་གཅིག་གི་ནང་རྒྱལ་ཁབ་ནང་ནད་གཞི་ཀོ་བིཌ་19ཐོབ་མི་གསརཔ་119ཐོན་ཡོདཔ་ད་ནད་གཞི་ཐོབ་མི་ཚུ་ཡང་རྫོང་ཁག་དྲུག་གི་ནང་ལས་ཐོན་ཡོདཔ་ཨིན་མས། རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཆུ་ཁ་ལས་50ཐོན་མི་འདི་ཨིནམ་ད་དེ་གི་འོག་ལས་ར་སྤ་རོ་ལས་28དང་ཐིམ་ཕུག་ལས་27ཐོན་ཡོདཔ་ཨིན་མས། དེ་ལས་གསར་སྤང་ལས་ནད་གཞི་ཐོབ་མི་བརྒྱད་དང་བསམ་གྲུབ་ལྗོངས་མཁར་ལས་བཞི་དེ་བཟུམ་སྦེ་བསམ་རྩེ་ལས་གཉིས་ཐོན་ཡོདཔ་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ནད་གཞི་འདི་ལས་མ་དྲག་མི་59ཡོདཔ་ཨིནམ་ད་ཏེ་གཞེས་ཧིང་སྤྱི་ཟླ་གསུམ་པའི་ནང་རྒྱལ་ཁབ་ནང་ནད་གཞི་འདི་ཐོན་ཞིནམ་ལས་ཚུར་བསྡོམས་མི་བསྡོམས་ཀྱིས་ཏེ་60,898ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། ཧོང་ཀོང་ལུ་ཁ་ཙ་ཉིནམ་གཅིག་ནང་ལུ་ནད་གཞི་ཀོ་བིཌ་19ཐོབ་མི་7,000ལྷགཔ་ཅིག་ཐོན་ཡོད་མི་འདི་ཟླཝ་བཞི་ལྷགཔ་ཅིག་གི་ནང་ལུ་མཐོ་ཤོས་ཅིག་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་ད་རེས་སྨན་ཁང་ནང་གཞན་མི་མཐུན་རྐྱེན་ཚུ་ལུ་སྟབས་མ་བདེཝ་མི་ཐོན་ནི་གི་དོན་ལུ་དབང་འཛིན་ཚུ་གིས་ཧེ་མ་ནད་གཞི་ལེ་ཤ་སྦེ་མཆེད་པའི་སྐབས་ལག་ལེན་འཐབ་སྟེ་ཡོད་མི་མཐུན་རྐྱེན་ཚུ་ལོག་སྟེ་སྒོ་ཕྱེ་ནུག་ཟེར་ཨིན་མས། ཁ་ཙ་ནད་གཞི་ཐོབ་མི་ཚུ་གི་གྲས་ལས་6,200ལྷགཔ་ཅིག་ར་མི་སྡེ་ནང་ལས་ཐོན་ཡོདཔ་ད་གཞན་མི་ཚུ་རྒྱལ་ཁབ་འདི་ནང་འོང་མི་ཚུ་ལུ་ཐོབ་ཡོདཔ་ཨིན་མས། ཧེ་མའི་ཉིནམ་བཞི་ནང་ནད་གཞི་ཐོབ་མི་གི་གྱངས་ཁ་6,000ལྷགཔ་རེ་ཐོན་མི་དེ་གིས་མི་རློབས་ལེ་ཤ་སྦེ་ཡོད་པའི་ཁྲོམ་ཚོགས་དེ་ནང་གནས་སྟངས་སྐྱོ་སུ་བཟོ་དོ་ཡོདཔ་ཨིན་མས། ཏེ་ཧོང་ཀོང་ལུ་ནད་གཞི་ཐོབ་མི་ག་ར་རང་གི་ཁྱིམ་ནང་ཉལ་ཁང་དང་ཆབ་གསང་སོ་སོ་སྦེ་མེད་པ་ཅིན་རྒྱལ་ཁབ་ཀྱི་གཞུང་གི་ཆ་གནས་ཡོད་པའི་ཟུར་བཞག་ཁང་ཚུ་ནང་སྡོད་དགོཔ་ཨིན་མས། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལ་བ་ཅིན་ད་རེས་ཁྲོམ་ཚོགས་དེ་ནང་གི་ཟུར་བཞག་ཁང་གཙོ་བོ་དེ་80%དེ་ཅིག་གང་ཡོདཔ་ལས་གཞུང་གིས་མཐུན་རྐྱེན་གསརཔ་དགོཔ་སྦེ་སླབ་ནུག་ཟེར་ཨིན་མས། དོ་རུང་སྨན་ཁང་ཚུ་ནང་ལས་ཕར་ཉལ་ཁྲི་ཐེབས་བཏོན་ནི་དང་མི་སྟོབས་མང་སུ་ཐོན་ནིའི་དོན་ལུ་གནས་སྟངས་འཚུབ་དྲགས་མེད་པའི་ཞབས་ཏོག་ཚུ་ཡང་མར་ཕབ་འབད་དོ་ཡོདཔ་ཨིན་མས། ནད་ཡམས་ཀྱི་གནས་སྟངས་ནང་ཟུར་བཞག་ཁང་སྦེ་བཟོ་ཡོད་པའིཨེ་ཤི་ཡ་ཝརལཌ་ཨེགསི་པོ་ཟེར་མི་འགྲེམས་སྟོན་ས་གོ་དེ་གིས་ད་རེས་ཀྱི་བདུན་ཕྲག་ནང་ལས་ཉལ་ཁྲི་200ཐེབས་བྱིན་ཚུགས་ནི་ཨིནམ་ད་མཐུན་རྐྱེན་སོ་སོ་ཅིག་ཧེ་མའི་བདུན་ཕྲག་ནང་ལས་གཡོག་བཀོལ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རེ། ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུར་བརྡབ་ནི་དང་ནོར་རྫས་ཕྱི་ཁར་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཕུལ་ཚར་ཡི། ད་རུང་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ད་འབདན་ཅན་དོ་གོ་གུབ་ཉག་ཀ་པུ་ཤེ། ད་འབདན་ཅན་དོ་གོ། ཨ་མ་མ་མཁའ་འགྲོ། ཇི་ཏེ་པི་ཏམ་ལས་ཅེ་རི་མེད་པའི་རི་ལས་རྣམ་རྟོག་མེད་པའི་ཆར་སོ་ར་བཟུམ་སྦེ། ནཱ་འདི་མོ་ཊ་ཚུ་ཕྱི་མོ་སེམས་འདི་མེན་མེན་ན་ལགས། ད་རེས་སྐབས་ཅིག་ང་བཅས་ག་ལ་བ་འབྲུག་པའི་གློག་བརྙན་ག་དེ་ཅིག་བལྟ་དགོ་མནོ་རུང་གློག་བརྙན་སྟོནམ་འོང་ནི་མིན་ནུག་ཟེར་ལགས། འདི་ག་དེ་འབད་ད་པ་ནི་སྨོ་ལགས། ཡ་ཨོ། ཁྱོད་ཐུགས་ཚ་གྱང་ར་མ་བཞེས། ཁྱོད་ད་རེས་ནངས་པ་གློག་བརྙན་ག་ཅི་བཟུམ་ཅིག་བལྟ་དགོ་མནོ་རུང་སོང་ཡར་ལས་སྤྲོ་སྟོན་ཟེར་མི་འདི་ནང་ལུ་སྟོན་དོ་ཡོདཔ་ཨིན་ཏེ་ཨོ། ཝེ། སོང་ཡར་ལས་སྤྲོ་སྟོན་ཟེར་ལགས། ཡ། ཨོ་གིས་མ་མཁྱེནམ་འོང་ནི་མས་ཏེ། ཨོ་ཁྱོད་ལུ་རྒྱུས་ཅིག་མེད་ག། ག་ལས་ང་སྟོན་བྱིན་གེ། སོང་ཡར་ལས་སྤྲོ་སྟོན་ཟེར་མི་འདི་ཡོངས་འབྲེལ་གྱི་ཐོག་ལས་གློག་བརྙན་སྟོན་ནི་གི་རིམ་ལུགས་ཨེཔ་ཅིག་ཨིན། རིམ་ལུགས་འདི་ནང་ལས་འབྲུག་པའི་གློག་བརྙན་དང་རིམ་མཐུན་གྱི་གློག་བརྙན་དེ་ལས་གཞན་མི་ལས་རིམ་སྣ་ཚོགས་ཚུ་གཟིགས་ཚུགསཔ་ཨིན། ང་བཅས་ཀྱི་གློག་བརྙན་དང་ལས་རིམ་ཚུ་ག་ར་ཡོངས་འབྲེལ་ཨིན་ཊར་ནེཊ་གི་ཞབས་ཏོག་འདི་དང་བརྒྱུད་ལམ་བཏུབ་པའི་བརྒྱུད་འཕྲིན་ཡོདཔ་འདྲཝ་ཅིག་འབད་བ་ཅིན་ས་ཕྱོགས་ག་ཏེ་འབད་རུང་ནམ་དང་ནམ་ར་འབད་རུང་གཟིགས་ཚུགས་ཟེར་ཞུ་ནི་ཨིན། ག་ར་གིས་སོང་ཡར་ལས་སྤྲོ་སྟོན་གྱི་རིམ་ལུགས་ཨེཔ་འདི་ཕབ་ལེན་མཛད་ཞིནམ་ད་འབྲུག་པའི་གློག་བརྙན་གསརཔ་ཚུ་གཟིགས་གནང་། ཡ་གླུ་ས་གླུ་ཡ། ལེགས་ཤིག་བཏང་ཤིག་བཏང་ཤིག། ཨ་མ་མ་མཁའ་འགྲོ། འདི་ཚུ་ཏེ་དམ་ལས། ཏེ་རང་གི་ཏེ་ག་དྲན་ཟེར་ཏེ། སའི། ཏེ་སུ་ཐུ་ཐུ་ལས་རིམ་བས། གློག་བརྙན་བཙོག་པ་ཆེ་ཏོག་ཏོ་བཏང་ཚར་འདུག་སྟེ། སོང་ཡར་ལས་ར་ཟེར། དྲག་དྲག་སོང་ཡར་ལས། སོང་ཡར་ལས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཚོང་ལས་གོང་འཕེལ་མ་དངུལ་གྲོགས་རམ་འཆར་གཞི་གི་དོན་ལུ་ཞུ་ཡིག་བཙུགས་གནང་ཟེར་ཨིན་མས། ཚོང་ལས་གོང་འཕེལ་མ་དངུལ་གྲོགས་རམ་འཆར་གཞི་འདི་ཡང་བཟོ་གྲྭའི་ཚོང་ལས་ཚུ་གི་དོན་ལུ་ཨིནམ་ད་དམིགས་བསལ་དུ་གྲོང་གསེབ་ཀྱི་ས་གནས་ནང་གི་མི་སེར་ཚུ་གིས་ཞུ་ཡིག་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.dcsi.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་10པའི་གི་སྤྱི་ཚེས་18ཀྱི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ངག་དབང་ཆོས་སྒྲོན་དང་གཅིག་ཁར་17752907དང་ཡང་ན་གློག་འཕྲིན་ཁ་བྱང་nchoden@moea.gov.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇོ་ལང་ཏ་ཡོད་འབྲུག་འབྲུག་ཏ་ལོ་ཏི་ཇ་ཁི་ཨ་ཅོ། ད་རིས་ནངས་པ་འདི་ཐུན་ཅིག་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱིས་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་ སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ལས་གཡོག་ལྷན་ཁག་གིས་ལཱ་གཡོག་འཚོལ་མི་གཡོག་བྱང་མི་དང་ཕྱི་རྒྱལ་ལས་ལོག་མི་ཚུ་ལུ་འཕྲུལ་རིག་དང་ལག་ཤེས་སྦྱོང་བརྡར་གྱི་ལས་རིམ་ཚུ་དང་གཡོག་སྤྲོད་དང་འབྲེལ་གཏོགས་ཀྱི་གོ་སྐབས་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་གལ་ཆེ་བའི་རིག་རྩལ་སྦྱོང་བརྡར་ཚོང་ལས་སྦྱོང་བརྡར་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནི་དང་རིག་རྩལ་གོང་འཕེལ་གྱི་འཆར་གཞི་ཚུ་བྱིནམ་ཨིན། ཨ་ནི་འདི་ལས་གཡོག་ལྷན་ཁག་གིས་གོ་སྐབས་བྱིན་ཡོད་པའི་ལས་རིམ་ཚུ་ནང་བཅའ་མར་གཏོགས་མི་དག་པ་ཅིག་གིས་བརྩོན་ཤུགས་བསྐྱེད་དེ་དཀའཝ་སྤྱད་དེ་ཡོད་མི་ཚུའི་ལོ་རྒྱུས་ཨིན། ཁོང་ཚུ་གི་མི་ཚེ་ནང་ལུ་གཞན་ལེ་ཤ་ཅིག་གིས་ར་མ་འབད་བའི་ལཱ་ཚུ་ཁོང་རའི་མི་ཚེ་ནང་ཁོང་ར་གིས་གྲོས་ཐག་བཅད་དེ་འབད་ཡོདཔ་མ་ཚད་འདི་དང་བསྟུན་པའི་དཀའཝ་སྤྱད་དེ་གྲུབ་འབྲས་དེམ་ཅིག་ཐོན་ཚུགས་མི་ལུ་ཡིད་ཚིམ་སྟེ་འདུག། ང་བཅས་ཀྱི་ཧོངས་ལས་འབད་རུང་དེ་བཟུམ་མའི་ལོ་རྒྱུས་ཚུ་གིས་གཞན་མི་ཚུ་ཡང་བརྒྱུད་སྐུལ་འབད་ཚུགས་པའི་རེ་བ་བསྐྱེདཔ་ཨིན། ཨོན་ཅི་ཕུ་རུཊ་འདི་ལྕང་ཟམ་ཏོག་འགོ་བཙུགས་ལྟེ་བ་ལུ་ཡོདཔ་ད་ཨ་ནི་ཤིང་འབྲས་གཞི་རྟེན་ཚོང་འབྲེལ་འདི་གིས་གཞན་ཐོན་སྐྱེད་སེན་ཝིཆ་དང་པར་ཕེ་ཚུ་ཤིང་འབྲས་ཚུ་དང་སླ་བསྲེ་རྐྱབ་སྟེ་བཙོངམ་ཨིན། ཚོང་སྡེ་འདིའི་ཇོ་བདག་རྟ་མགྲིན་གྱིས་ཚོང་འབྲེལ་འདི་ག་དེ་སྦེ་འགོ་བཙུགས་ཅི་ག་བཤདཔ་ཨིན་པས། 2020 གི་སེབ་ཊེམ་བར་ལུ་ང་ཇ་པཱན་ལས་ལོག་ལྷོད་སྦེ་དེ་ལས་ལཱ་ག་ནི་འབད་མ་ཚུགས་པར་དེ་ལས་2000 ཨ་ནི་སེམ་ཡར་ནང་ལུ་ཌི་སེམ་བར་ནང་ལུ་ང་བཅས་མི་ནིསི་ཊར་ཨོཕ་ལེ་བར་གྱི་ཁ་ཐུག་ལས་ང་བཅས་ཨོ་ཝར་སིས་ཀྱི་ཨོན་ཊར་པི་རི་ནར་ཊེ་ནིང་ཕརསཊ་བེཆ་དེ་ང་གིས་འབད་ཡི་ལགས། ཨ་ནི་འབད་ཚར་སྦེ་དེ་ལས་རྐྱངམ་ཅིག་ང་བཅས་2021 གི་ནང་ལུ་ང་ར་གི་ཨོན་བིཛ་ནེསི་ཨོན་ཅི་ཕུ་རུཊ་དེ་སི་ཊཱཊ་འབད་ཚུགས་ཅི་ལགས། 2021 གི་ནང་ལུ་མཱརཆ་གི་ནང་ལུ་ཨ་ནི་བིཛ་ནེསི་དེ་སི་ཊཱཊ་འབད་སྦེ་མར་ཀེཊ་ནང་བཏང་ཚར་སྦེ་དེ་ལས་ཨ་ཙི་ལེགས་ཤོམ་སྦེ་འགྱོ་སྡོད་པ་ན་ར་དེ་ལས་ལོ་གཅིག་གི་རྒྱབ་ལས་ལོ་གཅིག་ཟེར་2021 གི་ཌི་སེམ་བར་ནང་ལུ་དོ་རུང་ར་མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས་སྦེ་ཁོང་གིས་3 ཌེསི་གི་པེ་ཀེ་ཇིང་ཊེ་ནིང་ཅིག་གནང་ཡི་ལགས། ཨ་ནི་གནང་སྦེ་དེ་ལས་ཨ་ནཱ་ལས་ངེ་གི་བིཛ་ནེསི་དེ་ཨ་ཙི་ལེགས་ཤོམ་འགྱོ་ནི་འགོ་བཙུགས་ཡི་ལགས། ཨོན་ཅི་ཕུ་རུཊ་དེ་ང་བཅས་བེ་སི་ཀ་ལི་མངམ་དེ་ང་བཅས་ར་ཕུ་རུཊསི་འབྲུག་ནང་འཁོད་ལས་ཐོན་མི་གི་ཕུ་རུཊསི་དང་གཅིག་ཁར་མངམ་ཌིལ་འབདཝ་ལགས། ཏེ་ཨ་ནི་གིས་སྦེ་ང་བཅས་པོ་རོ་ཌག་ཅིག་བཟོ་སྦེ་ང་བཅས་མི་དེ་ཚུ་ལུ་སཔ་ལའི་འབད་ལོ་མི་དེ་ཚུ་ང་གིས་རེ་ཌི་མེཌ་ཕུ་རུཊསི་སྦེ་པོ་རོ་ཌག་སྦེ་བཟོ་བྱིན་མས་ལགས། ད་ཅེ་ལེན་ཇེསི་ནང་འབད་བ་ཅིན་ང་བཅས་འབྲུག་ནང་འཁོད་ནང་ལུ་ཐོན་མི་ཕུ་རུཊསི་དེ་ཚུ་ཨ་ཙི་ཁོང་དེ་ཚུ་ག་ར་སི་ཛན་ནང་འབད་ནི་དེ་གིས་ཨ་ཙི་ལཱ་ཁག་བཏངམ་མས་ལགས། དེ་ལས་ད་ཤེལཕ་ལའིཕ་འབད་བ་ཅིན་ཁོ་3 ཌེསི་ང་བཅས་ཕུ་རུཊ་དེ་ཝནསི་ཅོབ་འབད་ཞིནམ་ལས་ཉིནམ་གསུམ་ཙམ་ཅིག་ལུ་སྡོད་ནི་དེ་གིས་ཨ་ཙི་ཅེ་ལེན་ཇེསི་དང་ཀེ་མི་ཀལ་ག་ནི་མེད་པི་རི་ཛར་ཝེ་ཤཱན་ག་ནི་མེད་དེ་གིས་ཕེ་རེཤ་སྦེ་ར་བྱིན་ནི་དེ་གིས་ཁོང་དེ་ཚུ་ལུ་ཨ་ཙི་མི་དེ་ཚུ་མངམ་ཨ་ཙི་ཕེ་རེཤ་ར་ཚོར་མི་ནུག། དེ་ང་པི་རི་ཛར་ཝེ་ཊིབ་དང་དེ་ཚུ་ག་ནི་ལུ་ནི་མེད་ལགས། འགོ་བཙུགས་ད་དེ་ལཱ་ཁག་བཏང་ཡི་ལགས། ག་ཅི་འབད་བ་ཅིན་ད་ནུབ་མོ་ལཱ་འབད་དོ། དེ་ལས་དྲོ་པ་པ་སངས་བཞི་ལྔ་དེ་ཅིག་ལས་ཉལ་མ་ཚུགས། དོ་རུང་ཉིན་མ་ང་བཅས་མར་ཀེ་ཊིང་འབད་དགོ་པས། ཤོ་པིང་འབད་དགོ་པས། ཌི་ལི་ཝ་རི་འབད་དགོ་པས། དོ་རུང་ལོག་ཁྱིམ་ནང་ལྷོད་ཕྱི་རུ་ལཱ་འབད་དགོ་པས། འབད་ནི་ཨ་ཙི་ལཱ་ཁག་བཏང་ཡི་ལགས། དེ་ལས་ཨ་ནཱ་ལས་སྦེ་རྐྱངམ་ཅིག་ཏེ་ང་ཨིན་ན་ཌི་སི་ཨེསི་ཨའི་དེ་ནང་ལས་ང་གིས་སི་ཊཱཊ་ཨཔ་གི་ཨ་ནི་སི་པེསི་གི་ཨེཔ་ལི་ཀེ་ཤཱན་བཙུགས་སྦེ་དེ་ལས་རྐྱངམ་ཅིག་སི་པེསི་ཐོབ་ཅི་ལགས། དེ་ལས་ནཱ་ལྷོད་སྦེ་རྐྱངམ་ཅིག་དེ་འབད་རུང་ང་ར་ལོ་གཅིག་དེ་ཅིག་ང་ར་རྐྱངམ་ཅིག་སྦེ་ར་འབད་དོ་ཡི་ལགས། ཨ་ནི་ཨོར་ཌར་མངམ་ཡོད། ནུབ་མོ་ཡང་ལཱ་འབད་ཉིན་མ་ཡང་ལཱ་འབད་འབད་དོ་ཡི། དེ་ལས་ལོ་གཅིག་རྒྱབ་ལས་ཏེ་ང་རའི་སི་ཊཱཕ་ཟེར་རུང་ང་རའི་ནུ་གཅུང་ར་ཨིན་ལགས། ཏེ་ཁོ་ལྷོད་སྦེ་ཏེ་ཁོ་ང་དང་གཅིག་ཁར་ལཱ་འབད་འབད་ལཱ་ཨ་ཙི་ཙམ་ཅིག་ལགས། ཏེ་ད་ལྟོ་མར་ཀེཊ་ནང་ཏེ་ངེའི་པོ་རོ་ཌག་གསུམ་ཡོད་ལགས། པོ་རོ་ཌག་གསུམ་ནང་ལས་གཅིག་ང་བཅས་ཇེ་ལི་ཡོད་མི་གི་ཕུ་རུཊསི་ཅིག་དང་ཏེ་གཅིག་ཇེ་ལི་མེད་མི་གི་ཕུ་རུཊསི་ཅིག་ཨིན་ལགས། ཏེ་གཅིག་སེན་ཝིཆ་ཅིག་དང་སེན་ཝིཆ་ཅིག་ཡོད་ལགས། ཏེ་ད་ལྟོ་ཨ་ནི་གསུམ་ང་བཅས་མར་ཀེཊ་ནང་ཡོད་ལགས། ཏེ་ཇེ་ལི་མེད་མི་ནང་འདི་ང་བཅས་པོ་རོ་ཌག་ནང་ལུ་ཏེ་གཅིག་ང་བཅས་ཕུ་རུཊ་ག་ར་སླ་བསྲེ་སྟེ་ཨིན་ལགས། ཏེ་ནཱ་འོག་ལུ་ཏེ་ང་བཅས་ཀུ་ཀིསི་དེ་ཚུ་ང་བཅས་སོ་སོ་ཡོད་མི་དེ་ཚུ་ག་ར་ང་བཅས་ཀ་རཤ་འབད་སྦེ་ཨ་ནཱ་བླུགས་ལགས། དེ་ལས་ཕུ་རུཊསི་དེ་ཚུ་ཨ་ནི་སི་ཛ་ནཱལ་སྦེ་བླུགས་ལགས། དེ་ཚུ་ཨེ་ཝི་རི་སི་ཛན་ང་བཅས་ཕུ་རུཊ་དེ་ཚུ་ཅེནཇ་འགྱོ་ཅེནཇ་འགྱོ་ནི་འདི་ང་བཅས་ཀྱིས་ཨེ་ཝི་རི་སི་ཛན་ནང་ལུ་པོ་རོ་ཌག་དེ་མི་སོར། དེ་འབདཝ་ད་ནང་འཁོད་ནང་གི་ང་བཅས་ཕུ་རུཊསི་དེ་ཅེནཇ་འགྱོ་ལགས། ཏེ་ཨ་ནཱ་ལུ་ཨེ་པཱལ་ད་རེས་ཀྱི་ནང་འབད་བ་ཅིན་ད་རེས་ཨེ་པཱལ་དེ་པ་པ་ཡ་དེ་ལས་ང་བཅས་ཝ་ཊར་མེ་ལོན་དེ་ལས་མེང་གོ་ཅིག་བླུགས་ལགས། དེ་ལས་ཡར་ལྟག་ལས་ང་བཅས་ཀྲིམ་དེ་ཡོ་གརཊ་དེ་ཚུ་བླུགས་པས། དེ་ལས་ནཊསི་དེ་ཚུ་དེ་ལས་ཅོག་ལེཊ་དེ་ཚུ་ང་བཅས་བླུགས་སྦེ་ད་ལྟོ་ཨ་ནི་ཅིག་སཔ་ལའི་འབད་དོ་ལགས། འགོ་བཙུགས་ད་ལཱ་ཁག་བཏངམ་ལགས། ལཱ་ཁག་བཏངམ་ག་ཚོད་ཅིག་རང་གི་ཕམ་འབད་རུང་སྤུན་ཆ་འབད་རུང་ག་འབད་རུང་ར་ད་རང་གི་བིཛ་ནེསི་ཅིག་སི་ཊཱཊ་འབད་ནི་ཟེར་སླབ་ད་ལུ་ཏེ་ཁོང་ཡང་ཚ་གྱང་ལངམ་ལགས། ག་ཚོད་ཅིག་ད་ལ་ལུ་ལོན་ལེན་ཏི་རུ་ཡར་མར་འཚོལ་སྦེ་ཨིན་ཝེསཊ་འབད་དགོ་ནི་དེ་ལུ་ག་ར་ཚ་གྱང་ལངས་ཏེ་ད་ཆ་རོགས་ཡོད་པའི་འབད་ནི་འབད་ནི་ཕར་ང་བཅས་ཨ་ནི་བཟུམ་ཅིག་འབད་ནི་ཟེར་སླབ་རུང་ཕམ་གྱིས་སྤུན་ཆ་གིས་ཆ་རོགས་འབད་རུང་ར་ཨ་ཁྱོད་དེ་འགྱོ་མི་བཏུབ། ཁྱོད་དེ་བ་དེ་གཞན་མི་གཡོག་ཅིག་འཚོལ་ད་ལྟོ་ལགཔ་ཅིག་འཚོལ་སྦེ་བཟའ་མི་ད་ག་ཟེར་ཨ་ནི་བཟུམ་སྦེ་སླབ་མས་ལགས། ཨ་ནི་བཟུམ་སླབ་མི་ཐོན་ཐོན་ཨིན་ལགས། ཨིན་རུང་ད་རང་གི་ད་སྤྲོ་བ་ཅིག་ཡོད་པའི་ཞིནམ་ལས་ཚར་གཅིག་འགོ་བཙུགས་ཞིནམ་ལས་དེ་ལས་ལོག་ཤུལ་ཤུལ་སྦེ་ག་ནི་ལེགས་ཤོམ་འགྱོ། ཏེ་རང་ལཱ་འབད་ས་ད་ཕམ་སྤུན་ཆ་ག་ར་མིག་མཐོང་ས་སྦེ་རང་གི་ལཱ་འབད་ཐངས་བལྟ་སྟེ་སྦེ་རང་གི་དེ་ལས་ད་ལེགས་ཤོམ་འགྱོཝ་ད་ཏེ་རང་གི་ཕམ་འབད་རུང་སྤུན་ཆ་འབད་རུང་ག་འབད་རུང་ད་རྒྱབ་སྐྱོར་མེདཔ་དེ་མེན་མས་ལགས། ཁོང་གིས་རྒྱབ་སྐྱོར་འབད་གནང་། དེ་ལས་འདི་ར་ཨ་ཙི་ཙི་རུང་མངམ་སྦེ་འབད་མ་ཚུགས་རུང་ཨ་ཙི་ཙི་ར་ལེགས་ཤོམ་འགྱོ་ས་མཐོང་མི་ནང་དེ་ལས་ཧིང་གིས་མངམ་ལེགས་ཤོམ་འགྱོ་བཅུག་ནུག། དེ་ར་ཕམ་སྤུན་ཆ་ཚུ་གིས་ག་ར་གིས་ཆ་རོགས་འབད་གནང་བཟུམ་སྦེ་ལགས། ཏེ་ང་བཅས་དབང་འདུས་ཕོ་བྲང་འདི་འགོ་བཙུགས་དེ་ལས་ཨ་ནེམ་ཅིག་ལེགས་ཤོམ་འགྱོ་སྦེ་ད་ལོ་གཅིག་འདི་ལོ་གཅིག་ལྷགཔ་ཅིག་ཡར་སོ་ཡི་ལགས། ཨ་ནི་ཚུ་ག་ར་མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས་འབད་རུང་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན། ཏེ་དེ་ལས་ཁོང་གི་ཆ་རོགས་དང་སཔོར་ཊི་འདི་ཚུ་ག་ར་ང་བཅས་ར་ག་ཅི་དགོཔ་ཅིག་ཁོང་གིས་གནང་ནི་དེ་གིས་ད་ལྟོ་ལེགས་ཤོམ་འགྱོ་ནི་དེ་ག་ར་ཁོང་གི་བཀའ་དྲིན་ལགས། མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས། ཏེ་དེ་ལས་དེ་དང་འདྲཝ་སྦེ་ང་བཅས་ར་ན་གཞོན་འདི་ཚུ་ཡང་ལགས། ཏེ་མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས་སྦྱོང་བརྡར་ག་ཅི་གནངམ་ཅིག་རང་གིས་གོ་སྐབས་ལེན་སྦེ་རང་གི་ལཱ་འབད་ཚུགས། ཊེ་ནིང་འདི་ཚུ་ལེགས་ཤོམ་སྦེ་འབད་བ་ཅིན་རྒྱལ་ཁབ་ནང་གོ་སྐབས་མེདཔ་འདི་མེན་མས་ལགས། ཏེ་ཨ་ནི་དང་འཁྲིལ་འཁྲིལ་བའི་གི་རང་གི་སྤྲོ་བ་དང་འཁྲིལ་འཁྲིལ་བའི་གི་ཊེན་འབད་སྤྲོ་བ་དང་འཁྲིལ་འཁྲིལ་བའི་གི་ལཱ་འབད་ཚུགས་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རང་གིས་རང་ལཱ་ཚུགས་སྦེ་ཏེ་རང་གིས་ར་འབད་ཚུགས་པས་ལགས། ལཱ་གཡོག་ལྷན་ཁག་གིས་རིག་རྩལ་དང་ལས་རིམ་ཚུ་མཇུག་བསྡུ་ཞིནམ་ལས་རིག་རྩལ་ཚུ་བྱིན་ཐོག་ལས་མི་ལེ་ཤ་ཅིག་ར་ལྕོགས་གྲུབ་ཅན་ཅིག་སྦེ་བཟོ་སྟེ་ཡོདཔ་ཨིན། དེ་འབདཝ་ལས་རྟ་མགྲིན་བཟུམ་མའི་ལཱ་གཡོག་འཚོལ་མི་ལེ་ཤ་ར་ཁོང་ར་གི་ཚོང་ལཱ་ཚུ་འགོ་བཙུགས་ཚུགས་ཏེ་ཡོདཔ་ཨིན། ད་ད་རེས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དངུལ་འབོར་འདི་གི་ཁ་ཐུག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། སྒེར་གྱི་དངུལ་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་གི་འདི་ཏེ་འདི་བཅའ་ཡིག་ཅིག་བཟོ། འདི་ང་བཅས་རྒྱང་མཐོང་དང་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་མི་མང་ལུ་གོ་བརྡ་གི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ད་འདི་ལས་ཚུར་འབད་དེ་གིས་སྦེ་ཏེ་ད་ལྟོ་ཚུན་ཚོད་ར་འབད་དེ་འབད་ཟེར་ཅི་རུང་ཏེ་འདི་གི་དཀའ་ངལ་འདི་ཐོན་ཐོན་ས་གཡུས་སྒོ་ནང་ལས་ཕར་ ཏེ་ང་བཅས་ར་གི་མི་སྡེ་གི་ས་གོ་ནང་ལས་ཕར་ཁྲིམས་ཁང་ནང་ལས་ཕར་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་དོ་རུང་ར་འདི་གི་ཏེ་ད་ལམ་ལུགས་འདི་ཚུ་བསྐྱར་གསོ་དང་དེ་ནང་ལུ་འགྱུར་བ་འདི་ཚུ་ག་དེ་སྦེ་སོང་སྟེ་ཡོད་ག་འབད་ཆོགཔ་དང་མ་ཆོག་པའི་གི་ཐད་ཁར་ལྷོདཔ་ད་གིས་ཏེ་ང་བཅས་ར་མི་སེར་གྱིས་དོ་རུང་ར་ཚར་ཅིག་ཏེ་ལེགས་ཤོམ་སྦེ་མཁྱེན་ཆེ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་ག་ར་ལུ་དཀའ་ངལ་འདི་སེལ་ཚུགས་ནི་ཨིན་པས་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཞུ་བ་འབད་བཞིན་དུ་ང་བཅས་ར་ནཱ་མངོན་མཐོ་ཁྲིམས་ཀྱི་འདུན་ས་ལས་ཏེ་རྩོད་འཛིན་ཡོངས་ཁྱབ་མགོན་པོ་རྡོ་རྗེ་དང་གཅིག་ཁར་ལུ་ཏེ་གནད་དོན་འདི་གི་ཁ་ཐུག་ལས་ང་ར་གིས་ཏེ་དོགས་སེལ་ཕུལ་ཏེ་གིས་སྦེ་ད་རིས་མི་མང་ཡོངས་ཀྱི་ཏེ་ཐུགས་ལུ་ཏེ་ད་དོགས་པ་རེ་ཆགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལེགས་ཤོམ་སྦེ་ར་སེལ་ནི་གི་ཏེ་གོ་སྐབས་ཅིག་དེ་སྦེ་ཞུ་སྟེ་གིས་སྦེ་ནཱ་ལས་ཕར་ལས་རིམ་དེ་སྦེ་ཕུལ་དོ་ཟེར་ཞུ་ནི་ལགས། རྩོད་འཛིན་ཡོངས་ཁྱབ་ཀྱི་ཁ་ཐུག་ལས་ད་དངུལ་སྐྱེད་པ་བྱིན་མི་དང་སྤྲོད་ལེན་མི་གི་བར་ན་ལུ་གནས་སྟངས་འདི་ག་དེ་སྦེ་འདུག་ཟེར་བ་ཅིན་ད་ཨ་ནི་སྒྲིག་གཞི་ཅིག་ཡོད་ཟེར་ལགས། སྒེར་གྱི་དངུལ་སྐྱིན་འགྲུལ་གྱི་བཅའ་ཡིག་དང་སྒྲིག་གཞི་ཅིག་ཡོད། འདི་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་འབད་ཆོགཔ་དང་མ་ཆོགཔ་ཨ་ནི་སྦེ་འདུག་ཟེར་བའི་གི་གནད་དོན་འདི་ལུ་གཞི་བཞག་སྟེ་གིས་སྦེ་འབད་བའི་སྒང་ལས་ལ་ལུ་ཅིག་འདྲོག་བྱེལ་འཐབ་སྟེ་གིས་སྦེ་ད་ཁྱོད་ང་བཅས་གཉིས་ཀྱིས་འདི་ད་ཁྱོད་ང་ལུ་ཏི་རུ་སྐྱེད་པ་བྱིན་མི་ཆོག། སྐྱེད་པ་བྱིན་བྱིན་པའི་ཏི་རུ་འདི་ང་གིས་ད་ཁྱོད་ལུ་ལོག་སྤྲོད་ནི་གི་ཏེ་ཁྲིམས་ལམ་ལུགས་དང་འཁྲིལ་བའི་སྒང་ལས་ཏེ་སྤྲོད་ཐབས་མིན་འདུག་ཟེར། ད་ཁྲིམས་ཁང་ནང་བསྐྱལ་དགོ་རུང་བསྐྱལ་ག་ཏེ་བསྐྱལ་དགོ་རུང་བསྐྱལ་ཟེར་བའི་སྒང་ལས་ཏེ་འདི་ནང་ལུ་མི་སེར་མགུ་འཐོམས་ཏེ་གིས་སྦེ་ཏེ་འབདན་འབད་དེ་གིས་སྦེ་ལམ་མ་ཆོདཔ་ཅིག་བཞག་བཞག་སྟེ་གིས་སྦེ་མ་བཏུབ་པའི་གི་གནས་སྟངས་ཅིག་ཆགས་ཏེ་གིས་སྦེ་ལེ་ཤ་ཨ་ནི་སྦེ་ཡོདཔ་བཟུམ་སྦེ་ང་བཅས་ཀྱིས་དེ་སྦེ་ཧ་གོཝ་མས་ལགས། ད་ཨ་ནི་ཚུ་ད་ཁྲིམས་ཀྱི་འདུན་ས་ལུ་ལྷོདཔ་འདྲཝ་ཅིག་འབད་བ་ཅིན་འདི་ཚུ་ཁོང་གིས་འབད་བ་ཅིན་ད་ངོས་ལེན་མེདཔ་བཟུམ་སྦེ་ཏེ་སྒྲིག་གཞི་འདི་ལས་འགལ་ཏེ་གིས་སྦེ་དངུལ་སྐྱེད་པ་བྱིན་མི་ཆོག་ཟེར་བའི་གི་ཏེ་ད་འདི་ཆ་འཇོག་གྲུབ་པའི་ཉིནམ་ལས་ད་ཨ་ནི་བཟུམ་འབད་དེ་གིས་སྦེ་ལོག་སོངམ་ད་ལུ་ད་འདི་ག་དེ་སྦེ་ཅིག་ད་ཁྲིམས་ཀྱི་འདུན་ས་ལུ་ག་དེ་སྦེ་མཛད་འོང་ག་ཅིག་ཨ་ནི་ཅིག་ཧིང་སངས་ས་སྦེ་གསུང་གནང་པ་ཅིན། གནམ་ལོ་2017གྱི་དབྱིན་ཟླ་4པའི་གི་དབྱིན་ཚེས་1གི་ཤུལ་བདའ་སྟེ་འོང་མི་འདི་ཚུ་ཏེ་ཏི་རུ་90000གི་ནང་འཁོད་ནང་དེའི་གན་རྒྱ་དང་དེ་བཟོ་སྟེ་གིས་སྦེ་ཆོག་ཐམ་ཆགས་མི་གི་མི་འདི་ལས་སྐྱིན་འགྲུལ་བསྐྱི་བསྐྱིཝ་ཨིན་པ་ཅིན་རྐྱངམ་ཅིག་ཨིན། དེ་མེན་པ་ཅིན་ང་བཅས་ཀྱིས་མི་ལེན་ཟེར་དེ་སྦེ་བཞག་ཅི་ཟེར་ཞུ་ནི་ལགས། ཚར་ཅིག་བཅའ་ཡིག་དང་འཁྲིལ་ཏེ་གིས་སྦེ། ཏེ་དེ་སྦེ་འབདཝ་ད་ལུ་ད་ད་ཅི་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། ཏེ་སྐྱེཝ་བརྙཝ་ཟེར་བའི་གི་སྲོལ་འདི་འཛམ་བུ་གླིང་བསྐལཔ་ཆགས་པའི་ནམ་དུས་འདི་ཁ་ལས་ར་རང་མིན་རོགས་ལས་དང་རོགས་མིན་རང་ལས་སྐྱེ་བའི་གི་སྲོལ་འདི་ཏེ་མི་གི་མཚན་ཉིད་ཨིན་པས། ཏེ་དེ་སྦེ་ར་འགྱོ་དགོ་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་མ་དང་པོ་ལས་ར་སྐྱེཝ་བརྙཝ་འདི་རྩ་མེད་བཏང་དགོ་ག་ཟེར་བ་ཅིན་དེ་ཚུལ་དང་མི་ལྡན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་ཡོད་པའི་གི་གནས་ས་ཁར་ཡོད་པའི་གི་ད་ལྟོ་གི་ཨེག་ཛིསི་ཊིང་ལོ་ཟེར་གནས་ས་ཁར་ཡོད་པའི་གི་བཅའ་ཁྲིམས་འདི་ཚུ་གིས་འབད་རུང་ཡང་དེ་སྦེ་རྩ་དང་པོ་ར་རྩ་མེད་འབད་དེ་འདི་སྐྱིན་འགྲུལ་འདི་རྩ་མེད་འབད་དེ་གིས་སྒེར་གྱི་སྐྱིན་འགྲུལ་རྩ་མེད་བཏང་ཐངས་འདི་མ་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འབྲུག་གི་རྒྱུན་ལས་བརྒྱུད་མི་གི་བཅའ་ཁྲིམས་1999གི་འདི་འཁྲིལ་ཏེ་གིས་སྦེ་འབད་རུང་དོན་ཚན་17པའི་གི་ནང་ལུ་ཏེ་སྐྱིན་འགྲུལ་གྱི་སྒེར་གྱི་ནང་ལུ་སྐྱིན་འགྲུལ་འདི་བཏང་ཆོགཔ་སྦེ་ར་དེ་སྦེ་ར་འདུག། དེ་བཟུམ་སྦེ་ད་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་ད་དོན་ཚན་འདི་ཚུ་ནང་འབད་དེ་གིས་སྦེ་འབད་རུང་འདུག། དེ་འབདཝ་ད་ལུ་ནཱ་སྡོད་པའི་གི་མི་འདི་གུ་ལུ་ཏེ་ད་སྐྱིན་འགྲུལ་འདི་བཏང་ཞིནམ་ད་སྦེ་ཏེ་ཁེ་ཕན་འབྱུང་ནི་མེདཔ་འབད་དེ་གིས་སྦེ་འབད་དགོཔ་ཨིན་པས། ཏེ་ཨ་ནི་སྦེ་ཁེ་ཕན་འདི་འབྱུང་དགོཔ་འདྲཝ་ཅིག་འབད་བ་ཅིན་ཁེ་གྱོང་འདི་ལྷག་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཆོག་ཐམ་ཆགས་ཏེ་ར་འབད་དགོཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་བལྟ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འབྲུག་གཞུང་གི་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་འདི་ཚུ་དང་འཁྲིལ་ཏེ་གིས་སྦེ་ལག་ལེན་འཐབ་ནི་འབད་དེ་གིས་སྦེ་ཆ་འཇོག་འབད་ཡི་ཟེར་ཞུ་ནི་ཨིན། ད་ཅི་ང་བཅས་ར་གི་ཨ་ནི་ལམ་ལུགས་འདི་ནང་ལུ་ད་རེས་ཀྱི་ལམ་ལུགས་སྒྲིག་གཞི་གསརཔ་འདི་ནང་ལུ་ད་ཆོགཔ་དང་མ་ཆོགཔ་ག་དེ་སྦེ་ཡོདཔ་ཨིན་ན། ད་ཧེ་མ་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨིན། ད་འགན་འཛིན་འདི་སྒྲིག་གཞི་འདི་ཆ་འཇོག་གྲུབ་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་ལག་ཁྱེར་འདི་ཆགས་མི་གི་མི་དེ་ལས་མ་གཏོགས་ཅིག་པོ་ལུ་སྤྱིར་བཏང་ག་ཕར་དང་ཚུར་ཨ་ནི་སྦེ་ད་རང་སོ་སོ་ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཆ་མེད་ཨིན་ཟེར་བའི་གི་གནས་སྟངས་འདི་ག་ཨ་ནི་སྦེ་འགོ་བཙུགས་གནང་ཡི། ད་ད་རེས་བཟུམ་ཅིག་འདྲཝ་ཅིག་འབད་བ་ཅིན་ད་འདི་ག་དེ་སྦེ་འོང་ག་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལོག་སྟེ་གིས་ད་ཅི་ཨ་ཙི་ཅིག་དགའ་མ་ཚུགས་པས། ད་ཁོང་གིས་བཅའ་ཡིག་སྒྲིག་སྟེ་དང་འཁྲིལ་ཏེ་གིས་སྦེ་རྒྱལ་གཞུང་རྩིས་ཞིབ་དབང་དངུལ་ལས་དབང་འཛིན་གྱི་བཅའ་ཡིག་འདི་དང་འཁྲིལ་ཏེ་གིས་སྦེ་ཆ་མེད་བཞག་པའི་སྒང་ལས་ཏེ་ད་མི་སྐྱིན་འགྲུལ་ལེན་མི་འདི་གནམ་མེད་ས་མེད་མགུ་བདེ་དྲགས་ཅིག་སྦེ་སྐྱིན་འགྲུལ་སྤྲོད་མི་འདི་ཏེ་མགུ་ཐོབ་ཐོབ་ཙམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་ཏེ་སྐྱིན་འགྲུལ་སྤྲོད་མི་འདི་ཏེ་སྐྱིན་འགྲུལ་ལེན་མི་འདི་གི་དབང་ལུ་བསྡུས་ཏེ་གིས་སྦེ་ཏེ་གནམ་མེད་ས་མེད་ནང་དོག་ཁག་ཁ་འབད་དེ་གིས་སྦེ་ཏེ་ཁྲིམས་ཁང་ལུ་རྩིས་ཞིབ་མ་ལེན་པའི་སྒང་ལས་ཏེ་ཁྲིམས་ལག་པར་ཏེ་ཕར་ལག་པར་ལེན་ཤེས་པ་ཅིན་ནི་འདི་དང་བསྟུན་ཏེ་མི་གིས་ཏེ་རང་གི་དཀརཔོ་འདི་གནགཔོ་འགྱོ་ནི་ཨིན་པས། བདེན་པ་འདི་རྫུན་པ་འགྱོ་ནི་ཨིན་པས། ཏེ་དེ་ལས་རྩིས་ཞིབ་བྱེད་མི་འབྲུག་རྒྱལ་ཁབ་ནང་ལུ་མི་སེར་གྱི་བར་ན་ལུ་རྒྱབ་སྟབས་བདེཝ་མ་བདེཝ། གཙུག་སྡེ་གི་བར་ན་ལུ་རྒྱབ་སྟབས་བདེཝ་མ་བདེཝ། གཞུང་དང་མི་སེར་གྱི་བར་ན་ལུ་རྒྱབ་སྟབས་བདེཝ་མ་བདེཝ་ཐོན་པ་ཅིན་འདི་འཛིང་སེལ་ས་འདི་དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ལུ་ཨིན་པས། ཁྲིམས་ཀྱི་འདུན་ས་ལས་འདི་བཅའ་ཡིག་སྒྲིག་གཞི་འདི་དང་འཁྲིལ་ཏེ་གིས་སྦེ་མི་ལེན་ཟེར་སྡོད་ད་པའི་སྒང་ལས་མི་སེར་ཏེ་ནང་དོག་སྟེ་གིས་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་སྤྲོ་ཡར་བཅར་མར་བཅར་ཏེ་དེ་སྦེ་ཐོནམ་ལས་བརྟེན་ཏེ་གིས་སྦེ་ཏེ་ན་ཧིང་ལས་ར་ཏེ་ང་ར་གི་ཁ་ཐུག་ལས་ཏེ་ད་ཆ་རོགས་འདི་ཚུ་ལུ་ཏེ་ད་ཡི་གུ་འདི་ཚུ་ཡང་བཏང་། ད་སྒེར་གྱི་སྐྱིན་འགྲུལ་འདི་གི་རྩིས་གཞི་འདི་ཆོག་ཐམ་ཡོད་རུང་ཡོད་མེད་རུང་མེད་ག་ར་གིས་འདི་ལེན་དགོ། ཏེ་ད་སྐྱེད་ཐོབ་ན་བཞག་ན་འདི་ཚུ་གི་ཐད་དུ་ལྷོདཔ་ད་ལུ་ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་ཏེ་ད་ཁྲིམས་འགལ་གྱི་སྐྱེད་འབབ་ཀྱི་ཏེ་དོན་ཚན་དང་འཁྲིལ་ཏེ་གིས་སྦེ་དེ་ལས་འབྲུག་གི་ཏེ་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་འདི་ཚུ་དང་འཁྲིལ་ཏེ་གིས་སྦེ་འབད་གནང་ད་རྩིས་གཞི་མ་ལེན་པ་འདི་རྩ་ལས་བཞག་མ་ད། ག་ཅི་སྨོ་ཟེར་མི་སེར་སྐྱབས་རྩ་རེ་ས་འཚོལ་ས་ག་ཏེ་མིན་འདུག། ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ར་འོང་དགོ་པས། ཏེ་དེ་བཞི་ཡོད་པའི་མངའ་བདག་རིན་པོ་ཆེ་ལུ་ཐུགས་སྤྲོ་བཞི་མེད་པའི་མངའ་བདག་རིན་པོ་ཆེ་ལུ་ཐུགས་སྤྲོ་བཅུག་ནི་མི་འོང་ཟེར་ཏེ་གིས་སྦེ་ཏེ་དེ་སྦེ་ཆ་འཇོག་འབད་འབདཝ་ཨིན། ཏེ་ཨིན་ཏེ་གིས་སྦེ་འབད་དེ་གིས་སྦེ་འབད་རུང་ཏེ་ལ་ལུ་ཅིག་གིས་ཏེ་ལེན་ཏེ་ར་བདའ་ཤི་འདུག། ལ་ལུ་ཅིག་གིས་རེ་རེ་གཉིས་གཉིས་ཀྱིས་ཏེ་དོ་རུང་ཡང་མགུ་འཐོམས་སུ་ཅིག་སྦེ་སྡོད་དེ་གིས་སྦེ་ལེན་མ་ཚུགས་པས། ད་ལེན་མ་ཚུགསཔ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ཀྱི་བཅའ་ཡིག་སྒྲིག་གཞི་འདི་ཏེ་ལག་ལེན་ག་དེ་སྦེ་འཐབ་ན་དོན་ཚན་ག་ཅི་གཡོག་བཀོད་ན་ནམ་ག་ཅི་བཀོད་ན་འདི་ཚུ་ག་ར་ཧིང་སངས་ས་སྦེ་བཟོ་ཞིནམ་ད་སྦེ་ཏེ་ད་རིས་ཀྱི་ཁྲིམས་སྤྱི་བློན་པོ་གི་ཏེ་ད་བཀོད་ཁྱབ་ཀྱི་བཀའ་རྒྱ་ཅིག་དང་སྦྲགས་ཏེ་གིས་སྦེ་ཏེ་ད་རིས་དབྱིན་ཟླ་བདུན་པའི་གི་དབྱིན་ཚེས་1་ལས་བརྒྱ་ཆ་ལས་བརྒྱ་ཆ་ཨ་ནི་དང་འཁྲིལ་ཏེ་འབད་དགོ་པས། དེ་མེནམ་འདྲཝ་ཅིག་འབད་བ་ཅིན་གནས་གཞི་མ་འགྲིག་པས་དེ་གིས་སྦེ་ཏེ་བཀའ་རྒྱ་འདི་སྒྲིང་སྒྲི་སྦེ་ར་བཏང་ད་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་དེ་སྦེ་འབད་ཅི་འབད་བ་ཅིན་ད་འདི་དུས་ཚོད་ཀྱི་བཅད་མཚམས་ཅིག་བཟོ་བཟོཝ་བཟུམ་སྦེ་ང་ར་གིས་དེ་སྦེ་ཧ་གོ་འགྱོཝ་མས་ལགས། ད་ཧེ་མ་འབད་བ་ཅིན་ང་བཅས་ར་གི་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་བཟོ་སྟེ་ཡོད་མི་གི་བཅའ་ཡིག་དང་སྒྲིག་གཞི་འདི་འབད་ཅི་འབད་བ་ཅིན་2017གྱི་ཏེ་ད་དབྱིན་ཟླ་དྲུག་པའི་དབྱིན་ཚེས་1་ལས་དབྱིན་ཟླ་བཞི་པའི་དབྱིན་ཚེས་1་ལས་སྦེ་ཏེ་འདི་གི་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་ལུགས་བཀལ་རུང་བཀལ་ཆོག་ཟེར་ག་དེ་སྦེ་འབད་རུང་འདི་སྟབས་མ་བདེཝ་མེད་ཟེར་ག་རུང་གན་རྒྱ་ནང་ག་ཚུད་མི་ལྟ་དེ་སྦེ་ར་ཏེ་ཁྲིམས་ཀྱིས་དེ་སྦེ་མཛད་གནང་འོང་ཟེར། ཨ་ནི་གི་ནང་འཁོད་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་འབདན་ཏེ་འདི་ངོས་ལེན་ཁྲིམས་ཀྱིས་འབད་རུང་ངོས་ལེན་མི་མཛད་འོང་ཟེར་མི་ཅིག་ཨ་ནི་སྦེ་ཁྱབ་བསྒྲགས་ཡར་སོ་ཡི་ལགས། ཏེ་ད་ད་རེས་ཀྱི་འདི་འབད་བ་ཅིན་ཏེ་འདི་ད་ད་ལྟོ་ཚུན་ཚོད་ཀྱི་འདི་ཧེ་མ་གི་འདི་གུ་ར་བཞག་སྟེ་གིས་སྦེ་འབད་ཞིནམ་ད་ད་རེས་དབྱིན་ཟླ་བདུན་པའི་གི་2022ཀྱི་དབྱིན་ཟླ་བདུན་པའི་དབྱིན་ཚེས་1་ལས་འགོ་བཙུགས་ཏེ་གིས་སྦེ་ད་རེས་ཀྱི་ལམ་ལུགས་གསརཔ་འདི་ལུ་གནས་དགོ་ཟེར། ཏེ་ད་ཡང་མ་ཅིན་ད་ལྟོ་འདི་བཟུམ་མའི་གི་གནས་སྟངས་ལེ་ཤ་འོངམ་ལགས། སྟབས་མ་བདེཝ་ཐོན། ཨ་ནི་ཚུ་ཡང་ག་ར་ཏེ་དུས་ཚོད་ངེས་མེད་ཀྱི་ཐོག་ལུ་ཁྲིམས་ཀྱི་འདུན་སར་བཅར་རུང་བཅར་ཆོག་པའི་ནང་འདི་དུས་ཚོད་ཅིག་བཟོ་སྟེ་ཡོད་ག། ཨ་ནི་ཅིག་གསལ་གནང་པ་ཅིན་ལགས། ད་དུས་ཚོད་འདི་གི་ཐད་དུ་ལྷོདཔ་ད་ལུ་ད་ད་ལྟོ་སློབ་དཔོན་ཀརྨ་གིས་བཀོད་མི་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ད་བཅའ་ཁྲིམས་བཅའ་ཡིག་སྒྲིག་གཞི་ལམ་སྟོན་ག་ཅི་ར་བཟོ་སྟེ་གིས་སྦེ་འབད་རུང་ཨ་ནི་བཟོ་ཡི་གི་ཆ་འཇོག་འབད་ཡི་གི་ཚེ་ལས་ཕར་གོམ་གདོང་ཁར་བལྟ་སྟེ་འགྱོ་ནི་མ་གཏོགས་ཅིག་པ་ལུ་རེ་ཊོ་སི་པེག་ཊིབ་ཨི་ཕེཀཊ་ཟེར་མར་རྒྱབ་ཁར་བལྟ་སྟེ་འགྱོ་ནི་མེད་ཟེར་ཞུ་ནི་ལགས། དཔེར་ན་ཁ་ཙ་ཁ་ཉིནམ་དབྱིན་ཟླ་དྲུག་པའི་ནང་ལུ་ཏང་ཁུ་འདི་འབྲུག་རྒྱལ་ཁབ་ནང་ལུ་ཁྲིམས་འགལ་མེན་པས་པ། ད་རེས་དབྱིན་ཟླ་བདུན་པ་ལས་ཏ་རིག་1་ལས་ཁྲིམས་འགལ་ཡར་སོངམ་འདྲཝ་ཅིག་འབད་བ་ཅིན་དང་ཞག་ན་ཧིང་ཧེ་མ་གི་འདི་ཏང་ཁུ་རྡོག་རྡོག་སྦེ་འབག་འོང་སྟེ་གིས་འབད་རུང་ཁྲིམས་མི་ཕོག་ཟེར་ཞུ་ནི་ལགས། དབྱིན་ཟླ་དྲུག་ཚུན་ཚོད་ཀྱི་ཏ་རིག་30་ཚུན་ཚོད་ཀྱི་འདི་ལགས། ད་ཁྲིམས་འདི་ནམ་ལས་ཕོགཔ་སྨོ་ཟེར་བ་ཅིན་དབྱིན་ཟླ་བདུན་པའི་གི་དབྱིན་ཚེས་1་ལས་ཕར་ཏང་ཁུ་བི་དུ་གཅིག་ལྷག་མ་འབག་རུང་ཡང་ཁྲིམས་སྦེ་འགྱོ་འོང་། ག་ཅི་སྨོ་ཟེར་བ་ཅིན་ཁྲིམས་ཀྱི་རྒྱབ་ཁར་བལྟ་སྟེ་མི་འགྱོ། ཁྲིམས་འདི་ཨ་ནཱ་ལས་ཡར་བལྟ་སྟེ་གོམ་པ་གདོང་ཁར་འགྱོ་དགོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ན་ཧིང་གཞེས་ཧིང་ཏེ་ཁོང་གིས་གནམ་ལོ་2017གྱི་དབྱིན་ཟླ་བཞི་པའི་གི་དབྱིན་ཚེས་1་ལས་ཆ་འཇོག་ཅིག་གནང་ཡི། འདི་གིས་ལཱ་ཨ་ཙི་ཅིག་འབད་མ་བཏུབ་ལས་བརྟེན་ཏེ་གིས་སྦེ་ད་རུང་ན་ཧིང་གནམ་ལོ་2021་ལས་ཅིག་བཏོན་ཡི། ད་འདི་ཚུ་ཡང་ག་ར་འདི་གཉིས་ཆ་ར་ལག་ལེན་འཐབ་སྟེ་གིས་སྦེ་འབད་དེ་གིས་སྦེ་འབད་རུང་ཏེ་ཁོང་གིས་མི་བི་དུ་གཉིས་ལྷག་མི་དགའ་བས། ཆོག་ཐམ་ཆང་མི་མི་བི་དུ་གཉིས་ར་མས། ཏེ་ཨ་ནི་གཉིས་ཆ་ར་གིས་མི་བི་དུ་གཉིས་ཀྱིས་ལྷག་མི་དགའ་བས་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་སྒེར་གྱི་སྐྱིན་འགྲུལ་བཏང་མི་འདི་གྲངས་དང་ཚད་མེདཔ་འབད་དེ་གིས་སྦེ་ཏེ་ད་གནམ་མེད་ས་མེད་ཐོན་འོང་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལས་ཕར་བལྟ་སྟེ་གིས་སྦེ་འདི་ག་དེ་སྦེ་བཀག་ན་འདི་ག་དེ་སྦེ་སྔོན་འགོག་འབད་ན་ཏེ་འདི་གིས་འདི་ད་ག་ར་ང་བཅས་ཨ་ནི་དང་འཁྲིལ་ཏེ་གིས་སྦེ་འབད་ནི་སྦེ་ཨིན། ཏེ་ཨ་ནི་ནང་ལུ་ག་ར་ཁ་གསལ་སྦེ་ཡོད། ད་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ག་ར་འདི་ནང་ལུ་ཚུད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དོ་རུང་ར་ང་རའི་སེམས་ཁ་ལུ་དོགས་པ་ཅིག་ག་ཅི་ཆགས་ཡི་ཟེར་བ་ཅིན་ད་ད་ལྟོ་ཚུན་ཚོད་སྤྱི་ཟླ་དྲུག་པའི་གི་སྤྱི་ཚེས་30་ཚུན་ཚོད་ཀྱི་ནང་ན་གི་ད་འདི་ནང་ལུ་སྟབས་མ་བདེཝ་ཡོད་མི་ཆ་ཁྱབ་ཀྱིས་འདི་རྩོད་གཞི་འདི་ཁྲིམས་ཀྱི་འདུན་སར་ལེན་ར་ལེན་ནི་ཨིན་ཟེར། དེ་འབདཝ་ད་ལེན་མི་གི་སྐབས་དེ་ལུ་དབྱེ་དཔྱད་འབད་བའི་སྐབས་དེ་ལུ་འདི་ད་བཅའ་ཁྲིམས་དང་འབྲེལ་བ་ཡོད་པའི་གི་བཅའ་ཁྲིམས་འདི་ཚུ་གི་དགོངས་དོན་དང་འཁྲིལ་ནི་ཨིན་ཟེར། ཏེ་ལ་ལུ་ཅིག་གིས་ད་དེ་སྦེ་དུས་ཚོད་འདི་སྤྱི་ཟླ་བདུན་པའི་གི་སྤྱི་ཚེས་1་ལས་ཟེར་བཞག་དཔ་ད་ཧེ་མ་གི་དུས་ཚོད་འདི་མ་ཆོགཔ་བཟུམ་སྦེ་ར་ཚོར་ནི་གི་ཉེན་ཁ་འདུག་པ་ལགས། དོ་རུང་འདི་ཨ་ནི་སྦེ་ར་ཨིན་མི་ཚོར་ཟེར་ཞུ། ད་ཧེ་མ་གི་དུས་ཚོད་ཡང་ད་ཁྲིམས་ཀྱི་འདུན་སར་ནམ་བསྐྱལ་དོ་ག་འཁྲིལ་ཏེ་གིས་སྦེ་འགྱོ་དགོ་ཟེར་ཞུ་ནི་ཨིན་ལགས། ད་ཁྲིམས་ཀྱི་འདུན་སར་དབྱིན་ཟླ་བདུན་པའི་གི་དབྱིན་ཚེས་1་གི་ཤུལ་མ་བསྐྱལཝ་འདྲཝ་ཅིག་འབད་བ་ཅིན་ཏེ་ག་ར་ལམ་ལུགས་འདི་ཨ་ནི་དང་འཁྲིལ་ཏེ་ར་འགྱོ་དགོ་ཟེར་ཞུ་ནི་ཨིན་ལགས། སྐྱིན་འགྲུལ་ནམ་བཏང་བཏངམ་ཨིན་ན་འདི་ཁག་མི་ཆེ། ཁྲིམས་ཀྱི་འདུན་ས་ལུ་ཏེ་ལག་ལེན་འཐབ་ས་བསྟར་སྤྱོད་འབད་བ་ནམ་ལྷོད་ཅི་ག་འདི་དང་འཁྲིལ་ཏེ་གིས་སྦེ་ང་བཅས་ལག་ལེན་འཐབ་ནི་ཨིན་ཟེར་དེ་སྦེ་བཞག་ཅི་ཟེར་ཞུ་ནི་ཨིན་ལགས། ལགས་སོ། ཐུགས་རྗེ་ཆེ། རུང་ད་ཨ་ནི་ད་རིས་གོ་སྐབས་ཅིག་ཨིན་པས་ལགས། ད་ང་བཅས་ར་གི་དངུལ་སྒེར་གྱི་དངུལ་སྐྱིན་འགྲུལ་གྱི་ནང་ལུ་འབྲེལ་བ་ཡོད་མི་ད་སྦོམ་ཤོས་ཅིག་ད་ར་ང་བཅས་ར་རྒྱུ་ཆ་དང་རྒྱུ་མེད་ཀྱི་རྒྱུ་དངོས་འདི་ཚུ་ཏེ་འདི་ལྟ་མ་བཙུགས་བཞག་སྦེ་འབད་ཞིནམ་ད་དེ་ནང་ལས་ཏེ་ད་ད་རིས་ནི་གི་ཅ་ལ་ཅིག་ཁྱོད་ནཱ་བཞག་ད་ཟེར། ད་ཁྱོད་ལུ་ང་ལུ་ཏི་རུ་ཨ་ནེམ་ཅིག་དངུལ་ཨ་ནེམ་ཅིག་དེ་ཚུ་འབད་དགོ་པས་ཟེར། ད་ཨ་ནི་ལས་བརྟེན་ཏེ་གིས་སྦེ་འགྱོཝ་མས། ཨ་ནི་ལྟ་མ་བཙུགས་ཆོགཔ་དང་མ་ཆོག་པའི་གི་འདི་ཚུ་ཡང་འདི་ག་དེ་སྦེ་ཅིག་འོང་ག། ལ་ལུ་གིས་འབད་བ་ཅིན་ཏེ་འདི་འགྱོ་མི་བཏུབ་ཟེར། ད་ལ་ཅ་ལ་ལྟ་མ་བཙུགས་རུང་བཙུགས་ག་ཅི་བཙུགས་དགོ་རུང་བཙུགས་ཁྱོད་ར་ནཱ་སྡོད་དོ་ནཱ་ཁྱོད་ནཱ་སྡོད་དོ་འབད་དོ་མ་ཤེས། ཁྲིམས་ཀྱི་འདུན་སར་ལྷོད་པ་ཅིན་ལྟ་མ་བཙུགས་པའི་ལོ་ཡོད་ལོ་མེད་ལོ་ཟེར་ཡོད་དེ་འདི་ག་ནི་འདི་རུང་ཆ་བཞག་མི་བཏུབ་ཟེར་ཡོད་ལོ་བརྗོད་དོ། འདི་བཙུགས་ཆོགཔ་དང་མ་ཆོག་པའི་ག་དེ་སྦེ་ཅིག་ཡོད་ག་ཟེར། བཀའ་དྲིན་ཆེ་ལགས། ད་འདི་གི་ཐད་དུ་ལྷོདཔ་ད་ལུ་ད་ལྟོ་ང་བཅས་ཀྱི་ཨ་ནི་དངུལ་གྱི་སྐྱིན་འགྲུལ་བཏང་ནི་གི་བཅའ་ཡིག་བཅའ་ཁྲིམས་ད་ལྟོ་ཡོད་པའི་གི་གནས་ཚུལ་ཁར་ཡོད་པའི་གི་བཅའ་ཁྲིམས་འདི་ཚུ་ནང་ལུ་འདི་ཏེ་སྐྱིན་འགྲུལ་འདི་བཏང་དགོཔ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ཆོག་ཐམ་འདི་དགོ་ཟེར། ཆོག་ཐམ་འདི་མེདཔ་འདྲཝ་ཅིག་འབད་བ་ཅིན་འདི་ཁྲིམས་འགལ་གྱི་བྱ་བ་ཨིན། ཁྲིམས་འགལ་གྱི་ལཱ་འགོ་ཨིན། ཁྲིམས་འགལ་གྱི་ཚོང་འབྲེལ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་མ་དང་སྤུ་ལས་ར་འབད་མི་ཆོག། འབད་དེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་བཅའ་ཡིག་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ཁྲིམས་ཕོག་ཐངས་འདི་ཚུ་ཡང་འདུག། ཁྲིམས་ཕོག་ཐངས་འདི་ཚུ་ཡང་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཆོག་ཐམ་མེད་པའི་གི་སྐྱིན་འགྲུལ་བཏང་དཔ་འདྲཝ་ཅིག་འབད་བ་ཅིན་ལགས། ད་སྐྱིན་འགྲུལ་བཏང་བཏུབ་བཏུབ་ཞུ་བ་ཅིན་དང་པ་ར་ཉེས་ཁྲིམས་འདི་མིས་ཌི་མི་ནར་ཟེར་ཉེས་ཁྲ་ཕོག་ནི་ཨིན་པས་ལགས། ཉེས་ཁྲ་ཟེར་མི་འདི་ལོ་གཅིག་ལས་ལོ་གསུམ་འོག་ཅིག་གི་ཉེས་ཁྲིམས་ཨིན་པས་ཟེར་ཞུ་ནི་ལགས། འདི་གུ་ལུ་དོ་རུང་ཉེས་ཆད་ཕོག་ནི་ཨིན་པས་ལགས། ཅིག་ད་དྲག་ད་ར་འདི་གཉིས་ཨོར་འདི་གཉིས་ཡང་ཅིན་གཅིག་སྦེ་མེན་པས། འདི་གཉིས་ཆ་ར་ཕོག་ནི་ཨིན་ཟེར་ཞུ་ནི་ལགས། འདི་ག་དེ་ཕོག་ནི་སྨོ་གོ་ཟེར་བ་ཅིན་ཡང་ཅིན་ལོ་15གི་ཏེ་ཉེས་ཆད་དེ་ཞབས་ཏོག་ལས་མི་འདི་སྒང་གི་ཞབས་ཏོག་ལས་མི་གླ་ཆ་སྐྱིན་འགྲུལ་སྤྲོད་སྒང་གི་ཞབས་ཏོག་ལས་མི་གླ་ཆ་གི་གུ་ལས་རྩིས་རྐྱབ་སྟེ་གི་སྦེ་ལོ་15གི་ཏེ་ཏི་རུ་རྩིས་རྐྱབ་སྟེ་གི་སྦེ་ཉེས་ཆད་ཕོག་དགོཔ་ཨིན་པས། ལོ་15གི་འབདཝ་འདྲཝ་ཅིག་འབད་བ་ཅིན་འབུམ་དྲུག་དང་སྟོང་ཕྲག་75དེ་ཅིག་ཕོགཔ་ཨིན་པས། ཏེ་ལོ་15ལས་ལོ་30གི་བར་ན་གི་ཏེ་ཞབས་ཏོག་ལས་མི་གི་གླ་ཆ་རྩིས་རྐྱབ་སྟེ་གི་སྦེ་ཉེས་ཆད་སྤྲོད་དགོ་པའི་ཁར་ལུ་ཏེ་ཉེས་པ་འདི་ཏེ་ཁྲིམས་འདི་ཉེས་ཁྲ་ཟེར་ཉེས་ཁྲ་འབད་བ་ཅིན་ལོ་གཅིག་ལས་ལོ་གསུམ་འོག་ཅིག་གི་ཁྲིམས་ཕོགཔ་ཨིན་པས་ཟེར། འདི་ག་ཅི་ནང་ཡོདཔ་སྨོ་ཟེར་བ་ཅིན་འབྲུག་གི་ཁྲིམས་འདི་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་11པ་དང་ཏེ་15པའི་གི་ཀ་པ་ནང་འདུག་ཟེར། འདི་ང་བཅས་ག་ར་ཧིང་སངས་ས་འབད་དེ་གི་སྦེ་ད་མ་དྲང་དཔོན་འདི་ཚུ་ལུ་བཀྲམ་ད་ཡི་ཟེར་ཞུ་ནི། ད་ཨ་ནི་ད་ཁྲིད་ལགས་འབད་འོང་། ལགས་སོ། མ་པ་ནི་གཏའ་མ་བཙུགས་ཆོགཔ་དང་མ་ཆོག་པའི་གི་འདི། ད་ཨ་ནི་གཏའ་མ་གི་ཐད་དུ་ལྷོདཔ་ད་འདི་ཨ་ནི་སྦེ་ཨིན་ལགས། ད་གཏའ་མ་གི་ཐད་དུ་ལྷོདཔ་ད་ལུ་ཏེ་གཏའམ་འདི་རང་གི་གཏའམ་ཟེར་མི་འདི་ནམ་དགོཔ་སྨོ་ཟེར་བ་ཅིན་ད་སྐྱིན་འགྲུལ་འདི་ད་ཕར་མ་ཐོབ་པའི་གི་ཚ་གྱང་ཨིན་པས་པ་ལགས། སྐྱེས་འདི་ཚུ་ཁོང་ར་གི་བློ་འདོད་དང་འཁྲིལ་མ་ཐོབ་པའི་གི་ཚ་གྱང་། ད་ཨ་ནི་འབད་བ་ཅིན་ཚོང་འབྲེལ་གྱི་གྲངས་སུ་སྦེ་ཡང་འོང་། ཚོང་འབྲེལ་གྱི་གྲངས་སུ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ཆོག་ཐམ་མེད་པའི་གི་ཆོག་ཐམ་ཡོད་དེ་གི་སྦེ་གཏའམ་ལེན་ཅིག་འདྲཝ་ཅིག་འབད་བ་ཅིན་ཏེ་རོགས་ཆོག་ཐམ་དང་འཁྲིལ་ཏེ་གི་སྦེ་ཡང་འོང་། ཏེ་གཏའམ་ག་ཅི་ལོ་ཆོག་ཐམ་མེད་པར་འབད་དེ་འདྲཝ་ཅིག་འབད་བ་ཅིན་ཏེ་གཏའམ་ལེན་ནི་ཕར་བཞག་ཏི་རུ་སྐྱིན་འགྲུལ་ར་བཏང་མ་ཆོགཔ་འབདཝ་ལས་བརྟེན་ཏེ་གི་སྦེ་ཏེ་གཏའམ་ལེན་ནི་གི་ལོ་རྒྱུས་འདི་ཏེ་རྩིས་ཁར་མི་ཐོན་ཟེར་ཞུ་ནི། འདི་ཨིན་ཅི་མིན་ཅི་མ་རྩ་ཨ་འདི་ག་ཅི་ལོ་ནུས་མེད་བདེན་སྟོང་རྩ་མེད་ཆུ་མེད་སྦེ་ར་ཡར་འགྱོ། ག་ཅི་སྨོ་ཟེར་འབད་མ་ཆོག་པའི་གི་ལཱ་ནང་ལུ་ཏི་རུ་བཏང་མ་ཆོགཔ་མས་ཟེར་དོ་རུང་ཕར་གཏའམ་ལེན་སྦེ་སི་ཀིའུར་ངེས་བརྟན་ངེས་ཏིག་བཟོ་སྟེ་གི་སྦེ་འདི་རྩ་དང་ཕུ་ལས་ར་འབད་མ་ཆོགཔ་འབདཝ་ལས་བརྟེན་ཏེ་གི་སྦེ་འདི་བརྗོད་མེད་ཨིན་ཟེར་ཞུ་ནི། སྒེར་གྱི་འདི་ལགས། ལགས་སོ། ད་ད་རེས་ཀྱི་ལམ་ལུགས་གསརཔ་འདི་གི་ཁ་ཐུག་ལས་མདོར་བསྡུས་ཅིག་ད་ཅི་རྩོད་ལྡན་ཡོངས་ཁྱབ་ཀྱི་ཁ་ཐུག་ལས་གསུངས་གནང་སྟེ་ད་གསལ་ཏོག་ཏོ་སྦེ་ར་འདི་ནང་ལུ་ལམ་ལུགས་ཅིག་ད་རེས་ཀྱི་གསརཔ་འདི་ནང་ལུ་ལགས་ག་དེ་སྦེ་ཆོགཔ་དང་མ་ཆོག་པའི་གི་དེ་གི་རིམ་པ་དབྱེ་བ་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུངས་གནང་བ་ཅིན། ལགས་ལགས། ད་ཨ་ནི་འདི་ད་ད་ནཱ་དོན་ཚན་དག་པ་ཅིག་བཏོན་བཞག་སྟེ་གི་སྦེ་ཡོད། ཏེ་ད་ཨ་ནི་བཅུད་བསྡུ་སྟེ་གི་སྦེ་ཞུ་ད་གེ་ཟེར་ཞུ་ནི་ལགས། དང་པ་དང་པ་འདི་ར་དངུལ་གྱི་སྐྱིན་འགྲུལ་འདི་བཏང་དགོཔ་འདྲཝ་ཅིག་འབད་བ་ཅིན་ཆོག་ཐམ་འདི་ག་རུང་ཅོག་རུང་དགོཔ་འབད་དེ་གི་སྦེ་ཏེ་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་11པ་ནང་ཚུད་སོ་ནུག་ཟེར་11པ་ནང་ཚུད་སོ་ནུག་ཟེར་ཞུ་ནི་ཨིན་ལགས། ཏེ་གལ་སྲིད་ཆོག་ཐམ་འདི་མ་ཞུ་བར་སྦེ་རྒྱལ་གཞུང་དངུལ་ལས་དབང་འཛིན་ལས་དངུལ་སྐྱིན་འགྲུལ་བཏང་ཆོག་པའི་གི་ཆོག་ཐམ་འདི་མ་ཞུ་བར་སྦེ་སྐྱིན་འགྲུལ་བཏང་ད་པ་ཅིན་ཉེས་ཁྲིམས་ག་ཅི་ཕོགཔ་སྨོ་ཟེར་འབད་དྲག་པས། ད་དོན་ཚན་11པ་ལས་འགལ་ཏེ་གི་སྦེ་ཆོག་ཐམ་མེད་པར་སྐྱིན་འགྲུལ་བཏང་འབད་དེ་གི་སྦེ་སྐྱེས་ལེན་ཟ་དཔ་འདྲཝ་ཅིག་འབད་བ་ཅིན་ཉེས་ཁྲིམས་འདི་ག་དེ་ཕོགཔ་སྨོ་ཟེར་བ་ཅིན་འདི་གི་དབྱེ་རིམ་འདི་དོན་ཚན་15པའི་གི་སེཀ་ཤཱན་དོན་ཚན་15པའི་གི་ཀ་པ་ནང་ཡོད་ཟེར། དོན་ཚན་15པའི་གི་ཀ་པ་ནང་ག་ཅི་ཡོདཔ་སྨོ་ཟེར་བ་ཅིན་ཆོག་ཐམ་མེད་པར་འབད་དེ་གི་སྦེ་གཅིག་གིས་མི་གཅིག་གིས་གཅིག་ལུ་སྐྱིན་འགྲུལ་བཏང་སྟེ་གི་སྦེ་སྐྱེས་ལེན་ཏེ་གི་སྦེ་ཁེ་གྱོང་ལྷག་ད་པ་ཅིན་ཉེས་པ་འདི་ག་ཅི་ཕོགཔ་སྨོ་ཟེར་བ་ཅིན་ཉེས་ཆད་འདི་ལོ་15ལས་30གི་བར་ན་གི་འདི་སྒང་གི་ཚོང་འབྲེལ་འཐབ་ད་གི་ཞབས་ཏོག་ལས་མི་གླ་ཆ་འདི་ལོ་15དང་17གི་30གི་བར་ན་གི་ཏེ་ཞབས་ཏོག་ལས་མི་གླ་ཆ་འདི་རྩིས་རྐྱབ་སྟེ་གི་སྦེ་གཞུང་ལུ་ཉེས་ཆད་ཕུལ་དགོ། ཕའིན་ཨིན་པས་ལགས། ཏེ་འདི་གུ་ལུ་དོ་རུང་ཉེས་ཁྲ་གི་ཉེས་ཁྲིམས་ཕོག་དགོ། ཉེས་ཁྲ་གི་ཉེས་ཁྲིམས་འདི་ལོ་གཅིག་ལས་ལོ་གསུམ་གྱི་འོག་འཇུག་ཕོག་དགོ་ཟེར་ཏེ་འདི་ཡང་ཚུད་དེ་གི་སྦེ་འདུག། དེ་འབདཝ་ལས་བརྟེན་ཏེ་གི་སྦེ་དོན་ཚན་དངུལ་འབྲེལ་བཅའ་ཁྲིམས་2011ཅན་མི་གི་དོན་ཚན་11པ་ལས་འགལ་བ་ཅིན་དོན་ཚན་15པའི་གི་ཀ་པ་དང་འཁྲིལ་ཏེ་གི་སྦེ་ལོ་15ལས་30གི་བར་ན་གི་ཉེས་ཆད་ཞབས་ཏོག་ལས་མི་ལས་ཀྱི་གླ་ཆ་རྩིས་རྐྱབ་སྟེ་གི་སྦེ་ལགས། དེ་ལས་ཉེས་ཁྲ་ཁྲིམས་ལོ་གཅིག་ལས་ལོ་གསུམ་འོག་འཇུག་གི་ཉེས་ཁྲིམས་ཕོག་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་གི་སྦེ་ཏེ་ད་ལ་ལུ་ཅིག་གིས་ད་ང་བཅས་ཀྱི་འགུལ་ཅན་འགུལ་མེད་ཀྱི་དོན་ཚན་17པའི་གི་དང་པ་ལས་འགལ་ཏེ་གི་སྦེ་སྐྱེས་བདའ་སྐྱེལ་རྐྱབ་སྟེ་གི་སྦེ་ཟླཝ་རེ་རེ་ལུ་སྐྱེས་ལྔ་སྐྱེལ་ལོ་10སྐྱེལ་ལོ་བརྒྱ་ཆ་ལས་ཁལ་གཅིག་ལོ་གཉིས་སྐྱེལ་ལོ་ཟེར་རྐྱབ་སྟེ་གི་སྦེ་ཟ་སྟེ་གི་སྦེ་འདུག། གཉིས་སྐྱེལ་འབདཝ་འདྲཝ་ཅིག་འབད་བ་ཅིན་ལོ་གཅིག་ནང་ལུ་24%བརྒྱ་ཆ་ཁལ་གཅིག་བཞི་ཟཝ་མས་ལགས། ཨིན་ཊུ་12རྐྱབ་དགོ་པ་ལོ་ཟླཝ་12འབདཝ་ད། ཏེ་ད་ལྔ་སྐྱེལ་འབད་བ་ཅིན་བརྒྱ་ཆ་60ཟཝ་མས་ལགས། ལོ་སྐྱེལ་འདི། ཟླ་སྐྱེལ་འདི་ལྔ་སྐྱེལ་འབད་བ་ཅིན་ལོ་སྐྱེལ་འདི་60ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཁྲིམས་འགལ་གྱི་ལཱ་ཨིནམ་ལས་བརྟེན་ཏེ་གི་སྦེ་ད་འགུལ་ཅན་འགུལ་མེད་ཀྱི་དོན་ཚན་17པའི་གི་དང་པ་ནང་ལུ་ག་ཅི་བཀོད་དེ་ཡོདཔ་སྨོ་ཟེར་བ་ཅིན་སྐྱེས་སྐྱིན་འགྲུལ་བཏང་སྐྱེས་དང་ཁ་ཚིག་འདི་ཚུ་ཡང་མནའ་ཚིག་འདི་ཚུ་ཡང་ཏེ་ཆ་རྐྱེན་འདི་ཚུ་ཡང་རྩ་ཕུད་གཉིས་ཀྱི་བར་ན་ག་ཅི་ར་འཁོད་རུང་འཁོད་ད་ཆོག་ཟེར། འདི་འབདཝ་ད་ཟེརཝ་ཅིན་མར་ལས་མཇུག་ལས་འགལ་ཐབས་ཅིག་ཡོད་པས། འདི་འབདཝ་ད་སྐྱེས་འདི་བརྒྱ་ཆ་15ལས་ལོ་སྐྱེལ་བརྒྱ་ཆ་15ལས་ལྷག་ལེན་ཐབས་མི་ཆོག་ཟེར་ཡོད་ལགས། ཏེ་དངུལ་གྱི་ཚད་གཞི་གི་ད་སྐྱེས་ཀྱི་ཐད་ཁར་ལུ་གསུངས་གནང་སྟེ་ད་ང་བཅས་ར་ཞག་སྐྱེལ་ཟླ་སྐྱེལ་ལོ་སྐྱེལ་འབད་དེ་གི་སྦེ་གསུངས་གནང་སྟེ་ཨ་ནི་ཅིག་ད་རེས་ཀྱི་ཨ་ནི་ཏེ་སྒྲིག་གཞི་གསརཔ་འདི་ནང་ལུ་ག་དེ་སྦེ་ཡོད་ག་ཟེར། ད་ལ་ལུ་གིས་ཏེ་ལྔ་སྐྱེལ་ལོ་10སྐྱེལ་ལོ་ཟེར་ཨ་ནི་བཟུམ་སྦེ་སྐྱེལ་འགྱོཝ་མས། འདི་ཅིག་ང་བཅས་ར་ལག་ཁྱེར་འཆང་སྟེ་གི་སྦེ་ཨིནམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གི་སྦེ་ཏེ་ཚད་གཞི་ཅིག་བཟོ་ཡི་ག་མ་བཟོ། ད་ སྒེར་གཞུང་དངུལ་ལས་དབང་འཛིན་གྱི་ཏེ་བཅའ་ཡིག་ད་2021་ག་ཅི་ལོ་ན་ཧིང་2021་གི་འདི་ནང་ལུ་འདི་བཟོ་སྟེ་འདུག། ཨིན་དེ་གིས་འབད་རུང་ང་བཅས་ཀྱིས་འདི་ང་བཅས་ཁྲིམས་བཟོ་མི་མེནམ་ལས་བརྟེན་ཏེ་གིས་སྦེ་དྲང་རིམ་ལྷན་སྡེ་འདི་ཁྲིམས་བསྟར་སྤྱོད་འབད་མི་ཁྲིམས་དོན་འགྲེལ་འབད་མི་ཨིན་ཊར་པི་རི་ཊེ་ཤཱན་རྐྱངམ་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཕར་ཁྲིམས་དང་འཁྲིལ་ཏེ་གིས་སྦེ་ར་འབདཝ་མ་གཏོགས་ཅིག་པ་ལུ་ད་འདི་གི་ཚད་གཞི་འདི་བརྒྱ་ཆ་དགུ་ད་90000་ལོ་500000་ལོ་ཟེར་ཏེ་གིས་སྦེ་ང་བཅས་ཀྱིས་ཚད་གཞི་ག་ནི་ཡང་མ་བཀོད། ག་ཅི་སྨོ་ཟེར་བ་ཅིན་དངུལ་འབྲེལ་གྱི་བཅའ་ཁྲིམས་དང་འགུལ་ཅན་འགུལ་མེད་ཀྱི་བཅའ་ཁྲིམས་ནང་ལུ་འབད་ཆོག་འབད་བ་ཅིན་ཆོག་ཐམ་ལེན་ཏེ་གིས་སྦེ་འབད་དགོ་ཟེརཝ་མ་གཏོགས་ཅིག་པ་ལུ་90་འོག་འཇུག་འབད་ཆོག་ལོ་500000་འོག་འཇུག་འབད་ཆོག་ལོ་ཁྲི་འོག་འཇུག་འབད་མི་ཆོག་ལོ་ཟེར་བའི་གི་རྣམ་གཞག་རྩ་ལས་ར་མེད། དེ་རུང་ལེན་མི་དང་སྤྲོད་མི་ཏེ་ཁོང་ར་གི་བར་ན་བློ་གཏད་ཡིད་ཆེས་དང་འཁྲིལ་ཏེ་གིས་སྦེ་ཡར་འགྱོ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཆོག་ཐམ་མེད་པ་ཅིན་ནི་མ་པ་ལས་འབད་མ་ཆོག་པས་འདུག། ཆོག་ཐམ་ཡོད་པ་ཅིན་ནི་ཏེ་ད་ཚད་གཞི་འདི་རྒྱལ་གཞུང་དངུལ་ལས་དབང་འཛིན་གྱི་བཅའ་ཁྲིམས་ནང་ལུ་ད་བཅའ་ཡིག་སྒྲིག་གཞི་ནང་བཟོ་མི་འདི་གི་ཚད་གཞི་འདི་དང་འཁྲིལ་ཏེ་གིས་སྦེ་འབད་ནི་མ་གཏོགས་ཅིག་པ་ལུ་ད་ཆོག་ཐམ་སྤྲོད་མི་གི་ཚད་གཞི་བཟོ་བཞགཔ་ཅིག་འདུག། འདི་དང་འཁྲིལ་ཏེ་འབད་ནི་མ་གཏོགས་ཅིག་པ་ལུ་ང་བཅས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ད་ལྟོ་ཨ་ནཱ་གི་འདི་བཅའ་ཡིག་དང་བཅའ་ཁྲིམས་ནང་ལུ་ཡོད་མི་འདི་དོན་ཚན་འདི་ཐད་ཀར་དུ་ཚུར་བཏོན་ཏེ་གིས་སྦེ་ད་དྲང་དཔོན་འདི་ཚུ་གིས་ཨ་ནི་ལག་ཆ་འདི་ཚུ་གཡོག་བཀོལ་ད་ཟེརཝ་མ་གཏོགས་ཅིག་པ་ལུ་ཕི་ནང་ལུ་མེད་པའི་གི་རྣམ་གཞག་འདི་ཚུ་ང་བཅས་ཀྱིས་ཁ་སྐོང་སྦེ་རྩ་དང་སྤུ་ལས་ར་བཙུགས་ཐབས་མ་ཆོགཔ་ལས་བརྟེན་ཏེ་གིས་སྦེ་ཏེ་འདི་ཨིནམ་དེ་འབདཝ་ད་འདྲཝ་ཅིག་འབད་བ་ཅིན་ཁྲིམས་བཟོ་གི་ནང་ལུ་ང་བཅས་དྲང་ཁྲིམས་ཀྱི་ལགཔ་རྐྱབ་པའི་གི་གྲངས་སུ་འགྱོཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ལགཔ་མ་རྐྱབ་ཟེར་ཞུ་ནི། ད་ལྟོ་ང་གིས་ཞུ་མི་འདི་ད་ཧེ་མ་གི་སྒྲིག་གཞི་ནང་འབད་དེ་འབད་ས་ཅིག་རུང་ར་ད་ཁོང་གིས་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ནང་འཁོད་ང་བཅས་ར་གི་ཉེས་ཚབས་ཕོག་མི་གི་བཟའ་ཚང་ནང་འཁོད་ཏེ་ཨ་ནི་སྦེ་སྤུན་ཆ་རེ་ཕོག་མི་ངེས་ཏིག་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ཏེ་ད་ཁྲི་དགུ་དེ་ཅིག་ལས་བརྒལ་90000་དེ་ཅིག་ལས་བརྒལ་བྱུང་མ་ཆོག་པས། ལག་ཁྱེར་འཆང་སྟེ་འབད་དེ་འབད་ས་ཅིག་རུང་ཡོདཔ་ཅིག་ཧ་ལམ་500000་དེ་ཅིག་གི་ནང་འཁོད་ལས་བརྒལ་ཏེ་འབད་མ་ཆོག་པས་ཨིན་པས། ད་ད་རེས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ལག་ཁྱེར་འདི་ར་འཆང་ནི་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་ད་ཨ་ནི་ག་དེ་ཅིག་ཁོང་ར་ལུ་མ་རྩ་ཡོད་པ་ཅིན་ག་དེ་ཅིག་བཏང་རུང་བཏང་ཆོག་ལེན་རུང་ལེན་ཆོག་པས་ཨིན་ན་ཟེར་ཨ་ནི་དོགས་པ་ཅིག་ཨིན་ལགས། ལགས་སོ། ད་སློབ་དཔོན་ཀརྨ་གི་དོགས་པ་འདི་ང་གིས་མ་འདྲོངས་པས། ད་དོགས་པ་འདི་མ་འདྲོངས་མི་འདི་ག་ཅི་སྨོ་ཟེརཝ་འདྲཝ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་500000་འོག་འཇུག་ལོ་90000་འོག་འཇུག་ལོ་ཟེར་མི་འདི་ག་ཏེ་ལས་བཏོན། དབང་ཚད་འདི་ག་ཏེ་ལས་བཀའ་རྟགས་ག་ཅི་ནང་ལས་བཏོན་ཏེ་གིས་སྦེ་རྩ་ཁྲིམས་ཆེན་མོ་ནང་ལས་བཅོས་བཅོསཔ་ཨིན་ན། འབྲུག་གི་ཁྲིམས་ག་ཅི་ལོ་དངུལ་འབྲེལ་གྱི་བཅའ་ཁྲིམས་ནང་ལས་བཅོས་བཅོསཔ་ཨིན་ན། ག་ཏེ་ལས་བཅོས་བཅོསཔ་ཨིན་ན་ང་བཅས་ཞུ་ནི་མེད་ཟེར། ཏེ་དང་པ་ལུ་དབང་ཚད་སྟོན་ས་ཅིག་དགོ་ལགས། བཅའ་ཡིག་དང་བཅའ་ཁྲིམས་འདི་བཟོཝ་ད་ལུ་ཕར་ལྟོས་ས་འདི་བཅའ་ཁྲིམས་ནང་ལུ་ལྟོས་དགོ་ཟེར་ཞུ་ནི་ལགས། བཅའ་ཁྲིམས་ནང་ལས་དབང་ཚད་འདི་ཕར་ལས་མ་བཏོན་པ་ལུ་ཏེ་བཅའ་ཡིག་དང་སྒྲིག་གཞི་འདི་བཟོ་ནི་མི་འོང་། ཏེ་བཅའ་ཡིག་དང་སྒྲིག་གཞི་འདི་བཟོ་དོ་འདྲཝ་ཅིག་འབད་བ་ཅིན་རོགས་ཕར་དངུལ་འབྲེལ་གྱི་བཅའ་ཁྲིམས་ནང་ཚད་གཞི་མིན་འདུག། ཆོག་ཐམ་དགོ་ཟེརཝ་མ་གཏོགས་ཅིག་པ་ལུ་ཏེ་ཀྲོར་གཅིག་ཨིན་དགོ་རུང་ཨིན། འབུམ་90་ཨིན་དགོ་རུང་ཨིན། ག་ཅི་གི་ལོ་རྒྱུས་མིན་འདུག། འགུལ་ཅན་འགུལ་མེད་ནང་མ་ཚུད་པས། ཉེས་འགེལ་གྱི་བཅའ་ཁྲིམས་ནང་མ་ཚུད་པས། ད་ཁོང་གི་དབང་ཚད་འདི་ག་ཏེ་ལས་བཏོན་ཏེ་གིས་སྦེ་བཅའ་ཡིག་ག་ཅི་བཅའ་ཁྲིམས་ག་ཅི་ནང་ལས་བཏོན་ཡི་ག་ང་ག་དེ་ཞུ་ནི་མེད། ང་བཅས་དྲང་ཁྲིམས་ལྷན་སྡེ་གིས་འདི་ཕར་ལས་དབང་ཚད་སྟོན་ས་མེད་པའི་གི་དབང་ཚད་འདི་ང་བཅས་ཀྱིས་མི་སྤྱོད་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གིས་ད་ལྟོ་བཟུམ་ཅིག་གི་བཅའ་ཡིག་དང་བཅའ་ཁྲིམས་ད་ལྟོ་ང་བཅས་ཨ་ནཱ་བཀོད་བཞག་མི་འདི་གི་དོན་འགྲེལ་འབད་དོ་བཟུམ་ཅིག་མནོ་བསམ་བཏང་པ་ཅིན་ཏི་རུ་གི་འབོར་ཚད་ལུ་ང་བཅས་ཀྱིས་བཀག་དགོཔ་ག་ནི་ཡང་མིན་འདུག། ཏེ་ཆོག་ཐམ་ཡོད་ན་སྤྲོད་ནི་ཨིན་པས། ཆོག་ཐམ་མེད་ན་མ་དང་པ་ལས་ར་འབད་མ་ཆོག་པའི་གི་ཁྲིམས་འགལ་ཨིན་པས། འདི་གཉིས་ཀྱི་ལོ་རྒྱུས་རྐྱངམ་ཅིག་ཏེ་འབྲུག་གི་ཁྲིམས་ག་ཅི་ལོ་དངུལ་འབྲེལ་གྱི་བཅའ་ཁྲིམས་2011་ཅན་མ་དང་འགུལ་ཅན་འགུལ་མེད་ཀྱི་བཅའ་ཁྲིམས་1999་དང་ཏེ་ཉེས་འགེལ་གྱི་ཁྲིམས་དེབ་2004་ཅན་མའི་གི་དོན་ཚན་དང་འཁྲིལ་ཏེ་གིས་སྦེ་དེ་སྦེ་ཚུད་དཔ་མ་གཏོགས་ཅིག་པ་ལུ་ཏེ་འདི་ནང་ལུ་ད་90000་འོག་འཇུག་འབད་བ་ཅིན་ཆོག་ལོ། 500000་འོག་འཇུག་འབད་བ་ཅིན་ཆོག་ལོ། འབུམ་20་འབད་བ་ཅིན་མི་ཆོག་ལོ་ཟེར་བའི་རྣམ་གཞག་འདི་ད་ང་ག་ཡང་ཞུ་ནི་མེད་ཟེར་ཞུ་ནི་ཨིན། ད་ཅི་ང་ར་དོ་རུང་སེམས་ཁ་ལུ་ག་དེ་སྦེ་འཆར་ཡི་ཟེར་བ་ཅིན་དངུལ་སྐྱེད་ལེན་འདི་འབུམ་གཅིག་དང་གཉིས་ཀྱི་འོག་འཇུག་འབདཝ་ཨིན་པས། ཏེ་ད་འདི་སྟབས་མ་བདེཝ་གིས་སྦེ་ཕར་ཁྲིམས་ཀྱི་འདུན་ས་ལུ་ཐུག་ཆཔ་འདྲཝ་ཅིག་འབད་བ་ཅིན་ནཱ་ངོ་བོ་དང་སྐྱེད་ལས་ལྷག་པའི་གི་ཉེས་བྱ་དང་ཉེས་ཁྲིམས་གནམ་མེད་ས་མེད་ལོག་ཐབས་སུམ་ཐབས་སྦེ་ཏེ་ད་ཕོག་སྟེ་གིས་སྦེ་འགྱོ་ནི་ཨིན་པས། ཏེ་འདི་ཚུ་ཡང་ཏེ་ད་ང་བཅས་ར་ཁྲིམས་ཀྱི་འདུན་ས་ལས་ཨིན་རུང་འདྲ་འབྲེལ་བ་ཡོད་པའི་གི་གཙུག་སྡེ་ད་དཔེར་ན་ལུ་རྒྱལ་གཞུང་དངུལ་ལས་དབང་འཛིན་བཟུམ་ཅིག་འབད་དེ་འབད་ས་ཅིག་རུང་འདྲ་འདི་ནང་ལུ་འོས་འབབ་ཅིག་གཟིགས་དགོཔ་ཅིག་མི་མཇལ་ཡ་ག་ཟེར་ལགས། ཨ་ནི་ནང་ལུ་ག་དེ་སྦེ་ཐུགས་འཆར་ཅིག་ག་ཅི་བཙུགས་ནི་ཡོད། བཀའ་དྲིན་ཆེ་ལགས། དེ་ཡང་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ར་ཏེ་དེ་སྦེ་དགོ་ཡི་ཟེར་ཞུ་ནི། ཨིན་དེ་གིས་སྦེ་འབད་དེ་གིས་སྦེ་འབད་རུང་ཨ་ནི་བཟུམ་མའི་གི་དེ་སྒང་ད་ད་ལྟོ་གི་ལོ་རྒྱུས་མེན་པས། 2011་ཅན་མའི་གི་ཏེ་དངུལ་འབྲེལ་གྱི་བཅའ་ཁྲིམས་འདི་བཟོ་བའི་སྒང་ལས་ར་ཏེ་ཁྲིམས་བཟོ་མི་འདི་ཚུ་ཡང་ག་ར་ཨ་ནི་གི་འོག་ལུ་བཀབ་ལགས། ཏེ་འབདཝ་ལས་བརྟེན་ཏེ་གིས་སྦེ་ཁོང་གིས་ཐུགས་བཞེད་གནང་གནངམ་འོང་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་སྒེར་གྱི་སྐྱིན་འགྲུལ་འདི་གིས་ཨིན་ནི་འདི་ནཱ་དོ་བྱ་སྟབས་མ་བདེཝ་སྦེ་སྐྱེཝ་ཉཝ་འབདཝ་ཨིན་པས། ཨིན་དེ་གིས་སྦེ་འབད་རུང་མཇུག་ལས་མཇུག་སུ་ཆང་ལེན་ཆུ་གིས་འཇལ་ཏེ་ཆུམ་ལེན་འདི་ཕྱི་གིས་འཇལ་ཏེ་གིས་ཐོན་སོངམ་འདྲཝ་ཅིག་འབད་བ་ཅིན་མི་སྡེ་གི་བར་ན་ལུ་བྱ་སྟབས་བདེཝ་མ་བདེཝ་སྦོམ་སྦེ་ཐོནམ་མས་མནོ་སྟེ་གིས་སྦེ་ར་རབ་བྱུང་པ་ཅིན་རྩ་མེད་བཏང་ནི་ཅིག་དང་དེ་མེན་པ་ཅིན་སྔོན་འགོག་འབད་ནི་ཅིག་གི་དོན་ལུ་འབད་དེ་གིས་སྦེ་ཁྲིམས་འདི་ཡར་ད་བཟོ་སྦོམ་སྦེ་ར་བཟོ་བཟོཝ་འོང་ཟེར་དེ་སྦེ་མནོཝ་མས་ལགས། ཁྲིམས་འདི་བཟོ་བའི་ནམ་དུས་འདི་ཁར་ལུ་དམིགས་པ་འདི་ཏེ་ད་ལེ་ཤ་ཡོད་པའི་གི་འོག་ལས་གཉིས་འདི་ཨིན་ཅི་མིན་ཅི་ར་བཞག་དགོ། གཅིག་འདི་སྤྱི་སོ་ཅིག་རྒྱ་སོ་ཕན་སྦེ་ར་ཕར་ལོགམ་འདི་ལུ་ཕོགཔ་ད་ནངས་པ་ལས་གཞན་གྱིས་མི་འབད་ནི་འབད་དེ་གིས་སྦེ་མི་སྡེ་ནང་ལུ་དོན་འགྲེལ་གོ་བ་བརྡ་སྤྲོད་ཅིག་འགྱོ་དགོ་ལགས། མེ་སེཇ་ཌི་ཊར་རེནསི་ཅིག་ལགས། ལྟར་སྣང་ལུ་ཕན་པ་ཅིག་དགོ་ཟེར་ཞུ་ནི་ལགས། གཅིག་འདི་མི་རང་འབད་མི་ལཱ་ངན་འབད་མི་མི་འདི་ར་ལུ་ར་འཚེར་བ་ཅིག་ཝའོ་དེ་འབད་བ་ཅིན་འདི་ལཱ་ཁག་འདུག་མས་ཁོ་ར། ད་ཨ་ནི་རྒྱུད་འདི་བ་ཁེ་ཏེ་སྦོམ་སོང་བ་ཅིན་འདི་མི་གི་རྒྱུད་ལུ་མི་འཚེར་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་མ་སྨྱོ་རྫས་ཀྱི་ཚོང་རྐྱབ་མི་ཅིག་འབད་བ་ཅིན་བཟུང་ད་ནི་ཨ་ནེམ་ཅིག་ར་མེན་པ་ཏེ་མ་བཟུང་པ་ཅིན་ང་ཨ་ནེམ་ཅིག་ཐོབ་པས་ཟེར། ཨའི་ཚལ་མ་ནང་ལས་ཤིང་ཨརཝ་རྐུ་མི་ཅིག་འབད་དེ་གིས་འབད་རུང་འདི་དང་འདྲ་བས་ཟེར་ཞུ་ནི་ལགས། མ་བཟུང་པ་ཅིན་ཁེབ་ས་ཨ་ནེམ་ཅིག་འདུག་འབུམ། བཟུང་ད་ནི་ཨ་ནེམ་ཅིག་ལས་མི་ཕོག་པས་ཟེར་བའི་སྒང་ལས་ཁེ་ཏེ་ཏེ་རྒྱུད་འདི་ཡང་ཅིན་ལྟ་བའི་ཁྲོད་ལས་ར་ཁེ་ཏེ་མཐོ་སུ་ཅིག་རྒྱུད་འདི་དམའ་སུ་ཅིག་འབད་བ་ཅིན་ཏེ་མི་གིས་ཉེན་ཁ་འབག་ཚུགས་ཟེར་ཞུ་ནི་ལགས། རྒྱུད་འདི་ལྕི་སུ་ཅིག་ཁེ་ཏེ་ཡང་སུ་ཅིག་འབདཝ་འདྲཝ་ཅིག་འབད་བ་ཅིན་མི་གིས་ཉེན་ཁ་འབག་མི་ཐེག། དེ་འབདཝ་ལས་བརྟེན་ཏེ་གིས་སྦེ་ཌི་ཊར་རེནསི་ཟེར་ལྟར་སྣང་ལུ་རབ་བྱུང་པ་ཅིན་རྩ་མེད་སྦེ་ར་ཨ་ནི་བཟུམ་མའི་གི་འབད་བཞག་འདི་ང་བཅས་མི་སྡེ་ནང་ལུ་མ་པ་ར་མི་ཐོན་ནི་སྦེ། ཏེ་ཐོན་བཅུག་དགོ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་གཞན་མ་ངོ་ད་བཙོང་པ་རིན་ཟེར་ཏེ་གིས་སྦེ་ང་བཅས་ར་གཉེན་ཉེ་འཁོར་ལྟ་རྟོག་ས་ཕམ་བུ་གཞི་གི་བར་ན་ཨིནམ་འདྲཝ་ཅིག་འབད་བ་ཅིན་གཅིག་གཅིག་ལུ་ནཱ་དོ་བ་དང་ཆ་རོགས་འབད་དེ་གིས་སྦེ་འབུམ་ཁལ་གཅིག་ར་འབད་དེ་གིས་སྦེ་ད་ཁྱོད་འབུམ་40་50་ར་འབད་དེ་གིས་སྦེ་ད་ཁྱོད་འབད་དེ་གིས་སྦེ་ང་བཅས་དེ་སྦེ་སྡོད་ཏོག་ཏོ་སྦེ་བཞག་ཅི། འདི་ཁྲིམས་དང་འཁྲིལ། ག་ཅི་སྨོ་ཟེར་བ་ཅིན་ཁྲིམས་ཀྱིས་ཡང་སྐྱིན་འགྲུལ་འདི་སྒེར་གྱི་བར་ན་གི་སྐྱིན་འགྲུལ་འདི་མ་པ་སྤུ་ལས་ར་རྩ་མེད་བཏང་དགོ་ཟེར་ཏེ་གིས་སྦེ་བཏང་ཐབས་སྤུ་ལས་མི་ཆོག་ཟེར་ཏེ་གིས་སྦེ་ཁྱོད་ཁྱོད་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་འབོར་ཚད་བཟོ་བཟོཝ་མིན་འདུག། ག་ཅི་མ་བཏུབ་སྨོ་ཟེར་བ་ཅིན་ཁེ་གྱོང་ལྷག་ནི་འདི་མ་བཏུབ་པས་ལགས། ཕར་ལོགམ་འདི་ནཱ་ལྡོག་སྡོདཔ་ད་ལུ་ཕར་ལོགམ་གིས་བལྟ་དགོ་ཤེས་ཏེ་གིས་སྦེ་ཁེབ་ས་བཟོ་ནི་འདི་མ་བཏུབ་པས། ཏེ་ཨ་ནི་རྐྱངམ་ཅིག་བཀག་ནི་མ་གཏོགས་ཅིག་འབད་ལུ་གཅིག་གཅིག་གི་ལུ་ཕན་སེམས། ང་བཅས་ར་མི་སྡེ་ཆུང་ཀུ་ཨིན། མི་སེར་དག་པ་ཅིག་ཨིན། ལྟ་བ་ཅིན་ག་ར་གཉེན་ཉེཝ་ཨིན། རྒྱལཔོ་གཅིག་གི་མི་སེར་ཨིན། བླམ་གཅིག་གི་སློབ་མ་ཨིན། དཀྱིལ་འཁོར་གཅིག་གི་ལྷ་ཚོགས་འབདཝ་ལས་བརྟེན་ཏེ་གིས་སྦེ་མི་སྡེ་གི་བར་ན་ལུ་འབྲེལ་བ་འདི་གནམ་མེད་ས་མེད་དགོ། དེ་འབདཝ་ལས་བརྟེན་ཏེ་གིས་སྐྱིད་ཉོ་འདི་འོང་དགོ། དེ་འབདཝ་ད་ཁེབ་ས་འདི་བཟོ་ནི་མི་འོང་། ཕར་ལོགམ་ནཱ་ལྡོག་པའི་གི་ནང་ལས་སྤྲོད་ནི་མི་འོང་། འཕྱོག་ནི་མི་འོང་ཟེར་ཞུ་ནི། ཏེ་ཨ་ནི་བཀག་ནི་མ་གཏོགས་ཅིག་འབད་ལུ་སྐྱིད་ཉོ་བཀག་ནི་མེན། ག་ཅི་བཀག་ནི་སྨོ། འདོད་པའི་གི་སེམས་འདི་བཀག་ནི་ཨིན་ཟེར། ཨ་ནི་གི་བཅའ་ཁྲིམས་འདི་ཚུ་ནང་ལུ་འདོདཔ་འདི་བཀག་ད་ཟེརཝ་མ་གཏོགས་ཅིག་འབད་ལུ་སྐྱིད་ཉོ་བཀག་ད་ཟེར་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་དོན་དག་འདི་འདི་ཨིན་ཟེར་ཞུ་ནི་ལགས། ནཱ་གི་རྩོད་འཛིན་ཡོངས་ཁྱབ་ཀྱིས་ཅིག་གསུངམ་ད་ར་སེམས་ཁ་ལུ་དོགས་པ་འདི་འདྲ་མི་འདྲ་ལེ་ཤ་འདི་གིས་སྦེ་འོང་མི་མས། ད་ད་རེས་ཀྱི་སྤྱི་ཟླ་7པའི་གི་སྤྱི་ཚེས་1ལས་ཀྱི་ཏེ་དེ་བཟུམ་མའི་གི་ཏེ་གནས་སྟངས་རེ་ཤར་ཏེ་མཐོངམ་འདྲཝ་ཅིག་འབད་བ་ཅིན་བཅའ་ཡིག་དང་སྒྲིག་གཞི་དང་འཁྲིལ་ཏེ་གིས་སྦེ་ཆོགཔ་ཨ་ནི་སྦེ་མ་ཆོགཔ་ཨ་ནི་སྦེ་ཉེས་ཁྲིམས་ཉེས་བྱ་ཨ་ནི་སྦེ་ཕོག་ནི་ཨིན། ཉེས་ཁྲིམས་ཨ་ནི་སྦེ་ཕོག་ནི་ཨིན་ཟེར་མི་འདི་གསལ་ཏོག་ཏོ་སྦེ་ར་གསུངས་གནང་སྟེ་ད་འདི་ང་ར་གིས་ལེགས་ཤོམ་སྦེ་ཧ་གོ་ཡི་ཟེར་ལགས། ཨ་ནི་ཚུན་ཚོད་ཀྱི་སྤྱི་ཟླ་7པའི་གི་སྤྱི་ཚེས་ད་དཔེར་ན་འབད་བ་ཅིན་སྤྱི་ཟླ་6པའི་གི་སྤྱི་ཚེས་30ཨིན་པས་ལགས། ཟླ་མཇུག་འདི། ད་ཨ་ནི་ཚུན་ཚོད་ཀྱི་ནང་འཁོད་ཀྱི་འདི་ཐད་ཁར་ལྷོདཔ་ད་གི་འདི་རྩོད་གཞི་འདི་མར་ལེན་ཐག་ཆོད། དེ་འབདཝ་ད་ལུ་ཨ་ནཱ་གི་ཁྲིམས་ཕོག་ནི་བཞག་ནི་གི་འདི་ད་ཨ་ནི་བཟུམ་འདི་ད་ལྟོ་གི་འདི་གསརཔ་བཟུམ་ཅིག་སྦེ་ང་ར་གིས་དེ་སྦེ་ཧ་གོ་འགྱོཝ་མས། ཡ་གི་འདི་ཐད་ཁར་ག་དེ་སྦེ་ཨིན་ན་ཟེར་ལགས། ད་འདི་གསརཔ་སྦེ་མི་འགྱོ་ཟེར་ཞུ་ནི་ལགས། ཁྲིམས་གནམ་ལོ་2011ལུ་བརྩམས་བརྩམསམ་ཨིན་པས། ཉེས་འགེལ་ཁྲིམས་དེབ་2004ལུ་བརྩམས་བརྩམསམ་ཨིན་པས། འགུལ་ཅན་འགུལ་མེད་1999ལུ་བརྩམས་བརྩམསམ་ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྲིམས་གསརཔ་མེན། ཁྲིམས་ཕར་རྙིང་ལོག་སྟེ་གིས་སྦེ་ལུས་ད་འདུག་ཟེར། ད་རྙིང་ཚོགས་ཏེ་གིས་སྦེ་ལྷོང་བཏངམ་ཙམ་ཅིག་མ་གཏོགས་ཅིག་འབད་ལུ་ཁྲིམས་ད་རེས་ནངས་པ་འོངམ་མེན། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་འོང་མི་གི་ཁྲིམས་ཀྱི་དུས་ཚོད་བསྐྱལ་རེ་བསྐྱལ་ཚེ་ཨ་ནི་ད་ར་འཁྲིད་དགོ་ཟེར། ཁྲིམས་འདི་ཁ་ཙ་ཁ་ཉིནམ་ཚོགས་འདུ་ཆེན་མོ་ལས་ཁ་ཙ་ཁ་ཉིནམ་དབྱིན་ཟླ་7པའི་གི་དབྱིན་ཚེས་1ལུ་ཆ་འཇོག་འབད་འབད་བ་ཅིན་དེ་ལས་འབདན་ཁྱོད་ཀྱིས་གསུངས་མི་འདི་ཨིན། སྔོན་མ་གི་དང་ཞག་ན་ཧིང་སྐྱིན་འགྲུལ་བཏང་དམ་གཞེས་ཧིང་སྐྱིན་འགྲུལ་བཏང་དམ་གནམ་ལོ་2011 12 13 15 16ལུ་བཏང་དམ་འདི་ཚུ་མེད་ག་ཟེར་ཞུ་ནི་ལགས། ཏེ་བཅའ་ཁྲིམས་འདི་སྔོན་མ་ལས་ར་སྡོད་ནུག། དེ་འབདཝ་ལས་བརྟེན་ཏེ་གིས་སྦེ་བཅའ་ཁྲིམས་འདི་ལཱ་བཀོད་མི་གིས་མ་བཀོདཔ་ཙམ་ཅིག་མ་གཏོགས་ཅིག་འབད་ལུ་བཅའ་ཁྲིམས་མ་པ་ལས་མེདཔ་མེན་པས། ཁྲིམས་མ་བཟོཝ་མེན་པས། དགོས་མཁོ་ཡོད་ཟེར་མནོ་སྟེ་གིས་སྦེ་ར་ཁྲིམས་འདི་བཟོ་ད་འདུག། དེ་འབདཝ་ལས་བརྟེན་ཏེ་གིས་སྦེ་འདི་ད་གནམ་ལོ་2011 ག་ཅི་ལོ་2021གི་དབྱིན་ཟླ་22གི་དབྱིན་ཟླ་7པའི་གི་ཡར་སེང་ཙམ་ཅིག་མེན། ཏེ་སྔོན་མ་གི་འདི་ཚུ་ར་ད་ཁྲིམས་ཁང་ནང་འོང་རུང་འོང་ཚེ་ར་གནམ་ལོ་2011གི་ཤུལ་ད་འདི་གི་འདི་ཚུ་ག་ར་དེ་གིས་ར་འགབ་དགོ་ཟེར་ཞུ་ནི་སྦེ། ལགས། ད་བཀའ་དྲིན་ཆེ་ལགས། ད་ང་བཅས་ར་གི་ཏི་རུ་དངུལ་གྱི་ཚད་གཞི་གི་ཐད་ཁར་ལྷོདཔ་ད་གི་འདི་ད་རུང་འབྲེལ་གཏོགས་མེད་པའི་གི་མི་ངོམ་ད་ཏི་རུ་དངུལ་བསྐྱལ་དགོ་པས་ཟེར་ད་ཆོག་ཐམ་ཡོད་མི་ལས་བསྐྱལ་བ་ཅིན་དེ་གིས་འདི་སྟབས་མ་བདེཝ་ག་ནི་ཡང་མིན་འདུག་ཟེར། ད་བཟའ་ཚང་ནང་འཁོད་ལུ་སྤུན་སྤུན་ཆ་ནང་ལུ་གནམ་མེད་ས་མེད་ཁོང་ར་འབྲེལ་བ་ཡོད། དགོས་མཁོ་ཐོན་ཏེ་གིས་སྦེ་ཨིན་ཅི་མིན་ཅི་དགོ་པས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཆོག་ཐམ་ཨིན་ཅི་མིན་ཅི་ར་དགོ་ག་ཟེར། ཏེ་ད་ག་ཅི་སྨོ་ཟེར་བ་ཅིན་ཏེ་ད་བཟའ་ཚང་ནང་ན་ལུ་སྟབས་བདེཝ་མ་བདེཝ་ཐོནམ་ད་ཏེ་ད་བུ་ཚུ་གི་སྐྱིད་སྡུག་ཕམ་གིས་བལྟ་དགོ་པས། ཕམ་གི་སྐྱིད་སྡུག་བུ་ཚུ་གིས་ཏེ་ཧ་གོ་སྟེ་དེ་སྦེ་འབད་དགོ་པས། ཏེ་འདི་ནང་ལུ་ཡང་ཆོག་ཐམ་ཞུ་སྟེ་གིས་སྦེ་ཏེ་ལཱ་འབད་སྡོད་དགོཔ་འདྲཝ་ཅིག་འབད་བ་ཅིན་ཏེ་གནས་སྟངས་འདི་ཨ་ཙི་མ་འདྲཝ་ཅིག་སྦེ་ར་ཚོར་ནི་ཨིན་པས་ཟེར། ཨ་ནི་ག་དེ་སྦེ་ཡོད། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབད་ནི་འདི་གིས་ཁ་ཙ་ཉིནམ་ང་གིས་ནཱ་ལུ་དུས་ཚོད་ང་བཅས་ཀྱིས་སྒྲིག་གཞི་བཟོ་བའི་ཚེ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཅིག་བཅའ་ཁྲིམས་དང་མ་འཁྲིལ་བར་སྦེ་མི་སྡེ་གི་བར་ན་ལུ་བྱ་ཐབས་བདེ་ནི་གི་དོན་ལུ་ཅིག་བཟོ་བཞག་ཡི་ཟེར་ཞུ་ནི་ལགས། འདི་ག་དེ་སྦེ་བཟོ་ཡི་གོ་ཟེར་བ་ཅིན་ད་ང་ནཱ་ལྡོག་སྟེ་གིས་སྦེ་ཁྱོད་ང་ལུ་སྐྱེ་བ་བྱིན་འབདཝ་ད་ལུ་ཏེ་འདི་ཆོག་ཐམ་མེན་གོ་ཟེར་ཞུ་ནི་ལགས། ག་ཅི་སྨོ་ཟེར་ཁྱོད་ཀྱིས་སྐྱེ་ཡང་ལེན་ནི་མི་འོང་ལགས། འདི་ག་འདི་སྐྱེ་འདི་སྐྱེ་ནི་མི་འོང་། ཆོག་ཐམ་འདི་ཡང་མེན་གོ། འབུམ་གཅིག་ཟེར་ཁྱོད་ཀྱིས་འབུམ་གཅིག་བློ་གཏད་དེ་བྱིན། ནངས་པ་ལས་ང་གིས་འབུམ་གཅིག་འདི་ལོག་ཁྱོད་ལུ་སྤྲོད་ནི། ཏེ་འབུམ་གཅིག་འདི་ཁྱོད་ལུ་བྱིན་མ་བཏུབ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་ཁྲིམས་ཁར་བཀལ་དཔ་འདྲཝ་ཅིག་འབད་བ་ཅིན་ང་གིས་བཀལ་མེད། ལྟ་རྟོག་ཚུ་གི་འདུ་ཤེས་ལས་བཀལ་ཏེ་བྱིན་བྱིན་མི་ཨིན་རུང་ཁོ་གིས་ཕྱག་ལེན་ཁྱོད་ཀྱིས་མཇལ་ད་ཡི། ད་རེས་ལས་ཁྲིམས་ཀྱི་འདུ་ཤེས་ལས་ལེན་གནང་དགོ་པས་ཟེར་བ་ཅིན་ཁྲིམས་ཀྱི་འདུ་ཤེས་ལས་ཕྲང་ཕྲང་ངེ་ནང་ལས་འབུམ་གཅིག་ལེན་སྦེ་ཁྱོད་ལུ་སྤྲོད་ནི་རྐྱངམ་ཅིག་མ་གཏོགས་སྐྱེད་ཡང་མི་སྤྲོད། ང་བཅས་ཆ་ར་ལུ་ཉེས་ཁྲིམས་ཡང་མི་ཕོག་ཟེར། ད་ང་བཅས་ཨ་ནཱ་དོན་ཚན་གསུམ་པ་ནང་ལུ་ཧིང་སངས་ས་སྦེ་བཀོད་བཞག་ཡི། Non-business lending and borrowing ཆོགཔ་སྦེ་བཞག་ཡི། ཆོག་ཐམ་འདི་ ཚོང་འབྲེལ་གྱི་མེན་མི་གི་སྐྱིན་འགྲུལ་འདི་སྒེར་གྱི་བར་ན་འབད་ཆོག། ཚོང་འདི་གི་བར་ན་དོ་རུང་ཡང་ཅིག་འདུག་པ་ལགས། ད་ནངས་པ་དང་པ་ར་མར་སྐྱིན་འགྲུལ་གྱི་ཨིན་ཟེར་འོངམ་མས། དེ་ལས་སྐྱེད་མེད་ཟེར་འོངམ་མས། ཡོདཔ་ཅིག་ཁ་ལས་མར་ལུ་ཨེབ་ཅིག་ཨེབ་ཅིག་ནང་དོ་བའི་སྒང་ལས་མེན་མེན་ལགས་སྐྱེད་འདི་ཕར་ངོ་བོ་བརྡབ་བཞག་ཡི་པ་ལགས་ཟེར་ཐོན་སོངམ་འདྲཝ་ཅིག། དེ་ལས་ཕྲང་ཕྲང་ར་ཁེ་གྱོང་ཡོད་པའི་གི་ཕར་སྐྱིན་འགྲུལ་གྱི་གྲངས་སུ་སྦེ་བཙུགས་པའི་འཕྲོ་ལས་ར་དེ་ལས་འབདན་ལོག་སྟེ་གི་སྦེ་ཡར་དང་པ་གི་ཏེ་བཅའ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་གི་སྦེ་དེ་ལས་འབདན་ཕྱི་ཁར་སྐྱེད་མེདཔ་བཟུམ་སྦེ་བཟོ། སྐྱེད་འདི་ནང་ན་ངོ་གི་ནང་ན་པུ་རེ་རྐྱབ་སྦེ་འདི་བཙུགས་བཞག་འབད་བ་ཅིན་ནངས་པ་ལས་ར་མར་ནང་དོ་བའི་སྒང་ལས་འདི་ཐོན་ཐོན་འོངམ་འདྲཝ་ཅིག་འབད་བ་ཅིན་དེ་ལས་འབདན་ད་ཅི་གི་དོན་ཚན་འདི་ལོག་སྟེ་གི་སྦེ་ར་སྐྱེཝ་ཉཝ་འབད་མི་གཉིས་ཆ་ར་ལུ་ལའི་སེནསི་མེད། ལཱ་འདི་འབད་ད་འདུག། ཁྲིམས་འགལ་ཨིནམ་ལས་བརྟེན་ཏེ་གི་སྦེ་ཏེ་ད་ཅི་གི་བཅའ་ཁྲིམས་གཉིས་ཆ་ར་ལུ་ཉེས་ཁྲིམས་ཕོག། དེ་ལས་ཏེ་ངོ་འདི་ཐོབ་མ་གཏོགས་སྐྱེད་འདི་རྩ་མེད་བཏང་དགོ། སྐྱེད་སྔོན་མ་ལས་ཏེ་ཚ་ཚ་ཡོད་དེ་ངོ་ནང་ལས་བཏོག་བཞག་དགོ་ཟེར་དེ་སྦེ་ཞུ་ནི། ཏེ་དེ་འབདཝ་ད་ལུ་ད་ད་ཅི་ནཱ་ལས་གསུང་གནང་སྟེ་ད་ང་བཅས་ར་སྐྱེད་བལྟ་སྟེ་གི་སྦེ་འབད་དེ་འབད་ཟེར་ཅི་རུང་སྐྱེད་ངོ་བོ་བརྡབ་སྦེ་འབད་ཞིནམ་ད་ཏེ་ད་ཨ་ནི་སྦེ་ཏེ་སྐྱེད་འོག་བྱིན་བྱིན་མ་བཏུབ་ཅིག་འབདཝ་ལུ་སྐྱེད་གུ་སྦེ་དེ་སྦེ་བཏང་ཐབས་རྩ་དང་པོ་ལས་མེན་ཟེར་བའི་གི་ཏེ་གན་རྒྱ་ཅིག་ཁོང་གི་བར་ན་བཟོ་ར་བཟོ་འོང་ཟེར་ཞུ་ནི་སྦེ་ལགས། ང་ར་ཁ་ཐུག་ལས་འབད་བ་ཅིན་ད་ཁྲིམས་ཀྱི་འདུན་ས་ལུ་ལྷོད་པ་ཅིན་ཏེ་ད་ང་བཅས་ར་གི་སྒྲུབ་བྱེད་ཟེར་ག་ལས་གཞི་བཞག་ས་ཅིག་འདི་ར་ཨིན་པས། ད་འགན་འཛིན་འདི་ལུ་ར་ཨིན་པས། གན་རྒྱ་འདི་ལུ་ར་ཏེ་གན་རྒྱ་འདི་ལུ་གཞི་བཞག་སྟེ་སྦེ་འབད་ག་ལས་ཏེ་སྐྱེད་འོག་ཅིག་སྐྱེད་གུ་སྦེ་བཏང་ཐབས་མེན་པས། ཏེ་ཁྱོད་འདི་གི་སྦེ་འོང་ནི་མས། ཏེ་ད་ནང་ན་ལས་ཏེ་ད་སྐྱེད་འོག་ཅིག་ཅིག་ཨིནམ་འདི་ཤེས་པས་པ་ལགས། ག་གིས་མཁྱེན་ཚུགས་པས། དེ་འབདཝ་ད་མར་སྒྲུབ་བྱེད་འདི་ནང་གན་རྒྱ་འདི་ནང་ལུ་ཏེ་སྐྱེད་འདི་གུ་བརྡབ་སྦེ་འབད་ག་ལས་ཏེ་སྐྱེད་འོག་ཅིག་ཅིག་མེན་པས་ཁྱོད་ཡར་སོང་པ་ཅིན་འདི་ག་དེ་སྦེ་འཛིན་དགོ་ག་ཟེར་ལགས། བཀའ་དྲིན་ཆེ་ལགས། དེ་ཡང་མི་ལུ་སེམས་མི་སེར་གྱི་སེམས་ཁ་ལུ་དོགས་པ་ཆགས་སྲིད་ཟེར་ཞུ་ནི་ལགས། ཨིན་དེ་གིས་སྦེ་འབད་རུང་གན་རྒྱ་ཡོད་རིགས་རྣམས་སྒྲུབ་བྱེད་ཐད་ཀར་དུ་བཏུབ་ག་ཟེར་བ་ཅིན་གན་རྒྱ་འདི་ནམ་དུས་ག་དེ་བཟུམ་ལུ་བཟོ་བཟོཝ་ཨིན་ན་ཆ་རྐྱེན་ག་དེ་བཟུམ་སྦེ་བཟོ་བཟོཝ་ཨིན་ན་བཙན་ཚིག་ཅན་གྱི་གན་རྒྱ་ཆ་མི་ཨིན་ཟེར་ཞུ་ནི། ཆ་རྐྱེན་མ་ཚང་བའི་གི་སྒྲུབ་བྱེད་བཅའ་ཁྲིམས་35པའི་གི་དོན་ཚན་དང་མ་འཁྲིལ་མི་གི་གན་རྒྱ་ཆ་མི་ཨིན་ཟེར་ཞུ་ནི། དབང་གནོན་བཙན་གནོན་མནར་གཅོད་ཀྱི་འོག་ལུ་སྦེ་བཟོ་བཟོཝ་ཁྱོད་མ་རྐྱབ་པ་ཅིན་ད་ལྟོ་ར་ང་ཁྱོད་གསོབ་ནི་ཟེར་སྟོབས་དང་རྣམ་ཅོ་དཔག་སྟེ་སྦེ་བཟོ་བཟོཝ་གན་རྒྱ་ལུ་ཆ་མི་ཨིན་ཟེར་ཞུ་ནི། ད་ཨ་ནི་བཟུམ་འདི་ཚུ་ཡང་མི་ཨ་ཕི་སྐྱེ་མི་འདི་ནཱ་འདུག་སྟེ་གི་སྦེ་བང་ཆེན་འབུམ་གྱིས་ཨེབ་སྟེ་གི་སྦེ་ནཱ་འདུག་ཐབས་ར་མེད་པར་འབད་དེ་གི་སྦེ་ཏེ་ཕར་ཏི་རུ་སྐྱེད་འོག་བྱིན་མི་འདི་གིས་ཆ་རྐྱེན་ག་ཅི་བཟོ་རུང་ཁོ་རང་དབང་ག་ནི་མེད་པར་སྦེ་སེམས་ཅན་མ་མཁས་པའི་ལག་པར་ལྷོད་སོངམ་བཟུམ་སྦེ་གི་གནས་སྟངས་གུ་ལྷོད་དེ་གི་སྦེ་བཟོ་བཟོཝ་འབད་བ་ཅིན་འདི་གི་སྒྲུབ་བྱེད་འདི་ད་ཀོ་ལ་བོ་རེ་ཊིབ་ཨེ་བི་ཌེནསི་ཟེར་གནས་སྟངས་ཀྱི་སྒྲུབ་བྱེད་དང་ཏེ་ཕར་རྗེས་དཔག་གི་སྒྲུབ་བྱེད་གཞན་སྟོན་ཐོན་པའི་སྒང་ལས་ཕི་ཏེ་ཨ་ནི་སྦེ་འདི་གིས་སྦེ་བཟོ་ད་ཡི། ང་ནཱ་འདུག་ཁོ་བང་ཆེ་ང་ཁ་མེད་ང་འདི་ཚེ་ནཱ་འདུག་པའི་གི་ཤུགས་ཀྱིས་འབདཝ་ད་ལུ་ཁོ་གིས་ཆ་རྐྱེན་ག་ཅི་བཙུགས་རུང་འདི་གི་དབང་ལུ་འདུས་སོ་ཡི་ཟེར་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གན་རྒྱ་འདི་ཚུལ་མཐུན་ཨིན་ན་ཚུལ་མིན་ཨིན་ན་ཏེ་གན་རྒྱ་གི་ནང་ན་འཛུལ་མ་བལྟ་བར་ལུ་གན་རྒྱ་འདི་ཐད་ཀར་དུ་དཔོག་ཚུགསཔ་ཅིན་ཕྲང་ཕྲང་གན་རྒྱ་འབད་དེ་གི་སྦེ་འགྱོ་བ་ལཱ་ཁག་བཏང་འོང་། ཏེ་ཨ་ནི་འབད་དེ་གི་སྦེ་འདི་གན་རྒྱ་འདི་ཚུལ་མཐུན་དང་ཚུལ་མིན་གྱི་འདི་རྩ་དཔོན་གྱི་ཁ་ཐུག་ལས་སྒྲུབ་བྱེད་བཀལ་ཏེ་གི་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་གན་རྒྱ་འདི་ཆ་མེད་འགྱོ་དགོ། ཏེ་གན་རྒྱ་འདི་ནང་ལུ་ཏེ་སྐྱེད་འདི་མར་ངོ་ནང་ལུ་སྤུ་སྟེ་གི་སྦེ་ཡོད་དེ་གི་འབད་རུང་ངོ་ནང་ལུ་སྐྱེད་སྤུ་སྟེ་ཡོད་ཟེར་དེ་གི་སྦེ་མི་ཕར་རྩ་བོ་སྐྱེད་མི་འདི་གིས་ཁུངས་བཀལ་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡར་སྐྱིན་འགྲུལ་བཏང་མི་གི་གྲངས་སུ་འབད་དེ་གཉིས་ཆ་ར་ཉེས་ཁྲིམས་ཕོག་དགོ། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ར་དངུལ་སྐྱེད་པ་བཏང་དགོཔ་འདྲཝ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་བཟོ་ཡོད་མི་གི་ཏེ་ད་བཅའ་ཡིག་དང་སྒྲིག་གཞི་འདི་དང་འཁྲིལ་ཏེ་གི་སྦེ་ར་ཆོག་ཐམ་འདི་ཨིན་ཅི་མིན་ཅི་འཆང་དགོ་ཟེར་ལགས། ཏེ་འདི་མེན་པར་སྦེ་ང་བཅས་ར་བཟའ་ཚང་ནང་འཁོད་ལུ་ཏེ་དེ་ལས་ད་རང་དང་གཅིག་ཁར་ཏེ་གནམ་མེད་ས་མེད་འབྲེལ་བ་ཡོད་མི་བློ་གཏད་ཧིང་གཏད་ཀྱི་མི་འདི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཆོག་ཐམ་མེད་རུང་ཁྱད་མེད། དེ་འབདཝ་ད་ལུ་སྐྱེད་འདི་འབདན་སྐྱེད་ཁར་བཏང་ནི་མི་འོང་ཟེར། ངོ་བོ་ག་ཨིན་མི་འདི་ལོག་ལེན་མི་སྐབས་དེ་ལས་འདི་མ་གཏོགས་ཅིག་འབདཝ་ལུ་སྐྱེད་ཀྱི་ལོ་རྒྱུས་འདི་ཏེ་རྩ་ལས་ཐོན་མི་ཆོག་ཟེར། ཨ་ནི་སྒྲིག་གཞི་ལམ་ལུགས་འདི་ལས་འགལ་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཉེས་ཁྲ་ཕོག་ནི་ཨིན་པས། ཉེས་བྱ་ཕོག་ནི་ཨིན་པས། ཏེ་འདི་ཚུ་ཡང་ག་ར་ཐུགས་ལུ་བསྣམས་ཏེ་གི་སྦེ་འབད་ཞིནམ་ད་ཏེ་མཛདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཅིག་ཁག་ཆེ་ཤོས་ཅིག་ད་རེས་ནངས་པ་ང་བཅས་ར་གཏའ་མ་བཙུགས་ནི་འདི་ཡོངས་གྲགས་ཡར་སོང་ནུག་པ་ལགས། ང་བཅས་ར་རྒྱལ་ཁབ་ནང་ལུ་མི་སྡེ་གི་ནང་ལུ་ད་ང་གིས་སྣུམ་འཁོར་ཅིག་གཏའ་མ་བཙུགས་ཡི་ཟེར་ས་གཏའ་མ་བཙུགས་ཏེ་གི་སྦེ་ཟེར་འདི་དངུལ་ཁང་ནང་ཨིནམ་འདྲཝ་ཅིག་འབད་བ་ཅིན་འདི་འདི་རུ་ཆོག་པས་ཟེར་ཞུ་ནི་ལགས། སྒེར་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་གཏའ་མ་བཙུགས་ནི་འདི་ཚུ་ཏེ་ད་རང་གིས་འབད་ཟེར་ནང་འཁོད་ལུ་བཙུགས་དཔ་མས། ཏེ་འདི་གཏའ་མ་ཕར་ས་ཏེ་ཐུག་ས་གི་ས་གོ་ནང་ཐུག་པའི་སྒང་ལས་ཏེ་འདི་བཅུད་མེདཔ་སྦེ་འགྱོ་ནི་གི་ཉེན་ཁ་སྦོམ་སྦེ་ར་འདུག། ཏེ་ཨ་ནི་ཚུ་ཐུགས་བཞེད་གནང་སྟེ་གི་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ཏེ་སྟབས་བདེ་ནི་ཨིན་པས་ཟེར། ཏེ་ད་རིས་ང་བཅས་ར་ནཱ་རྩོད་ལྡན་ཡོངས་ཁྱབ་ཀྱི་ཁ་ཐུག་ལས་ཏེ་འདི་བཟུམ་ཅིག་ང་བཅས་ར་བརྡ་སྤྲོད་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ ཞུ་ཡིག་བཙུགས་ཚེས་འདི་སྤྱི་ཟླ་དགུ་པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་དགུ་པའི་གི་སྤྱི་ཚེས་23ལས་ཀޓ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་1300དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་དགུ་པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་77808083དང་77388087དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡན་པའི་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུན་པའི་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་མཐུན་འབྲེལ་ཚོགས་པ་དེ་སྲིད་དོན་ཚོགས་པ་ཅིག་སྦེ་གཞུང་འབྲེལ་དུ་ཐོ་བཀོད་འབད་ཡོདཔ་ཨིན། བསམ་རྩེ་ལུ་སློབ་གྲྭ་ཅིག་ནང་སློབ་རིམ་ལྔ་པའི་སློབ་ཕྲུག་བུ་གཅིག་དང་བུམོ་གཅིག་ཉེན་སྲུང་མེད་པའི་ལུས་འབྲེལ་འབད་ཡོདཔ་ལས་བུམོ་དེ་ཨ་ལུ་ཆགས་ཏེ་ཡོདཔ་ཨིན་མས། དུས་ཅི་གི་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་བང་རྒྱུག་མི་30་གིས་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཁ་གསལ། ད་རིས་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ཀུན་གསལ་ཕོ་བྲང་ལུ་སྦེ་ཐར་པའི་ས་བོན་གྱི་གཞོན་སྐྱེས་ཅིག་རབ་གནས་གནང་སྟེ་སྒོ་འབྱེད་མཛད་གནང་ཡི། དེ་བཟུམ་སྦེ་རྡོ་རྗེ་སློབ་དཔོན་གྱིས་ད་ས་དྲོ་པ་ལས་ཚེ་དཔག་མེད་ཀྱི་གསུང་ཆོས་གནང་སྟེ་དེ་ཁར་འཛོམས་མི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་ཚེ་དཔག་མེད་ཀྱི་དབང་དང་མ་ཎི་དང་བཛྲ་གུ་རུ་དེ་ལས་སྐྱབས་འགྲོ་གི་ལུང་གནང་སྟེ་ཡོདཔ་ཨིན་མས། རིང་ཚད་ཕིཊ་ཕྱེད་དང་བཞི་དང་རྒྱ་ཚད་ཕིཊ་3་འབད་མི་ཐར་པའི་ས་བོན་གྱི་ཞིང་བཀོད་འདི་ནང་ལུ་སྐྱབས་རྗེ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་བསྟན་པ་དང་སྤྱན་རས་གཟིགས་དེ་བཟུམ་སྦེ་གུ་རུ་རིན་པོ་ཆེའི་སྐུ་འདྲ་ཚུ་ཡོདཔ་ཨིན་མས། ཟད་འགྲོ་དངུལ་ཀྲམ་འབུམ་ལྔ་དེ་ཅིག་གནས་པའི་སྐུ་འདྲ་ཚུ་དང་གཟུངས་སྔགས་ཚུ་ཡང་རྒྱུ་ཟངས་གུ་པ་ཏྲ་བརྐོ་ཞིནམ་ལས་གསལ་སྒྲོན་ཏེ་འདུག། ཞིང་བཀོད་འདི་ཡང་མི་སྡེ་བརྡ་བརྒྱུད་ཝི་ཅེཊ་གི་སྡེ་ཚན་ཐར་པའི་ས་བོན་ཟེར་མི་གིས་འགོ་འདྲེན་འཐབ་སྟེ་ཏེ་མི་སྟོང་ཕྲག་ཕྱེད་དང་བདུན་དེ་ཅིག་གིས་མ་དངུལ་ཞལ་འདེབས་འབད་དེ་བཞེངས་ཡོདཔ་ཨིན་མས། ད་མ་ཎི་དང་བཛྲ་གུ་རུ་འདི་ཚུ་རྡོ་ནང་གུ་བྲིས་སྦེ་རྡོ་གུ་བྲིས་སྦེ་ཏེ་མཆོད་རྟེན་གདང་རིམ་དང་ལ་མཐོ་ས་ལུ་ཕར་བཀལ་བཞགཔ་ད་ལུ་ཏེ་རླུང་མ་གིས་འབག་འགྱོ་རུང་དེ་གིས་སྦེ་ཕན་པ་ཡོད། མི་གིས་ལྷབ་སྟེ་ར་འགྱོ་རུང་ཕན་པ་ཡོད་ཟེར། ཏེ་དེ་གུ་ཨ་ནི་སྦེ་ལགཔ་ཅིག་བཀལ་ཡར་སོང་རུང་ཕན་པ་ཡོད་ཟེར་སྐྱབས་རྗེ་གིས་ཨ་ནི་སྦེ་བཀའ་ཁྲིད་ནང་ལུ་ཨ་ནི་སྦེ་གསུངས། ཏེ་ད་རེས་ནངས་པ་ལུ་ཨ་ནི་བཟུམ་སྦེ་འབད་མི་གནམ་མེད་ས་མེད་ཅིག་ར་ཉུང་སུ་འགྱོ་དེས་ཟེར་སྐྱབས་རྗེ་གིས་དེ་སྦེ་གསུངས་ཏེ། ད་ཨ་ནི་འབད་ནི་དེ་གིས་ད་ང་བཅས་ར་ཨ་ནི་ཏེ་ང་བཅས་ཁ་ཐུག་ལས་ག་དེམ་ཅིག་མང་མང་ཅིག་བཀྲམ་སྤེལ་འབད་ཚུགས་པ་ཅིན་ཟེར་ཏེ་ང་བཅས་དམིགས་ཡུལ་ཨ་ནི་གུ་དམིགས་ཏེ་སྦེ། ད་རུང་ཁོ་གིས་སླབ་མིའི་ནང་ཐར་པའི་ས་བོན་གྱི་ཞིང་བཀོད་འདི་ཡང་རྒྱབ་དང་གདོང་དབྱེ་བ་མེད་པར་ཅོག་འཐདཔ་སྦེ་བཟོ་སྟེ་ཡོད་ཟེར་བཤད་ཅི། སྡེ་ཚན་དེ་གིས་མཇུག་ལས་མཇུག་ཚུ་ལུ་འབད་ཚུགས་པ་ཅིན་དེ་བཟུམ་མའི་ཞིང་བཀོད་ཚུ་རྫོང་ཁག་20་ག་ར་ནང་ལུ་བཀྲམ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་མཐུན་འབྲེལ་ཚོགས་པ་དེ་གཞུང་འབྲེལ་དུ་ཐོ་བཀོད་ཅན་གྱི་སྲིད་དོན་ཚོགས་པ་ཅིག་ཨིན་མས། ཏེ་ཚོགས་པ་དེ་ལུ་འབྲུག་གི་བཙག་འཐུ་ ལྷན་ཚོགས་ལས་ཏེ་སྲིད་དོན་ཐོ་བཀོད་ཀྱི་ལག་ཁྱེར་འདི་ད་རེས་ཐོབ་སྟེ་ཡོདཔ་ད་དེ་གིས་སྦེ་རྒྱལ་ཁབ་ནང་ལུ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་གི་གྱངས་ཁ་འདི་ལྔ་ལུ་ལྷོད་དེ་ཡོདཔ་ཨིན། ཚོགས་པ་འདི་ལུ་འདེམས་ཁོངས་47ནང་ལས་ལོ་ན་རྒན་གཞོན་དང་ཉམས་མྱོང་དེ་ལས་ཤེས་ཡོན་གྱི་རྒྱབ་རྟེན་མ་འདྲཝ་འབད་མི་འདེམས་ངོ་ཚུ་ཡོདཔ་ཨིན་མས། འབྲུག་མཐུན་སྒྲིལ་ཚོགས་པ་གིས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལས་ཞུ་ཡིག་འདི་དུས་ཅི་སྤྱི་ཟླ་ལྔ་པའི་ནང་ལུ་ཕུལ་ཏེ་ཡོདཔ་ཨིན། ང་བཅས་ར་ཧོང་ལས་འདི་ཏེ་གནམ་མེད་ས་མེད་ཏེ་སེམས་དགའ་ཉེ་རང་ཡིད་ཆེས་ཏེ་དེ་བ་ཡང་ལྷག་སྦེ་འདི་ཏེ་ང་བཅས་ག་ཅི་མནོཝ་སྨོ་ཟེར་བ་ཅིན་ཏེ་གུས་ཞབས་ལགས་ཨ་ནེམ་ཅིག་ཏེ་བཙག་འཐུ་ལྷན་ཚོགས་དང་འབྲུག་པའི་མི་སེར་གྱིས་དེ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་སྒྲུབ་ནི་གི་ཏེ་ཐུགས་གཏདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འདི་གནམ་མེད་ས་མེད་ཏེ་ད་ཕྱི་རུ་མི་ལོ་མ་ཚུགས་ནི་གི་ཚ་གྱང་སྦེ་ཏེ་བསྐྱེདཔ་མས་ཟེར་ཞུ་ནི། འདས་པའི་བདུན་ཕྲག་གཅིག་ནང་ལུ་རྒྱལ་ཁབ་ནང་ནད་གཞི་ཀོ་ཝིཌ་19ཐོབ་མི་གསརཔ་119ཐོན་ཡོདཔ་ད་ནད་གཞི་ཐོབ་མི་ཚུ་ཡང་རྫོང་ཁག་དྲུག་གི་ནང་ལས་ཡོདཔ་ཨིན་མས། རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཆུ་ཁ་ལས་50ཐོན་མི་འདི་ཨིནམ་ད་དེ་གི་འོག་ལས་སྤ་རོ་ལས་28། ཐིམ་ཕུག་ལས་27ཐོན་ཡོདཔ་ཨིན་མས། དེ་ལས་གསར་སྤང་ལས་ནད་གཞི་ཐོབ་མི་བརྒྱད་དང་བསམ་གྲུབ་ལྗོངས་མཁར་ལས་བཞི་དེ་བཟུམ་སྦེ་བསམ་རྩེ་ལས་གཉིས་ཐོན་ཡོདཔ་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ནད་གཞི་དེ་ལས་མ་དྲག་མི་59ཡོདཔ་ཨིནམ་ད་དེ་གཞེས་ཧིང་སྤྱི་ཟླ་གསུམ་པའི་ནང་ལུ་རྒྱལ་ཁབ་ནང་ནད་གཞི་འདི་ཐོན་ཞིནམ་ལས་ཚུར་མི་བསྡོམས་60,898ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། བསམ་རྩེ་ལུ་སློབ་གྲྭ་ཅིག་ནང་ལུ་སློབ་རིམ་ལྔ་པའི་སློབ་ཕྲུག་བུ་གཅིག་དང་བུམོ་གཅིག་ཉེན་སྲུང་མེད་པའི་ལུས་འབྲེལ་འབད་ཡོདཔ་ལས་བུམོ་འདི་ཨ་ལུ་ཆགས་ཏེ་ཡོདཔ་ཨིན་མས། ཏེ་བུ་འདི་ལོ་13དང་བུམོ་འདི་ལོ་14ཨིནམ་ད་ཁོང་ར་གཉིས་ཀྱིས་ཉེན་སྲུང་མེད་པའི་ལུས་འབྲེལ་འབད་ཡོདཔ་སྦེ་ཁ་བཟེད་ནུག། གསོ་བའི་སྙན་ཞུ་དང་འཁྲིལ་བ་ཅིན་བུམོ་འདི་ཨ་ལུ་ཆགས་ཏེ་ཟླཝ་བདུན་ལྷག་སོ་ནུག་ཟེར་ཨིན་མས། གནད་དོན་དེ་གི་སྐོར་ལས་འདས་པའི་བདུན་ཕྲག་ནང་སློབ་གྲྭ་གི་བདག་སྐྱོང་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡོདཔ་ད་དེ་བུམོ་འདི་གི་གཟུགས་དང་སྤྱོད་ལམ་ཚུ་མ་འདྲཝ་སྦེ་མཐོང་བའི་ཤུལ་ལུ་ཨིན་མས། ཏེ་ཁོང་ར་གཉིས་ཆ་ར་ཉེན་ཆེ་བལྟ་མི་སློབ་ཕྲུག་ཨིནམ་ད་གཡུས་ཕྱི་ལས་ཨིན་མས། ཏེ་བསམ་རྩེ་གི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཁོང་གཉིས་ཆ་ར་ལོ་ན་མ་སྨིན་པ་འབདཝ་ལས་ག་ལུ་ཡང་ཉེས་འཛུགས་མ་བཀོད་ཟེར་ཨིན་མས། ཏེ་བསམ་རྩེ་ལུ་ཡོད་པའི་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཁོང་གི་ཁ་ཐུག་ལས་དབྱེ་ཞིབ་འབད་ཡོདཔ་ལས་ད་ལས་ཕར་དགོས་མཁོའི་གསོ་བ་དང་ཏེ་བསླབ་སྟོན་གྱི་ཞབས་ཏོག་ཚུ་བྱིན་འོང་ཟེར་བཤད་ནུག། ལྷུན་རྩེ་སྐུར་སྟོད་རྒེད་འོག་ནང་ལུ་ཁང་ཚན་དྲུག་འབད་མི་དུང་དཀར་སློབ་གྲྭ་ཆུང་བ་དང་ཁང་ཚན་གསུམ་འབད་མི་དུང་དཀར་གསོ་བའི་ལྟེ་བ་རྐྱབ་ནི་གི་ལཱ་ཤུགས་ཐོན་དོ་ཡོདཔ་ཨིན་མས། སློབ་གྲྭ་དང་གསོ་བའི་ལྟེ་བ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2021གི་ལོ་མཇུག་བསྡུ་ཁམས་ལས་འགོ་བཙུགས་ཏེ་ཡོདཔ་ཨིན་རུང་ནད་ཡམས་འདི་གིས་སྦེ་ལཱ་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་སློབ་གྲྭ་དང་གསོ་བའི་ལྟེ་བ་དེ་ད་རེས་འགྲེམས་སྟོན་ཁང་སྦེ་བཟོ་ཡོད་མི་དེ་ནགས་ཚང་གི་སྦོ་ལོགས་ཁ་ལས་ཏེ་ས་གནས་གཞན་ཁར་སྤོ་དོ་ཡོདཔ་ཨིན་མས། ད་རེས་དུང་དཀར་སློབ་གྲྭ་ཆུང་བ་དང་དུང་དཀར་གསོ་བའི་ལྟེ་བ་ཚུ་སྐུར་སྟོད་རྒེད་འོག་ནང་ལུ་འཇིགས་མེད་རྣམ་རྒྱལ་ནགས་ཚང་གི་སྦོ་ལོགས་ཁ་ལུ་ཡོདཔ་ཨིན་མས། ཏེ་ཐོག་བཞི་འབད་མི་རང་ལུགས་བཟོ་བཀོད་ཀྱི་ནགས་ཚང་དེ་ཉམས་གསོ་ཞུ་ཞིནམ་ལས་རྒྱལ་རབས་ཅན་གྱི་འགྲེམས་སྟོན་ཁང་ཅིག་སྦེ་བཟོ་དོ་ཡོདཔ་ད་ཤུལ་ལས་འགྲེམས་སྟོན་ཁང་དེ་རྒྱ་སྐྱེད་འབད་ནིའི་འཆར་གཞི་ཡང་ཡོདཔ་ཨིན་མས། དེ་འབདཝ་ལས་སློབ་གྲྭ་འདི་དང་གསོ་བའི་ལྟེ་བ་དེ་དུག་སྦུག་གླིང་དང་ར་བུང་ལུ་ལོག་སྟེ་རྐྱབ་དོ་ཡོདཔ་ཨིན་མས། དང་པ་ཟེརཝ་ད་ས་གོ་ཆུང་ནི་དེ་གིས་གཉིས་པ་ཟེརཝ་ད་ནགས་ཚང་གི་སྦོ་ལོགས་ཁར་སྦེ་འབདཝ་ད་ལུ་ཏེ་ད་མ་ནགས་ཚང་ལུ་ས་གོ་ཏེ་རྒྱ་སྐྱེད་འབད་ས་ཨ་ཙི་རེ་དགོ་པས་ལགས། ཏེ་ནཱ་ལས་ཕར་འབདཝ་ད་ཏེ་གནད་དོན་ཨ་ནི་ལུ་བརྟེན་ཏེ་གིས་སྦེ་ཏེ་ཡར་གྱི་སློབ་གྲྭ་གི་མི་སེར་ཏེ་ད་ཡར་གྱི་སྨན་ཁང་དེ་ཕར་སྤོ་བཤུད་རྐྱབ་ནི་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་ས་གོ་གི་ཁྱད་པར་ལས་བལྟ་བ་ཅིན་གནམ་མེད་ས་མེད་མེད། ཏེ་ང་བཅས་ཀྱི་ཀི་ལོ་མི་ཊར་1དེ་ཅིག་གི་ས་གོ་ནང་ཨིན་ཟེར་ཞུ་ནི། ད་སློབ་གྲྭ་དང་སྨན་ཁང་གཉིས་ཆ་ར་རྐྱབ་སྟེ་གིས་སྦེ་ཏེ་ད་ལྟོ་འབད་བ་ཅིན་50%དེ་ཅིག་ལྷོད་ཅི་ཟེར་ཞུ་ནི། ཁང་ཚན་གསུམ་འབད་མི་གསོ་བའི་ལྟེ་བ་རྐྱབ་ནི་གི་ལཱ་དེ་དུས་ཅི་སྤྱི་ཟླ་དྲུག་པའི་ནང་མཇུག་བསྡུ་དགོཔ་སྦེ་ཨིན་རུང་ནད་ཡམས་དེ་གིས་ལཱ་འབད་ནི་ལུ་ཐོ་ཕོག་སྟེ་ཡོདཔ་ལས་ཁག་འབག་དེ་ལུ་དུས་ཅི་སྤྱི་ཟླ་12པ་ཚུན་ཚོད་ཕར་འཕུལ་རྐྱབ་ཅི་ནུག། ཏེ་གསོ་བའི་ལྟེ་བ་དེ་དངུལ་ཀྲམ་ས་ཡ་28འགྲོ་སོང་བཏང་སྟེ་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་ཁང་ཚན་དྲུག་འབད་མི་དུང་དཀར་སློབ་གྲྭ་ཆུང་བ་དེ་དུས་ཅི་སྤྱི་ཟླ་12པའི་ནང་རྐྱབ་ཚར་དགོཔ་སྦེ་ཨིན་རུང་སང་ཕོད་སྤྱི་ཟླ་དྲུག་པ་ཚུན་ཚོད་ཕར་འཕུལ་རྐྱབ་ཅི་ནུག། ཏེ་སློབ་གྲྭ་དེ་དངུལ་ཀྲམ་ས་ཡ་63ལྷགཔ་ཅིག་བཏང་སྟེ་སྦེ་རྐྱབ་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་དང་བཟུམ་ཏེ་རྒནམ་དང་ཨ་ལུ་ཚུ་ཏེ་སྡོད་ས་གི་ཕར་གཅིག་ཁར་སྦེ་ཆོས་དཔེ་ལྟ་ས་གཅིག་ཁར་འབདཝ་ད་ཨ་ཙི་སྟབས་མི་བདེ་མི་གཞུང་གི་འཆར་གཞི་ཨ་ནི་སྦེ་གནང་ནུག། དེ་ལེགས་ཤོམ་མས་ཟེར་མནོཝ་མས་ལགས། ང་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་ཕར་ག་ར་ལས་བཀོ་ས་འབདཝ་ད་ཨ་ཙི་སྟབས་མི་བདེ་ནི་མས་པ་ལགས། ད་ལྟོ་གི་གནས་སྟངས་ལུ་འབད་བ་ཅིན་ང་བཅས་ཕར་ཨ་ལུ་འདི་ཚུ་རྐང་རྩེད་རྩེད་ནི་གི་ཐང་ཡང་ལེགས་ཤོམ་ཅིག་མེད་ལགས། ཏེ་ད་སློབ་གྲྭ་གསརཔ་འདི་ནང་ལུ་འབད་བ་ཅིན་ད་རྐང་རྩེད་རྩེད་ནི་གི་ཐང་ལས་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་སྨན་ཁང་གསརཔ་འབད་རུང་ཏེ་ད་ད་རེས་ནངས་པ་ང་བཅས་ཀྱི་ཏེ་ཨ་ཙི་དེང་སང་གི་འབད་ནི་དེ་གིས་ལགས། ད་སྨན་ཁང་ཡང་ཐོག་གཉིས་སྦེ་ལགས། འདི་ནང་ལུ་ཐབ་ཚང་ཡང་འདི་ནང་ཡོད་ལགས། ཏེ་ནདཔ་བཞག་ས་གི་ཁང་མིག་ཡང་སོ་སོ་སྦེ་ར་ཏེ་ལེགས་ཤོམ་སྦེ་ར་ཏེ་མི་སེར་ལུ་སྟབས་བདེ་ཏོག་ཏོ་སྦེ་ ཏེ་ད་རྒེད་འོག་གི་ཉེ་འདབས་ལུ་སྦེ་ཏེ་མི་སེར་ལུ་ཏེ་ཞབས་ཏོག་ཡང་ལེགས་ཤོམ་སྦེ་སྤྲོད་ཚུགས་འོང་ཟེར་མནོ་བའི་རེ་བ་ཡོད་ལགས། གསོ་བའི་ལྟེ་བ་གསརཔ་འདི་རྐྱབ་ཚར་བའི་སྒང་ལས་ད་རེས་ཀྱི་ལྟེ་བ་ནང་ས་གོ་མ་ལང་པའི་དཀའ་ངལ་ཡོད་མི་འདི་སེལ་ཚུགས་པའི་རེ་བ་འདུག། དེ་གུ་ལྟེ་བ་དེ་གིས་མི་ཚུ་ལུ་ནང་པའི་སྨན་གྱི་ཞབས་ཏོག་ཚུ་ཡང་བྱིན་ནི་འགོ་བཙུགས་ནི་ཨིན་མས། དེ་བཟུམ་སྦེ་སློབ་གྲྭ་གསརཔ་འདི་གྲུབ་པའི་སྒང་ལས་ཉལ་ཁང་དང་སློབ་ཁང་དེ་ལས་རྩེད་ཐང་ཚུ་བརྩིས་ཏེ་མཐུན་རྐྱེན་ལེགས་ཤོམ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལྟ་བཤལ་ཚོགས་སྡེ་དང་འཁྲིལཝ་ད་མགར་ས་ལས་བུམ་ཐང་ཚུན་ཚོད་རྐང་སྟོང་སྦེ་འགྱོ་བ་ཅིན་ཉིནམ་25་འོང་ཟེར་ཨིན་མས། ཨིན་རུང་བང་རྒྱུག་མི་30་གིས་སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་གྱི་སྐབས་ལུ་ཉིནམ་ལྔ་ནང་ལྷོད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། སི་ནོ་མེན་རེསི་འདི་འཛམ་གླིང་ནང་ས་ཁ་མཐོ་ས་གི་བང་རྒྱུག་གི་ལས་རིམ་ལཱ་ཁག་ཤོས་ཅིག་ཨིནམ་ད་དེ་གིས་གནམ་གཤིས་འགྱུར་འགྲོས་ཀྱི་གནོད་པ་ཚུ་གི་སྐོར་ལས་གོ་བ་བརྡ་སྤྲོད་འབདཝ་ཨིན་མས། མ་གཞི་བང་རྒྱུག་ལས་རིམ་འདི་སྤྱི་ལོ་2020་ལུ་འགོ་འདྲེན་འཐབ་ནི་སྦེ་ཡོད་རུང་ནད་ཡམས་འདི་གིས་སྦེ་འབད་མ་ཚུགསཔ་ཨིན་མས། མགར་ས་ལས་བུམ་ཐང་ཚུན་ཚོད་བང་རྒྱུག་སའི་ལམ་འདི་ཨ་ནེ་སྦེ་འོང་ནི་ཨིན་མས། ཏེ་ས་གོ་ལ་ལུ་ཅིག་རྒྱ་མཚོའི་མཐའ་མ་ལས་མི་ཊར་5000་ལྷགཔ་ཅིག་གི་ས་ཁར་ཨིན་མས། བང་རྒྱུག་གི་ལས་རིམ་འདི་ཡང་ཀི་ལོ་མི་ཊར་222་འབད་མི་ས་ཁ་མཐོ་སའི་ལ་བཤལ་གྱི་ལམ་སི་ནོ་མེན་ཊེཀ་ཟེར་མི་འདི་དང་འདི་ཚུདཔ་ཨིན་མས། ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་ལ་བཤལ་འགྱོ་མི་ཚུ་གིས་ལམ་འདི་འགོ་ལས་མཇུག་ཚུན་ཚོད་ཉིནམ་20་དེ་ཅིག་འགོར་འོང་ཟེར་ཨིན་མས། ལས་རིམ་གྱི་སྐབས་བང་རྒྱུག་མི་དང་ལམ་གྱི་བརྡ་སྟོན་མི་ཚུ་གི་དོན་ལུ་ཇི་པི་ཨེསི་གི་རིམ་ལུགས་ལག་ལེན་འཐབ་ནི་ཨིནམ་ལས་དེ་གིས་བང་རྒྱུག་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས་པའི་རེ་བ་འདུག། ཏེ་མོ་བཏབ་ཀྱི་བང་རྒྱུག་ལས་རིམ་ཅིག་སྤྱི་ལོ་2019་ལུ་འགོ་འདྲེན་འཐབ་ནུག། ད་རེས་ཀྱི་སྐབས་རྒྱལ་སྤྱི་ནང་ལས་བང་རྒྱུག་མི་22་དང་འབྲུག་ལས་བང་རྒྱུག་མི་བརྒྱད་ཀྱིས་ལས་རིམ་ནང་གྲལ་ཁར་གཏོགས་ནི་ཨིན་མས། ད་གྲ་སྒྲིག་འདི་ཚར་འོང་ཟེར་ར་ཞུ་ནི་ལགས། ཏེ་བང་རྒྱུག་གི་ད་རེས་ཀྱི་ལས་རིམ་འགོ་བཙུགས་མི་འདི་རྩ་བ་ར་ང་བཅས་ཀྱི་དམིགས་ཡུལ་འབད་རུང་གཞི་རྩ་འབད་རུང་ངོ་མ་འདི་ར་ང་བཅས་ར་གི་གནམ་གཤིས་གནས་སྟངས་ཀྱི་འགྱུར་བ་གི་སྐོར་ལས་ཨིན་ལགས། ང་བཅས་ར་གི་འཛམ་གླིང་ནང་ལུ་གནམ་གཤིས་གནས་སྟངས་ཀྱི་སྦེ་ག་དེ་སྦེ་སྟབས་མ་བདེཝ་ཐོན་མི་ན་བང་རྒྱུག་གི་འབད་དགོ་མི་ངོ་མ་འདི་ར་ང་བཅས་ཀྱི་འཛམ་གླིང་ནང་ལུ་ང་བཅས་འབྲུག་རྒྱལ་ཁབ་རྒྱལ་ཁབ་ཆུང་ཀུ་ཅིག་འབད་རུང་ར་གནམ་གཤིས་གནས་སྟངས་ནང་ལུ་གཙོ་བོ་ཤུགས་སྦེ་བཏོན་ཏེ་ཏེ་ཨ་ནི་གི་དོན་ལུ་སྦེ་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་བང་རྒྱུག་ལས་རིམ་འདི་གིས་རྒྱལ་ཁབ་ནང་ལྟ་བཤལ་གོང་འཕེལ་གཏང་ནི་ལུ་ཕན་ཐོགས་འོང་ཟེར་བཤད་ཅི། བང་རྒྱུག་གི་ཐད་ཁར་ལུ་ཡོད་རུང་འཛམ་གླིང་ནང་འབད་རུང་གནམ་མེད་ས་མེད་ད་ཨང་དང་པ་གི་བཟུམ་ཅིག་མས། ཨ་ནི་བཟུམ་སྦེ་ང་བཅས་ར་ལྟ་བཤལ་གྱི་འབད་རུང་ར་ད་ཨང་དང་པ་སྦེ་བཟོ་ནི་གི་ད་རེས་ཀྱི་འགྱུར་བ་འདི་འབདཝ་ད་ལུ་གནམ་མེད་ས་མེད་ད་ལེགས་ཤོམ་སྦེ་ཐོན་ཡི་ལགས། ཏེ་ཨ་ནི་གི་འབདཝ་ད་ལུ་བང་རྒྱུག་འདི་གནམ་མེད་ས་མེད་དར་ཁྱབ་འགྱོ་བའི་སྒང་ལས་རང་བཞིན་གྱིས་ར་ང་བཅས་ཀྱི་ལྟ་བཤལ་འདི་ཡང་གོང་འཕེལ་དེ་སྦེ་འགྱོ་འོང་ཟེར་མནོཝ་མས་ལགས། སྤྱི་ཟླ་10པའི་སྤྱི་ཚེས་13་ལས་འགོ་བཙུགས་ནི་ཨིན་མི་བང་རྒྱུག་ལས་རིམ་གྱི་དོན་ལས་གསོ་བའི་མཐུན་རྐྱེན་དང་གློ་བུར་གྱི་ཞབས་ཏོག་དེ་ལས་ཞག་སྡོད་ས་དང་གནམ་གཤིས་སྔོན་བརྡ་འབད་མི་སྡེ་ཚན་ཅིག་ཡང་གྲ་སྒྲིག་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཅིག་ཞུ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་མཐུན་འབྲེལ་ཚོགས་པ་དེ་སྲིད་དོན་ཚོགས་པ་ཅིག་སྦེ་གཞུང་འབྲེལ་དུ་ཐོ་བཀོད་འབད་ཡོདཔ་ཨིན། བསམ་རྩེ་ལུ་སློབ་གྲྭ་ཅིག་ནང་སློབ་རིམ་ལྔ་པའི་སློབ་ཕྲུག་བུ་གཅིག་དང་བུམོ་གཅིག་ཉེན་སྲུང་མེད་པའི་ལུས་འབྲེལ་འབད་ཡོདཔ་ལས་བུམོ་འདི་ཨ་ལོ་ཆགས་ཏེ་ཡོདཔ་ཨིན་མས། དུས་ཅི་གི་སི་ནོ་མེན་རེསི་ཟེར་མི་བང་རྒྱུག་ལས་རིམ་ནང་ལུ་བང་རྒྱུག་མི་30་གིས་གྲལ་ཁར་གཏོགས་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དྲུག་པའི་26་ལྷག་པའི་ཤུལ་མམ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་27་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུར་བརྡབ་ནི་དང་ནོར་རྫས་ཕྱི་ཁར་བཏང་ནི་ཚུ་མི་བཏུབ་པས། གནངས་ཚེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ད་འབདན་བྱོན་དོ་གོ། རྒོདཔ་ཉག་ཁ་བུ་ཤེས། ད་འབདན་བྱོན་དོ་གོ། ཨ་མ་མ་མཁའ་འགྲོ། འཇིག་རྟེན་དཔྱེ་གཏམ་ལས་ལྕགས་རི་མེད་པའི་རི་ལས་གནམ་ཐང་མེད་པའི་ཆརཔ་ཟེར་དོ་བཟུམ་སྦེ། ནཱ་འདི་མོ་ཁྲབ་ཁྲབ་ཅིག་འོང་ཟེར་མི་འདི་མེན་མེན་ན་ལགས། ད་རེས་སྐབས་ཅིག་ང་བཅས་ཁ་ལས་ཕར་འབྲུག་པའི་གློག་བརྙན་ག་དེ་ཅིག་བལྟ་དགོ་མནོ་རུང་གློག་བརྙན་སྟོནམ་འོང་ནི་མིན་ནུག་ཟེར་ལགས། འདི་ག་དེ་འབད་ད་པ་ནི་སྨོ་ལགས། ཡ་ཨོ། ཁྱོད་ཐུགས་ཚ་གྱང་ར་མ་བཞེས། ཁྱོད་ར་ད་རེས་ནངས་པ་གློག་བརྙན་ག་ཅི་བཟུམ་ཅིག་བལྟ་དགོ་མནོ་རུང་སོང་ཡར་ལས་སྤྲོ་སྟོན་ཟེར་མི་འདི་ནང་ལུ་སྟོན་དོ་ཡོདཔ་ཨིན་ཏེ་ཨོ། ཝེ། སོང་ཡར་ལས་སྤྲོ་སྟོན་ཟེར་ལགས། ཡ། ཨོ་གིས་མ་མཁྱེནམ་འོང་ནི་མས་ཏེ། ཨོ་ཁྱོད་ལུ་རྒྱུས་ཅིག་མེད་ག། ག་ལས་ང་སྟོན་བྱིན་གེ། སོང་ཡར་ལས་སྤྲོ་སྟོན་ཟེར་མི་འདི་ཡོངས་འབྲེལ་གྱི་ཐོག་ལས་གློག་བརྙན་སྟོན་ནི་གི་རིམ་ལུགས་ཨེཔ་ཅིག་ཨིན། རིམ་ལུགས་འདི་ནང་ལས་འབྲུག་པའི་གློག་བརྙན་དང་རིམ་ཐོན་གྱི་གློག་བརྙན་དེ་ལས་གཞན་མི་ལས་རིམ་སྣ་ཚོགས་ཚུ་གཟིགས་ཚུགསཔ་ཨིན། ང་བཅས་ཀྱི་གློག་བརྙན་དང་ལས་རིམ་ཚུ་ག་ར་ཡོངས་འབྲེལ་ཨིན་ཊར་ནེཊ་གི་ཞབས་ཏོག་འདི་དང་བརྒྱུད་ལམ་བཏུབ་པའི་རྒྱུ་རྐྱེན་ཡོདཔ་འདྲཝ་ཅིག་འབད་བ་ཅིན་ས་ཕྱོགས་ག་ཏེ་འབད་རུང་ནམ་དང་ནམ་ར་འབད་རུང་གཟིགས་ཚུགས་ཟེར་ཞུ་ནི་ཨིན། ག་ར་གིས་སོང་ཡར་ལས་སྤྲོ་སྟོན་གྱི་རིམ་ལུགས་ཨེཔ་འདི་ཕབ་ལེན་མཛད་ཞིནམ་ད་འབྲུག་པའི་གློག་བརྙན་གསརཔ་ཚུ་གཟིགས་གནང་། ཨོ། ཡ་གླུ་ས་གླུ་ཡ། ཨོ། ལེགས་ཤིག། བཏང་ཤིག་བཏང་ཤིག་ཨོ། ཨོ། ཨ་མ་མ་མཁའ་འགྲོ། འཇིག་རྟེན་དཔྱེ་གཏམ་ལས་ལྟོ་རང་གིས་སྟོན་ག་སྟོན་ཟེར་ཏེ། ཨའི། ཏེ་སུ་ཐུགས་སྤྲོ་ལས་རིམ་སྦེ་གློག་བརྙན་སྟོན་པ་ཆེ་ཏོག་ཏོ་བཏང་ཚར་འདུག་སྟེ། སོང་ཡར་ལས་ར་ཟེར། དྲག་དྲག་སོང་ཡར་ལས། སོང་ཡར་ལས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་པའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཚོང་ལས་གོང་འཕེལ་མ་དངུལ་གྲོགས་རམ་འཆར་གཞི་གི་དོན་ལུ་ཞུ་ཡིག་བཙུགས་གནང་ཟེར་ཨིན་མས། ཚོང་ལས་གོང་འཕེལ་མ་དངུལ་གྲོགས་རམ་འཆར་གཞི་འདི་ཡང་བཟོ་གྲྭའི་ཚོང་ལས་ཚུ་གི་དོན་ལུ་ཨིནམ་ད་དམིགས་བསལ་དུ་གྲོང་གསེབ་ཀྱི་ས་གནས་ནང་གི་མི་སེར་ཚུ་གིས་ཞུ་ཡིག་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.dcsi.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་10པའི་གི་སྤྱི་ཚེས་18ཀྱི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ངག་དབང་ཆོས་སྒྲོན་དང་གཅིག་ཁར་17759000དང་ཡང་ན་གློག་འཕྲིན་ཁ་བྱང་nchoden@moea.gov.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་ཏ་ཡོད་འབྲུག་འབྲུག་ཏ་ལུ་ཏི་ཇ་ཁྱི་ཨ་ཅོ། ཅིག། ད་རིས་ནངས་པ་འདི་ཐུན་ཅིག་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་གློག་ཐོག་ཉེན་སྲུང་ཟེར་ད་དེ་དང་འབྲེལ་བའི་གི་ང་བཅས་ར་ཏེ་འཛམ་གླིང་རྒྱལ་ཁབ་ནང་ར་ཏེ་ད་རིས་ཏེ་ང་བཅས་ར་མི་སྡེ་བརྡ་བརྒྱུད་དང་ཏེ་བརྡ་དོན་འཕྲུལ་རིག་འདི་ཚུ་ཏེ་ཡོངས་གྲགས་སྦེ་དེ་ནང་ལུ་ཏེ་ལག་ལེན་འཐབ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་འབད་དེ་འབད་ཞུ་རུང་ད་མི་སྡེ་བརྡ་བརྒྱུད་འདི་ཚུ་འདི་ཏེ་མི་སེར་ཏེ་ག་ར་གིས་དེ་ནང་ལུ་ཏེ་ལག་ལེན་འཐབ་སྟེ་གིས་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་གློག་རིག་ཨིན་ཊར་ནེཊ་འདི་ཏེ་ལག་ལེན་འཐབ་པའི་གི་སྐབས་ལུ་དེ་དང་འབྲེལ་བའི་གི་ཏེ་ང་བཅས་ར་ཏེ་ཉེན་སྲུང་དང་ཏེ་སྲུང་སྐྱོབ་འདི་ཚུ་ཏེ་བཟོ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ཀྱིས་ག་དེམ་ཅིག་སྦེ་འདི་ཚུ་ལེགས་ཤོམ་སྦེ་སྤྱོད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་ལུ་ཏེ་གནོད་པ་ག་དེ་སྦེ་ར་ཏེ་འོང་ནི་ཡོདཔ་ཨིན་ན་ཏེ་འདི་ཚུ་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་ད་རིས་སྤྱིར་བཏང་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་མཁས་དབང་སེང་གེ་རྡོ་རྗེ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་གློག་ཐོག་ཉེན་སྲུང་ཟེརཝ་ད་ལུ་མ་པ་ཅིག་ལས་བལྟ་བ་ཅིན་ང་བཅས་ར་གི་ད་ཨིང་སྐད་ནང་ལས་ཞུ་དོ་ཅིག་འབད་བ་ཅིན་སའི་བར་སེ་ཀུ་རི་ཊི་ཟེར་ཏེ་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གློག་རིག་ཨིན་ཊར་ནེཊ་འདི་ང་བཅས་ར་གི་ཏེ་གློག་ཐོག་ཉེན་སྲུང་ཟེར་བ་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། དེ་དང་འབྲེལ་བའི་གི་དེ་གི་ཉེན་ཁ་དང་ཉེན་སྲུང་འདི་ཚུ་འབད་དགོཔ་ག་ཅི་ར་ཡོདཔ་ཨིན་ན། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ང་ནཱ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་རིས་རྒྱང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་དང་བཅས་པའི་ད་སློབ་དཔོན་སྐལ་བཟང་འཕྲིན་ལས་ཀྱིས་གསུང་གནང་མི་གི་དྲི་བ་གི་ལན་ཞུ་བ་ཅིན་ལགས། སློབ་དཔོན་སྐལ་བཟང་འཕྲིན་ལས་ཀྱིས་གསུང་དོ་བཟུམ་སྦེ་ར་ཨིན་ལགས། ད་ད་རིས་ནངས་པ་རྒྱལ་ཁབ་ཀྱི་ཡར་རྒྱས་དང་བསྟུན་ཏེ་ད་གློག་ཐོག་གི་སྦེ་ཨ་ནི་ཨིན་ཊར་ནེཊ་གི་ཐོག་ལས་སྦེ་ལཱ་འབད་ནི་འདི་ག་དེ་མང་སུ་མང་སུ་སྦེ་འགྱོཝ་མས། ཏེ་ཨ་ནི་སྦེ་འབདཝ་ད་ལུ་ད་འདི་དང་འཁྲིལ་འཁྲིལཝ་གི་ཉེན་སྲུང་ག་དེ་སྦེ་ཨ་ནི་ཉེན་ཁ་ག་བཟུམ་ཡོདཔ་ཨིན་ན། ཏེ་ཨ་ནི་ཉེན་སྲུང་ག་དེ་སྦེ་འབད་ན་ཨ་ནི་འདི་ཧ་གོ་ནི་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ད་ཏེ་མ་པ་ད་ང་གིས་ཨ་ནེ་སྦེ་ཞུཝ་ད་ལུ་ང་ཡང་ད་ཨ་ནི་སའི་བར་སེ་ཀུ་རི་ཊི་གི་ད་སི་པེ་ཤ་ལིསཊ་ད་ཨེགསི་པརཊ་འདི་མེན་ཟེར་ཞུ་ནི་ལགས། ཏེ་དེ་མེན་ཏེ་འབད་རུང་ར་ད་སྤྱིར་བཏང་ང་ར་ཨའི་ཊི་གི་ནང་ལས་ལཱ་འབད་མི་ཅིག་འབད་ནི་འདི་གིས་ད་སྤྱིར་བཏང་གི་ང་ར་གིས་ཧ་གོ་མི་འདི་ད་ང་བཅས་ར་མི་སེར་སྤྱིར་བཏང་ལུ་ད་ཕན་ཐོགས་ནི་ཅིག་ཡོད་པ་ཅིན་ཟེར་ཏེ་འདི་གི་གོ་བ་བརྡ་སྤྲོད་ཆུང་ཀུ་ཅིག་ཏེ་ཞུ་དགོ་པས་ཟེར་ང་ར་ད་ནཱ་ལས་འབོ་བཞིན་དུ་ཨ་ནི་སྦེ་མནོ་བསམ་བཏང་སྟེ་འོང་ཡི་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ད་གློག་ཐོག་ཉེན་སྲུང་སའི་བར་སེ་ཀུ་རི་ཊི་ཟེར་སླབ་ད་ལུ་ད་གོ་བ་ལེན་ཐངས་འདི་ད་གཅིག་ལས་འབད་བ་ཅིན་སའི་བར་སེ་ཀུ་རི་ཊི་ཟེར་སླབ་ཅི་མི་མང་ཤོས་ཀྱིས་ར་གནམ་མེད་ས་མེད་འདི་ཏེ་ལཱ་ཁག་དྲགས། ད་ཨ་ནི་སའི་བར་སེ་ཀུ་རི་ཊི་འདི་འབད་ནི་གི་དོན་ལས་ད་ཟད་འགྲོ་འབད་རུང་གནམ་མེད་ས་མེད་མང་སུ་འགྱོ་ནི་གི་དེ་ལས་ད་མཁས་མཆོག་འབད་རུང་གནམ་མེད་ས་མེད་མཁས་མཆོག་དགོ་ནི་གི་ལཱ་བཟུམ་ཅིག་སྦེ་ཏེ་གོ་བ་དེ་སྦེ་ལེན་མི་འདུག་ཟེར་ཞུ་ནི་ལགས། ཏེ་འདི་ཡང་མ་བདེནམ་འདི་མེད། ཏེ་ཨིན་དེ་འབད་རུང་ར་འདི་གཙོ་བོ་འདི་ད་མ་པ་མཁས་མཆོག་དང་དེ་ལས་ད་འདི་ནང་ཟད་འགྲོ་ལེ་ཤ་བཏང་སྟེ་སྦེ་ཉེན་སྲུང་འབད་དགོཔ་གི་ཡང་ལེ་ཤ་ཨིན་ནི་འདི་ཡོད། ཏེ་དེ་འབད་རུང་ར་སྤྱིར་བཏང་ད་གློག་ཐོག་ཉེན་སྲུང་ཟེར་སླབ་ད་ལུ་ཏེ་རང་རང་གི་མི་སེར་རང་རྐྱང་གིས་རང་རང་སོ་སོ་གིས་འབད་ཚུགསཔ་ད་ ད་ཨ་ནི་གི་ཏེ་འབད་ནི་གི་ཐབས་ཤེས་ཡང་ལེ་ཤ་ཡོད་ལགས། ལགས་ལགས། ད་འདི་གིས་འདི་གཙོ་བོ་ར་རང་གི་ཏེ་ཨ་ནི་ཉེན་ཁ་ག་དེ་སྦེ་ཡོདཔ་ཨིན་ན་དེ་ལས་ཉེན་སྲུང་འབད་ཐབས་ག་དེ་སྦེ་ཡོདཔ་ཨིན་ན་ད་ཨ་ནི་རང་གིས་འབད་ཚུགསཔ་ག་ཅི་ཡོདཔ་ཨིན་ན་ཨ་ནི་ཧ་གོ་ནི་ཁག་ཆེ་བས་ལགས། ད་ཨ་ནི་གི་ཐོག་ལས་སྦེ་ཏེ་ད་རིས་ལས་རིམ་ནང་ལས་ཨ་ནི་གིས་འབདཝ་ད་ལུ་ཏེ་ཕན་ཐོགས་འོང་ཟེར་མནོཝ་མས་ཟེར་ཞུ་ནི་ལགས། ད་ཉེན་ཁ་གི་སྐོར་ལས་ད་སྤྱིར་བཏང་ཉེན་ཁ་གི་སྐོར་ལས་ཞུ་བ་ཅིན་ལགས། དང་པ་ར་ད་ག་ཅི་སྨོ་ཟེར་ང་བཅས་ག་ཅི་འབད་རུང་མངམ་ད་བརྡ་དོན་འཕྲུལ་རིག་གི་ཐོག་ལས་ད་ཨིན་ཊར་ནེཊ་གི་ཐོག་ལས་སྦེ་ཡོངས་འབྲེལ་གྱི་ཐོག་ལས་ལག་ལེན་འཐབ་ནི་གི་ཨོན་ལའིན་གྱི་ལཱ་འདི་ད་སྤྱིར་བཏང་ང་བཅས་ར་མི་གཅིག་གཅིག་འབྲེལ་བ་འཐབ་ནི་གི་ད་དེ་ལས་ད་ཕེསི་བུཀ་དང་ཝི་ཅེཊ་གི་ཐོག་ལས་ཨ་ནི་བཟུམ་གྱི་མི་འདི་བརྡ་བརྒྱུད་ཀྱི་ཐོག་ལས་འབད་ནི་གི་ཅིག་ཡང་མངམ། ཏེ་འདི་གི་ཐོག་ལས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ར་ད་གཞུང་གི་ཞབས་ཏོག་འདི་ཚུ་མངམ་ར་ད་ཡོངས་འབྲེལ་གྱི་ཐོག་ལས་འགྱོཝ་ད་ལུ་ད་དང་པ་འདི་ད་ང་བཅས་ར་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་ལུ་ཉེན་ཁ་ཡོད་ཟེར་ཞུ་ནི་ལགས། འདི་ཉེན་སྲུང་ལེགས་ཤོམ་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ར་འབྲེལ་ཡོད་ལས་ཁུངས་དང་ལས་འཛིན་གཞུང་གི་ལས་འཛིན་ཚུ་གིས་ཏེ་ད་འཆར་གཞི་མ་བཏུབ་བཏུབ་སྦེ་ད་ལྟོ་བརྩམ་པའི་སྒང་འདུག་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་གནམ་མེད་ས་མེད་ཉེན་ཁ་སྦོམ་ཡང་མ་ཐོན་པས། ཏེ་འབདཝ་ད་ད་ནཱ་ལས་ཡར་འབདཝ་ད་ལུ་ད་ཉེན་ཁ་ཐོན་ནི་ཐོན་སྲིད་ནི་གི་ཉེན་ཁ་ཡོད་ནི་འདི་གིས་ཏེ་ལས་རིམ་འདི་ཚུ་བརྩམས་མས་ཟེར་ཞུ་ནི་ལགས། ད་ཨ་ནི་གི་ཉེན་ཁ་ཅིག་ཨིན་ལགས། ད་གཉིས་པ་འབདཝ་ད་ལུ་ང་བཅས་ར་མི་སེར་རང་རྐྱང་རང་རང་སོ་སོ་ as individuals ད་ང་བཅས་ད་ཨོན་ལའིན་ཨིན་ཊར་ནེཊ་ལག་ལེན་མ་འཐབ་མི་འདི་ད་ག་ཡང་མེདཔ་བཟུམ་ཅིག་སྦེ་ཡར་སོང་ནུག་ཟེར་ཞུ་ནི་ལགས། ད་ང་བཅས་ར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་རུང་ར་ད་ལ་ལུ་ཕེསི་བུཀ་མེ་སེན་ཇར་གྱི་ཐོག་ལས་ལ་ལུ་ཊེ་ལི་གརམ་དེ་ལས་ཏེ་ཝི་ཅེཊ་གི་ཐོག་ལས་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ལག་ལེན་འཐབ་ད་ལུ་ཉེན་ཁ་མེདཔ་མེན་ལགས། ག་ཅི་སྨོ་ཟེར་ན་ཨ་ནི་ལག་ལེན་འཐབ་ད་ལུ་བརྒྱུད་ལམ་གྱི་ཐོག་ལས་སྦེ་མི་གཞན་དང་འབྲེལ་བ་འཐབ་ཚུགས་པས། ཏེ་བརྒྱུད་ལམ་གྱི་ཐོག་ལས་སྦེ་ཏེ་མི་གཞན་ཁ་ལས་སྨོ་ལགས་པར་དང་དེ་ལས་ཏེ་ཕར་གྱི་མེ་སེཇ་ཨ་ནི་འདི་ཚུ་ང་བཅས་ཀྱི་ཕོན་ནང་ལུ་ཐོབ་ཚུགས་པས་པ་ལགས། དེ་བཟུམ་སྦེ་ཨ་ནི་དང་གཅིག་ཁར་ད་བཀྲ་མ་ཤིསཔ་ད་ཧེཀ་འབད་ནི་གི་ཨ་ནི་གི་ཉེན་ཁ་འདི་ཚུ་ཡང་ཏེ་ཕར་ལས་ཚུར་རང་གི་ད་ཕོན་འབདཝ་ཡང་ཅིན་ཕོན་དེ་མེན་ཨིན་ཊར་ནེཊ་གི་ཐོག་ལས་སྦེ་རང་གི་ཀམ་པིའུ་ཊར་ནང་ལུ་ཨ་ནི་འདི་ཚུ་འབད་ནི་གི་ཉེན་ཁ་ཡོད་ལགས། ཏེ་ཨ་ནི་འདི་ཉེན་སྲུང་ག་དེ་སྦེ་འབད་ན་ཨ་ནི་འདི་ཚུ་ག་ར་གཅིག་ཁར་བསྡོམ་ད་ལུ་ཨ་ནི་འདི་གློག་ཐོག་ཉེན་སྲུང་ཟེར་གོ་བ་འདི་ཨ་ནི་ལུ་གོ་འོང་ཟེར་ཞུ་ནི་ལགས། ཏེ་ཉེན་ཁ་མེདཔ་མེན། ཉེན་ཁ་འདི་ཡོད་ལགས། ད་ལྟོ་ཚུན་ཚོད་ཏེ་མངམ་ར་ཏེ་འདི་ཉེན་ཁ་ནང་མ་ཚུདཔ་འོང་། ཏེ་མ་ཚུད་རུང་ར་འདི་ཉེན་ཁ་ཡོད་ཟེར་མི་འདི་ཏེ་ཧ་གོ་ནི་འདི་ཁག་ཆེ། ཉེན་ཁ་ཚུད་ནི་གི་ད་འདི་གནམ་མེད་ས་མེད་ཨ་ནི་ཅིག་ཨིན་མས། ད་ཨ་ནི་འབདཝ་ད་ལུ་ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ར་ད་སྔོན་མ་འབད་བ་ཅིན་ང་བཅས་ར་ད་དེ་བཟུམ་མའི་གི་ད་གློག་ཐོག་ཉེན་སྲུང་དང་འབྲེལ་བའི་གི་ད་ཚ་གྱང་གནམ་མེད་ས་མེད་ཅིག་མེད། དེ་ནང་ལུ་ང་བཅས་ཀྱི་སྡུག་བསྔལ་གནམ་མེད་ས་མེད་ཅིག་མེདཔ་སྦེ་ཨིན་མས། ད་རེས་འབད་བའི་སྒང་ལས་འདི་ང་བཅས་ར་གིས་ཚ་གྱང་སྦོམ་སྦེ་ར་བཀལ་དགོཔ་ཅིག་སྦེ་འབདཝ་ད་ལུ་འདི་ཚུ་ག་དེ་སྦེ་ཡོད་ལགས། འདི་ག་དེ་སྦེ་ཚ་གྱང་སྦོམ་སྦེ་ར་བཀལ་དགོཔ་ཅིག་ཨིན་ན་ལགས། འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་ཧིང་སངས་ས་འདི་ཚུ་གློག་རིག་ཨིན་ཊར་ནེཊ་འདི་ཚུ་ལག་ལེན་འཐབ་པའི་གི་སྐབས་ལུ་ཏེ་ང་བཅས་ར་གིས་ད་རེས་ནངས་པ་མང་ཤོས་ཀྱིས་ཡང་ཅིན་ད་ང་བཅས་ར་རང་རང་སོ་སོ་གི་གདོང་ཁ་ལུ་ད་ཀམ་པིའུ་ཊར་མེད་མི་ག་ཡང་མེད་ལགས། དེ་ནང་ལུ་འགྱོ་ཅི་ར་དེ་ལས་རང་གི་ག་ཅི་རང་གི་གསང་བའི་གི་ཏེ་འདི་ཚུ་ག་ར་དེ་ནང་ལུ་བཙུགས། ཏེ་དེ་སྦེ་ར་ལ་ལུ་གིས་དང་མེད་སྦེ་ཏེ་དེ་སྦེ་བཀོ་བཞག་པའི་དེ་ལུ་འདི་ཚུ་ཡང་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཨ་ནི་སྐོར་ལས་ཅིག་ལགས། ལགས་སོ་ལགས། ད་དང་པ་ར་ད་མི་ལ་ལུ་གིས་ཐུགས་བསམ་ཨ་ནེ་སྦེ་བཞེས་ནི་གི་གོ་སྐབས་ཡང་འདུག་ལགས། ག་ཅི་སྨོ་ཟེར་ན་ད་ད་ལྟོ་ཚུན་ཚོད་ང་བཅས་ཨིན་ཊར་ནེཊ་འདི་ཏེ་ད་ལྟོ་ཚུན་ཚོད་ར་ལག་ལེན་འཐབ་སྟེ་ཏེ་ད་ད་ལྟོ་ར་ད་ནི་ཉེན་སྲུང་གི་སྐོར་ལས་ཏེ་ཉེན་ཁ་ཡོད་ཟེར་ཨ་ནི་གི་འདི་ག་དེ་སྦེ་ཐོན་ཐོནམ་ཨིན་ན་ཟེར་ཨ་ནི་སྦེ་ཐུགས་བཞེད་གནང་ནི་ཡང་གོ་ཅཱནསི་འདུག་ལགས། ད་འདི་ག་དེ་སྦེ་སྨོ་ཟེར་བ་ཅིན་ད་ཧེ་མ་འབད་ཚེ་ད་ཨིན་ཊར་ནེཊ་ལག་ལེན་འཐབ་མི་མི་གི་གྱངས་ཁ་འབད་རུང་ཏེ་ལག་ལེན་འཐབ་ཐངས་དང་ལག་ལེན་འཐབ་ནི་གི་ཨ་ནི་ས་གོ་ཨ་ནི་འདི་ཚུ་འབད་རུང་ར་ཧེ་མ་འདི་ད་ལྟོ་བཟུམ་ཅིག་ཁྱབ་ཆེ་དྲགས་སྦེ་ཨ་ནི་སྦེ་མ་འགྱོ་བས་ཟེར་ཞུ་ནི་ལགས། ཏེ་ད་རེས་ནངས་པ་འབདཝ་ད་ལུ་གཅིག་འདི་ང་བཅས་ར་ཀོ་བིཌ་ཀྱི་གནས་སྟངས་ཀྱི་སྐབས་ལུ་ག་ཅི་འབད་རུང་ར་ད་རྒྱང་མཐོང་གི་ཐོག་ལས་སྦེ་འབད་ནི་གི་ག་ཅི་ལོ་ཡོངས་འབྲེལ་གྱི་ཐོག་ལས་སྦེ་ཡོངས་འབྲེལ་གྱི་ཐོག་ལས་སྦེ་འབད་ནི་གི་ཨ་ནི་འདི་ཏེ་དར་ཁྱབ་ཡར་སོ་ཡི་ལགས། ཏེ་འདི་ད་ཀོ་བིཌ་མེད་དེ་འབད་རུང་ར་སྤྱིར་བཏང་འཕྲུལ་རིག་གི་ཡར་རྒྱས་དང་བསྟུན་ཏེ་ཏེ་ཡོངས་འབྲེལ་ཐོག་ལས་སྦེ་ལག་ལེན་འཐབ་ནི་གི་ཨ་ནི་ལམ་ལུགས་འདི་ཚུ་འདི་ཡར་ཡར་འཕེལ་འགྱོ་ནི་འདི་གིས་ཏེ་འདི་དང་འཁྲིལ་ཏེ་ཉེན་ཁ་ཡང་ཏེ་ཧེ་མ་དང་ཕྱདཔ་ད་ལུ་ད་ལེ་ཤ་གིས་ཡར་འཕེལ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཨིན་ལགས། ད་གཉིས་པ་འབདཝ་ད་ལུ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ར་གཞུང་གི་ཞབས་ཏོག་ལེན་ནི་གི་ལམ་ལུགས་འདི་ཧེ་མ་བཟུམ་ཅིག་འབད་བ་ཅིན་ག་ཏེ་འབད་རུང་ཡིག་ཚང་ནང་འགྱོ། ཏེ་ཏི་རུ་ཅིག་སྤྲོད་ནི་འབད་ཡོད་དེ་འབད་རུང་ར་རང་གིས་ངོ་མ་སྦེ་ཏི་རུ་འབག་འགྱོ་སྦེ་ཕར་སྤྲོད་ནི་གི་ལམ་ལུགས་འདི་ཚུ་འདུག། ད་རེས་ནངས་པ་ད་ཏི་རུ་འདི་ཏི་རུ་འབད་རུང་ར་ད་ཡོངས་འབྲེལ་གྱི་ཐོག་ལས་སྦེ་ཕར་ཏི་རུ་གཅིག་གཅིག་ལུ་འཇམ་ཏོང་ཏོ་སྦེ་བཏང་ཚུགས་པས་ལགས། ཨེམ་བོབ་ཟེར་ད་འདི་དང་འདྲཝ་སྦེ་གཞན་ཡང་རིང་ལུགས་ལེ་ཤ་འདུག་ལགས་ཨ་ནི་ཚུ། ཏེ་ ད་ཞབས་ཏོག་ལག་ལེན་འཐབ་ནི་གི་འབད་རུང་ར་ད་རང་གི་མི་ཁུངས་ངོ་སྤྲོད་ལག་ཁྱེར་དང་དེ་ལས་གསང་བ་གི་ཨ་ནི་པཱསི་ཝརཌ་འདི་བཙུགས། ཨ་ནི་བཟུམ་སྦེ་དེ་ལས་ག་ཅི་འབད་རུང་ར་ད་ཡོངས་འབྲེལ་གྱི་ཐོག་ལས་ལག་ལེན་འཐབ་ནི་གི་ལམ་ལུགས་འདི་ཚུ་ལེ་ཤ་ཐོན་འོངམ་ད་ལུ་ཏེ་འདི་ལུ་ཉེན་ཁ་འདི་གནམ་མེད་ས་མེད་ཆེ་སུ་སྦེ་ཡར་སོ་ཡི་ཟེར་ཞུ་ནི་ལགས། འདི་ལུ་ད་དང་པ་དང་པ་ར་ཉེན་ཁ་འདི་ཉེན་སྲུང་འབད་ནི་གི་དོན་ལས་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ད་ཡོངས་འབྲེལ་གྱི་ཐོག་ལས་ང་བཅས་ར་ད་གཞུང་གི་ཞབས་ཏོག་ཅིག་སྤྱོད་ནི་འབད་བ་ཅིན་ད་རང་གི་ཨ་ནི་པཱསི་ཝརཌ་འདི་ད་གཞན་གྱིས་མ་ཤེསཔ་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ད་ཁྱོད་ར་གི་མིང་ཐོག་ལས་སྦེ་གཞན་གྱི་ཞབས་ཏོག་སྤྱོད་ནི་གི་ཉེན་ཁ་ཡང་འདུག་པ་ལགས། དེ་ཡང་ཅིན་ཁྱོད་ཀྱི་མིང་ཐོག་ཁ་ལུ་བཀྲ་མ་ཤིསཔ་གི་ལཱ་ཅིག་འབད་བཞག་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ཁྱོད་ཀྱི་པཱསི་ཝརཌ་འདི་བཙུགས། ཁྱོད་ཀྱི་མིང་ཐོག་ཁ་ལས་སྦེ་ཕར་ལུ་ཡང་ཅིན་མ་བཏུབ་པའི་གི་བྱ་ངན་གྱི་ལཱ་ཅིག་འབད། ཏེ་ཡང་ཅིན་མ་བཏུབ་པའི་གི་ད་ཨ་ནི་མེ་སེཇ་འདི་ཚུ་སྨོ་ལགས། ད་ཁ་ལས་སྐད་འཐེན་ཏེ་སྦེ་སླབ་པ་ཅིན་ཧ་ལམ་སྐད་ཀྱི་ཨ་ནི་ནང་ལས་ཡང་ཧ་ལམ་ག་ཨིན་ན་དཔག་ཚུགས་ནི་མས། དེ་འབདཝ་ད་ལུ་ཊེགསིཊ་མེ་སེཇ་ད་ཨ་ནི་གུ་ཡི་གུ་འདི་ཊའིཔ་འབད་སྦེ་བྲིས་སྦེ་བཏང་པ་ཅིན་འདི་ད་ཨ་ནི་ག་གིས་བྲིས་བྲིསཝ་ཨིན་ན་འདི་སླབ་མི་ཤེས་པས་ལགས། དེ་འབདཝ་ད་ཁྱོད་ཀྱི་ཨེ་ཀའུནཊ་ནང་ལས་འོང་པ་ཅིན་ཁྱོད་ཨིནམ་སྦེ་ཨ་ནི་སྦེ་བདག་འཛིན་ནི་ཉེན་ཁ་ཡང་ཨ་ནི་བཟུམ་གྱི་ཉེན་ཁ་ཡང་ཡོད་ལགས། ད་གཉིས་པ་ལུ་ད་ཁྱོད་ཀྱི་ཨ་ནི་གི་ཐོག་ལས་སྦེ་ཁྱོད་ཀྱི་ཏི་རུ་འདི་ཚུ་བཅོམ་འབག་ནི་གི་ཨ་ནི་བཟུམ་གྱི་ཉེན་ཁ་ཡང་ལེ་ཤ་ར་ཡོད་ལགས། ད་ཨ་ནི་འབད་ནི་འདི་གིས་གནམ་མེད་ས་མེད་ཏེ་རིགཔ་སྒྲིམ་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁག་ཆེ་ཤོས་ཅིག་ང་བཅས་ཀྱིས་ད་དགོཔ་ཁག་ཆེ་ཤོས་ག་ཅི་འདུག་ཟེར་བ་ཅིན་ད་གློག་ཐོག་ཉེན་སྲུང་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་བརྩམ་དགོཔ་ད་འདི་ཚུ་དེ་སྦེ་མཐོང་ཡི་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ག་དེ་སྦེ་ཡོདཔ་ཨིན་ན་མ་ཤེས། ད་ང་བཅས་ར་གི་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་རུང་འདི་ཚུ་ང་བཅས་ར་གི་ད་གློག་ཐོག་ཉེན་སྲུང་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་བརྩམ་དགོཔ་ཡང་ཅིན་ཡོདཔ་འོང་ག་ཡང་མི་ཤེས། འདི་ཚུ་ག་དེ་སྦེ་ལམ་ལུགས་ཅིག་ལགས། ལགས་སོ་ལགས། འདི་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་གློག་ཐོག་ཉེན་སྲུང་གི་ཁྲིམས་འདི་ག་ཅི་ནང་ཡོདཔ་སྨོ་ཟེར་བ་ཅིན་ད་ཨིན་སྐད་ནང་འབད་བ་ཅིན་ཨ་ནི་ Information Communications and Media Act ཟེར། ཨ་ནི་གི་ནང་ན་ལུ་ག་ར་འཐིབས་སྦེ་ཨ་ནི་ནང་འདུག་ཟེར་ཞུ་ནི་ལགས། ད་ཁྲིམས་འདི་གི་ཐོག་ཁ་ལས་ད་རུང་སྒྲིག་གཞི་དང་དེ་ལས་ཨ་ནི་Rules and Regulations ཟེར་ཨ་ནི་བཟུམ་འདི་ཚུ་ཡང་ཏེ་ནཱ་ལས་ཡར་འགྱོཝ་ད་ལུ་བརྩམ་དགོཔ་ཐོན་འོང་ཟེར་ཞུ་ནི་ལགས། ཏེ་འདི་ཚུ་ད་ང་བཅས་ར་འབྲེལ་ཡོད་གཞུང་གི་ལས་ཁུངས་དང་ལས་འཛིན་འདི་ཚུ་གིས་ད་འཆར་གཞི་བརྩམས་ཏེ་ཡོདཔ་འོང་ཟེར་མནོཝ་མས་ལགས། ངེའི་ཁ་ཐུག་ལས་འབད་བ་ཅིན་འདི། ཏེ་ང་བཅས་ར་ད་ལྟོ་ཁྲིམས་ཀྱི་ཐད་ཁར་འདི་ཁྲིམས་འདི་འདུག། ད་ཁྲིམས་ཡོད་དེ་འབད་རུང་ར་ད་རུང་ར་མི་གིས་ཧ་མ་གོ་འབད་བ་ཅིན་འདི་ཏེ་འདི་ཉེན་ཁ་ཡང་ཡོདཔ་སྲིད་ནི་མས། ད་ད་ལྟོ་ཁྲིམས་འདི་ཡོད་ཟེརཝ་ད་ལུ་ད་རུང་ད་ལྟོ་ཡོད་མི་ཁྲིམས་ཀྱིས་ཐིབས་ག་མི་ཐིབས་ག་ཡང་སླབ་མི་ཤེས་ལགས། ཡང་ཅིན་ད་ཁྲིམས་ཡང་འདི་ཐེབས་བརྩམ་དགོཔ་ཡང་ཐོན་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་ད་རིས་ད་གློག་ཐོག་ཉེན་སྲུང་དང་འབྲེལ་བའི་གི་ད་དཀའ་ངལ་ཐོན་ཏེ་གི་སྦེ་རྐྱེན་ངན་བྱུང་སྟེ་གི་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ག་དེ་སྦེ་ག་དེ་སྦེ་ར་བྱུང་ཡི་ག། ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ནཱ་བུ་ད་དེ་ཚུ་རིགས་ནང་ལུ་ཕྱག་ལཱ་མཛད་མི་ར་ཏེ་འབད་འབདཝ་ད་ལུ་ཏེ་དེ་ཚུ་ལོ་རྒྱུས་དེ་ཚུ་ག་དེ་སྦེ་ཐོན་དོ་ག་ག་ར་ནཱ་བུ་གིས་མཁྱེན་དོ་འོང་ལགས། མང་ཤོས་ཅིག་གིས་ར། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་གནས་ཚད་ཅིག་ག་དེ་སྦེ་དེ་ཡི་ག། གློག་ཐོག་ཉེན་སྲུང་དང་འབྲེལ་བའི་གི་དཀའ་ངལ་རེ་ག་དེ་སྦེ་བྱུང་སྟེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ང་བཅས་ར་ད་གློག་ཐོག་ཉེན་སྲུང་དང་འབྲེལ་བའི་གི་ད་དཀའ་ངལ་འདི་ད་ལེ་ཤ་ར་བྱུང་བྱུངམ་འོང་ཟེར་མནོཝ་མས་ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཤེས་མི་འདི་མངམ་ར་ད་ང་བཅས་ར་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་ཡང་ཅིན་ཀུན་གསལ་གྱི་གནས་ཚུལ་ནང་ལས་ཕར་ཐོན་མི་འདི་ཚུ་རྐྱངམ་ཅིག་ང་བཅས་ཀྱིས་ཤེས་མས་པ་ལགས། ཏེ་འདི་ནང་གནས་ཚུལ་ནང་མ་ཐོན་མི་གི་ཏེ་གཞན་ཡང་དཀའ་ངལ་ལེ་ཤ་བྱུང་བྱུངམ་འོང་ཟེར་མནོཝ་མས་ཟེར་ཞུ་ནི་ལགས། ད་གནས་ཚུལ་ནང་ཐོན་མི་དང་ད་ང་བཅས་ར་མི་གཅིག་གཅིག་སླབ་ཨ་ནི་གོ་མི་གི་སྐོར་ལས་དུམ་གྲ་ཅིག་ཞུ་བ་ཅིན། དང་པ་འདི་མི་སེར་སྤྱིར་བཏང་ལུ་ཉེན་ཁ་ཡོད་མི་འདི་གཅིག་འདི་ད་གློག་ཐོག་ལས་སྦེ་མགུ་སྐོར་འབད་མི་འདི་ལགས། ད་ཨིན་ཊར་ནེཊ་གི་སི་ཀེམསི། ད་ཨ་ནི་ཨིན་ཊར་ནེཊ་གི་སི་ཀེམསི་འདི་གནམ་མེད་ས་མེད་ཁྱབ་ཆེ་དྲགས་སྦེ་ཡོད་ལགས། སྤྱིར་བཏང་འཛམ་གླིང་ནང་ལུ་ལགས། ཏེ་འདི་ཕྱི་ཁ་ལས་སྤྱིར་བཏང་འཛམ་གླིང་གི་ཨ་ནི་སི་ཀེམ་མགུ་སྐོར་ནང་ལུ་ཚུད་མི་ཡང་འདུག་ལགས། ང་བཅས་འབྲུག་པའི་ནང་ལུ་ཏེ་ཏི་རུ་ལེ་ཤ་ཤོར་མི་ཡང་འདུག་ལགས། ཏེ་གཉིས་པ་འབདཝ་ད་ལུ་ང་བཅས་ར་འབྲུག་པའི་ནང་དུ་ལུ་སི་ཀེམ་མགུ་སྐོར་འབད་མི་རེ་རེ་གཉིས་ཡང་ཐོནམ་མས་ལགས། ཨ་ནི་ཡང་འདུག་ཟེར་ཞུ་ནི། ད་སི་ཀེམ་གྱི་ད་དཔེ་བཟུམ་ཅིག་སྦེ་ཆུང་ཀུ་ཅིག་ཞུ་བ་ཅིན་ལགས། དང་པ་ར་གཙོ་བོ་སི་ཀེམ་སྦོམ་ཤོས་ཅིག་འདི་ག་ཅི་ནང་ལས་འོངམ་སྨོ་ཟེར་བ་ཅིན་གཅིག་འདི་ད་ཁྱོད་ཀྱིས་ཏི་རུ་ནེམ་ཅིག་ཐོབ་ནི་གི་གོ་སྐབས་ཅིག་འདུག་ཟེར། ཡང་ཅིན་ལོ་ཊ་རི་བཟུམ་ཅིག་འབད་བ་ཅིན་ད་ཌོ་ལར་ས་ཡ་དེ་ཅིག་ མགུ་སྐོར་རྐྱབ་ནི་གི་དོན་ལས་གཡོ་འཕྲུལ་གྱི་འབད་ནི་གི་དོན་ལས་ལགས། ད་ཏི་རུ་ཨ་ནེམ་ཅིག་ཐོབ་ནི་མས་ཟེར་ཁྱོད་ཀྱིས། ཡང་ཅིན་ ད་འདི་བཟུམ་གྱི་གཙོ་བོ་འདི་མི་ག་ར་ཏི་རུ་ལེན་ད་ཏི་རུ་སྦོམ་སྦེ་འཇམ་ཏོང་ཏོ་སྦེ་ཐོབ་ནི་ལུ་མ་དགའ་མི་མིན་འདུག་པ་ལགས། ཨ་ནི་འདི་ལུ་ད་འདི་སྦེ་དང་པ་ར་ཨ་ནི་བཟུམ་ཅིག་འདུག་ཟེར། ཏེ་ཕར་ལས་ཡི་གུ་འདི་ཚུ་བཏང་མི་འདི་ཚུ་ཡང་ཡི་གུ་ངོ་མ་བཟུམ་སྦེ་འོང་ལགས། སིལ་དང་དེ་ལས་སའིན་འདི་ཚུ་རྐྱབ་རྐྱབ་ཀྱི། ཏེ་འདི་གི་ཐོག་ལས་ཨ་ནི་འབདཝ་ད་ལུ་ཏེ་ཁྱེད་ཨ་ནེམ་ཅིག་ཐོབ་ནི་མས། ཨ་ནི་གི་དོན་ལས་ཁྱེད་ཀྱིས་ཏེ་ཡི་གུ་ལན་ཅིག་གནང་ཟེར། ཏེ་རང་གིས་ལན་ཅིག་བཏངམ་ཅིག་དེ་ལས་ཏེ་ཧེང་སྐལ་ར་ད་འདི་ལུ་གནམ་མེད་ས་མེད་ཨ་ནི་ཐོབ་ནི་གི་ངེས་ཏིག་བཟུམ་གྱི་འདི་ཚུ་ཁོང་གིས་ཕར་ཚུར་འབྲེལ་བ་འཐབ། ཏེ་དེའི་ཤུལ་ལས་ལ་ལུ་གིས་ཧེ་མ་སླབ་འོང་། མངམ་གིས་ར་ཧེ་མ་འདི་མི་སླབ་ལགས། དེ་ལས་ཏེ་རང་ཧ་ལམ་ཅིག་ཨ་ནི་ཏི་རུ་འདི་ཐོབ་ནི་མས་ཟེར་གནམ་མེད་ས་མེད་ཁྱེད་ཀྱིས་ཕར་ཡིད་ཆེས་བསྐྱེད་བཅུག་ཞིནམ་ལས་འདི་གི་རྟིང་ལས་འདི་ཁོང་གིས་ག་ཅི་སླབ་འོང་ཟེར་བ་ཅིན་དེ་ལས་འདི་ད་ཁྱེད་ཀྱིས་ཨ་ནི་ཏི་རུ་འདི་ད་འབདན་ད་བཏང་ནི་གི་ཧ་ལམ་གྲ་སྒྲིག་བཟོ་ཚར་ཡི། ཡར་སོ་ཡི། དེ་འབདཝ་ད་ལུ་ཁྱེད་ཀྱིས་ཌོ་ལར་3000་དེ་ཅིག་ཨ་ནི་འདི་གྱངས་ཁ་འདི་ད་ཁོང་གིས་ཁྱེད་ཀྱིས་ག་དེམ་ཅིག་བྱིན་ཚུགས་ནི་མས་ག་བལྟ་ཡི་བལྟ་ཡི་ཨ་ནི་སླབ་འོང་ལགས་ཁོང་གིས། ཡང་ཅིན་1000་ལ་ལུ་ལུ་5000་ལ་ལུ་ལུ་10000་ཨ་ནི་ཚུ་བཏང་དགོ་པས། ཨ་ནི་བཏངམ་ཅིག་ཁྱེད་ཀྱིས་ཌོ་ལར་ས་ཡ་གཅིག་འདི་ཁྱེད་ཀྱིས་ཐོབ་འོང་ཟེར། ཨ་ནི་བཟུམ་སྦེ་བཏངམ་ད་ལུ་ཨ་ནི་ཏི་རུ་འདི་ཕར་བཏང་མས་པ་ལགས། གཅིག་ཨ་ནི་ལགས། ད་གཉིས་པ་ལུ་གཞན་མི་ཅིག་འདི་སི་ཀེམ་འདི་ད་ང་བཅས་ར་ཨམ་སྲུ་ལུ་འབད་བ་ཅིན་ལ་ལུ་གིས་བུཚ་གནམ་མེད་ས་མེད་ས་རིམ་ཨ་ནི་བཟུམ་སྦེ་བཟོ། ཏེ་འདི་གཅིག་ཁར་འབྲེལ་བ་འཐབ། ཏེ་བུཚ་འབད་བ་ཅིན་ད་ཕར་ཨམ་སྲུ་འཇའ་རིསམོ་གི་པར་ཅིག་བཙུགས་འབྲེལ་བ་འཐབ་འབདཝ་ད་ལུ་ཏེ་ཕར་གྱི་སེམས་འདི་བཀུག་ཞིནམ་ལས་དེ་ལས་འདི་ཡུདཔ་ཅིག་ལས་ཨ་ནི་གཅིག་གཅིག་ཡིད་ཆེས་བསྐྱེད་བཅུག་ཞིནམ་ལས་འདི་དེ་ལས་འདི་ཏི་རུ་བཏང་བཅུག་ཕར་ལུ། ང་བཅས་ཁྱེད་ཕྱད་པར་འོང་ནི་གི་དོན་ལས་ཟེར། ཏེ་ལ་ལུ་ནང་ལུ་ལ་ལུ་ནང་ལུ་བཀྲ་མ་ཤིསཔ་འདི་ཚུ་གིས་དེ་ལས་འདི་གནམ་མེད་ས་མེད་ད་རང་ཁྱེད་ཀྱི་སྐོར་ལས་ག་ར་ཧ་གོ་ཚར་ཞིནམ་ལས་ཁྱེད་ལུ་ཨམ་སྲུ་ཡོདཔ་ག་ར་ཧ་གོ་ཚར་ཞིནམ་ལས་ཡང་ཅིན་ཏེ་ཚུལ་མིན་གྱི་བྱ་བྱེད་འདི་ཚུ་བསྟན་བཅུག་སྦེ་ཏེ་ཨ་ནི་འདི་རེ་ཀོཌ་རྐྱབ་བཞག། ཡུདཔ་ཅིག་ལས་འདི་ཏེ་ཡ་ད་ཁྱེད་ཀྱིས་ང་ལུ་ད་ཌོ་ལར་1000་བཏང་ཡང་ཅིན་10000་བཏང་། དེ་མེན་པ་ཅིན་ཨ་ནི་པར་འདི་ཚུ་ག་ར་ཡོངས་འབྲེལ་གྱི་ཁ་ལས་སྦེ་ཏེ་མི་ག་ར་ལུ་ཁྱབ་སྤེལ་འབད་འོང་། ཁྱེད་ཀྱི་ཨམ་སྲུ་ལུ་བཏང་འོང་། ཁྱེད་ཀྱི་བུ་གཞི་འདི་ཚུ་ལུ་བཏང་འོང་ཟེརཝ་ད་ལུ་ཐབས་མེདཔ་སྦེ་ཨ་ནི་བཟུམ་སྦེ་བཅོམ་བཅོམ་ཡང་འདུག་ལགས། ཨ་ནི་འབད་ནི་འདི་གིས་ཡོངས་འབྲེལ་གྱི་ཐོག་ལས་སྦེ་མི་ཤེས་མི་ལུ་ཆ་བཞག་ནི་མི་འོང་ལགས། ཨ་ནི་ཡིད་ཆེས་ནི་མི་འོང་ཟེར་ཞུ་ནི་ལགས། ཏེ་དང་པོ་འབད་རུང་འདུག་སྨོ་ལགས། རྒྱུས་མེད་མི་མི་ལུ་ཡིད་མ་ཆེས་ཟེར། ཏེ་ཨ་ནི་ལུ་ཡིད་ཆེས་སྦེ་ཨ་ནི་སྦེ་འབདཝ་ད་འདི་དེ་ལས་འདི་ཏེ་ཨ་ནི་སྐྱེ་ས་སྐྱེ་མི་གི་ཨ་ནི་བཟུམ་སི་ཀེམས་ལེ་ཤ་ཡོད་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་གཞན་མི་ཅིག་ག་ཅི་འདུག་ཟེར་བ་ཅིན་ཏེ་ཨ་ནི་ཧེ་ཀིང་ཟེར། དེ་ལས་འདི་ཨ་ཙི་བཀྲ་མ་ཤིསཔ་ད་འཕྲུལ་རིག་གི་ཐོག་ལས་འབད་རུང་ཨ་ཙི་འཕྲུལ་རིག་གི་ཁྱད་ཆོས་ལ་ལུ་ཧེཀ་འབད་ཚུགས་མི་འདི་ཚུ་གིས་ད་ཁྱེད་ཀྱི་ཀམ་པིའུ་ཊར་ནང་འཛུལ། དེ་ལས་ཁྱེད་ཀྱི་ཀམ་པིའུ་ཊར་འདི་བེད་སྤྱོད་འབད་མ་བཏུབ་བཟོ། གློག་རིག་གི་ཐོག་ལས་སྦེ་འདི་ནང་ལུ་གསང་བའི་གི་ནང་ལུ་སྦེ་འཛུལ། དེ་ལས་ཁོང་གིས་ག་ར་འདི་ཚུ་ཧེ་ཀར་འདི་ཚུ་ལགས། ཨ་ནི་འབད་ནི་གི་ཉེན་ཁ་ཅིག་ཡོད་ལགས། ཏེ་ཨ་ནི་ནང་ལུ་འདི་དེ་ལས་འདི་ཡུདཔ་ཅིག་ལས་ད་ཁྱེད་ཀྱི་ཀམ་པིའུ་ཊར་འདི་ལོག་སྟེ་ཁྱེད་ར་གི་དབང་ཚད་ནང་ལུ་འོང་དགོ་པ་ཅིན་ད་ཏི་རུ་ཨ་ནེམ་ཅིག་བཏང་ཟེར། ད་ཨ་ནི་སྐོར་ལས་ཅིག་ཞུ་དགོ་པས་ལགས། ད་ཧེཀ་འབད་ནི་གི་ཟེརཝ་ད་ལུ་མ་པ་ཅིག་ངོ་མ་འདི་ར་ང་བཅས་ར་གི་ཧེ་ཀར་ཟེརཝ་ད་ལུ་ཏེ་གློག་རིག་ནང་ལུ་གསང་བའི་གི་ཐོག་ལས་འཛུལ་ཞིནམ་ལས་དེ་ལས་རང་གི་ད་འདི་ནང་ལུ་ཡི་གུ་རེ་ག་ཅི་རུང་ཁོང་གིས་ཨརཝ་རྐུ་ཚུགས་མི་ཅིག་བཟུམ་ཅིག་ལུ་ཨིན་ལགས། ད་ཨ་ནི་བཟུམ་འབདཝ་ད་ཁོང་གིས་ག་དེ་སྦེ་འབད་ཚུགསཔ་སྨོ་ལགས་འདི་ཚུ། མེན་ལགས། ད་སྤྱིར་བཏང་འདི་ད་རང་གི་འདི་ནང་ལུ་རང་གི་ཁ་ཐུག་ལས་ཡང་ཕར་ཁོང་གཅིག་ཁར་ཨ་ནི་འབྲེལ་བ་མ་འཐབ། ཡང་ཅིན་ཁོང་གིས་ཕར་ལས་ཚུར་རང་གི་ཡི་གུ་དང་སྦྲགས་ཏེ་ང་བཅས་ར་ཆ་རོགས་གཅིག་གཅིག་ལུ་པར་བཀལ་ནི་ཡོད་པ་ལགས། ལགས། ཏེ་པར་བཀལ་དོ་བཟུམ་སྦེ་ཁོང་གིས་ཨ་ནི་ཀམ་པིའུ་ཊར་གྱི་ཕའིལ་ཅིག་བཀལ། ལགས། ཏེ་ཨ་ནི་བཀལ་མི་འདི་གུ་ཡང་ཅིན་ཕར་ལས་ད་འདི་ར་ནང་ཨིན་ཊར་ནེཊ་གི་ལིངཀ་བཀལ། ཏེ་ཨ་ནི་ང་བཅས་ར་ཆ་རོགས་ལས་འོངམ་མེན་པ་ཅིན་མི་གཞན་ལས་འོང་མི་ལིངཀ་དང་ཕའིལ་འདི་ཚུ་འབད་བ་ཅིན་འདི་ད་ཨ་ནི་ག་མནོ་ས་ཀླིཀ་རྐྱབ་ནི་མི་འོང་ལགས། ཨ་ནི་ཀླིཀ་རྐྱབ་འོང་ལགས། ཨ་ནི་ཕྱེ་ཀླིཀ་རྐྱབ་ནི་ཨ་ནི་སྨོ་ཤ། ཨ་ནི་ཕྱེ་ནི་གི་འབདཝ་ད་ལུ་འདི་གིས་སྦེ་ཏེ་ཨ་ནི་ཀམ་པིའུ་ཊར་བའི་རཱསི་འདི་རང་གི་ཀམ་པིའུ་ཊར་ནང་ལུ་འཛུལ་ནི་གི་ཉེན་ཁ་ཡོད་ལགས། ཏེ་དེ་བཟུམ་སྦེ་ཏེ་རང་གི་ཕོན་ནང་ཡང་བའི་རཱསི་འཛུལ་ནི་གི་ཉེན་ཁ་ཡོད། ཏེ་ཨ་ནི་འཛུལ་ཞིནམ་ལས་འདི་དེ་ལས་ཁོང་གིས་ཁྱེད་ཀྱི་ཕོན་དང་ཀམ་པིའུ་ཊར་གྱི་དབང་ཚད་འདི་ཁོང་གིས་ལེན་ལེནམ་མས་པ་ལགས། ཏེ་དེ་སྦེ་འབད་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་ད་ཕའིལ་ག་མནོ་ས་ཕྱེ། དེ་ལས་ཀམ་པིའུ་ཊར་གྱི་ལིངཀ་བཏང་མི་འདི་ཚུ་ལིངཀ་ག་མནོ་ས་ཕྱེ། དེ་ལས་ག་མནོ་ས་ལུ་ཁྱེད་ཀྱི་ཨ་ནི་གསང་བའི་གི་བརྡ་དོན་ཨ་ནི་པཱསི་ཝརཌ་འདི་ཚུ་བཙུགས། ཨ་ནི་འབད་ནི་འདི་ལས་འཛེམ་དགོ་ཟེར་ཞུ་ནི་ལགས། ཨ་ནི་ཐད་རི་བ་རི་ད་ཨ་ནི་ཨིན་ཟེར་མ་ཤེས་པ་ཅིན། ད་དཔྱེ་བཟུམ་ཅིག་སྦེ་འབད་བ་ཅིན་སྨོ་ལགས། ཨ་ནི་ཞུཝ་ད་ལུ་ད་ད་རེས་ནངས་པ་གི་ཨ་ནི་གློག་ཐོག་ཉེན་སྲུང་གི་ནང་ལུ་ང་བཅས་ར་ཨིང་ལིཤ་ནང་འབད་བ་ཅིན་ཕི་ཤིང་ཟེར་སླབ་ནི་ཡོད་ལགས། དེ་འབདཝ་ད་ཨ་ནི་འབྲི་ནི་འདི་PHISHING ཟེར་འབྲིཝ་མས་པ་ལགས། ཏེ་གཙོ་བོ་འདི་ད་ ད་འབྲི་ཐངས་སོ་སོ་མམ་ད་སླབ་ཐངས་འདི་ད་ཉ་བཟུང་ནི་གི་ཕི་ཤིང་དང་ཅོག་འཐདཔ་སྦེ་བཟུམ་སྦེ་ཕར་ཨ་ནི་མི་ཧ་མ་གོ་མི་མགུ་སྐོར་རྐྱབ་ནི་གི་དོན་ལས་ཨིན་མས་ལགས། ཨ་ནི་འདི་མི་འདི་ད་ཕར་ལས་བཟུང་འབག་ནི་འདི་འདི་ལགས། ཨ་ནི་གི་དོན་ལས་ལེ་ཤ་ར་འབད་མི་ཡོད་ལགས། ཨ་ནི་འབདཝ་ད་འབད་ཐངས་ཅིག་འདི་ག་དེ་སྦེ་འབདཝ་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ར་འབྲུག་གི་དངུལ་ཁང་Bank of Bhutan ཡོད་སྨོ་ལགས། ལགས། ཏེ་Bank of Bhutan གི་ཝེབ་སའིཊ་ཡོདཔ་ལགས། ལགས། ཏེ་ཡོངས་འབྲེལ་འཆར་སྒོ་bob.bt། ལགས། ཨ་ནི་bob.bt འདི་ཁོང་གིས་སྐབས་སྐབས་ལུ་ཡང་ཅིན་ད་ལྟོ་Bank of Bhutan.com ཟེར་མི་འདི་ཡོངས་འབྲེལ་འཆར་སྒོ་འདི་ང་བཅས་ཀྱི་འབྲུག་གི་དངུལ་ཁང་གི་ཡོངས་འབྲེལ་འཆར་སྒོ་ངོ་མ་འདི་bob.bt འབད་དོ་བ་ལགས། ཏེ་ཁོང་གིས་Bank of Bhutan.com ཟེར་ཡང་ཅིན་ཡང་ཅིན་BOB འདི་ཧ་ལམ་འདྲ་སུ་མཐོང་ནི་གི་དོན་ལས་bab.com ཡང་ཅིན་མགུ་སྐོར་རྐྱབ་ནི་གི་དོན་ལས་ཆ་འདྲཝ་ཅིག་སྦེ་ཁོང་གིས་བཟོ་ཨིནམ་འདྲས་ཟེར་ང་བཅས་ར་མི་འདི་ཚུ་མནོ་བསམ་བཏང་བཅུག་ནི་གི་དོན་ལས། ཨ་ནི་བཟུམ་སྦེ་བཟོ། ཏེ་ཕར་འཛུལཝ་ད་འདི་ཡར་གྱི་འཆར་སྒོ་གི་ཨ་ནི་ཁ་བྱང་འདི་སྨོ་ལགས། ཨེ་ཌེ་རེསི་འདི་URL འདི་ཨ་ཙི་ཅིག་མ་འདྲཝ་ཡོད་རུང་ར་ཕར་ནང་ན་འཛུལཝ་ད་འདི་ཅོག་འཐདཔ་སྦེ་ཏེ་ཨ་ནི་འཇམ་ཏོང་ཏོ་སྦེ་བཟོ་ཚུགས་ལགས། ཏེ་ཅོག་འཐདཔ་སྦེ་བཟོ་སྦེ་ཨ་ནི་ནང་ན་ལུ་པཱསི་ཝརཌ་བཙུགས་བཅུག། ཏེ་ཨ་ནཱ་པཱསི་ཝརཌ་བཙུགས་ཁྱོད་ཀྱི་ཡུ་ཟར་ཨའི་ཌི་དང་པཱསི་ཝརཌ་བཙུགས་མི་འདི་ག་ར་ཁོང་གིས་ཕར་ཀེཔ་ཅར་འབད། ཏེ་ཨ་ནི་སྦེ་ཨརཝ་རྐུ་འབག་ནི་གི་ཉེན་ཁ་ཅིག་ཨ་ནི་ཡོད་ལགས་ཕི་ཤིང་འདི། ཏེ་ཨ་ནི་འབདཝ་ད་ལུ་ཡོངས་འབྲེལ་འཆར་སྒོ་འདི་ཚུ་ནང་འཛུལཝ་ད་ཡོངས་འབྲེལ་འཆར་སྒོ་གི་ཡར་ཁ་བྱང་འདི་ངོ་མ་འདི་ཨིན་པས་ག་མེན་པས་ག་ཨ་ནི་བརྟག་ཞིབ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་དེ་ནང་ཏེ་ང་བཅས་ར་ཏེ་མཁས་དབང་གི་ཁ་ཐུག་ལས་སྦེ་ཏེ་མ་བཏུབ་བཏུབ་སྦེ་དེ་ནང་ལུ་ང་བཅས་ར་གི་ད་ཨོན་ལའིན་སི་ཀེམ་ཟེར་ཏེ་ང་བཅས་ར་ཏེ་ཡོངས་འབྲེལ་གྱི་གཡོ་འཕྲུལ་དང་མགུ་སྐོར་འདི་ཚུ་ཏེ་མ་འདྲཝ་མ་འདྲཝ་སྦེ་ཁོང་གིས་ཏེ་སོ་སོ་སྦེ་ལེ་ཤ་ར་ཏེ་དེ་སྦེ་རྐྱབ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབདཝ་ཨིན་ན་རང་གི་ཁ་ཐུག་ལས་སྦེ་འདི་ཚུ་ཨིནམ་མེནམ་ད་ངོ་མ་ཨིནམ་མེནམ་འདི་ཚུ་བརྟག་དཔྱད་ག་དེ་སྦེ་འབད་དགོཔ་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁག་ཆེ་ཤོས་ཅིག་འདི་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཏེ་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ཏེ་བརྡ་དོན་འཕྲུལ་རིག་དང་ཏེ་ང་བཅས་ར་གློག་རིག་ཨིན་ཊར་ནེཊ་འདི་ཚུ་ཏེ་ང་བཅས་ར་གིས་ལག་ལེན་འཐབ་སྟེ་གིས་སྦེ་དུས་ཚོད་གནམ་མེད་ས་མེད་ཅིག་མ་འགྱོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་དགོཔ་ཁག་ཆེ། ཏེ་ཨ་ནི་འབདཝ་ད་ལུ་མི་སེར་འདི་ཚུ་གི་ཁ་ཐུག་ལས་དེ་བཟུམ་མའི་གི་གཡོ་འཕྲུལ་དང་མགུ་སྐོར་ནང་མ་ཚུད་ནི་གི་དོན་ལས་དེ་ལས་གློག་ཐུག་ཉེན་སྲུང་དང་འབྲེལ་བའི་གི་འདི་ཚུ་དཀའ་ངལ་ག་ཅི་བཟུམ་ཅིག་ཨིན་ན་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། གཙོ་བོ་ཅིག་འདི་དང་པ་འདི་ད་ང་བཅས་ར་ད་ཨོན་ལའིན་སོ་ཤལ་མི་ཌི་ཡ་ནང་འབདཝ་ད་འདི་མི་ག་བཟུམ་ཅིག་ཁར་ཡང་ཕྱད་ཚུགས་ལགས། ཏེ་འདི་རྒྱུས་མེད་མི་མི་ལུ་ཁོང་གིས་འདི་ག་དེ་སྦེ་ཡང་སླབ་འོང་། ཨ་ནི་ལུ་ཆ་ཡིད་མ་ཆེས་པར་སྦེ་ཏེ་ཁོང་གི་མགུ་སྐོར་ལུ་མ་འཛིན་ནི་འདི་གནམ་མེད་ས་མེད་ཁག་ཆེ་ལགས། དང་པ་འདི་ཨ་ནི་ཁག་ཆེ་བས་ཟེར་ཞུ་ནི་ལགས། ད་གཉིས་པ་འབདཝ་ད་འདི་ཨ་ནི་ག་ར་ང་བཅས་ར་རང་རང་སོ་སོ་མི་རང་རྐྱང་གིས་འབད་ཚུགསཔ་གི་ཨ་ནི་ཉེན་སྲུང་ཙང་ཙང་ཨིན་ལགས། ད་གཉིས་པ་འབདཝ་ད་འདི་རང་གི་གསང་བའི་བརྡ་དོན་པཱསི་ཝརཌ་ཡུ་ཟར་ཨའི་ཌི་དང་པཱསི་ཝརཌ་འདི་ཏེ་འཇམ་ཏོང་ཏོ་སྦེ་མི་གཞན་གྱིས་ཤེས་ཚུགསཔ་སྦེ་བཞག་ནི་མི་འོང་ལགས། མང་ཤོས་ཅིག་གིས་ར་ABC123ལོ་ཡང་ཅིན་རང་གི་ཨ་ནི་སྨོ་ཨ་ལོ་གི་མིང་ཨ་ནི་ཚུ་བཞག་པ་ཅིན་གཞན་གྱིས་འཇམ་ཏོང་ཏོ་སྦེ་ད་ཨ་ནི་ཤེས་ཚུགས་པས་ལགས། དེ་མེན་པར་ཨ་ཙི་ཅིག་གཞན་གྱིས་ཤེས་མ་ཚུགསཔ་སྦེ་ད་རེན་ཌོམ་ཨ་ནི་བཞག་ནི་འདི་གནམ་མེད་ས་མེད་ཁག་ཆེ་ལགས། གཉིས་པ་ལགས། ད་གསུམ་པ་འབདཝ་ད་ལུ་ད་རུང་ད་རིས་ནངས་པ་ཨ་ནི་ད་ཝཊསི་ཨེཔ་དང་ཨ་ནི་བཟུམ་ནང་འབད་བ་ཅིན་two factor authentication ཟེར་ཡོད་ལགས། མང་ཤོས་ནང་ར་two factor authentication ཟེར་མི་འདི་ནང་ལུ་འདི་གསང་བའི་བརྡ་དོན་རྐྱངམ་གཅིག་བཙུགསཔ་གིས་མ་དོ་བར་དེ་གི་ཤུལ་ལས་རང་གི་ཨ་ནི་འགྲུལ་འཕྲིན་ཕོན་ནང་ལུ་ཕར་ལས་ཨ་ནི་one time password OTP ཟེར་སླབ་མས་པ་ལགས། ཨ་ནི་OTP འདི་རང་ལུ་འོངམ་སྦེ་འཛུལ་ཚུགསཔ་སྦེ་two factor authentication ཡོད་པ་ཅིན་དེ་ཉེན་སྲུང་ཧ་ལམ་ཅིག་ཨ་ནི་གིས་བཟློག་ཚུགས་ཟེར་ཞུ་ནི་ལགས། ཨ་ནི་two factor authentication འདི་བཞག་ནི་འདི་ཁག་ཆེ་ལགས། ད་two factor authentication ཟེརཝ་ད་OTP གི་ལོ་རྒྱུས་ཐོན་ཡོདཔ་ལགས། One time password ཟེར་རང་ལུ་འོང་མི་འདི། ཨ་ནི་one time password འདི་ག་ལུ་ཡང་སླབ་བྱིན་ནི་མི་འོང་ལགས། ཨ་ནི་ཁག་ཆེ་ལགས། དེ་ལས་ད་གསུམ་པ་འབདཝ་ད་ལུ་ང་བཅས་ར་མི་ལ་ལུ་གིས་ད་མེ་སེཇ་དང་ཕོན་ནང་ལུ་ད་དཔྱེ་འབད་བ་ཅིན་ལ་ལུ་གིས་འདི་ང་བེངཀ་ནང་ལས་ཨིན། ལ་ལུ་གིས་ཊེ་ལི་ཀོམ་ནང་ལས་ཨིན། ཁྱོད་ཀྱིས་ཨ་ནི་འདི་དང་ཨ་ནི་སྦེ་འབད་དགོ་པས། ཁྱོད་ཀྱི་པཱསི་ཝརཌ་དགོ་པས། ཁྱོད་ཀྱི་ཨེ་ཀའུནཊ་འདི་དགོ་པས། ཁྱོད་ཀྱི་ཕོན་གྱི་ཨ་ནི་ག་དེ་སྦེ་སྨོ་ཟེར། ཡང་ཅིན་ཁྱོད་ཀྱི་མི་རྐུ་ངོ་སྤྲོད་ལག་ཁྱེར་ག་དེ་སྦེ་སྨོ་ཟེར། ཨ་ནི་སྦེ་ཨ་ནི་བཟུམ་གྱི་ཁྱོད་ལུ་ཀོལ་འོང་འབད་བ་ཅིན་འདི་ལུ་ཆ་བཞག་ནི་མི་འོང་ལགས། ད་ཕར་ལས་ཨ་ནི་སྦེ་ཕྲང་ཕྲང་ཀོལ་འབད་ར་མི་འབད་ལགས། ཏེ་ཀོལ་འབད་དེ་འབད་རུང་ར་ཁྱོད་ཀྱི་ཨ་ནི་བརྡ་དོན་དང་མི་རྐུ་ངོ་སྤྲོད་ལག་ཁྱེར་དང་ཨེ་ཀའུནཊ་ནམ་བར་དང་པཱསི་ཝརཌ་དགོ་པས་ཟེར་མི་འདི་ཏེ་ག་གིས་ཡང་མི་སླབ། ཨ་ནི་འདི་ད་ཨ་ནི་གི་ཐོག་ལས་བྱིན་ནི་ར་མི་འོང་ལགས། དེ་སྐབས་སྐབས་ཁྱོད་ཀྱི་ཆ་རོགས་ཀྱི་ ཨ་ནི་ཨེ་ཀའུནཊ་འདི་ཧེཀ་འབད་སྦེ་ཝཊསི་ཨེཔ་འབད་རུང་འདྲ་ཡང་ཅིན་མེ་སེན་ཇར་ནང་འབད་རུང་འདྲ་ཏེ་ཝའི་ང་གནམ་མེད་ས་མེད་ནང་དོག་ཅིག་ཨ་ནེམ་ཅིག་ད་ཁྱོད་ཀྱིས་ད་ལྟོ་ར་ཏི་རུ་བཏང་ད་ཟེར་ཨ་ནི་བཟུམ་མེ་སེཇ་ལྷོད་དེ་འོང་མས་པ་ལགས། ཏེ་ཨ་ནི་འདི་ཁྱོད་ཀྱི་ཨེ་ཀའུནཊ་ཧེཀ་འབད་འབདཝ་མེན་པར་ཁྱོད་ཀྱི་ཆ་རོགས་ཀྱི་ཨེ་ཀའུནཊ་འདི་ཧེཀ་འབད་དེ་ལས་ཧེ་ཀར་གྱིས་མེ་སེཇ་བཏངམ་མས་ལགས། ཨ་ནི་ནང་ཆ་མ་བཞག་ལགས། ཏེ་ཨ་ནི་བཟུམ་ཨེ་ཀའུནཊ་འོང་པ་ཅིན་ཆ་རོགས་ལུ་ཚར་གཅིག་ཕོན་ནང་ལས་ཀོལ་འབད་བལྟ་སྦེ་ད་ཁྱོད་ཀྱིས་མེ་སེཇ་བཏང་ཡི་ག་ཨ་ནི་འདི་ཨིན་ན་ཁྱོད་ག་ཅི་ནང་དོག་ཅིག་ཟེར། ཏེ་དེ་སྒང་ལུ་དེ་འདི་ཏེ་ཆ་རོགས་ཀྱིས་བཏང་བཏངམ་མེན་པ་ཅིན་ཧ་གོ་ཚུགས་ཟེར་ཞུ་ནི་ལགས། མངམ་གིས་ར་ཆ་རོགས་ནང་དོག་ཅིག་འདྲས་ཟེར་ད་ལྟོ་ར་ད་ཏི་རུ་འདི་བཏང་སྦེ་ཏེ་ཏི་རུ་འདི་ཧེ་ཀར་ནང་འགྱོ་ཨ་ནི་བཟུམ་འབད་འབདཝ་གི་ལེ་ཤ་ར་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཡང་ག་དེམ་ཅིག་སྦེ་ང་བཅས་ར་ཏི་རུ་ད་ཨིན་ཊར་ནེ་ཤ་ནཱལ་ཕྱི་ཁ་ལུ་བཏང་དགོཔ་བཟུམ་ཅིག་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་སྦེ་ཕར་གྱི་ཨེ་ཀའུནཊ་ནམ་བར་འདི་ཨིནམ་མེནམ་ཨ་ནི་བརྟག་ཞིབ་འབད་ནི་འདི་ཁག་ཆེ་ལགས། འདི་མངམ་ར་ཡིག་ཚང་ནང་ལས་འགྱོ་འོང་ལགས། ཏེ་ཨ་ནི་བཟུམ་གྱི་ཉེན་ཁ་ཅིག་ཡང་ང་བཅས་ར་གཞུང་གི་ཡིག་ཚང་ཅིག་ནང་ལུ་ར་ད་ལོ་དག་པ་ཅིག་གི་ཧེ་མ་ཐོན་ཡི་ལགས། ག་ཅི་སྨོ་ཟེར་ན་ད་ཕར་ཏི་རུ་བཏང་དགོཔ་འདི་འདུག་ཟེར་མི་འདི་ཁོང་གིས་ཧ་གོ་ཆི་ནུག་པ་ལགས། དེ་ལས་ཨི་མེལ་ཅིག་བཏང་ནུག་ལགས། ཁྱོད་ཀྱིས་ཏི་རུ་ཨ་ནི་འདི་ཨ་ནི་ཨེ་ཀའུནཊ་ནང་བཏང་དགོ་མས་ཨ་ནི་ནང་བཏང་ཟེར། ད་མ་ཨ་ནི་འདི་ཨེ་ཀའུནཊ་འདི་སོ་སོ་གི་མས་ལགས། ཏི་རུ་བཏང་ནི་གི་འདུག་ཟེར་མི་འདི་ཧ་གོ་ནི་འདི་གིས་ད་ཁྱོད་ཨེ་ཀའུན་ཊེནཊ་འབད་བ་ཅིན་ཁྱོད་ལུ་ཨི་མེལ་བཏང་ནུག་ལགས། ཁྱོད་ཀྱིས་ཏི་རུ་ཨ་ནི་བཏང་ནི་ཡོད་མི་འདི་ད་ཨེ་ཀའུནཊ་ནམ་བར་ངོ་མ་འདི་ཨ་ནི་ནང་ཨིན་ཨ་ནི་ནང་བཏང་ཟེར། ཏེ་དེ་འབདཝ་ད་ལུ་ཏི་རུ་བཏང་ནི་སྦེ་དེ་དེ་འབད་ནི་འདི་གིས་ཨ་ནི་ཨེ་ཀའུན་ཊེནཊ་གིས་ཡང་ཆ་བཞག་ཨ་ནཱ་ར་བཏང་དགོ་འདྲས་ཟེར་ཨ་ནི་བཟུམ་བཏང་བཏངམ་གི་ཡང་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་སྦེ་ཀོན་ཕོརམ་འབད་ནི་འདི་ཁག་ཆེ། ད་ང་བཅས་འབྲུག་རྒྱལ་ཁབ་ནང་ན་འབདཝ་ད་འདི་སྐབས་སྐབས་ད་ཨེ་ཀའུནཊ་གཅིག་གཅིག་ལས་སྦེ་ད་མགུ་སྐོར་རྐྱབ་སྟེ་འབད་རུང་བདག་འཛིན་ནི་གི་གོ་སྐབས་འདུག། ད་ཕྱི་ཁར་བཏང་བཏངམ་འདི་བདག་འཛིན་པ་ཡང་གནམ་མེད་ས་མེད་ལཱ་ཁག་འདུག་ལགས། ཨ་ནི་འབད་ནི་འདི་གིས་ཨ་ནི་ཚུ་སེམས་ཁར་བཞག་དགོཔ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ཨ་ནི་ག་ར་མི་སེར་རང་རང་སོ་སོ་གིས་རང་རྐྱང་གིས་འབད་ཚུགསཔ་གི་ཨིན་མས་པ་ལགས། ད་མཇུག་ར་ད་ད་རིས་ནངས་པ་ད་ཏི་རུ་བཏང་ནི་འབད་རུང་ཕོན་ནང་ལས་བཏང་། དེ་ལས་ད་ཕར་ཚུར་འབྲེལ་བ་འཐབ་ནི་ག་ར་ཕོན་ནང་ལས་འབདཝ་ད་ལུ་རང་གི་ཕོན་འདི་བྱང་དཔ་བཟུམ་ཅིག་འབད་བ་ཅིན་ཉེན་ཁ་ཡོད། ཏེ་མགྱོགས་པ་མགྱོགས་པ་ཨ་ནི་འདི་ད་ཐོབ་ཚུགས་པ་ཅིན་ལེགས་ཤོམ་མས། ཐོབ་མ་ཚུགས་པ་ཅིན་རང་གི་ཨེ་ཀའུནཊ་འདི་ཚུ་ཌི་སེ་བཱལ་འབད། ཨ་ནི་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་གཉིས་པ་འབདཝ་ད་ཕོན་མ་བྱང་རུང་ར་ད་གཞན་གྱིས་རང་གི་ཕོན་དང་ཀམ་པིའུ་ཊར་མི་གཞན་གྱིས་ཉར་གེ་ཟེརཝ་ད་ལུ་འཇམ་ཏོང་ཏོ་སྦེ་བྱིན་ད་མས་པ་ལགས། ད་ཨ་ནི་འདི་རང་གི་གསང་བའི་བརྡ་དོན་ག་ར་ཀམ་པིའུ་ཊར་དང་ཕོན་ནང་ཡོད་ནི་འདི་གིས་ཨ་ནི་ཕར་ཉར་བཅུགཔ་ད་ལུ་ཡང་གནམ་མེད་ས་མེད་མནོ་བསམ་བཏང་སྦེ་ཉར་བཅུག་ནི་འདི་ཁག་ཆེ་ལགས། ག་ཅི་སྨོ་ཟེར་ན་ཀམ་པིའུ་ཊར་གྱི་ཝེབ་བྲའུ་ཛར་ནང་བཟུམ་ཅིག་འབད་བ་ཅིན་འདི་རང་གི་པཱསི་ཝརཌ་འདི་ཚུ་མངམ་ར་ཨ་ནི་ནང་སེབ་འབད་དེ་སྡོད་དེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་ལྟོ་མ་པ་ཏེ་མང་ཤོས་ཀྱིས་ར་ཏེ་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་སྦེ་ཏེ་ང་བཅས་ར་གི་ཏེ་གློག་རིག་གི་ཐོག་ལས་སྦེ་ཏེ་གཡོ་སྒྱུ་དང་མགུ་སྐོར་འདི་ཚུ་འབད་ནི་གི་ས་གོ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གི་ཁ་ཐུག་ལས་འབད་མ་ཚུགསཔ་འདི་མིན་འདུག་པ་ལགས། ཏེ་སྔོན་འགོག་དང་ཏེ་ང་བཅས་ར་གི་བཟློག་ཐབས་འདི་ཚུ་འབད་མ་ཚུགསཔ་ཅིག་ག་ནི་ཡང་མིན་འདུག། ཨིན་རུང་རང་གི་ཨིནམ་འདྲས་ཟེར་མནོ་ཕར་ལས་སླབ་འོང་བའི་སྒང་ལས་ཏེ་འདི་ལུ་རང་གི་ཏེ་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཚུད་དེ་གིས་སྦེ་ཏེ་མང་ཤོས་ཅིག་དེ་སྦེ་གཟིགསཔ་ཨིན་མས་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ནང་ལུ་ཨ་ནི་ཞུ་དགོ་པས། ད་ཅི་ནཱ་གིས་ལགས་ད་ང་བཅས་ར་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་གི་སྐོར་ལས་ཅིག་ཞུ་སྟེ་གསུངས་ཏེ་ལགས། ད་ཨ་ནི་འབདཝ་ད་ལུ་མང་ཤོས་ཅིག་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ད་ལྷན་ཁག་ཅིག་འབད་དེ་འབད་བ་ཅིན་ཏེ་ལྷན་ཁག་ཅིག་ནང་ལུ་ག་ར་གིས་ཡོངས་འབྲེལ་འདི་དེ་ར་ལག་ལེན་འཐབ། ཏེ་འདི་ནང་ལུ་ཕྱག་ལཱ་མཛད་མི་འདི་ཚུ་གིས་ང་བཅས་ར་ཕྱག་ལཱ་མཛད་མཛདཔ་གི་ཡིག་ཆ་དང་འདི་ཚུ་ག་ར་འདི་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་རིས་ང་བཅས་ར་གློག་རིག་ནང་ཏེ་གསང་བའི་གི་ཐོག་ལས་ད་ཧེ་ཀར་འདི་ཚུ་ཏེ་དེ་སྦེ་གསུངམ་ཨིན་མས་ལགས། གསང་བའི་གི་ཐོག་ལས་གཟིགས་ཏེ་འདི་ཚུ་ཡང་ཏེ་ང་བཅས་ར་ཡིག་ཆ་འདི་ཚུ་ཡང་ཨརཝ་རྐུ་ནི་གི་ཉེན་ཁ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་གི་ད་རྒྱབ་རྟེན་བཟུམ་ཅིག་སྦེ་བེཀ་ཨཔ་སར་བིསི་འདི་ད་སླབ་ཨིན་མས་ལགས། ད་ཨ་ནི་ཚུ་ད་རྒྱབ་རྟེན་འདི་ཚུ་ཡང་ཏེ་ང་བཅས་ཀྱིས་ག་དེ་སྦེ་འབད་ཚུགས་ནི་ཨིན་ན། ད་ལྷན་ཁག་ཅིག་འབད་བའི་སྒང་ལས་ལཱ་སྦོམ་ཤོས་ཅིག་འདི་འབད་དགོ་པས། ད་རྒྱབ་རྟེན་འདི་ཚུ་འབད་དགོཔ་ཡང་ཁག་ཆེ། འདི་ཚུ་མཛད་ནི་གི་ལམ་ལུགས་འདི་ཚུ་ག་དེ་སྦེ་འབད་ན་མཇུག་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་ཅི་ཞུ་མི་འདི་ཚུ་འདི་ག་ར་ཉེན་ཁ་འབད་རུང་ར་ང་བཅས་ར་མི་སེར་རང་རྐྱང་གི་ཉེན་ཁ་དང་དེ་ལས་ད་ཉེན་སྲུང་ཡང་འབད་རུང་ར་རང་རང་སོ་སོ་གིས་འབད་ཚུགསཔ་གི་ཉེན་སྲུང་འདི་ཚུ་ད་གཙོ་བོ་སྤྱིར་བཏང་ལུ་ཁག་ཆེ་ནི་འདི་གིས་ད་མ་ནི་གུ་གཙོ་བོ་བཏོན་ཏེ་ཞུ་ཡི་ཟེར་ཞུ་ནི་ལགས། ད་འདི་བཟུམ་སྦེ་ད་ང་བཅས་ར་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་གི་མནོ་བསམ་བཏང་པ་ཅིན་ད་འདི་ལུ་འདི་ད་ཉེན་ཁ་འདི་ང་བཅས་ར་རང་རྐྱང་གི་ཉེན་ཁ་བ་ཨ་ནི་ཉེན་ཁ་སྦོམ་ཟེར་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ད་གཞུང་གི་འདི་ད་ཡིག་ཆ་འབད་རུང་ར་འདྲཝ་མ་འདྲཝ་ལེ་ཤ་འོང་། ལ་ལུ་ད་གསང་དགོཔ་གི་ཡིག་ཆ་ཡང་འོང་། ཨ་ནི་འབདཝ་ད་ལུ་ད་ང་བཅས་ར་ལ་ལུ་ནང་ན་ལས་བཀྲ་མ་ཤིསཔ་འབད་མི་གི་མི་ལ་ལུ་ཕྱི་ཁ་ལས་ཀྱི་ཕྱི་ཁ་གི་ཨ་ནི་ད་དགྲ་ཟེར་རུང་ར་རང་ལུ་མ་དགའ་མི་གི་ཨ་ནི་མི་འདི་ཚུ་གིས་ད་འདི་ལུ་བཀྲ་མ་ཤིསཔ་འབད་ནི་གི་ཉེན་ཁ་གནམ་མེད་ས་མེད་ཡོད་ལགས། ད་ཡོངས་འབྲེལ་ནང་འཛུལ་ཞིནམ་ལས་ཡོངས་འབྲེལ་གྱི་བརྒྱུད་ལམ་གྱི་ཐོག་ལས་སྦེ་ཁོང་གིས་ནང་ན་འཛུལ། དེ་ལས་ཨ་ནི་ཡིག་ཆ་འདི་ཚུ་ཨརཝ་རྐུ་ནི་ཡང་ཅིན་ཨ་ནི་ཡིག་ཆ་འདི་ཚུ་བསྒྱུར་བཅོས་འབད་བཏང་ནི་གི་ཨ་ནི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ད་ང་བཅས་ར་ག་དེམ་ཅིག་སྦེ་ད་ཧེ་ཀར་གྱིས་ཡང་ཅིན་ཨ་ནི་ཨརཝ་རྐུ་བ་ཡང་ཅིན་འདི་ནང་ལས་མེདཔ་བཏང་འདྲཝ་ཅིག་འབད་བ་ཅིན་ད་ ད་ཨ་ནི་ཡིག་ཆ་ལོག་སྟེ་འབག་འོང་ནི་གི་དོན་ལས་འདི་ད་ནཱ་གིས་གསུངས་མི་བེཀ་ཨཔ་འདི་ཨ་ནི་གི་ཅོག་འཐདཔ་སྦེ་ཏེ་གཞན་ཁར་ལུ་བཞག་ནི་འདི་ད་ག་ར་གིས་ལག་ལེན་འཐབ་དོ་འོང་ཟེར་ཞུ་ནི་ལགས། ང་བཅས་ར་དཔྱེ་འབད་བ་ཅིན་ང་བཅས་ར་དངུལ་ཁང་འདི་ཚུ་འབད་བ་ཅིན་ད་ག་ར་གིས་ཁོང་གིས་ཌི་ཛཱསི་ཊར་རི་ཀ་ཝ་རི་ཟེར། ད་ག་དེམ་ཅིག་སྦེ་ཉེན་ཁ་སྦོམ་ཐོན་སོང་པ་ཅིན་ད་ནཱ་གི་སར་བར་ཀམ་པིའུ་ཊར་སར་བར་ད་ཨ་ནི་གི་ཡི་གུ་ག་ར་གནས་སྡུད་ཡོད་མི་འདི་མེདཔ་འགྱོ་བ་ཅིན་ད་ས་ཆ་གཞན་ཅིག་ཁར་བཞག་སྟེ་ཡོད་ཟེར་ཞུ་ནི་ལགས། ད་ཐིམ་ཕུག་ལུ་འདི་གཙོ་བོ་འདི་མེན་འདི་ཐིམ་ཕུག་ལུ་ཡོད་པ་ཅིན་ད་གཞན་མི་ཅིག་ག་ཏེ་བཞག་སྟེ་ཡོདཔ་ཨིན་ན་འདི་ང་ད་ང་གིས་ཞུ་མི་ཤེས། དེ་འབདཝ་ད་ལུ་གཞན་ཁར་ལུ་ཅིག་བཞག། ཏེ་ནཱ་གི་འདི་མེདཔ་འགྱོ་བ་ཅིན་གཞན་ཁ་ལས་སྦེ་ལོག་སྟེ་ཨ་ནི་རི་ཀ་ཝར་འབད་ནི་གི་ཌི་ཛཱསི་ཊར་རི་ཀ་ཝ་རི་གི་པི་ལཱན་ཟེར་ཨ་ནི་འདི་ད་ཨ་ནི་འབད་དགོཔ་འདི་ཁག་ཆེ། ཏེ་ག་ར་ནཱ་འོང་ཟེར་མནོཝ་མས་ལགས། ད་འདི་ཨིན་ཏེ་འབད་རུང་ར་ད་ཉེན་ཁ་འདི་ག་ཅི་སྨོ་ཟེར་བ་ཅིན་ནཱ་གི་ཡང་མེདཔ་བཏང་ཡང་ཅིན་ཕར་གཞན་མི་ཡང་མེདཔ་བཏང་ནི་གི་ཉེན་ཁ་ཡང་ཡོད་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ནང་ལུ་འདི་སའི་བར་སེ་ཀིའུ་རི་ཊི་གི་ད་ཅི་ང་ཞུ་མི་འདི་ལགས། ད་བ་ཇེཊ་ཟད་འགྲོ་འབད་རུང་ར་སྦོམ་བཏང་སྟེ་སྦེ་ད་ཉེན་སྲུང་འདི་ལེགས་ཤོམ་སྦེ་བཟོ་ནི་གི་ཐབས་ལམ་ལེ་ཤ་ར་འདུག་ལགས། ཏེ་ཐབས་ལམ་འདི་ཚུ་ཐབས་ལམ་ལ་ལུ་འདི་ད་ལྟོ་ང་བཅས་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་ནང་ལུ་ལག་ལེན་འཐབ་སྟེ་འདུག། ཏེ་ཐབས་ལམ་སྦོམ་སྦེ་འབད་དགོཔ་འདི་ཚུ་འདི་ད་ལྟོ་འཆར་གཞི་བརྩམ་པའི་སྒང་འདུག་ཟེར་ཞུ་ནི་ལགས། ད་ནཱ་ལས་ཡང་ང་བཅས་ཡོངས་འབྲེལ་ལམ་ལུགས་ནང་མངམ་མངམ་སྦེ་འགྱོཝ་ད་འདི་ཏེ་ཨ་ནི་འདི་ཨ་ནི་ག་ར་ཐབས་ལམ་འདི་ད་མ་བཏུབ་བཏུབ་སྦེ་བཙུགས་བཞག་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ལགས། དེ་མེན་པ་ཅིན་ད་ག་དེམ་ཅིག་སྦེ་ཧེ་ཀར་གྱིས་ཨ་ནི་འབད་ད་པ་ཅིན་ད་ང་བཅས་ཡིག་ཆ་འཇམ་མ་ཚད་ད་གཞུང་གི་ཞབས་ཏོག་བྱིན་མ་ཚུགསཔ་སྦེ་འགྱོ་ནི་གི་ཉེན་ཁ་འདུག་པ་ལགས། ཏེ་གཞུང་གི་ཞབས་ཏོག་འདི་ར་ད་བཀག་བཏང་བའི་སྒང་ལས་མི་སེར་ག་ར་ལུ་ཐོ་སྦོམ་སྦེ་ཕོག་ནི་གི་ཉེན་ཁ་ཡོད། ཨ་ནི་འབད་ནི་འདི་གིས་ད་ཉེན་སྲུང་གི་ཨ་ནི་ག་ར་བཙུགས་ནི་གི་འདི་ད་ལྟོ་ང་བཅས་ར་ད་ལྟོ་བཟུམ་ཅིག་འབད་བ་ཅིན་Department of IT and Telecom བརྡ་དོན་འཕྲུལ་རིག་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་འཆར་གཞི་འདི་ཚུ་ལེ་ཤ་བརྩམ་པའི་སྒང་ར་འདུག་ཟེར་ཞུ་ནི་ལགས། ཏེ་ཁོང་གིས་ཨ་ནི་ཉེན་སྲུང་འདི་ཚུ་འདི་ང་བཅས་ར་ད་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་ནང་ལུ་ཉེན་སྲུང་མ་བཏུབ་བཏུབ་སྦེ་ཏེ་བཙུགས་ནི་འོང་ནི་མས། ང་བཅས་འབྲུག་རྒྱལ་ཁབ་ཀྱི་འདི་སའི་བར་སེ་ཀིའུ་རི་ཊི་འདི་ལེགས་ཤོམ་སྦེ་སྒྲིང་སྒྲིང་སྦེ་འགྱོ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་གློག་ཐུག་ཉེན་སྲུང་དང་འབྲེལ་བའི་གི་ད་དེ་ནང་ལུ་ད་རིས་ང་བཅས་ར་ཏེ་མི་སྡེ་བརྡ་བརྒྱུད་འདི་ཚུ་ལག་ལེན་འཐབ་སྟེ་བརྡ་དོན་འཕྲུལ་རིག་དང་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་སྦེ་འབདཝ་ད་ལུ་དེ་ནང་ལུ་ང་བཅས་ར་གི་ཡོངས་འབྲེལ་ཨིན་ཊར་ནེཊ་འདི་ཚུ་འདི་རྒྱ་ཆེཝ་སྦེ་ར་ལག་ལེན་འཐབ། དེ་འཐབ་པའི་གི་སྐབས་ལུ་ང་བཅས་ར་ཏེ་དེ་དང་འབྲེལ་བའི་གི་ཉེན་སྲུང་དེ་དང་འབྲེལ་བའི་གི་དཀའ་ངལ་ད་དེ་དང་འབྲེལ་བའི་གི་འདི་ཚུ་ད་ང་བཅས་ར་ལས་རིམ་འདི་ཚུ་ད་ང་བཅས་ར་གི་དེ་ནང་ལུ་སེམས་བག་ཡངས་ཀྱི་དབང་ལུ་ཤོར་ཏེ་གི་སྦེ་ཏེ་གཡོ་འཕྲུལ་གྱི་ནང་ད་དེ་ལས་མགུ་སྐོར་ནང་ལུ་ཚུད་ནི་གི་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ད་གཙོ་བོ་ར་ད་རིས་ཏེ་ང་བཅས་ར་ནཱ་ད་རིས་མཁས་དབང་སྲིད་ཀྱི་རྡོ་རྗེ་གི་ཁ་ཐུག་ལས་སྦེ་ཏེ་དེ་ཚུ་ང་བཅས་ར་གི་སྔོན་འགོག་དང་བཟློག་ཐབས་འདི་ཚུ་ག་དེ་སྦེ་མཛད་ནི་ཨིན་ན་ཏེ་རང་གིས་འབད་མ་ཚུགསཔ་ཅིག་རྩ་ལས་ར་མིན་འདུག་ཟེར་ཞུ་ནི་ལགས། དེ་ཚུ་ག་ར་གིས་ཏེ་རང་གིས་འབད་ཚུགས་མི་ཙང་ཙང་ར་ཨིན་མས། ཨིན་རུང་ཏེ་ཕར་ཧོ་མི་འདི་གིས་ང་བཅས་ར་མི་འདི་ཚུ་ལུ་ཏེ་མེད་མི་གི་གཏམ་ལོ་རྒྱུས་འདི་ཚུ་ཨིནམ་བཟོ་སྟེ་གི་སླབ་པའི་སྒང་ལས་རང་གི་ཁ་ཐུག་ལས་ཨིནམ་འདྲས་མནོ་སྟེ་གི་སྦེ་ཏེ་དེ་སྦེ་ཏེ་རང་གིས་དེ་སྦེ་ཤོར་དོ་ཡོདཔ་ལས་བརྟེན་ཏེ་གི་སྦེ་དེ་ཚུ་ག་དེ་སྦེ་འཛེམ་དགོ་ག་དེ་ཚུ་ག་དེ་སྦེ་བརྟག་ཞིབ་དཔྱད་དེ་གི་སྦེ་རང་གིས་ཨིནམ་མེནམ་འདི་ཚུ་ལེགས་ཤོམ་སྦེ་ར་བརྟག་ཞིབ་དཔྱད་དེ་གི་སྦེ་དེ་ལས་ཏེ་ང་བཅས་ར་གིས་འབད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 60000་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 60000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཊ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲལ་དགོངས་ཡངས་ཨང་130000 དང་གློག་འཕྲིན་ཁ་བྱང་ inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326900ཀྱི་ཐོག་ལུ་འབྲེལ་བ་མཛད་གནང་། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་77800883དང་77388077གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322600དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་མཐུན་འབྲེལ་ཚོགས་པ་དེ་སྲིད་དོན་ཚོགས་པ་ཅིག་སྦེ་གཞུང་འབྲེལ་དུ་ཐོ་བཀོད་འབད་ཡོདཔ་ཨིན། བསམ་རྩེ་ལུ་སློབ་གྲྭ་གཅིག་ནང་སློབ་རིམ་ལྔ་པའི་སློབ་ཕྲུག་བུ་གཅིག་དང་བུམོ་གཅིག་ཉེན་སྲུང་མེད་པའི་ལུས་འབྲེལ་འབད་ཡོདཔ་ལས་བུམོ་དེ་ཨ་ལུ་ཆགས་ཏེ་ཡོདཔ་ཨིན་མས། དུས་ཅི་གི་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་བང་རྒྱུག་མི་30གིས་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཁ་གསལ། ད་རེས་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཀུན་གསལ་ཕོ་བྲང་ལུ་སྦེ་ཐར་པའི་ས་བོན་གྱི་ཞིང་བཀོད་ཅིག་རབ་གནས་གནང་སྟེ་སྒོ་འབྱེད་མཛད་གནང་ཡི། དེ་བཟུམ་སྦེ་རྡོ་རྗེ་སློབ་དཔོན་གྱིས་ད་ས་དྲོ་པ་ལས་ཚེ་དཔག་མེད་ཀྱི་གསུང་ཆོས་གནང་སྟེ་དེ་ཁར་འཛོམས་མི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་ཚེ་དཔག་མེད་ཀྱི་དབང་དང་མ་ཎི་དང་བཛྲ་གུ་རུ་དེ་ལས་སྐྱབས་འགྲོ་གི་ལུང་གནང་སྟེ་ཡོདཔ་ཨིན། རིང་ཚད་ཕིཊ་ཕྱེད་དང་བཞི་དང་རྒྱ་ཚད་ཕིཊ་3འབད་མི་ཐར་པའི་ས་བོན་གྱི་ཞིང་བཀོད་འདི་ནང་ལུ་སྐྱབས་རྗེ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་བསྟན་པ་དང་སྤྱན་རས་གཟིགས་དེ་བཟུམ་སྦེ་གུ་རུ་རིན་པོ་ཆེའི་སྐུ་འདྲ་ཚུ་ཡོདཔ་ཨིན་མས། ཟད་འགྲོ་དངུལ་ཀྲམ་འབུམ་ལྔ་དེ་ཅིག་ནི་སྦེ་སྐུ་འདྲ་ཚུ་དང་གཟུངས་སྔགས་ཚུ་ཡང་རྒྱུ་ཟངས་གུ་པ་ཏྲ་བརྐོ་ཞིནམ་ལས་གསལ་སྒྲོན་ཏེ་འདུག། ཞིང་བཀོད་འདི་ཡང་མི་སྡེ་བརྡ་བརྒྱུད་ཝི་ཅེཊ་གི་སྡེ་ཚན་ཐར་པའི་ས་བོན་ཟེར་མི་གིས་འགོ་འདྲེན་འཐབ་སྟེ་ཏེ་མི་སྟོང་ཕྲག་ཕྱེད་དང་བདུན་དེ་ཅིག་གིས་མ་དངུལ་ཞལ་འདེབས་འབད་དེ་བཞེངས་ཡོདཔ་ཨིན་མས། ད་མ་ཎི་དང་བཛྲ་གུ་རུ་འདི་ཚུ་རྡོ་ནང་གུ་བྲིས་སྦེ་རྡོ་གུ་བྲིས་སྦེ་ཏེ་མཆོད་རྟེན་གདང་རིམ་དང་ལ་མཐོ་ས་ལུ་ཕར་བཀལ་བཞགཔ་ད་ལུ་ཏེ་རླུང་མ་གིས་འབག་འགྱོ་རུང་དེ་གིས་སྦེ་ཕན་པ་ཡོད། མི་གིས་ལྷབ་སྟེ་ར་འགྱོ་རུང་ཕན་པ་ཡོད་ཟེར། ཏེ་དུས་གོ་ནི་སྦེ་ལགཔ་ཅིག་བཀལ་ཡར་སོང་རུང་ཕན་པ་ཡོད་ཟེར་སྐྱབས་རྗེ་གིས་ཨ་ནི་སྦེ་བཀའ་ཁྲིད་ནང་ལུ་ཨ་ནི་སྦེ་གསུངས། ཏེ་ད་ད་རེས་ནངས་པ་ལུ་ཨ་ནི་བཟུམ་སྦེ་འབད་མི་གནམ་མེད་ས་མེད་ཅིག་ར་ཉུང་སུ་འགྱོ་དེས་ཟེར་སྐྱབས་རྗེ་གིས་དེ་སྦེ་གསུངས་ཏེ། ད་ཨ་ནི་འབད་ནི་དེ་གིས་ད་ང་བཅས་ར་ཨ་ནི་ཏེ་ང་བཅས་ཁ་ཐུག་ལས་ག་དེམ་ཅིག་མང་མང་ཅིག་བཀྲམ་སྤེལ་འབད་ཚུགས་པ་ཅིན་ཟེར་ཏེ་ང་བཅས་དམིགས་ཡུལ་ཨ་ནི་གུ་དམིགས་ཏེ་སྦེ། ད་རུང་ཁོ་གིས་སླབ་མིའི་ནང་ཐར་པའི་ས་བོན་གྱི་ཞིང་བཀོད་འདི་ཡང་རྒྱབ་དང་གདོང་དབྱེ་བ་མེད་པར་ཅོག་འཐདཔ་སྦེ་བཟོ་སྟེ་ཡོད་ཟེར་བཤད་ཅི། སྡེ་ཚན་འདི་གིས་མཇུག་ལས་མཇུག་ཚུ་ལུ་འབད་ཚུགས་པ་ཅིན་དེ་བཟུམ་མའི་ཞིང་བཀོད་ཚུ་རྫོང་ཁག་20ག་རའི་ནང་ལུ་བཀྲམ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་མཐུན་འབྲེལ་ཚོགས་པ་དེ་སྲིད་དོན་ཚོགས་པ་ཅིག་སྦེ་གཞུང་འབྲེལ་དུ་ཐོ་བཀོད་འབད་དེ་ཡོདཔ་ད་ཚོགས་པ་དེ་ལུ་སྲིད་དོན་སྲིད་ཚོགས་ཀྱི་ཐོ་བཀོད་གྲུབ་པའི་ལག་ཁྱེར་དེ་ད་རེས་བྱིན་ཏེ་ཡོདཔ་ཨིན། དེ་གིས་སྦེ་རྒྱལ་ཁབ་ནང་ལུ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་གི་གྱངས་ཁ་དེ་ལྔ་ལུ་ལྷོད་དེ་ཡོདཔ་ཨིན། སྲིད་དོན་ཚོགས་པ་གསརཔ་འབྲུག་མཐུན་འབྲེལ་ཚོགས་པའི་གཙོ་འཛིན་འདི་ཧེ་མ་སྤྱི་ཚོགས་ནང་ལུ་བྱང་ཐིམ་ཕུག་འདེམས་ཁོངས་ལས་འབྲུག་ཕུན་སུམ་ཚོགས་པའི་འཐུས་མི་སྦེ་ཕྱག་ཞུ་ཡོད་མི་ཀུན་དགའ་ཚེ་རིང་ཨིན་མས། གཙོ་འཛིན་གྱིས་སླབ་མིའི་ནང་འབྲུག་མཐུན་འབྲེལ་ཚོགས་པའི་ཁས་བླངས་གསལ་བསྒྲགས་དང་ལྟ་བ་ཚུ་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་དང་མཐུནམ་སྦེ་ཡོད་ཟེར་ཨིན་མས། ང་བཅས་ར་ཧོངས་ལས་འདི་ཏེ་གནམ་མེད་ས་མེད་ཏེ་སེམས་དགའ་ཉེ་རང་ཡིད་ཆེས་ཏེ་དེ་བ་ཡང་ལྷག་སྦེ་འདི་ཏེ་ང་བཅས་ག་ཅི་མནོཝ་སྨོ་ཟེར་བ་ཅིན་ཏེ་གུས་ཞབས་ལགས་ཨ་ནེམ་ཅིག་ཏེ་བཙག་འཐུ་ལྷན་ཚོགས་དང་འབྲུག་པའི་མི་སེར་གྱིས་དེ་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་སྒྲུབ་ནི་གི་ཏེ་ཐུགས་གཏདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འདི་གནམ་མེད་ས་མེད་ཏེ་ད་ཕྱི་རུ་མི་ལུ་མ་ཚུགས་ནི་གི་ཚ་གྱང་སྦེ་ཏེ་བསྐྱེདཔ་མས་ཟེར་ཞུ་ནི། ཚོགས་པ་འདི་གི་གཙོ་འཛིན་འོགམ་འདི་ཁྲིམས་ཤིང་འདེམས་ཁོངས་ནང་ལས་སྤྱན་སྔ་ཚེ་རིང་ཨིན་མས། ཁོ་གིས་འབད་བ་ཅིན་ཚོགས་པ་འདི་གིས་མགྱོགས་པ་ར་རྒྱལ་ཁབ་ནང་འཁོད་ལུ་གོམས་འདྲིས་ལྟ་སྐོར་ལུ་འགྱོ་ནིའི་ལས་རིམ་ཡོདཔ་ལས་དེ་གི་ཐད་ལུ་བཙག་འཐུ་ལྷན་ཚོགས་ཀྱི་འགོ་དཔོན་ཚུ་ལས་ཁ་བཀོད་དང་བསླབ་བྱ་ཚུ་ལེན་འོང་ཟེར་ཨིན་མས། ད་རེས་ཚོགས་པ་འདི་ལུ་འདེམས་ངོ་47འབད་ས་ལས་འདེམས་ངོ་30དེ་ཅིག་ཏན་ཏན་བཟོ་སྟེ་ཡོདཔ་ཨིན་མས། འདེམས་ངོ་ཚུ་གི་གྲས་ལས་12ཨམ་སྲུ་ཨིན་མས། འབྲུག་མཐུན་སྒྲིལ་ཚོགས་པ་གིས་འབྲུག་གི་བཙག་འཐུ་ལྷན་ཚོགས་ལུ་ཐོ་བཀོད་ཀྱི་དོན་ལས་ཞུ་ཡིག་འདི་དུས་ཅི་སྤྱི་ཟླ་ལྔ་པའི་ནང་ཕུལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འདས་པའི་བདུན་ཕྲག་གཅིག་གི་ནང་རྒྱལ་ཁབ་ནང་ནད་གཞི་ཀོ་ཝིཌ་19ཐོབ་མི་གསརཔ་119ཐོན་ཡོདཔ་ད་ནད་གཞི་ཐོབ་མི་ཚུ་ཡང་རྫོང་ཁག་དྲུག་གི་ནང་ལས་ཡོདཔ་ཨིན་མས། རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཆུ་ཁ་ལས་50ཐོན་མི་འདི་ཨིནམ་ད་དེ་གི་འོག་ལས་ར་སྤ་རོ་ལས་28དང་ཐིམ་ཕུག་ལས་27ཐོན་ཡོདཔ་ཨིན་མས། དེ་ལས་གསར་སྤང་ལས་ནད་གཞི་ཐོབ་མི་བརྒྱད་དང་བསམ་གྲུབ་ལྗོངས་མཁར་ལས་བཞི་དེ་བཟུམ་སྦེ་བསམ་རྩེ་ལས་གཉིས་ཐོན་ཡོདཔ་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ནད་གཞི་དེ་ལས་མ་དྲག་མི་59ཡོདཔ་ཨིནམ་ད་གཞེས་ཧིང་སྤྱི་ཟླ་གསུམ་པའི་ནང་རྒྱལ་ཁབ་ནང་ལུ་ནད་གཞི་འདི་ཐོན་ཞིནམ་ལས་ཚུར་མི་བསྡོམས་60,898ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། བསམ་རྩེ་ལུ་སློབ་གྲྭ་ཅིག་ནང་ལུ་སློབ་རིམ་ལྔ་པའི་སློབ་ཕྲུག་བུ་གཅིག་དང་བུམོ་གཅིག་ཉེན་སྲུང་མེད་པའི་ལུས་འབྲེལ་འབད་ཡོདཔ་ལས་བུམོ་འདི་ཨ་ལུ་ཆགས་ཏེ་ཡོདཔ་ཨིན་མས། བུ་འདི་ལོ་13དང་བུམོ་འདི་ལོ་14ཨིནམ་ད་ཁོང་ར་གཉིས་ཀྱིས་ཉེན་སྲུང་མེད་པའི་ལུས་འབྲེལ་འབད་ཡོད་པའི་ཁ་གསལ་ནུག། གསོ་བའི་སྙན་ཞུ་དང་འཁྲིལཝ་ད་བུམོ་འདི་ཨ་ལུ་ཆགས་ཏེ་ཟླཝ་བདུན་ལྷགཔ་ཅིག་སོང་ནུག་ཟེར་ཨིན་མས། གནད་དོན་འདི་གི་སྐོར་ལས་འདས་པའི་བདུན་ཕྲག་ནང་སློབ་གྲྭ་གི་བདག་སྐྱོང་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡོདཔ་ད་དེ་བུམོ་འདི་གི་གཟུགས་དང་སྤྱོད་ལམ་ཚུ་མ་འདྲཝ་སྦེ་མཐོང་བའི་ཤུལ་ལུ་ཨིན་མས། ཏེ་ཁོང་གཉིས་ཆ་ར་ཉེས་ཆད་བཏང་མི་སློབ་ཕྲུག་ཨིནམ་ད་གཡུས་གཅིག་ལས་ཨིན་མས། བསམ་རྩེ་གི་ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཁོང་གཉིས་ཆ་ར་ལོ་ན་མ་སྨིན་པ་འབདཝ་ལས་ག་ལུ་ཡང་ཉེས་འཛུགས་མ་བཀོད་ཟེར་ཨིན་མས། བསམ་རྩེ་ལུ་ཡོད་པའི་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཏེ་ཁོང་གི་ཁ་ཐུག་ལས་ཞིབ་དཔྱད་འབད་ཡོདཔ་ལས་ད་ལས་ཕར་དགོས་མཁོའི་གསོ་བ་དང་བསླབ་སྟོན་གྱི་ཞབས་ཏོག་ཚུ་བྱིན་འོང་ཟེར་འབད་ནུག། ལྷུན་རྩེ་ལུ་སྐུར་སྟོད་རྒེད་འོག་ནང་ཁང་ཚན་དྲུག་འབད་མི་དུང་དཀར་སློབ་གྲྭ་ཆུང་བ་དང་ཁང་ཚན་གསུམ་འབད་མི་དུང་དཀར་གསོ་བའི་ལྟེ་བ་རྐྱབ་ནི་གི་ལཱ་ཚུ་ཤུགས་ཐོན་དོ་ཡོདཔ་ཨིན་མས། ཏེ་སློབ་གྲྭ་དང་གསོ་བའི་ལྟེ་བ་རྐྱབ་ནི་གི་ལཱ་ཚུ་སྤྱི་ལོ་2021གི་ལོ་མཇུག་བསྡུ་ཁམས་ལས་འགོ་བཙུགས་ཏེ་ཡོདཔ་ཨིན་རུང་ནད་ཡམས་འདི་གིས་སྦེ་ལཱ་འབད་ནི་ལུ་ཐོ་ཕོག་སྟེ་ཡོདཔ་ཨིན་མས། སློབ་གྲྭ་དང་གསོ་བའི་ལྟེ་བ་འདི་ད་རེས་འགྲེམས་སྟོན་ཁང་སྦེ་བཟོ་ཡོད་མི་ནགས་ཚང་གི་སྦོ་ལོགས་ཁ་ལས་ས་གནས་གཞན་ཁར་ལུ་སྤོ་དོ་ཡོདཔ་ཨིན་མས། ད་རེས་དུང་དཀར་སློབ་གྲྭ་ཆུང་བ་དང་དུང་དཀར་གསོ་བའི་ལྟེ་བ་ཚུ་སྐུར་སྟོད་རྒེད་འོག་ནང་ལུ་འཇིགས་མེད་རྣམ་རྒྱལ་ནགས་ཚང་གི་སྦོ་ལོགས་ཁ་ལུ་ཡོདཔ་ཨིན་མས། ཏེ་ཐོག་བཞི་འབད་མི་རང་ལུགས་བཟོ་བཀོད་ཀྱི་ནགས་ཚང་འདི་ཉམས་གསོ་ཞུ་ཞིནམ་ལས་རྒྱལ་རབས་ཅན་གྱི་འགྲེམས་སྟོན་ཁང་ཅིག་སྦེ་བཟོ་དོ་ཡོདཔ་ད་ཤུལ་ལས་འགྲེམས་སྟོན་ཁང་འདི་རྒྱ་སྐྱེད་འབད་ནིའི་འཆར་གཞི་ཡང་ཡོདཔ་ཨིན་མས། དེ་འབདཝ་ལས་སློབ་གྲྭ་འདི་དང་གསོ་བའི་ལྟེ་བ་འདི་དུག་སྦུག་གླིང་དང་ར་བུང་ལུ་ལོག་སྟེ་རྐྱབ་དོ་ཡོདཔ་ཨིན་མས། དང་པ་ཟེརཝ་ད་ས་གོ་ཆུང་ནི་དེ་གིས་གཉིས་པ་ཟེརཝ་ད་ནགས་ཚང་གི་སྦོ་ལོགས་ཁར་སྦེ་འབདཝ་ད་ལུ་ཏེ་ད་མ་ནགས་ཚང་ལུ་ས་གོ་ཏེ་རྒྱ་སྐྱེད་འབད་ས་ཨ་ཙི་རེ་དགོ་པས་ལགས། ཏེ་ནཱ་ལས་ཕར་འབདཝ་ད་ཏེ་གནད་དོན་ཨ་ནི་ལུ་བརྟེན་ཏེ་གིས་སྦེ་ཏེ་ཡར་གྱི་སློབ་གྲྭ་གི་མི་སེར་ཏེ་ད་ཡར་གྱི་སྨན་ཁང་དེ་ཕར་སྤོ་བཤུད་རྐྱབ་ནི་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་ས་གོ་གི་ཁྱད་པར་ལས་བལྟ་བ་ཅིན་གནམ་མེད་ས་མེད་མེད། ཏེ་ང་བཅས་ཀྱི་ཀི་ལོ་མི་ཊར་1དེ་ཅིག་གི་ས་གོ་ནང་ཨིན་ཟེར་ཞུ་ནི། ད་སློབ་གྲྭ་དང་སྨན་ཁང་གཉིས་ཆ་ར་རྐྱབ་སྟེ་གིས་སྦེ་ཏེ་ད་ལྟོ་འབད་བ་ཅིན་50%དེ་ཅིག་ལྷོད་ཅི་ཟེར་ཞུ་ནི། ཁང་ཚན་གསུམ་འབད་མི་གསོ་བའི་ལྟེ་བ་རྐྱབ་ནི་གི་ལཱ་འདི་དུས་ཅི་སྤྱི་ཟླ་དྲུག་པའི་ནང་མཇུག་བསྡུ་དགོཔ་སྦེ་ཨིན་རུང་ནད་ཡམས་འདི་གིས་ལཱ་འབད་ནི་ལུ་ཐོ་ཕོག་སྟེ་ཡོདཔ་ལས་ཁག་འབག་འདི་ལུ་དུས་ཅི་སྤྱི་ཟླ་12པ་ཚུན་ཚོད་ཕར་འཕུལ་རྐྱབ་ཅི་ནུག། ཏེ་གསོ་བའི་ལྟེ་བ་འདི་དངུལ་ཀྲམ་ས་ཡ་28འགྲོ་སོང་བཏང་སྟེ་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་ཁང་ཚན་དྲུག་འབད་མི་དུང་དཀར་སློབ་གྲྭ་ཆུང་བ་འདི་དུས་ཅི་སྤྱི་ཟླ་12པའི་ནང་རྐྱབ་ཚར་དགོཔ་སྦེ་ཨིན་རུང་སང་ཕོད་སྤྱི་ཟླ་དྲུག་པ་ཚུན་ཚོད་ཕར་འཕུལ་རྐྱབ་ཅི་ནུག། ཏེ་སློབ་གྲྭ་འདི་དངུལ་ཀྲམ་ས་ཡ་63ལྷགཔ་ཅིག་བཏང་སྟེ་སྦེ་རྐྱབ་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་དང་བཟུམ་ཏེ་རྒནམ་དང་ཨ་ལུ་ཚུ་སྡོད་ས་གི་ཕར་གཅིག་ཁར་སྦེ་ཆོས་དཔེ་ལྟ་ས་གཅིག་ཁར་འབདཝ་ད་སྟབས་མི་བདེ་མི་གཞུང་གི་འཆར་གཞི་ཨ་ནི་སྦེ་གནང་ནུག། དེ་ལེགས་ཤོམ་མས་ཟེར་མནོཝ་མས་ལགས། ང་གི་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་ཕར་ག་ར་ལས་ཀོ་སི་འབདཝ་ད་ཨ་ཙི་སྟབས་མི་བདེ་ནི་མས་པ་ལགས། ད་ལྟོ་གི་གནས་སྟངས་ལུ་འབད་བ་ཅིན་ང་བཅས་ཕར་ཨ་ལུ་འདི་ཚུ་རྐང་རྩེད་རྩེ་ནི་གི་ཐང་ཡང་ལེགས་ཤོམ་ཅིག་མེད་ལགས། ཏེ་ད་སློབ་གྲྭ་གསརཔ་འདི་ནང་ལུ་འབད་བ་ཅིན་ད་རྐང་རྩེད་རྩེ་ནི་གི་ཐང་ལས་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་སྨན་ཁང་གསརཔ་འབད་རུང་ཏེ་ད་ད་རེས་ནངས་པ་ང་བཅས་ཀྱི་ཏེ་ཨ་ཙི་དེང་སང་གི་འབད་ནི་དེ་གིས་ལགས། ད་སྨན་ཁང་ཡང་ཐོག་གཉིས་སྦེ་ལགས། འདི་ནང་ལུ་ཐབ་ཚང་ཡང་འདི་ནང་ཡོད་ལགས། ཏེ་ནདཔ་བཞག་ས་གི་ཁང་མིག་ཡང་སོ་སོ་སྦེ་ར་ཏེ་ལེགས་ཤོམ་སྦེ་ར་ཏེ་མི་སེར་ལུ་སྟབས་བདེ་ཏོག་ཏོ་སྦེ་ཏེ་ད་རྒེད་འོག་གི་ཉེ་འདབས་ལུ་སྦེ་ཏེ་མི་སེར་ལུ་ཏེ་ཞབས་ཏོག་ཡང་ལེགས་ཤོམ་སྦེ་སྤྲོད་ཚུགས་འོང་ཟེར་མནོ་བའི་རེ་བ་ཡོད་ལགས། གསོ་བའི་ལྟེ་བ་གསརཔ་འདི་རྐྱབ་ཚར་བའི་སྒང་ལས་ད་རེས་ཀྱི་ལྟེ་བ་ནང་ས་གོ་མ་ལང་པའི་དཀའ་ངལ་ཡོད་མི་འདི་སེལ་ཚུགས་པའི་རེ་བ་འདུག། དེ་གུ་ལྟེ་བ་དེ་གིས་མི་ཚུ་ལུ་ནང་པའི་སྨན་གྱི་ཞབས་ཏོག་ཚུ་ཡང་བྱིན་ནི་འགོ་བཙུགས་ནི་ཨིན་མས། དེ་བཟུམ་སྦེ་སློབ་གྲྭ་གསརཔ་འདི་གྲུབ་པའི་སྒང་ལས་ཉལ་ཁང་དང་སློབ་ཁང་དེ་ལས་རྩེད་ཐང་ཚུ་བརྩིས་ཏེ་མཐུན་རྐྱེན་ལེགས་ཤོམ་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ནད་ཡམས་ཀྱི་གནས་སྟངས་ལས་བརྟེན་ལོ་གཉིས་ཀྱི་རིང་རྒན་ཤོས་ཚུ་གི་རྐང་རྩེད་འགྲན་བསྡུར་འདི་འགོ་འདྲེན་འཐབ་མ་ཚུགས་པར་འདུག། ཨིན་རུང་འགྲན་བསྡུར་འདི་དུས་ཅི་འགོ་འདྲེན་འཐབ་ཚུགས་ཏེ་ཡོདཔ་ལས་རྐང་རྩེད་ལུ་དགའ་མི་དང་ལྟདམོ་བལྟ་མི་གཉིས་ཆ་ར་སེམས་དགའ་སྟེ་ཡོདཔ་ཨིན་མས། རྐང་རྩེད་ཐང་ནང་རང་གི་དགའ་མི་སྡེ་ཚན་ལུ་རྒྱབ་སྐྱོར་འབད་མི་ལེ་ཤ་སྦེ་འཛོམས་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་རྩི་རང་དང་གཞལམ་སྒང་རྫོང་ཁག་ནང་ལས་སྡེ་ཚན་གཉིས་བརྩིས་ཏེ་སྡེ་ཚན་15གིས་གྲལ་ཁར་གཏོགས་ནུག། ནད་ཡམས་མ་ཐོན་མི་གི་ཧེ་མ་འབད་བ་ཅིན་ཏེ་ཨ་ནི་བཟུམ་མའི་གི་རྩེད་རིགས་ག་ཅི་ར་འབད་དེ་འབད་རུང་ལྟདམོ་བལྟ་མི་འདི་ཨ་ཙི་ཅིག་ཉུང་སུ་ཅིག་སྦེ་ཏེ་ང་ར་གིས་འབད་རུང་དེ་སྦེ་ར་མཇལ་ཡི། ད་དུས་ཅི་གི་ནང་ལུ་རྩེད་རིགས་ཨ་ནི་བཟུམ་ད་ཕུཊ་བོལ་གྱི་ཨ་ནི་བཟུམ་ཅིག་འགོ་འདྲེན་ཅིག་འཐབ་སྦེ་འབདཝ་ད་ལུ་ང་གིས་ཨ་ནི་བལྟཝ་ད་འདི་ད་ང་བཅས་ར་ལོ་གཉིས་དེ་ཅིག་ཏེ་ནད་ཡམས་ལས་བརྟེན་ཏེ་སྦེ་མི་འདི་ཚུ་ཏེ་ག་ཅི་ཏེ་ད་རྩེད་རིགས་ལོ་ཟེར་ལྟདམོ་བལྟ་ནི་གི་ཨ་ནི་འདི་ཚུ་གནམ་མེད་ས་མེད་ཅིག་ག་ནི་མེད་སྦེ་སྦེ་ཏེ་ད་རེས་ཀྱི་མཐའ་མཇུག་འགྲན་བསྡུར་འདི་ནང་ལུ་ཏེ་ང་གིས་བལྟ་བ་ཅིན་ཨ་ནི་སྦེ་བཅའ་མར་གཏོགས། ཨ་ནི་བཟུམ་ཅིག་གོ་སྐབས་གནངམ་ད་ལུ་ཏེ་ང་འབད་བ་ཅིན་ཏེ་དང་པ་ར་ཁོང་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ག་ར་གིས་ཁོང་ལུ་བཀའ་དྲིན་དགའ་ཚོར་སྦོམ་བཏབ་དགོ་པས་ཟེར་ཞུ་ནི་ལགས། ཨ་ནི་བུ་ཅིག་ལུ་ད་ཨ་ནི་བཟུམ་གྱི་ང་བཅས་ར་གསར་སྤང་རྫོང་ཁག་ས་མཚམས་ནང་ཨ་ནི་བཟུམ་སྦེ་འགོ་འདྲེན་འཐབ་སྦེ་འོང་ལས་ཏེ་ཅིག་ལས་འབད་བ་ཅིན་ང་བཅས་ར་གནམ་མེད་ས་མེད་སེམས་པ་ཡིད་ཡང་དགའ་ཡི་ཟེར་ཞུ་ནི་ལགས། ཏེ་དུས་ཅི་གི་འགྲན་བསྡུར་ནང་ལས་པ་ན་བང་དྲུང་ཁག་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ད་སྡེ་ཚན་དེ་ལུ་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་སྟོང་ཕྲག་50བྱིན་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འབྲུག་ལྟ་བཤལ་ཚོགས་པ་དང་འཁྲིལཝ་ད་མགར་ས་ལས་བུམ་ཐང་ཚུན་ཚོད་རྐང་སྟོང་སྦེ་འགྱོ་བ་ཅིན་ཉིནམ་20འགོར་འོང་ཟེར་ཨིན་མས། ཨིན་རུང་བང་རྒྱུག་མི་30གིས་སི་ནོ་མེན་རེསི་གི་བང་རྒྱུག་ལས་རིམ་གྱི་སྐབས་ལུ་ཏེ་ཉིནམ་ལྔ་ནང་ལྷོད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། སི་ནོ་མེན་རེསི་འདི་འཛམ་གླིང་ནང་ས་ཁ་མཐོ་ས་གི་བང་རྒྱུག་ལས་རིམ་ལཱ་ཁག་ཤོས་ཅིག་ཨིནམ་ད་དེ་གིས་གནམ་གཤིས་འགྱུར་འགྲོས་ཀྱི་གནོད་པ་ཚུ་གི་སྐོར་ལས་གོ་བ་བརྡ་སྤྲོད་ཚུ་འབདཝ་ཨིན་མས། མ་གཞི་བང་རྒྱུག་གི་ལས་རིམ་འདི་སྤྱི་ལོ་2021ལུ་འགོ་འདྲེན་འཐབ་ནི་སྦེ་ཡོདཔ་ཨིན་རུང་ནད་ཡམས་འདི་གིས་སྦེ་འབད་མ་ཚུགསཔ་ཨིན་མས། མགར་ས་ལས་བུམ་ཐང་ཚུན་ཚོད་བང་རྒྱུག་སའི་ལམ་འདི་ཨ་ནེ་སྦེ་འོང་ནི་ཨིན་མས། ཏེ་ས་གོ་ལ་ལུ་ཅིག་རྒྱ་མཚོའི་མཐའ་མ་ལས་མི་ཊར་སྟོང་ཕྲག་ལྔ་ལྷགཔ་ཅིག་གི་ས་ཁར་ཨིན་མས། བང་རྒྱུག་གི་ལས་རིམ་འདི་ཡང་ཀི་ལོ་མི་ཊར་222འབད་མི་ས་ཁ་མཐོ་སའི་ལ་བཤལ་གྱི་ལམ་སི་ནོ་མེན་ཊེག་ཟེར་མི་འདི་དང་འདི་ཚུདཔ་ཨིན་མས། ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་ལ་བཤལ་འགྱོ་མི་ཚུ་གིས་ལམ་འདི་འགོ་ལས་མཇུག་ཚུན་ཚོད་ཉིནམ་20དེ་ཅིག་འགོར་འོང་ཟེར་ཨིན་མས། ལས་རིམ་གྱི་སྐབས་བང་རྒྱུག་མི་དང་ལམ་གྱི་བརྡ་སྟོན་མི་ཚུ་གི་དོན་ལུ་GPSགི་རིམ་ལུགས་ལག་ལེན་འཐབ་ནི་ཨིནམ་ལས་དེ་གིས་བང་རྒྱུག་མི་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས་པའི་རེ་བ་འདུག། ཏེ་མོ་བཏབ་ཀྱི་བང་རྒྱུག་ལས་རིམ་ཅིག་སྤྱི་ལོ་2019ལུ་འགོ་འདྲེན་འཐབ་ནུག། ད་རེས་ཀྱི་སྐབས་རྒྱལ་སྤྱི་ནང་ལས་བང་རྒྱུག་མི་22དང་འབྲུག་ལས་བང་རྒྱུག་མི་བརྒྱད་ཀྱིས་ལས་རིམ་ནང་གྲལ་ཁར་གཏོགས་ནི་ཨིན་མས། ད་གྲ་སྒྲིག་འདི་ཚུད་འོང་ཟེར་ར་ཞུ་ནི་ལགས། ཏེ་བང་རྒྱུག་གི་ད་རེས་ཀྱི་ལས་རིམ་འགོ་བཙུགས་མི་འདི་རྩ་བ་ར་ང་བཅས་ཀྱི་དམིགས་ཡུལ་འབད་རུང་གཞི་རྩ་འབད་རུང་ངོ་མ་འདི་ར་ང་བཅས་ར་གི་གནམ་གཤིས་གནས་སྟངས་ཀྱི་འགྱུར་བ་གི་སྐོར་ལས་ཨིན་ལགས། ང་བཅས་ར་གི་འཛམ་གླིང་ནང་ལུ་གནམ་གཤིས་གནས་སྟངས་ཀྱི་སྦེ་ག་དེ་སྦེ་སྟབས་མ་བདེཝ་ཐོན་མི་ན་བང་རྒྱུག་གི་འབད་དགོ་མི་ངོ་མ་འདི་ར་ང་བཅས་ཀྱི་འཛམ་གླིང་ནང་ལུ་ང་བཅས་འབྲུག་རྒྱལ་ཁབ་རྒྱལ་ཁབ་ཆུང་ཀུ་ཅིག་འབད་རུང་ར་གནམ་གཤིས་གནས་སྟངས་ནང་ལུ་གཙོ་བོ་ཤུགས་སྦེ་བཏོན་ཏེ་ཏེ་ཨ་ནི་གི་དོན་ལུ་སྦེ་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་བང་རྒྱུག་ལས་རིམ་འདི་གིས་རྒྱལ་ཁབ་ནང་ལྟ་བཤལ་གོང་འཕེལ་གཏང་ནི་ལུ་ཕན་ཐོགས་འོང་ཟེར་བཤད་ཅི། བང་རྒྱུག་གི་ཐད་ཁར་ལུ་ཡོད་རུང་འཛམ་གླིང་ནང་འབད་རུང་གནམ་མེད་ས་མེད་ད་ཨང་དང་པ་གི་བཟུམ་ཅིག་མས། ཨ་ནི་བཟུམ་སྦེ་ང་བཅས་ར་ལྟ་བཤལ་གྱི་འབད་རུང་ར་ད་ཨང་དང་པ་སྦེ་བཟོ་ནི་གི་ད་རེས་ཀྱི་འགྱུར་བ་འདི་འབདཝ་ད་ལུ་གནམ་མེད་ས་མེད་རྟགས་ལེགས་ཤོམ་སྦེ་ཐོན་ཡི་ལགས། ཏེ་ཨ་ནི་གི་འབདཝ་ད་ལུ་བང་རྒྱུག་འདི་གནམ་མེད་ས་མེད་དར་ཁྱབ་འགྱོ་བའི་སྒང་ལས་རང་བཞིན་གྱིས་ར་ང་བཅས་ཀྱི་ལྟ་བཤལ་འདི་ཡང་གོང་འཕེལ་དེ་སྦེ་འགྱོ་འོང་ཟེར་མནོཝ་མས་ལགས། སྤྱི་ཟླ་10པའི་སྤྱི་ཚེས་13ལས་འགོ་བཙུགས་ནི་ཨིན་མི་བང་རྒྱུག་ལས་རིམ་གྱི་དོན་ལས་གསོ་བའི་མཐུན་རྐྱེན་དང་གློ་བུར་གྱི་ཞབས་ཏོག་དེ་ལས་ཞག་སྡོད་ས་དང་གནམ་གཤིས་སྔོན་བརྡ་འབད་མི་སྡེ་ཚན་ཅིག་ཡང་གྲ་སྒྲིག་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཁ་ཙ་ནུབ་ཕྱོགས་རྒྱལ་ཁབ་ཚུ་གིས་ཞལ་འཛོམས་ཅིག་ཚོགས་པའི་སྐབས་ལུ་ཡུཀ་རེན་ལུ་ཡོད་པའི་ཛ་པོ་རི་ཤི་ཡ་རྡུལ་ཕྲན་འཕྲུལ་ཁང་དེ་ཉེན་སྲུང་ཡོདཔ་སྦེ་བཟོ་དགོཔ་ཁག་ཆེ་བའི་སྐོར་ལས་བསྟུན་གྲོས་འབད་ནུག། ཁོང་ཆ་ཁྱབ་ཀྱིས་ར་ཤི་ཡ་གི་འོག་ལུ་ཚུད་ཡོད་མི་འཕྲུལ་ཁང་དེ་གིས་མཐའ་འཁོར་ལས་ཕར་དམག་འདི་བཀག་དགོཔ་སྦེ་ཨུ་ཚུགས་བཀལ་ཏེ་འདུག། གཟའ་པ་སངས་ཀྱི་ཚེ་ར་ཤི་ཡ་གི་སྲིད་འཛིན་གྱིས་རྡུལ་ཕྲན་འཕྲུལ་ཁང་དེ་ནང་རྒྱལ་སྤྱིའི་ཞིབ་དཔྱད་འབད་མི་ཚུ་འོང་བཅུག་ནི་སྦེ་ཁ་བཟེད་དེ་ཡོད་མི་ལུ་འགོ་ཁྲིདཔ་ཚུ་གིས་དགའ་ཚོར་བསྐྱེད་དེ་ཡོདཔ་ད་དེ་ལུ་ཡུཀ་རེན་གྱི་སྲིད་འཛིན་ཛེ་ལེན་སི་ཀི་གིས་ཡང་དགའ་ཚོར་ཡོད་ཟེར་གསུངས་ནུག། ཁོ་གིས་སླབ་མི་ནང་རྒྱལ་སྤྱིའི་ཞིབ་དཔྱད་འབད་མི་ཚུ་འཕྲུལ་ཁང་དེ་ནང་འོང་བཅུག་མི་དེ་གིས་འཕྲུལ་ཁང་དེ་ཉེན་སྲུང་དང་ལྡནམ་སྦེ་བཟོ་ཚུགས་ཟེར་ཨིན་མས། ཡུཀ་རེན་གྱིས་ཁ་ཙ་ཛ་པོ་རི་ཞི་ཡའི་གློག་མེ་འཕྲུལ་ཁང་གི་སྦོ་ལོགས་ཁར་ཁྲོམ་ཅིག་ནང་ལུ་མི་ཟའིལ་ལེ་ཤ་བཀོ་སྟེ་ཡོད་པའི་སྙན་ཞུ་འབད་ནུག། ཏེ་གཟའ་ཉིམ་གི་ཚེ་ཀྲའི་མི་ཡ་ལུ་ཡོད་པའི་ར་ཤི་ཡ་གི་དམག་མི་ཚུ་གུ་ལུ་ཌྲོན་གྱིས་སྦེ་གནོདཔ་བཀལ་ཏེ་ཡོདཔ་ད་དེ་ཁར་ལུ་ཡོད་པའི་ལུང་ཕྱོགས་ཀྱི་འགོ་ཁྲིདཔ་དེ་གིས་བཤད་མི་ནང་ཁོང་ཆ་ཁྱབ་ཀྱིས་ཡུཀ་རེན་གྱི་ཌྲོན་གུ་ལུ་ཀྲོབ་མདའ་རྐྱབ་སྟེ་སྦེ་ས་ཁར་ཕབ་ཅི་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་བར་སྐབས་ཅིག་ལས་ཀྲའི་མི་ཡ་ལུ་ཌྲོན་གྱིས་སྦེ་གནོདཔ་བཀལ་མི་ལེ་ཤ་ཐོན་ཏེ་ཡོདཔ་ཨིན་མས། ཏེ་ཀྲའི་མི་ཡ་དེ་སྤྱི་ལོ་2014ལུ་ར་ཤི་ཡ་གི་དབང་དུ་ཡོདཔ་ད་ཡུཀ་རེན་གྱི་ཁ་ཐུག་ལས་ས་གོ་དེ་ལོག་སྟེ་ལེན་ནི་སྦེ་ཁས་ལེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཧོང་ཀོང་ལུ་ཁ་ཙ་ཉིནམ་གཅིག་ནང་ལུ་ནད་གཞི་ཀོ་བིཌ་19ཐོབ་མི་སྟོང་ཕྲག་ཕྱེད་དང་བདུན་ལྷགཔ་ཅིག་ཐོན་མི་དེ་ཟླཝ་བཞི་ལྷགཔ་ཅིག་གི་ནང་མཐོ་ཤོས་ཅིག་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་ད་རེས་སྨན་ཁང་དང་གཞན་མི་མཐུན་རྐྱེན་ཚུ་ལུ་སྟབས་མ་བདེཝ་མི་ཐོན་ནི་གི་དོན་ལས་དབང་འཛིན་ཚུ་གིས་ཧེ་མ་ནད་གཞི་ལེ་ཤ་སྦེ་འཕེལ་བའི་སྐབས་ལག་ལེན་འཐབ་ཡོད་མི་མཐུན་རྐྱེན་ཚུ་ལོག་སྟེ་སྒོ་ཕྱེ་ནུག་ཟེར་ཨིན་མས། ཁ་ཙ་ནད་གཞི་ཐོབ་མི་ཚུ་གི་གྲས་ལས་སྟོང་ཕྲག་དྲུག་དང་ཉིས་བརྒྱ་ལྷགཔ་ཅིག་ར་མི་སྡེ་ནང་ལས་ཐོན་ཡོདཔ་ད་གཞན་མི་ཚུ་རྒྱལ་ཁབ་འདི་ནང་འོང་མི་ཚུ་ལུ་ཐོབ་ཡོདཔ་ཨིན་མས། ཧེ་མའི་ཉིནམ་བཞི་ནང་ནད་གཞི་ཐོབ་མི་གི་གྱངས་ཁ་སྟོང་ཕྲག་དྲུག་ལྷགཔ་རེ་ཐོན་མི་དེ་གིས་མི་རློབས་ལེ་ཤ་སྦེ་ཡོད་པའི་ཁྲོམ་ཚོགས་དེ་ནང་གནས་སྟངས་སྐྱོ་སུ་བཟོ་དོ་ཡོདཔ་ཨིན་མས། ཏེ་ཧོང་ཀོང་ལུ་ནད་གཞི་ཐོབ་མི་ག་ར་རང་གི་ཁྱིམ་ནང་ཉལ་ཁང་དང་ཆབ་གསང་སོ་སོ་སྦེ་མེད་པ་ཅིན་རྒྱལ་ཁབ་ཀྱི་གཞུང་གི་ཆ་གནས་ཡོད་པའི་ཟུར་བཞག་ཁང་ཚུ་ནང་སྡོད་དགོཔ་ཨིན་མས། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལ་བ་ཅིན་ད་རེས་ཁྲོམ་ཚོགས་དེ་ནང་གི་ཟུར་བཞག་ཁང་གཙོ་བོ་དེ་བརྒྱ་ཆ་80དེ་ཅིག་གང་ཡོདཔ་ལས་གཞུང་གིས་མཐུན་རྐྱེན་གསརཔ་དགོཔ་སྦེ་སླབ་ནུག་ཟེར་ཨིན་མས། དོ་རུང་སྨན་ཁང་ཚུ་ནང་ལས་ཕར་ཉལ་ཁྲི་ཐེབས་བཏོན་ནི་དང་མི་སྟོབས་མང་སུ་ཐོན་ནིའི་དོན་ལུ་གནས་སྟངས་འཚུབ་དྲགས་མེད་པའི་ཞབས་ཏོག་ཚུ་ཡང་མར་ཕབ་འབད་དོ་ཡོདཔ་ཨིན་མས། ནད་ཡམས་ཀྱི་གནས་སྟངས་ནང་ཟུར་བཞག་ཁང་སྦེ་བཟོ་ཡོད་པའིཨེ་ཤི་ཡ་ཝརལཌ་ཨེགསི་པོ་ཟེར་མི་འགྲེམས་སྟོན་ས་གོ་དེ་གིས་ད་རེས་ཀྱི་བདུན་ཕྲག་ནང་ལས་ཉལ་ཁྲི་200ཐེབས་བྱིན་ཚུགས་ནི་ཨིནམ་ད་མཐུན་རྐྱེན་སོ་སོ་ཅིག་ཧེ་མའི་བདུན་ཕྲག་ནང་ལས་གཡོག་བཀོལ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཅིག་ཞུ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་མཐུན་སྒྲིལ་ཚོགས་པ་དེ་སྲིད་དོན་ཚོགས་པ་ཅིག་སྦེ་གཞུང་འབྲེལ་དུ་ཐོ་བཀོད་འབད་ཡོདཔ་ཨིན། བསམ་རྩེ་ལུ་སློབ་གྲྭ་ཅིག་ནང་སློབ་རིམ་ལྔ་པའི་སློབ་ཕྲུག་བུ་གཅིག་དང་བུམོ་གཅིག་ཉེན་སྲུང་མེད་པའི་ལུས་འབྲེལ་འབད་ཡོདཔ་ལས་བུམོ་དེ་ཨ་ལུ་ཆགས་ཏེ་ཡོདཔ་ཨིན་མས། དུས་ཅི་གི་སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་བང་རྒྱུག་མི་30གིས་གྲལ་ཁར་གཏོགས་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་བ་ཅིན་ནངས་པ་རང་ཟླ་དྲུག་པའི་26ལྷག་པའི་ཤུལ་མམ་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དུར་བརྡབ་ནི་དང་ནོར་རྫས་ཕྱི་ཁར་བཏང་ནི་ཚུ་མི་བཏུབ་པས། གནངས་ཚེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ལྷན་ཁག་དང་ལས་ཁུངས་ཁག་ལས་ལྷོད་པའི་མི་མང་གསལ་བསྒྲགས་འདི་ཚུ་དང་གཞན་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལས་གཡོག་ལྷན་ཁག་གིས་ལཱ་གཡོག་འཚོལ་མི་གཡོག་བྱང་མི་དང་ཕྱི་རྒྱལ་ལས་ལོག་མི་ཚུ་ལུ་འཕྲུལ་རིག་དང་ལག་ཤེས་སྦྱོང་བརྡར་གྱི་ལས་རིམ་ཚུ་དང་གཡོག་སྤྲོད་དང་འབྲེལ་གཏོགས་ཀྱི་གོ་སྐབས་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་གལ་ཆེ་བའི་རིག་རྩལ་སྦྱོང་བརྡར་ཚོང་ལས་སྦྱོང་བརྡར་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནི་དང་རིག་རྩལ་གོང་འཕེལ་གྱི་འཆར་གཞི་ཚུ་བྱིནམ་ཨིན། ཨ་ནི་འདི་ལས་གཡོག་ལྷན་ཁག་གིས་གོ་སྐབས་བྱིན་ཡོད་པའི་ལས་རིམ་ཚུ་ནང་བཅའ་མར་གཏོགས་མི་དག་པ་ཅིག་གིས་བརྩོན་ཤུགས་བསྐྱེད་དེ་དཀའཝ་སྤྱད་དེ་ཡོད་མི་ཚུའི་ལོ་རྒྱུས་ཨིན། ཁོང་ཚུ་གི་མི་ཚེ་ནང་ལུ་གཞན་ལེ་ཤ་ཅིག་གིས་ར་མ་འབད་བའི་ལཱ་ཚུ་ཁོང་རའི་མི་ཚེ་ནང་ཁོང་ར་གིས་གྲོས་ཐག་བཅད་དེ་འབད་ཡོདཔ་མ་ཚད་འདི་དང་བསྟུན་པའི་དཀའཝ་སྤྱད་དེ་གྲུབ་འབྲས་དེམ་ཅིག་ཐོན་ཚུགས་མི་ལུ་ཡིད་ཚིམ་སྟེ་འདུག། ང་བཅས་ཀྱི་ཧོངས་ལས་འབད་རུང་དེ་བཟུམ་མའི་ལོ་རྒྱུས་ཚུ་གིས་གཞན་མི་ཚུ་ཡང་བརྒྱུད་སྐུལ་འབད་ཚུགས་པའི་རེ་བ་བསྐྱེདཔ་ཨིན། ཨོན་ཅི་ཕུ་རུཊ་འདི་ལྕང་ཟམ་ཏོག་འགོ་བཙུགས་ལྟེ་བ་ལུ་ཡོདཔ་ད་ཨ་ནི་ཤིང་འབྲས་གཞི་རྟེན་ཚོང་འབྲེལ་འདི་གིས་གཞན་ཐོན་སྐྱེད་སེན་ཝིཆ་དང་པར་ཕེ་ཚུ་ཤིང་འབྲས་ཚུ་དང་སླ་བསྲེ་རྐྱབ་སྟེ་བཙོངམ་ཨིན། ཚོང་སྡེ་འདིའི་ཇོ་བདག་རྟ་མགྲིན་གྱིས་ཚོང་འབྲེལ་འདི་ག་དེ་སྦེ་འགོ་བཙུགས་ཅི་ག་བཤདཔ་ཨིན་པས། 2020 གི་སེབ་ཊེམ་བར་ལུ་ང་ཇ་པཱན་ལས་ལོག་ལྷོད་སྦེ་དེ་ལས་ལཱ་ག་ནི་འབད་མ་ཚུགས་པར་དེ་ལས་2000 ཨ་ནི་སེམ་ཡར་ནང་ལུ་ཌི་སེམ་བར་ནང་ལུ་ང་བཅས་མི་ནིས་ཊྲི་ཨོཕ་ལེ་བར་གྱི་ཁ་ཐུག་ལས་ང་བཅས་ཨོ་ཝར་སིས་ཀྱི་ཨོན་ཊར་པི་རི་ནར་ཊེ་ནིང་ཕརསཊ་བེཆ་འདི་ང་གིས་འབད་ཡི་ལགས། ཨ་ནི་འབད་ཚར་སྦེ་དེ་ལས་ཙམ་ཅིག་ང་བཅས་2021 གི་ནང་ལུ་ང་ར་གི་ཨོན་བིཛ་ནེས་ཨོན་ཅི་ཕུ་རུཊས་འདི་སི་ཊཱཊ་འབད་ཚུགས་ཅི་ལགས། 2021 གི་ནང་ལུ་མཱརཆ་གི་ནང་ལུ་ཨ་ནི་བིཛ་ནེས་འདི་སི་ཊཱཊ་འབད་སྦེ་མར་ཀེཊ་ནང་བཏང་ཚར་སྦེ་དེ་ལས་ཨ་ཙི་ལེགས་ཤོམ་སྦེ་འགྱོ་སྡོད་པ་ནང་ར་དེ་ལས་ལོ་གཅིག་གི་རྒྱབ་ལས་ལོ་གཅིག་ཟེར་2021 གི་ཌི་སེམ་བར་ནང་ལུ་དོ་རུང་ར་མི་ནིས་ཊྲི་ཨོཕ་ལེ་བར་གྱི་ཁ་ཐུག་ལས་སྦེ་ཁོང་གིས་3་ཌེས་ཀྱི་པེ་ཀེ་ཇིང་ཊེ་ནིང་ཅིག་གནང་ཡི་ལགས། ཨ་ནི་གནང་སྦེ་དེ་ལས་ཨ་ནཱ་ལས་ངེ་གི་བིཛ་ནེས་འདི་ཨ་ཙི་ལེགས་ཤོམ་འགྱོ་ནི་འགོ་བཙུགས་ཡི་ལགས། ཨོན་ཅི་ཕུ་རུཊ་འདི་ང་བཅས་བེ་སི་ཀ་ལི་མངམ་འདི་ང་བཅས་ར་ཕུ་རུཊས་འབྲུག་ནང་འཁོད་ལུ་ཐོན་མི་གི་ཕུ་རུཊས་དང་གཅིག་ཁར་མངམ་འབྲེལ་འོང་ལགས། ཏེ་ཨ་ནི་གིས་སྦེ་ང་བཅས་པྲོ་ཌག་ཅིག་བཟོ་སྦེ་ང་བཅས་མི་འདི་ཚུ་ལུ་སཔ་ལའི་འབད་རོགས་མི་འདི་ཚུ་ང་གིས་རེ་ཌི་མེཌ་ཕུ་རུཊས་སྦེ་པྲོ་ཌག་སྦེ་བཟོ་བྱིན་མས་ལགས། ད་ཅེ་ལེན་ཇེས་ནང་འབད་བ་ཅིན་ང་བཅས་འབྲུག་ནང་འཁོད་ནང་ལུ་ཐོན་མི་ཕུ་རུཊས་འདི་ཚུ་ཨ་ཙི་ཁོང་འདི་ཚུ་ག་ར་སི་ཛ་ནཱལ་འབད་ནི་དེ་གིས་ཨ་ཙི་ལཱ་ཁག་བཏངམ་མས་ལགས། དེ་ལས་ད་ཤེལཕ་ལའིཕ་འབད་བ་ཅིན་ཁོ་3་ཌེས་ང་བཅས་ཕུ་རུཊས་འདི་ཝནསི་ཅོབ་འབད་ཞིནམ་ལས་ཉིནམ་གསུམ་ཙམ་ཅིག་ལུ་སྡོད་ནི་དེ་གིས་ཨ་ཙི་ཅེ་ལེན་ཇེས་དང་ཀེ་མི་ཀཱལ་ག་ནི་མེད་པྲི་ཛར་ཝེ་ཤཱན་ག་ནི་མེད་ནི་དེ་གིས་ཕེ་རེཤ་སྦེ་ར་བྱིན་ནི་དེ་གིས་ཁོང་འདི་ཚུ་ལུ་ཨ་ཙི་མི་འདི་ཚུ་མངམ་ཨ་ཙི་ཕེ་རེཤ་ར་འཚོལ་མི་མནོ་སྟེ་ང་པྲི་ཛར་ཝེ་ཊིབ་དང་འདི་ཚུ་ག་ནི་ལུ་ནི་མེད་ལགས། འགོ་བཙུགས་ད་འདི་ལཱ་ཁག་བཏང་ཡི་ལགས། ག་ཅི་སྦེ་ཟེར་བ་ཅིན་ད་ནུབ་མོ་ལཱ་འབད་སྡོད་དེ་དྲོ་པ་པ་སངས་བཞི་ལྔ་དེ་ཅིག་ལས་ཉལ་མ་ཚུགས། དོ་རུང་ཉིན་མ་ང་བཅས་མར་ཀེ་ཊིང་འབད་དགོ་པས། ཤོ་པིང་འབད་དགོ་པས། ཌི་ལི་ཝ་རི་འབད་དགོ་པས། དོ་རུང་ལོག་ཁྱིམ་ནང་ལྷོད་ཕྱི་རུ་ལཱ་འབད་དགོ་པས། འབད་ནི་ཨ་ཙི་ལཱ་ཁག་བཏང་ཡི་ལགས། དེ་ལས་ཨ་ནཱ་ལས་སྦེ་ཙམ་ཅིག་ཏེ་ང་ཨིན་ན་ཌི་སི་ཨེས་ཨའི་འདི་ནང་ལས་ང་གིས་སི་ཊཱཊ་ཨཔ་གི་ཨ་ནི་སི་པེསི་གི་ཨེཔ་ལི་ཀེ་ཤཱན་བཙུགས་སྦེ་དེ་ལས་ཙམ་ཅིག་སི་པེསི་ཐོབ་ཅི་ལགས། དེ་ལས་ནཱ་ལྷོད་སྦེ་ཙམ་ཅིག་དེ་འབད་རུང་ང་ར་ལོ་གཅིག་དེ་ཅིག་ང་ར་ཙམ་ཅིག་ར་འབད་དེ་ལགས། ཨ་ནི་ཨོ་ཌར་མངམ་ཡོད། ནུབ་མོ་ཡང་ལཱ་འབད་ཉིནམ་ཡང་ལཱ་འབད་འབད་དེ། དེ་ལས་ལོ་གཅིག་རྒྱབ་ལས་ཏེ་ང་རའི་སི་ཊཱཕ་ཟེར་རུང་ང་རའི་ནུ་གཅུང་ར་ཨིན་ལགས། ཏེ་ཁོ་ལྷོད་སྦེ་ཏེ་ཁོ་ང་ར་གཅིག་ཁར་ལཱ་འབད་སྦེ་ལཱ་ཨ་ཙི་ཙམ་ཅིག་ལགས། ཏེ་ད་ལྟོ་མར་ཀེཊ་ནང་ཏེ་ངེའི་པྲོ་ཌག་གསུམ་ཡོད་ལགས། པྲོ་ཌག་གསུམ་ནང་ལས་གཅིག་ང་བཅས་ཇེ་ལི་ཡོད་མི་གི་ཕུ་རུཊས་ཅིག་དང་ཏེ་གཅིག་ཇེ་ལི་མེད་མི་གི་ཕུ་རུཊས་ཅིག་ཨིན་ལགས། ཏེ་གཅིག་སེན་ཝིཆ་ཅིག་དང་སེན་ཝིཆ་ཅིག་ཡོད་ལགས། ཏེ་ད་ལྟོ་ཨ་ནི་གསུམ་ང་བཅས་མར་ཀེཊ་ནང་ཡོད་ལགས། ཏེ་ཇེ་ལི་མེད་མི་ནང་འདི་ང་བཅས་པྲོ་ཌག་ནང་ལུ་ཏེ་གཅིག་ང་བཅས་ཕུ་རུཊས་ག་ར་སླ་བསྲེ་སྟེ་ཨིན་ལགས། ཏེ་ནཱ་འོག་ལུ་ཏེ་ང་བཅས་ཀུ་ཀིས་འདི་ཚུ་ང་བཅས་སོ་སོ་སོ་ཡོད་མི་འདི་ཚུ་ག་ར་ང་བཅས་ཀ་རཤ་འབད་སྦེ་ཨ་ནཱ་བླུགས་ལགས། དེ་ལས་ཕུ་རུཊས་འདི་ཚུ་ཨ་ནི་སི་ཛ་ནཱལ་སྦེ་བླུགས་ལགས། དཔེ་ཆ་ཨེ་ཝི་རི་སི་ཛན་ང་བཅས་ཕུ་རུཊས་འདི་ཚུ་ཅེནཇ་འགྱོ་ཅེནཇ་འགྱོ་ནི་འདི་ང་བཅས་ཀྱིས་ཨེ་ཝི་རི་སི་ཛན་ནང་ལུ་པྲོ་ཌག་འདི་མི་སོར། དེ་འབདཝ་ད་ནང་འཁོད་ནང་གི་ང་བཅས་ཕུ་རུཊས་འདི་ཅེནཇ་འགྱོ་ལགས། ཏེ་ཨ་ནཱ་ལུ་ཨེ་པཱལ་ད་རེས་ཀྱི་ནང་འབད་བ་ཅིན་ད་རེས་ཨེ་པཱལ་འདི་པ་པ་ཡ་དེ་ལས་ང་བཅས་ཝ་ཊར་མེ་ལོན་དེ་ལས་མེན་གོ་ཅིག་ལུ་ཡོད་ལགས། དེ་ལས་ཡར་ལྟག་ལས་ང་བཅས་ཀྲིམ་ཏེ་ཏེ་ཡོ་གརཊ་འདི་ཚུ་ལུ་སྦེ་ཏེ་ཏེ་དེ་ལས་ནཊས་འདི་ཚུ་དེ་ལས་ཅོག་ལེཊ་འདི་ཚུ་ཡང་ང་བཅས་བླུགས་སྦེ་ད་ལྟོ་ཨ་ནེམ་ཅིག་སཔ་ལའི་འབད་དོ་ལགས། འགོ་བཙུགས་ད་ལཱ་ཁག་བཏངམ་ལགས། ལཱ་ཁག་བཏངམ་ག་ཅི་ཅིག་རང་གི་ཕམ་འབད་རུང་སྤུན་ཆ་འབད་རུང་ག་འབད་རུང་ལགས། ད་རང་གི་བིཛ་ནེས་ཅིག་སི་ཊཱཊ་འབད་ནི་ཟེར་སླབ་ད་ལུ་ཏེ་ཁོང་ཡང་ཚ་གྱང་ལངམ་ལགས། ག་ཅི་ཅིག་ད་ད་རུང་ལུ་ལོན་འདི་ཏི་རུ་ཡར་མར་འཚོལ་སྦེ་ཨིན་ཝེསཊ་འབད་དགོ་ནི་འདི་ལུ་ག་ར་ཚ་གྱང་ལངས་ཏེ་ད་ཆ་རོགས་ཡོད་པའི་འབད་ནི་ཕར་ང་བཅས་ཨ་ནི་བཟུམ་ཅིག་འབད་ནི་ཟེར་སླབ་རུང་ཕམ་གྱིས་སྤུན་ཆ་གིས་ཆ་རོགས་འབད་རུང་ར་ཁྱོད་འདི་འགྱོ་མི་བཏུབ། ཁྱོད་འདི་བ་འདི་གཞན་མི་གཡོག་ཅིག་འཚོལ་ད་ལྟོ་ལགཔ་ཅིག་བཟས་སྦེ་བཟའ་མི་ད་ག་ཟེར་ཨ་ནི་བཟུམ་མེན་སླབ་མས་ལགས། ཨ་ནི་བཟུམ་སླབ་མི་ཐོན་ཐོན་ཨིན་ལགས། ཨིན་རུང་ད་རང་གི་ད་སྤྲོ་བ་ཅིག་ཡོད་པའི་ཞིནམ་ལས་ཚར་གཅིག་འགོ་བཙུགས་ཞིནམ་ལས་དེ་ལས་ལོག་ཤུལ་ཤུལ་སྦེ་རང་ལེགས་ཤོམ་འགྱོ། ཏེ་རང་ལཱ་འབད་ས་ད་ཕམ་སྤུན་ཆ་ག་ར་མིག་མཐོང་ས་སྦེ་རང་གི་ལཱ་འབད་ཐངས་བལྟ་སྟེ་སྦེ་རང་གི་དེ་ལས་ད་ལེགས་ཤོམ་འགྱོཝ་ད་ཏེ་རང་གི་ཕམ་འབད་རུང་སྤུན་ཆ་འབད་རུང་ག་འབད་རུང་ད་རྒྱབ་སྐྱོར་མེདཔ་འདི་མེན་མས་ལགས། ཁོང་གིས་རྒྱབ་སྐྱོར་འབད་མི་དེ་ལས་ཏེ་རང་ ཨ་ཙི་ཙི་རུང་མངམ་སྦེ་འབད་མ་ཚུགས་རུང་ཨ་ཙི་ཙི་རུང་ལེགས་ཤོམ་འགྱོ་ས་མཐོང་མི་ཨ་ནི་དེ་ལས་ཧིང་གིས་མངམ་ལེགས་ཤོམ་འགྱོ་བཅུག་ནུག། ཏེ་རང་ཕམ་སྤུན་ཆ་ཚུ་གིས་ག་ར་གིས་ཆ་རོགས་འབད་ཨ་ནི་བཟུམ་འབད་ལགས། ཏེ་ང་བཅས་དབང་འདུས་ཕོ་བྲང་འདི་འགོ་བཙུགས་དེ་ལས་ཨ་ནེམ་ཅིག་ལེགས་ཤོམ་འགྱོ་སྦེ་ད་ལོ་གཅིག་འདི་ལོ་གཅིག་ལྷགཔ་ཅིག་ཡར་སོ་ཡི་ལགས། ཨ་ནི་འདི་ཚུ་ག་ར་མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས་འབད་རུང་སྦྱོང་བརྡར་འདི་ཚུ་མ་ཐུབ་ཐུབ་སྦེ་བྱིན། ཏེ་དེ་ལས་ཁོང་གི་ཆ་རོགས་དང་སཔོར་ཊི་འདི་ཚུ་ག་ར་ང་བཅས་ར་ག་ཅི་དགོཔ་ཅིག་ཁོང་ལས་གནང་ནི་འདི་ད་ལྟོ་ལེགས་ཤོམ་འགྱོ་ནི་འདི་ག་ར་ཁོང་གི་བཀའ་དྲིན་ཨིན་ལགས། མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས། ཏེ་དེ་ལས་དེ་དང་འདྲཝ་སྦེ་ང་བཅས་ན་གཞོན་འདི་ཚུ་ཨིན་ལགས། ཏེ་མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས་རུང་སྦྱོང་བརྡར་ག་ཅི་གནངམ་ཅིག་རང་གིས་གོ་སྐབས་ལེན་སྦེ་རང་གིས་ལཱ་འབད་ཚུགས། ཊེ་ནིང་འདི་ཚུ་ལེགས་ཤོམ་སྦེ་འབད་བ་ཅིན་རྒྱལ་ཁབ་ནང་གོ་སྐབས་མེདཔ་འདི་མེན་མས་ལགས། ཏེ་ཨ་ནི་དང་འཁྲིལ་འཁྲིལ་བའི་གི་རང་གི་སྤྲོ་བ་དང་འཁྲིལ་འཁྲིལ་བའི་གི་ཊེ་ནིང་འབད་སྤྲོ་བ་དང་འཁྲིལ་འཁྲིལ་བའི་གི་ལཱ་འབད་ཚུགས་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རང་གིས་རང་ལཱ་ཚུ་འབད་དེ་རང་གིས་ར་འབད་ཚུགས་པས་ལགས། ལཱ་གཡོག་ལྷན་ཁག་གིས་རིག་རྩལ་དང་ལས་རིམ་ཚུ་མཇུག་བསྡུ་ཞིནམ་ལས་རིག་རྩལ་ཚུ་བྱིན་ཐོག་ལས་མི་ལེ་ཤ་ཅིག་ར་ལྕོགས་གྲུབ་ཅན་ཅིག་སྦེ་བཟོ་སྟེ་ཡོདཔ་ཨིན། དེ་འབདཝ་ལས་རྟ་མགྲིན་བཟུམ་མའི་ལཱ་གཡོག་འཚོལ་མི་ལེ་ཤ་ར་ཁོང་ར་གི་ཚོང་ལཱ་ཚུ་འགོ་བཙུགས་ཚུགས་ཏེ་ཡོདཔ་ཨིན། འབྲུག་རྒྱལ་ཁབ་འདི་ནང་པ་སངས་རྒྱས་པའི་ཆོས་ལུ་གཞི་འཛིན་འབད་དེ་འགྲོ་བ་ཀུན་ཁྱབ་ཀྱི་ཁྱད་ཆོས་སངས་རྒྱས་ཀྱི་བསྟན་པ་རིན་པོ་ཆེ་འཛིན་སྐྱོང་སྤེལ་གསུམ་ལུ་བརྩོན་པའི་སྒོ་ལས་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་དང་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་གནས་ཏེ་ཆོས་དང་ལམ་སྲོལ་བཟང་པོ་ཚུ་མི་ཉམས་རྒྱུན་སྐྱོང་དང་ཉམས་པ་སོར་ཆུད་འབད་མི་ཅིག་འབདཝ་ལས་སྐུ་གསུང་ཐུགས་ཀྱི་ནང་རྟེན་དང་རྒྱལ་རབས་ཅན་གྱི་ས་ཁོངས་དང་ཅ་དངོས་དྲན་རྟེན་དང་སྒྱུ་རྩལ་རྫོང་གཞིས་དང་དགོན་སྡེ་སྐད་ཡིག་དང་རྩོམ་རིག་གནས་རྩ་ཅན་ཚུ་ཉམས་སྲུང་འབད་ཞིནམ་ལས་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་བརྩོན་ཤུགས་བསྐྱེད་མི་རྒྱལ་ཁབ་ཅིག་ཨིན། སྤྱིར་ནུབ་ཕྱོགས་རྫོང་ཁག་ཚུ་ལས་སྤ་རོ་རྫོང་ཁག་འདི་ཕྱིའི་མི་སྡེ་དཔལ་འབྱོར་གྱི་གོང་འཕེལ་སྦོམ་སྦེ་ཐལ་བའི་ཁར་ནང་ན་ལུ་ཆོས་དང་ལམ་སྲོལ་བཟང་པོ་ཚུ་མི་ཉམས་རྒྱུན་སྐྱོང་འཐབ་པའི་ཁར་ས་རྡོ་རི་བྲག་ག་ར་ཆོས་ནོར་ཟབ་གཏེར་གྱིས་བཀང་སྟེ་ཡོད་པའི་སྦས་གནས་ཁྱད་པར་ཅན་ཅིག་ཨིནམ་ལས་ཆོས་དང་འཇིག་རྟེན་ག་ཅི་ཐད་ལས་འབད་རུང་རྒྱལ་ཁབ་ཕྱི་ནང་གཉིས་ཀྱི་མི་ཚུ་གིས་བརྩི་མཐོང་ཅན་གྱི་ས་གནས་ཅིག་སྦེ་ཡིད་ཆེས་བསྐྱེདཔ་ཨིན། འདི་དང་འབྲེལ་སྤ་རོ་རྫོང་ཁག་ནང་ལུ་གནས་རྩ་ཅན་དང་རྒྱལ་རབས་ཅན་གྱི་ས་ཁོངས་ལེ་ཤ་ཡོད་པའི་གྲས་ལས་གཅིག་འདི་སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོག་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་དང་མཐུན་སྦེ་ཡོད་མི་སྟག་རྫོང་འདི་ཨིན་ཟེར་ཞུ་ནི་ཨིན། སྟག་རྫོང་འདི་སྤ་རོ་དཔོན་སློབ་དང་པ་ལ་སྔོན་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་དཔུང་ཚུ་ལས་སྲུང་སྐྱོབ་འབད་ནིའི་དོན་ལུ་བཞེངས་ཡོདཔ་ད་སྤྱི་ལོ་1966ལས་ཚུར་སྟག་རྫོང་འདི་རྒྱལ་ཡོངས་འགྲེམས་སྟོན་ཁང་སྦེ་ལག་ལེན་འཐབ་སྟེ་ཡོདཔ་ཨིན་པས། རྒྱལ་ཡོངས་འགྲེམས་སྟོན་ཁང་འདི་ང་བཅས་ར་གི་ནང་ལུ་གཞི་བཙུགས་གནངམ་ད་ལུ་ཏེ་མ་པ་རོ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་མ་འདྲཝ་ཅིག་སྦེ་ར་ཏེ་མཛད་གནང་། ཏེ་ཐུགས་སྨོན་ཅིག་ལེགས་ཤོམ་སྦེ་ར་ཏེ་མཛད་དེ་གི་སྦེ་ཏེ་གཞི་བཙུགས་མཛད་གནང་གནངམ་ཨིན་པས། དེ་ཡང་ཏེ་ང་བཅས་ར་གིས་མནོ་བསམ་ཅིག་བཏང་སྟེ་ད་རེས་ང་བཅས་ཀྱིས་ཏེ་ལཱ་ཅིག་འབད་སྦེ་བལྟཝ་ད་ལུ་ཏེ་དམིགས་ཡུལ་འདི་གནམ་མེད་ས་མེད་ཏེ་ལེགས་ཤོམ་ཅིག་ལུ་ཏེ་ཆ་བཞག་སྟེ་གི་སྦེ་ར་མཛད་གནང་ནུག། ཏེ་དང་པ་ང་བཅས་ར་གི་རྒྱལ་ཡོངས་འགྲེམས་སྟོན་ཁང་གི་ཏེ་འདི་ནང་ལུ་ནང་རྟེན་ཅ་ཆས་འདི་ཚུ་དང་འགྲེམས་སྟོན་ཁང་གི་ཅ་དངོས་ཀྱི་རིགས་འདི་ཚུ་ཏེ་ང་བཅས་ཀྱིས་ཏེ་མཇལ་ཁ་རེ་ཕུལ། དེ་ལས་འགྲེམས་སྟོན་སྦེ་བཞགཔ་ད་ལུ་ཏེ་མ་འོངས་ཀྱི་ཏེ་ན་གཞོན་འདི་ཚུ་གིས་འདི་ནང་ལུ་ཏེ་གནམ་མེད་ས་མེད་ང་བཅས་ར་གི་ཡོན་ཏན་ཐོབ་ནི་འདི་ལུ་ཏེ་ཕན་ཐབས་ཅིག་སྦོམ་སྦེ་ར་འདུག། ཏེ་གཉིས་པ་ཚུ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་དང་ཕུ་གི་ཅ་རྙིང་འདི་ཚུ་ཏེ་ང་བཅས་མི་རབས་ལས་མི་རབས་བརྒྱུད་དེ་འོང་མི་ག་ལས་ཏེ་ཧེ་མ་གི་ཕམ་རྒན་གཞོན་རྒན་རྒས་འདི་ཚུ་གིས་མཐོང་མི་གི་ཅ་ལ་འདི་ཚུ་ཏེ་ད་རེས་ང་བཅས་ཀྱི་ན་གཞོན་དང་དེ་ལས་ཏེ་རྒྱལ་ཁབ་ཀྱི་མི་སེར་ཤུལ་ལས་བྱོན་མི་འདི་ཚུ་གིས་མཇལ་མ་ཚུགསཔ་ད་ལུ་ཏེ་འདི་ཚུ་ང་བཅས་ཀྱི་ཧེ་མ་གི་དང་ཕུ་གི་མི་འདི་ཚུ་ཨ་ནི་སྦེ་ཏེ་ལོངས་སྤྱོད་དེ་སྡོདཔ་ཨིན་པས། ཨ་ནི་བཟུམ་ཅིག་གུ་ཏེ་ལཱ་འབད་དེ་སྡོདཔ་ཨིན་པས་ཟེར་མི་ཅིག་ང་བཅས་ཀྱིས་ཤེས་ཡོན་ཐོབ་ཚུགས་ནི་གི་དོན་ལུ་དམིགས་གཏད་ཅིག་ཨ་ནི་ཨིན་པས་ཟེར་ཞུ་ནི། རྒྱལ་ཡོངས་འགྲེམས་སྟོན་ཁང་འདི་ཕྱིའི་བཟོ་བཀོད་མཛེས་ཆ་དང་ལྡན་པའི་ཁར་ནང་ན་ཐོག་སོ་བདུན་ཡོདཔ་ད་དེ་ནང་ལུ་རྒྱལ་ཁབ་ནང་འཁོད་ལས་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་བྱིན་རླབས་ཆེ་བའི་སྐུ་རྟེན་དང་ཐང་ཀ་ཤིང་ཆས་དང་ཐག་རིས་ཁྲོ་ཆས་དང་ཞལ་འབག་མཆོད་ཆས་དང་གྱོན་ཆས་མཐའ་འཁོར་དང་བྱ་རིགས་གོ་མཚོན་ཚུ་རྒྱལ་ཡོངས་ཀྱི་ངལ་གསོ་ནང་རྐྱངམ་ཅིག་མ་གཏོགས་གང་ཤེས་ནམ་ར་འབད་རུང་རྒྱལ་ཁབ་ཕྱི་ནང་གཉིས་ཀྱི་མི་ཚུ་ལུ་འགྲེམས་སྟོན་འབད་དོ་ཡོདཔ་ཨིན་པས། འགྲེམས་སྟོན་ཁང་འདི་རྒྱལ་ཡོངས་ཀྱི་འགྲེམས་སྟོན་ཁང་རྐྱངམ་ཅིག་མེན་པར་འགྲེམས་སྟོན་ཁང་ག་ཅི་ར་ཨིན་ཏེ་འབད་བཅུག་རུང་ཏེ་དམིགས་གཏད་འདི་གཙོ་བོ་གཙོ་བོ་ར་ང་བཅས་ར་གི་ཏེ་དང་ཕུ་གི་ཅ་རྙིང་འདི་ཚུ་ང་བཅས་བསྡུ་གསོག་འབད་དེ་གིས་སྦེ་ཏེ་ཅ་རྙིང་འདི་ཚུ་མཁོ་སྒྲུབ་འབད་དེ་ནཱ་ལུ་བདག་འཛིན་འབད་དེ་གིས་སྦེ་ཏེ་མ་འོངས་པའི་གི་མི་སེར་འདི་ཚུ་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ར་གིས་མཇལ་ཁ་གནང་སྟེ་མ་འོངས་པའི་མི་སེར་འདི་ཚུ་ལུ་ང་བཅས་ར་གིས་ཡོན་ཏན་བྱིན་ཚུགས་ནི་གི་ཨིན་པས་ལགས། དེ་ལས་ད་ལྟོ་གི་གནས་སྐབས་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་དེ་ལས་ཕྱིའི་ལྟ་བཤལ་པ་འདི་ཚུ་འོང་སྟེ་འབད་བཅུག་རུང་འདྲ། དེ་གིས་ང་བཅས་ཀྱི་ཏེ་མ་དངུལ་འོང་འབབ་འདི་ཚུ་ཡང་ཏེ་ང་བཅས་ར་གི་གཞུང་ལུ་འོང་འབབ་ཅིག་ལེགས་ཤོམ་སྦེ་ཕུལ་ཚུགས་པས། དེ་ལས་འདི་དང་འཁྲིལ་འཁྲིལ་གྱི་ང་བཅས་ཀྱི་རྒྱལ་ཡོངས་འགྲེམས་སྟོན་ཁང་གི་ཏེ་ཅ་རྙིང་འདི་ཚུ་མ་འདྲཝ་མ་འདྲཝ་སྦེ་དོ་རུང་ང་བཅས་ར་གི་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡོད་ག་འདི་ཚུ་ཡང་ང་བཅས་ཀྱིས་འཚོལ་ཏེ་གིས་སྦེ་ཏེ་ང་བཅས་ར་གིས་ཉོ་སྟེ་གིས་སྦེ་དེ་ལས་ལྟ་བཤལ་པ་འདི་ཚུ་དང་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ཀྱིས་མཇལ་ཁ་ཅིག་གནང་ཚུགས་པས། ད་ད་ལྟོ་འགྲེམས་སྟོན་ཁང་ནང་ལུ་ཕྱི་ཁ་གི་མི་འབད་རུང་འདྲ་ནང་འཁོད་ཀྱི་མི་གིས་འབད་དེ་འབད་བཅུག་རུང་འདྲ་ང་བཅས་འགྲེམས་སྟོན་ཁང་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་དགོཔ་དང་འགྲེམས་སྟོན་ཁང་ནང་ལུ་ཡིད་ཆེས་སྐྱེ་ཚུགསཔ་གི་ག་ཅི་ར་ཡོད་ག་ཟེར་ཞུ་བ་ཅིན་ཏེ་དང་པ་ང་བཅས་ར་གི་འགྲེམས་སྟོན་ཁང་འདི་ནང་ལུ་ཅ་ལ་གི་རིགས་མ་འདྲཝ་ཁག་ལེ་ཤ་ཅིག་ར་ཡོད། ད་སྐུ་གི་རིགས་མ་འདྲཝ་སྐུ་རྟེན་འདི་ཚུ་དང་ཕུ་གི་སྐུ་བྱིན་ཅན་རྙིངམ་འདི་ཚུ་ལེ་ཤ་ཅིག་ར་ཡོད། ཏེ་འདི་ནང་ལས་དབྱེ་བ་ཕྱེ་འགྱོ་འབད་བ་ཅིན་སྐུ་འདི་ཏེ་རྒྱུ་ག་ཅི་གིས་གྲུབ་གྲུབཔ་ཨིན་ན། དེ་ལས་རྒྱུ་ཆ་གིས་དཔྱད་དེ་འབད་བཅུག་རུང་ཡང་མ་འདྲཝ། དེ་ལས་འདི་དང་ཅོག་འཐདཔ་སྦེ་ང་བཅས་ར་གི་ཏེ་སྐུ་གི་བཟོ་རྣམ་ལས་དཔྱད་དེ་འབད་བཅུག་རུང་ཡང་འབྲུག་གི་སྐུ་ག་དེ་སྦེ་འོང་ག། རྒྱ་གར་གྱི་སྐུ་འདི་ག་དེ་སྦེ་ཐོན་འོང་ག། ཏེ་བལ་པོ་གི་སྐུ་འདི་ག་དེ་སྦེ་འོང་ག། རྒྱ་ནག་གི་སྐུ་འདི་ག་དེ་སྦེ་ཐོན་འོང་། སྐུ་གི་བཟོ་རྣམ་ལས་དཔྱད་དེ་འབད་བཅུག་རུང་མ་འདྲཝ་མ་འདྲཝ་སྦེ་མཇལ་ཚུགསཔ་ལགས། ང་བཅས་ར་གི་དད་པ་སྐྱེ་ཡིད་ཆེས་སྐྱེ་སྟེ་གིས་སྦེ། དེ་ལས་འདི་བཟུམ་སྦེ་ཅོག་འཐདཔ་སྦེ་ང་བཅས་ཐང་ཀ་གི་རིགས་འདི་ཚུ་མ་འདྲཝ། ཏེ་ཐང་ཀ་འདི་ལུ་ཡང་ཏེ་ང་བཅས་ར་གི་ཚེམ་དྲུབ་ཀྱི་ཐང་ཀ། དེ་ལས་ཏེ་ཚོན་བྲིས་ཀྱི་ཐང་ཀ། གསེར་བྲིས་ཀྱི་ཐང་ཀ། ཐང་ཀ་མ་འདྲཝ་མ་འདྲཝ་བྱིན་རླབས་འདི་ཚུ་ཞུ་ནི་གི་དོན་ལུ་ཏེ་ཨ་ནི་བཟུམ་གྱི་རིགས་འདི་ཚུ་ཡང་ང་བཅས་ཀྱི་ནང་ལུ་ཏེ་ཡོད་ལགས། ད་ཐང་ཀ་མ་འདྲཝ་ཨ་ནི་བཟུམ་སྦེ་ཡོད། ཏེ་འདི་དང་ཅོག་འཐདཔ་སྦེ་ང་བཅས་ར་གི་དང་ཕུ་གི་ཁྱིམ་ནང་ལུ་ཏེ་ཁྱིམ་ཆས་འདི་ཚུ་ག་ཅི་ར་ལག་ལེན་འཐབ་སྟེ་འདུག་ག། ཐ་ན་ད་རེས་ནངས་པ་ང་བཅས་ར་གི་ཁྲུས་ཚེམ་ཟེར་ཚེམ་རྐྱབ་ནི་གི་འདུག། ཏེ་དང་ཕུ་འདི་མིན་འདུག་ལགས། ཏེ་འདི་དང་ཕུ་ག་དེ་སྦེ་འདུག་ག། ཚེམ་ཤིང་ཟེར་ཅིག་འདུག་ལགས། ཏེ་ཨ་ནི་ཚེམ་ཤིང་འདི་དང་ཕུ་ག་དེ་སྦེ་གོ་ལ་བཙེམ་སྦེ་སྡོད་སྡོདཔ་ཨིན་ན། ཨ་ནི་ཚུ་ཏེ་ད་རེས་ནངས་པ་མཐོང་ནི་ར་མེད་པས་ལགས། མིང་ཅིག་ལུ་གིས་འགྱུར་ཡར་སོ་ཡི། དེ་བཟུམ་སྦེ་ང་བཅས་ར་ཨིན་ན་ཁྱིམ་ཆས་ཀྱི་ཁང་མིག་གཉའ་ཤིང་ཨིན་པས་ལགས། ཏེ་ཁང་མིག་གཉའ་ཤིང་ཟེར་མི་འདི་ང་བཅས་ར་ནཱ་སྤ་རོ་གི་ཏེ་ན་གཞོན་འདི་ཚུ་གིས་ཏེ་མཐོང་ཡང་མ་མཐོང་འོང་ལགས། ག་སྨོ་ཟེར་བ་ཅིན་ག་ར་འཕྲུལ་ཆས་གུ་ལུ་ཏེ་པ་ཝར་ཊི་ལར་གུ་ར་ཁོང་ར་ཤེསཔ་ཅིག་ནང་ལས་པ་ཝར་ཊི་ལར་གུ་འབད་དེ་འབད་ནི་ཏེ་གཞན་ཁ་ལས་ཕར་ཨ་ཙི་རེ་ང་བཅས་གཡུས་སྒོ་འདི་ཚུ་ནང་ལས་ཡོད། ཨ་ནི་འབད་བའི་སྒང་ལས་ཨ་ནི་འདི་ཚུ་འདི་ང་བཅས་ར་གི་ཡ་དང་ཕུ་ཕམ་འདི་ཚུ་གིས་ང་བཅས་ར་གི་གླང་རྨོ་ཞིང་རྨོ་ད་ལུ་ཨ་ནི་བཟུམ་ཅིག་གུ་ལག་ལེན་འཐབ་སྡོད་ནུག་ཟེར་མི་ཅིག་ཁོང་གིས་ཡོན་ཏན་ཅིག་ཐོབ་སྟེ་གིས་སྦེ་ཕམ་རྒན་རྒས་འདི་ཚུ་ཨ་ནི་བཟུམ་སྦེ་དཀའཝ་སྤྱད་དེ་འདུག་ཟེར་མི་གི་ཡོན་ཏན་ཐོབ་ཚུགས་ནི་གི་དོན་ལུ་ཁྱིམ་ཆས་ཀྱི་ཅ་ལ་རིགས་འདི་ཚུ་དེ་དང་ཅོག་འཐདཔ་སྦེ་ང་བཅས་ར་གི་ཁྲོ་གི་རིགས་མ་འདྲཝ་ཁྲོ་ཆས་འདི་ཚུ་དང་ཕུ་ཁྲོ་ཆས་འདི་ཚུ་ག་དེ་སྦེ་སྡོད་སྡོདཔ་ཨིན་ན། ཁྲོ་ལུ་ཡང་མ་འདྲཝ་ང་བཅས་ར་གི་སྤྲིན་རིས་ཅན་ལོ། དེ་ལས་ཁྲོ་སྤྲིན་ཨ་ནི་རི་མོ་མེདཔ། དེ་ལས་ཁྲོ་ཨ་ནི་གནམ་མེད་ས་མེད་ང་བཅས་ར་གི་བཀྲ་ཤིས་རྟགས་བརྒྱད་ཀྱི་མི་གི་ཏེ་ཁྲོ་གི་རིགས་མ་འདྲཝ་འདི་ཚུ། འདི་དང་ཅོག་འཐདཔ་སྦེ་མཆོད་ཆས་ཀྱི་རིགས་འདི་ཚུ་བླམ་འདི་ཚུ་གི་ན་བཟའ་ཞབས་ལྷམ། དེ་ལས་དཔོན་གྱི་རིགས་འདི་ཚུ་གི་ང་བཅས་ར་གི་རྒྱལ་བརྒྱུད་རིམ་བྱོན་འདི་ཚུ་གི། དེ་ལས་མི་འདི་ཚུ་གིས་མང་ཤོས་མང་ཤོས་ར་ང་བཅས་ར་གི་མིང་གཏམ་ཆེ་དྲགས་འདི་ནཱ་སྤ་རོ་རྟ་རྫོང་ནང་ལུ་ཏེ་རྟ་ཡི་སྒོང་རྡོག་དང་ཏེ་འབྲུག་གི་སྒོང་རྡོག་ལོ་ཟེར་མི་ཚུ་ཡོད། ཏེ་འདི་མཇལ་ནི་ཡོད་ག་ཟེར་དྲི་ནི་འདུག། ཏེ་འདི་ཚུ་འདི་མ་འདྲཝ་ཅིག་ང་བཅས་རྒྱལ་ཁབ་ནང་ལུ། ཏེ་རོགས་ཕྱི་གླིངཔ་གིས་ཡིད་ཆེས་ག་དེ་སྦེ་བསྐྱེད་དེ་འབད་བཅུག་རུང་ང་བཅས་ར་གི་རྒྱལ་ཁབ་ནང་ལུ་ལོ་རྒྱུས་མ་འདྲཝ་ཨ་ནི་བཟུམ་སྦེ་ཡོད་མི་གི་ལོ་རྒྱུས། དེ་ལས་ན་གཞོན་འདི་ཚུ་གིས་དགའ་ནི་གི་དོན་ལུ་རང་བཞིན་གནས་སྟངས་དང་འབྲེལ་བའི་གི་འགྲེམས་སྟོན་ཁང་ནེ་ཅུ་རལ་ཧིས་ཊོ་རི་གེ་ལ་རི་ཟེར། ཏེ་འདི་ནང་ལུ་ང་བཅས་ར་གི་བྱ་ཡི་རིགས་མ་འདྲཝ་འདི་ཚུ། དེ་ལས་འཆམ་གྱི་ཞལ་འབག་གི་རིགས་མ་འདྲཝ་འདི་ཚུ། དེ་བཟུམ་སྦེ་ང་བཅས་ར་སེམས་ཅན་ཅི་རིགས་ཀྱི་མ་འདྲཝ་འདི་ཚུ། ཏེ་རྟ་རྫོང་ནང་ལུ་ཡོད་མི་གི་ཅ་ཆས་གསརཔ་མེད་ལགས། ག་ར་ཅ་ཆས་རྙིངམ་ཙང་ཙང་ར་ཨིན་ལགས། ཅ་རྙིང་ཙང་ཙང་ར་ཨིན། ཅ་རྙིང་ཟེར་བའི་སྒང་ལས་ང་བཅས་ར་གི་ཁྲིམས་དང་འཁྲིལ་འབད་བ་ཅིན་ལོ་100་ལས་ལྷག་མི་འདི་ཚུ་ག་ར་ཅ་རྙིང་ཨིན། ཏེ་ལ་ལུ་ཅིག་ང་བཅས་ར་གི་རྒྱལ་ཁབ་ནང་ལུ་ར་ཡོད་བཟོ་སྟེ་གིས་སྦེ་ཅ་རྙིང་འགྱོ་འགྱོ། ལ་ལུ་ཅིག་བོད་ཀྱི་རྒྱལ་ཁབ་ནང་ལས་ང་བཅས་སྔོན་བྱོན་རྒྱལ་བ་གོངམ་བླམ་འདི་ཚུ་གི་ནང་ལུ་ནང་རྟེན་འདི་ཚུ་ཞུ་འབག་འབག། ལ་ལུ་ཅིག་མར་ཕྱི་ཁ་གི་དཔོན་འདི་ཚུ་གིས་ང་བཅས་རྒྱལ་ཁབ་ནང་ལུ་འབུལ་བ་སྦེ་ཕུལ་ཕུལ། ལ་ལུ་ཅིག་ང་བཅས་ར་གི་འདི་དང་ཅོག་འཐདཔ་སྦེ་ང་བཅས་ར་གི་ཕུརཔ་གི་རིགས་མ་འདྲཝ་ལེ་ཤ་ར་ཡོད། ཕུརཔ་གི་རིགས་མ་འདྲཝ་ལེ་ཤ་ར་ཡོད་མི་གི་ནང་ལས་ཕུརཔ་འདི་རྙིང་ཤོས་རྙིང་ཤོས་འདི་ར་ད་ཡར་དམ་ཅན་རྡོ་རྗེ་ལེགས་པ་གི་ཕུརཔ་མས། གུ་རུ་རིན་པོ་ཆེ་གིས་བསམ་ཡས་བཞེངས་པའི་གི་སྐབས་ལུ་ཏེ་ལྷ་འདྲེ་མི་གསུམ་དམ་ལུ་བཏགསཔ་ད་ལུ་བཞེངས་བཞེངསམ་གི་ཨ་ནི་ཚུ་གཏེར་ཕུརཔ་ཨིན་མས། དེ་བཟུམ་སྦེ་གཏེར་སྟོན་རཏྣ་གླིང་པ་གི་བཞེངས་བཞེངསམ། གུ་རུ་ཆོས་དབང་གི་ཕུརཔ་ལོ། དེ་ལས་གཏེར་སྟོན་པདྨ་གླིང་པ་གི་ཕུརཔ་ལོ། དེ་ལས་ཏེ་རྒྱ་མཚོ་རྣམ་གྲོལ་གྱི་ཕུརཔ་ལོ། རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཕུརཔ་རྒྱབ་ཁ་ལུ་ཧཱུྃ་ཡིག་ཡོད་མི་ཕུརཔ་གི་རིགས་མ་འདྲཝ་ལེ་ཤ་ཅིག་ར་ཡོད། ཨ་ནི་བཟུམ་འདི་ཚུ་འགངས་ཅན་ནང་ཅན་འདི་ཚུ་ག་ར་ང་བཅས་ར་གི་འགྲེམས་སྟོན་ཁང་ནང་ལུ་ཏེ་ང་བཅས་ར་གིས་ཉེན་ཁ་འབག་སྟེ་གི་སྦེ་ཏེ་ནཱ་ལུ་ཏེ་འགྲེམས་སྟོན་ཕུལ་བཞག་དོ། ཏེ་མི་སེར་འདི་ཚུ་གིས་ཏེ་ཤེས་ཡོན་ཐོབ་ནི་དང་མི་སེར་འདི་ཚུ་ལུ་མཇལ་ཁ་གི་དོན་ལུ་ཏེ་ང་བཅས་ར་གིས་འདི་ནང་ལུ་ཏེ་ནང་རྟེན་ལས་རྫོང་ནང་ལུ་མི་འདི་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་ཚུགསཔ་དང་ན་གཞོན་འདི་ཚུ་གིས་ཡོན་ཏན་ཐོབ་ཚུགས་པའི་གི་ཕྱིའི་ལྟ་བཤལ་པ་འདི་ཚུ་ངལ་རངས་ཚུགས་པའི་གི་ཏེ་ཅ་རྙིང་འདི་ཚུ་ལེ་ཤ་ཅིག་ར་ཡོད། ཏེ་ང་བཅས་ར་གི་ལྟ་རྫོང་ནང་འདི་ཕྱིའི་རྒྱལ་ཁབ་ཀྱི་མི་སེར་ཚུ་ལྟ་བཤལ་པ་འདི་ཚུ་གི་དོན་ལུ་འདི་ཅ་རྙིང་ར་ཁག་མི་ཆེ་ལགས། རྫོང་གཞི་ངོ་མ་འདི་ར་ཏེ་ང་བཅས་ར་གི་ཅ་རྙིང་ཨིན་ལགས། རྫོང་གཞི་ངོ་མ་འདི་ར་ཁོང་གིས་ནཱ་ལུ་མཇལ་འགྱོ་ཅིག་འབད་བ་ཅིན་འདི་ཏེ་འདི་ཡང་ང་བཅས་ར་གི་ཏེ་འགྲེམས་སྟོན་ངོ་མ་སྦེ་ང་བཅས་ཀྱིས་ཕྱི་ཁ་སྦེ་འབད་དེ་ཏེ་ནང་ན་ལུ་འདི་ཏེ་ང་བཅས་ཨར་ཊི་ཕེཀཊསི་ཏེ་ཅ་ལ་ཅ་རྙིང་གི་རིགས་འདི་ཚུ་ད་ཅི་ཞུ་དོ་བཟུམ་སྦེ་ཡོདཔ་ཅིག་མ་འདྲཝ་ལེ་ཤ་ཅིག་ར་ཡོད། ད་རུང་མར་རྫོང་གི་ནང་སྒོ་ནང་དང་ཡར་ཡོད་མི་འདི་ཏེ་བརྒྱ་ཆ་20 30་དེ་ཅིག་མས། ད་རུང་བརྒྱ་ཆ་དག་པ་ཅིག་འདི་ཏེ་ང་བཅས་ར་གི་ཏེ་མཛོད་ཁང་ནང་ར་ཏེ་ང་བཅས་ར་གིས་སྐོར་ས་ཡི་ས་ཡི་སྦེ་ཏེ་ང་བཅས་ར་གི་འགྲེམས་སྟོན་ཟླཝ་དྲུག་དྲུག་གི་བར་ན་ལོ་རེ་གི་བར་ན་དེ་ལས་ཅ་རྙིང་འདི་ཚུ་སོ་ཡི་སོ་ཡི་སྦེ་ཏེ་ཚར་གཅིག་འགྲེམས་སྟོན་ཁང་མཇལ་ད་ཡི་ཟེརཝ་ཅིག་གིས་བསམ་པ་རྫོགས་མི་ཚུགས་ལགས། ད་འགྲེམས་སྟོན་ཁང་འདི་ནང་ལུ་མཇལ་བར་འགྱོཝ་ད་འདི་ནཱ་ལུ་བཀྲམ་བཞག་བཞགཔ་རྐྱངམ་ཅིག་ར་མེན། ད་རུང་ཤུལ་མམ་ནང་འོངམ་ད་ལུ་ཧེ་མ་མཇལ་ར་མ་མཇལ་མི་འདི་ཚུ་ཡང་ང་བཅས་ཀྱིས་འགྲེམས་སྟོན་འབད་བཞག། ཨ་ནི་འབད་སྒང་ལས་ང་བཅས་ཀྱི་མི་སེར་འདི་ཚུ་ནམ་ཐུག་དལཝ་ཐེངས་ཅིག་ནཱ་བྱོན་སྦེ་མཇལ་བ་ཅིན་འདི་མ་འདྲཝ་མ་འདྲཝ་སྦེ་མཇལ་ཚུགས་ཟེར། དེ་སྦེ་འགྲེམས་སྟོན་འབད་མི་འདི་གིས་མི་མང་གིས་ཕྱག་འཚལ་སའི་རྟེན་ཁྱད་པར་ཅན་ཅིག་སྦེ་བརྩི་མཐོང་བསྐྱེད་དོ་ཡོད་པའི་ཁར་ཕྱིའི་བཟོ་བཀོད་ལས་འབད་རུང་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཚེས་15འི་ཟླཝ་བཟུམ་སྦེ་དབྱིབས་སྒོར་སྒོར་དང་ཟླ་གམ་གྱི་རྣམ་པ་སྦེ་བཞེངས་ཏེ་ཡོདཔ་ལས་ཕྱི་ལས་མཇལཝ་ད་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་མཇལ་དོ་ཡོདཔ་ལས་རྒྱལ་ཡོངས་འགྲེམས་སྟོན་ཁང་འདི་རང་ལུགས་ཀྱི་བཟོ་བཀོད་གཞན་དང་མ་འདྲཝ་སྦེ་ཡོདཔ་ལས་ག་ཅི་དེ་ཡ་མཚན་ཆེ་བའི་གཞི་ཅིག་ཨིན་པས་ཟེར་ཞུ་ནི་ཨིན། དེ་ལས་གཉིས་པ་བཟུམ་ད་འདི་ད་རེས་ནངས་པ་རྒྱལ་ཁབ་ཡར་རྒྱས་འདི་གི་འགྱུར་བ་དང་འཁྲིལ་འབདཝ་ད་ལུ་ཏེ་ང་བཅས་ར་གི་ཕྱི་གི་མི་སེར་འདི་ཚུ་ང་བཅས་རྒྱལ་ཁབ་ནང་ལུ་ཏེ་འབྲུག་པའི་གི་ལམ་ལུགས་སྲོལ་འདི་ཚུ་ལུ་གནམ་མེད་ས་མེད་ཀྱི་དག་སྣང་སྐྱེ་སེམས་ཤོར་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཁྱིམ་དང་འདི་ཚུ་བལྟ་བར་འོངམ་མེན་མས་ལགས། ཏེ་ཁྱིམ་ལས་འབད་དེ་འབད་ཞུ་རུང་ཁོང་རྒྱལ་ཁབ་ནང་ལུ་ཏེ་ང་བཅས་བ་དགའཝ་སྣུམ་འཁོར་ག་རི་ལས་བཅད་དེ་འབད་ཞུ་རུང་ས་གོ་ལས་བཅད་དེ་འབད་ཞུ་རུང་མཐུན་རྐྱེན་ག་ཅི་ལས་འབད་དེ་འབད་ཞུ་རུང་ཏེ་ཁོང་ར་གི་རྒྱལ་ཁབ་ནང་འདུག། ཨིན་རུང་ང་བཅས་ར་གི་རྒྱལ་ཁབ་ནང་ལུ་གཞན་དང་མ་འདྲ་བའི་གི་ལམ་སྲོལ་ཅིག་རྒྱལ་ཁབ་ག་ཏེ་ཡང་མེད་མི་ཅིག་ནང་ལུ་ཡོདཔ་ད་ལུ་ཏེ་ཁོང་གིས་ཡང་ང་བཅས་སེམས་ཤོར་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལྟ་བཤལ་འབད་འོངམ་ད་ལུ་ཏེ་ཁོང་ཆ་ཁྱབ་ལུ་ཡང་ཏེ་ཡིད་ཆེས་དང་ངལ་རངས་སྐྱེ་ཚུགས་པའི་གི་དམིགས་གཏད་ཅིག་ཨིན་པས་ཟེར་ཞུ་ནི། རྒྱལ་ཡོངས་འགྲེམས་སྟོན་ཁང་གིས་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་རྙིང་ཚུ་འགྲེམས་སྟོན་འབད་མི་ལས་བརྟེན་དད་ཅན་གྱི་མི་མང་ཡོངས་ལུ་བྱིན་རླབས་ཆེ་བའི་ནང་རྟེན་ཚུ་ནམ་ར་མཇལ་དགོ་རུང་མཇལ་ཁ་ཕུལ་ནི་དང་ན་གཞོན་ཚུ་ལུ་རྒྱལ་རབས་དང་ལམ་སྲོལ་གྱི་ཤེས་ཡོན་ལྟ་སྐོར་གྱི་དོན་ལུ་གོ་སྐབས་ཕུལ་ནི། དེ་ལས་ལམ་སྲོལ་དང་རྒྱལ་རབས་དང་འབྲེལ་བའི་ཞིབ་འཚོལ་འབད་མི་ཚུ་ལུ་ཅ་རྙིང་དང་ནང་རྟེན་ཚུ་གི་སྐོར་ལས་ཁུངས་དང་དགོས་པ་ཚུ་ཤེས་ཏེ་ཕུལ་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ང་བཅས་ར་གི་དམིགས་ཡུལ་འདི་འདི་གནམ་མེད་ས་མེད་སྦོམ་སྦེ་ར་ཨིན། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་འགྲེམས་སྟོན་ཁང་གི་དམིགས་ཡུལ་འདི་འདི་ཏེ་གནམ་མེད་ས་མེད་རྒྱ་ཆེ་དྲགས། ཏེ་རྒྱལ་ཁབ་ཀྱི་ན་གཞོན་འདི་ཚུ་ལུ་རྒྱལ་ཁབ་ཀྱི་མི་སེར་འདི་ཚུ་ལུ་གནམ་མེད་ས་མེད་ང་བཅས་ར་གི་ཡིད་ཆེས་ཚུགས་པའི་གི་ཡོན་ཏན་ཅིག་ང་བཅས་ཀྱི་འགྲེམས་སྟོན་ཁང་གི་ཐོག་ཁ་ལས་འབད་སྦེ་ཕུལ་ནི་གི་འདི་ཨིན། དེ་ལས་གཉིས་པ་བཟུམ་ད་ལུ་ཏེ་ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་ཀྱི་འབབ་ཁུངས་འོང་འབབ་བཟོ་སྟེ་གི་སྦེ་གཞུང་ལུ་ཕུལ་ནི་འདི་ཨིན་པས། དེ་འབདཝ་ད་ཨ་ནི་གཉིས་དམིགས་ཡུལ་སྒྲུབ་ནི་གི་དོན་ལུ་འདི་ང་བཅས་ཀྱི་རྒྱལ་ཁབ་ཀྱི་མི་སེར་འདི་ཚུ་གིས་ད་འགྲེམས་སྟོན་ཁང་འདི་ང་བཅས་ར་གི་ད་རེས་ནངས་པ་མནོ་ཐངས་འདི་ཨ་ནི་སྦེ་ཡར་སོང་ནུག་པ་ལགས། ལྟ་བཤལ་པ་འདི་ཚུ་གིས་རྐྱངམ་ཅིག་ནཱ་འགྲེམས་སྟོན་ཁང་འདི་ཚུ་ནང་ལུ་ལྟ་བ་ལྟ་སྐོར་འགྱོ་ནི་བཟུམ་ཅིག་སྦེ་ཏེ་མནོ་བསམ་བཏང་སྟེ་སྦེ་གོ་བ་འདི་ཨ་ནི་སྦེ་ལེན་ཡར་སོང་ནུག། ཏེ་ང་བཅས་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་འགྲེམས་སྟོན་ཁང་གི་འདི་ང་བཅས་ར་གི་ཁེ་ཕན་དང་པམ་དང་པ་འདི་ར་ རྒྱལ་ཁབ་ཀྱི་མི་སེར་འདི་ཚུ་ལུ་ར་ཨིན་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གུ་ལུ་ཤེས་ཡོན་བྱིན་ནི་དང་རྒྱལ་ཁབ་ཀྱི་མི་སེར་འདི་ཚུ་ལུ་མཇལ་ཁ་ཕུལ་ནི་འདི་ར་ཨིན། དེ་ལས་གཉིས་པ་འབདན་ཏེ་ལྟ་བཤལ་པ་འདི་ཚུ་གི་ནང་ལས་འོང་འབབ་བཟོ་ལྟ་བཤལ་པ་འདི་ཚུ་ལུ་ཡིད་ཆེས་བསྐྱེད་ཚུགསཔ་སྦེ་བཟོ་ནི་འདི་ཨིན་པས། ཨིན་རུང་ད་རེས་འགྲེམས་སྟོན་ཁང་གི་འཛིན་སྐྱོང་ལུ་གདོང་ལེན་ཅིག་འདི་ནད་ཡམས་མ་ཐོན་པའི་ཧེ་མ་རྒྱལ་ཡོངས་འགྲེམས་སྟོན་ཁང་འདི་ཁར་ཉིནམ་རེ་ནང་མི་150་ལས་200་གི་བར་ན་འོང་དོ་ཡོདཔ་ད་དེ་ཚུ་ཡང་མང་ཤོས་ར་ལྟ་བཤལཔ་ཚུ་འོང་དོ་ཡོདཔ་ཨིན་པས། ད་རེས་ནངས་པ་རྒྱལ་ཡོངས་འགྲེམས་སྟོན་ཁང་གིས་འདི་ཁར་བྱོན་མི་ཚུ་ལུ་མཐུན་རྐྱེན་དང་ཞབས་ཏོག་ཚུ་མ་བཏུབ་བཏུབ་སྦེ་ཕུལ་དོ་ཡོད་རུང་ཉིནམ་རེ་ནང་མི་10་རེ་དང་ཁྲེ་ཁྲེ་ཕུད་རྡོག་གཅིག་ཡང་འོང་མི་མེད་པར་རྒྱལ་ཡོངས་འགྲེམས་སྟོན་ཁང་གི་དམིགས་གཏད་དང་འཁྲིལ་འགྱོ་མ་ཚུགས་པར་ཡོདཔ་ཨིན་པས། ཏེ་ན་ཧིང་གཞེས་ནད་ཡམས་ཀྱི་ཐོན་སྦེ་དེ་ལས་ཨ་ནི་གི་དུས་ཚོད་ནང་ལུ་འབདན་ཏེ་ང་བཅས་ཧ་གོ་ཚུགས་ཅི་ཟེར་ཞུ་ནི་ལགས། ནད་ཡམས་མ་ཐོན་ཚུན་ཚོད་ཀྱི་ཧེ་མ་འདི་ཏེ་ང་བཅས་འབྲུག་པ་ཡང་འོང་ནི་ཡོད། ཕྱི་གླིང་པ་ཡང་འོང་ནི་ཡོད། རྒྱ་གར་གྱི་མི་ཁུངས་ཡང་འོང་འབདཝ་ད་ལུ་ཏེ་ལྟ་བཤལ་པ་དང་འབྲུག་པའི་གི་མི་ག་ར་ནང་འཁོད་ཀྱི་ག་ར་གཅིག་ཁར་འོང་ནི་འདི་གིས་ཏེ་ང་བཅས་ར་གིས་མང་ཉུང་ཅིག་དབྱེ་བ་ཅིག་ཕྱེ་མ་ཚུགས་པས། ད་རེས་ང་བཅས་ཀྱི་ནད་ཡམས་འདི་ཐོན་སྦེ་སྦེ་ཏེ་ལྟ་བཤལ་པ་འདི་ཚུ་རྒྱལ་ཁབ་ནང་མ་འོང་པར་དེ་ལས་ཏེ་ཁོང་འོང་མ་ཚུགས་པའི་སྒང་ལས་ཏེ་ང་བཅས་ཀྱི་ནཱ་རྒྱལ་ཡོངས་འགྲེམས་སྟོན་ཁང་འདི་ཏེ་ཉིནམ་ཨ་རྟག་ར་ང་བཅས་ཀྱིས་སྒོ་ཕྱེ་བཞག་སྟེ་འབད་ཞུ་རུང་ར་ཏེ་མཇལ་ཁ་ཞུ་མི་གི་འདི་འབྲུག་པའི་གི་མི་རྐྱངམ་གཅིག་གིས་ང་བཅས་ར་ནཱ་མཇལ་ཁ་འོང་ཞུ་དགོ་པས། ཨ་ནི་འབདཝ་ད་ལུ་ཁྱད་པར་འདི་ཨ་ནཱ་ལུ་ཤེས་ཅི་ཟེར་ཞུ་ནི་ལགས། ཏེ་ང་བཅས་ར་གི་འབྲུག་པའི་གི་མི་འདི་ད་ལྟོ་ང་བཅས་ཀྱིས་བཅའ་སྒོ་ཕབ་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉིནམ་རེ་ལུ་ཏེ་མི་10་ཨ་ནེམ་ཅིག་ལས་བརྒལ་མིན་འདུག། ད་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱིས་ག་ནང་ནཱ་ལུ་ཏེ་ལྟ་སྐོར་འབད་མ་ཚུགས་ཏེ་འབད་ཞུ་རུང་ཏེ་སྟོང་ཕྲག་30 40་དེ་རེ་འདི་ཏེ་ང་བཅས་ཀྱི་ནཱ་འགྲེམས་སྟོན་ཁང་ནང་ལུ་ལོ་རེ་ནང་ང་བཅས་ར་གི་འབྲུག་གི་མི་སེར་འདི་ཚུ་དང་སློབ་ཕྲུག་འདི་ཚུ་གིས་ར་ཨ་ནེམ་ཅིག་ཏེ་མཇལ་ཁ་ཞུ་བར་འོངམ་འདྲཝ་ཅིག་འབད་བ་ཅིན་དེ་རེ་འབདན་ང་བཅས་ཀྱི་དམིགས་གཏད་ནང་ལུ་ཏེ་ཨ་ཙི་ཅིག་ལྷོད་ཚུགས་ནི་མས་པ། རྒྱལ་ཡོངས་འགྲེམས་སྟོན་ཁང་ནང་ལྟ་སྐོར་འོང་མི་སྤྱིར་བཏང་ལྟ་བཤལཔ་ཚུ་ཨིན་པ་ཅིན་འཐུས་དངུལ་ཀྲམ་500་རེ་དང་ལུང་ཕྱོགས་ལྟ་བཤལཔ་ཚུ་ལས་300་དང་འབྲུག་མི་ཚུ་ལས་50་དེ་རེ་ལེན་དོ་ཡོདཔ་ད་ད་ལས་ཕར་དུས་ཚོད་ཀྱི་འགྱུར་བ་དང་འཁྲིལ་འཐུས་ཚུ་བསྐྱར་ཞིབ་འབད་ནི་སྦེ་འདུག། ད་འཐུས་ཀྱི་ཐད་ཁར་འདི་ད་ལྟོ་ང་བཅས་ཀྱིས་བསྐྱར་ཞིབ་མ་འབད་ལགས། ཏེ་ད་ལྟོ་ང་བཅས་ཕྱི་གླིངཔ་གི་ཕྱི་ཁ་གི་ཕྱི་གླིངཔ་ཁོང་ར་ལྟ་བཤལ་པ་སྦེ་འོང་མི་འདི་ཚུ་གི་དོན་ལུ་འདི་འཐུས་500་རེ་ཨིན་ལགས། ཏེ་འཐུས་500་རེ་འདི་ག་ནི་མེད་ལགས། ངོ་མ་འབད་བ་ཅིན་འཐུས་500་རེ་གིས་འདི་ང་བཅས་ཀྱི་ནང་འཁོད་ནང་རྫོང་ཐོག་བདུན་མཇལ་ཚུགས། དེ་ལས་འདི་བཟུམ་མའི་ནང་བསྡོམས་ཏེ་གིས་སྦེ་ང་བཅས་ཀྱི་ད་ཡོདཔ་ཅིག་ཧ་ལམ་འགྲེམས་སྟོན་ཁང་ཆམ་ཆིམ་ག་ར་འབདཝ་ད་ལུ་21་དེ་ཅིག་མཇལ་ཚུགས་ལགས། ཨ་ནི་འབད་བའི་སྒང་ལས་འཐུས་ཕྱི་གླིངཔ་འདི་ཚུ་གི་དོན་ལུ་འདི་500་ཨིན་ལགས། དེ་ལས་རྒྱ་གར་གྱི་ལྟ་བཤལ་པ་འདི་ཚུ་གི་དོན་ལུ་འདི་300་ཨིན་ལགས། དེ་ལས་ང་བཅས་ར་གི་ནང་འཁོད་ཀྱི་ཨིནམ་འདྲཝ་ཅིག་འབད་བ་ཅིན་ཏི་རུ་50་ར་ཨིན་ལགས། ཏི་རུ་50་འདི་ང་བཅས་ཀྱི་དོ་མ་ཏི་རུ་50་འདི་ཁམས་ཐོག་དག་པ་ཅིག་གི་ནང་ལུ་འདི་ཨིན་པས། ཏེ་ནཱ་ལུ་ཏི་རུ་50་ནཱ་ལུ་གནང་སྦེ་སྦེ་ཏེ་ནཱ་ལུ་མཇལཝ་འདྲཝ་ཅིག་འབད་བ་ཅིན་འདི་དེ་བ་ཏི་རུ་50་བ་ལྷག་སྦེ་ཏེ་ང་བཅས་ར་ཡོན་ཏན་ལེ་ཤ་ཐོབ་ཚུགས། ཨ་ནི་འབད་ནི་འདི་གིས་འབྲུག་མི་འདི་ཚུ་གི་དོན་ལུ་འདི་འཐུས་ཉུང་ར་ཉུང་ལགས། ཏི་རུ་50་འདི་ག་ནི་ཡང་མེད་ལགས། ད་འདི་ཚུ་ཡང་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་གཞུང་གི་བཀའ་རྒྱ་དང་འཁྲིལ་དེ་ལས་ལས་ཁུངས་ཀྱི་བཀའ་རྒྱ་དང་འཁྲིལ་ཏེ་སྦེ་ཏེ་འཐུས་འདི་ཚུ་ཡང་ཨ་ཙི་རེ་ང་བཅས་འགྱུར་བཅོས་འགྱོ་འོང་ཟེར་ཞུ་ནི་ལགས། རྒྱལ་ཡོངས་འགྲེམས་སྟོན་ཁང་གིས་འབྲུག་མི་ཚུ་གིས་འདི་ཁར་འོང་ནིའི་དོན་ལུ་གོ་བརྡའི་ལས་རིམ་ཅིག་འཕྲལ་ར་འགོ་འདྲེན་འཐབ་ནི་ཨིནམ་ད་འདི་གི་ཤུལ་ལས་ལོ་རེ་ནང་འདི་ཁར་འོང་མི་སྟོང་ཕྲག་40་དང་50་གི་བར་ན་ལྟ་སྐོར་འོང་བའི་རེ་བ་བསྐྱེདཔ་ཨིན་པས། ང་བཅས་ར་གི་ན་གཞོན་འབད་རུང་འདྲ་རྒྱལ་ཁབ་ཀྱི་མི་སེར་འབད་རུང་འདྲ་འགྲེམས་སྟོན་ཁང་འདི་གཞན་འདི་ཕར་བཞག་འགྲེམས་སྟོན་ཁང་གི་ང་བཅས་ནཱ་ལཱ་འབད་མི་འདི་ཚུ་ཡང་ཏེ་ལཱ་མགྱོནམ་མ་འོངམ་འདྲཝ་ཅིག་འབད་བ་ཅིན་ལཱ་མེདཔ་བཟུམ་སྦེ་གི་ཐུགས་རྗེ། དེ་ལས་ཏེ་འགྲེམས་སྟོན་ཁང་ནང་འདི་རོགས་ལྟ་བཤལ་པ་གིས་འགྱོ་ང་བཅས་འདི་འགྱོ་མི་དགོཔ་བཟུམ་སྦེ་ཨ་ནི་བཟུམ་མའི་གི་ཐུགས་རྗེ་འདུག་པ། ཨ་ནི་འདི་ཚུ་ཨ་ཙི་ཅིག་འགྱུར་བ་འོང་ནི་གི་དོན་ལུ་ཏེ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཨ་ཙི་ཅིག་གོ་བ་བརྡ་སྤྲོད་ཅིག་མ་ལྷོདཔ་མེན་ན་ཟེར། ཏེ་མི་འདི་ཚུ་གིས་མ་པ་ལས་ར་མི་སེར་ཚུ་གིས་བཅའ་མར་མ་གཏོགསཔ་མེན། མ་ཤེས་ན་བཅའ་མར་གཏོགས་ནི་གི་དོན་ལུ་ཁོང་གིས་ས་གོ་ཨ་ནི་བཟུམ་ཅིག་ཡོད་ཟེར་ཏེ་མ་མཁྱེནམ་མེན་ན་ཟེར། ང་བཅས་ཀྱིས་ད་ནཱ་ལས་ཕར་ཨ་ནི་འདི་ཚུ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱིས་སློབ་གྲྭ་ནང་ལས་ཕར་འབད་དེ་འབད་ཞུ་རུང་གོ་བ་བརྡ་སྤྲོད་ང་བཅས་ཀྱི་ཨེ་ཇུ་ཀེ་ཤཱན་པོ་རོ་གརམ་ཟེར་ང་བཅས་ནི་ཤེས་ཡོན་གྱི་ལས་རིམ་ཅིག་ཏེ་ང་བཅས་འགོ་བཙུགས་ནི་ཟེར་མནོ་དོ་ལགས། དེ་ལས་འདི་དང་ཅོག་འཐདཔ་སྦེ་ང་བཅས་ཀྱི་རྒེད་འོག་ནང་ལས་ཕར་ཏེ་མི་སེར་འདི་ཚུ་ལུ་ཚར་གཅིག་གོ་བ་བརྡ་སྤྲོད་རེ་འབད། དེ་ལས་ཏེ་ནཱ་རྒྱང་བསྒྲགས་ཀྱི་ཐོག་ཁ་ལས་འབད་འབད་ཨ་ནི་བཟུམ་མའི་གི་འབདཝ་ད་ལུ་ཡ་རྒྱལ་ཡོངས་འགྲེམས་སྟོན་ཁང་ནང་ལུ་འདི་ཏེ་ང་བཅས་ར་གི་ཕམ་འདི་ཚུ་གིས་ར་ཏེ་ཚར་གཅིག་འགྲེམས་སྟོན་ཁང་ནང་ལྟ་བར་འགྱོ་གེ་ཟེར་ཨ་ལུ་འདི་ཚུ་ལུ་སླབ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཚུ་གིས་ད་རེས་ནངས་པ་ཨ་ལུ་འདི་ཚུ་གིས་ངོས་ལེན་འབད་ཚུགས་ནི་གི་དོན་ལུ་འདི་ཕམ་གྱི་འདི་ཚུ་གི་བསླབ་བྱ་ཨིན་མས་པ་ལགས། ད་ཨ་ནི་ཕམ་འདི་ཚུ་གིས་ར་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་མི་མཁྱེན་ནི་མས་པ། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཐབས་ལམ་ཏེ་འདི་དང་ཅོག་འཐདཔ་སྦེ་ད་ལྟོ་གི་བཟུམ་ཅིག་འདྲཝ་ཅིག་འབད་བ་ཅིན་ང་བཅས་ཀྱི་དུས་ཆེན་ཁྱད་པར་ཅན་འདི་ཚུ་ནང་ལས་ཕར་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་ངལ་གསོ་སྦེ་བཞག་ནུག་ལགས། ཨ་ནི་གཞུང་གི་ངལ་གསོ་གི་སྐབས་ལུ་ང་བཅས་རྒྱལ་ཡོངས་འགྲེམས་སྟོན་ཁང་ཡང་ངལ་གསོ་སྦེ་བཞག་ནུག། འདི་ཚུ་ཡང་ང་བཅས་ཕར་གཞུང་དང་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་ལུ་ཏེ་ཞུ་བ་ཅིག་ཕུལ་ཞིནམ་ལས་ཏེ་ང་བཅས་ཀྱིས་ཨ་ནི་བཟུམ་ནང་ལུ་མི་སེར་འདི་ཚུ་མཇལ་བར་འོངམ་ད་ལུ་ང་བཅས་ཀྱིས་ནཱ་ལུ་སྒོ་བསྡམས་བཞགཔ་ད་འདི་མི་བཏུབ་ནི་མས་ཟེར། གཞུང་གི་དུས་ཆེན་གྱི་སྐབས་ལུ་འདི་ཏེ་ང་བཅས་ཀྱིས་སྒོ་རེ་ཕྱེ་སྟེ་ནཱ་ལུ་མཇལ་ཁ་རེ་ཕུལ་འདྲཝ་འབད་བ་ཅིན་ཏེ་མངམ་ཏེ་ནཱ་ལུ་བཅའ་མར་གཏོགས་ཚུགས་ནི་མས་ཟེར། ཏེ་ཨ་ནི་བཟུམ་མའི་གི་ཐབས་ལམ་ཨ་ཙི་ཅིག་ད་ལྟོ་སྒྲིག་པའི་སྒང་ཡོད་ཟེར། ཨ་ནི་ཐབས་ལམ་འདི་སྒྲིག་ཞིནམ་ལས་ཏེ་ལོག་སྟེ་ཏེ་ང་བཅས་ར་གི་མི་སེར་འདི་ཚུ་གི་ཨ་ནི་ལུ་གོ་བ་བརྡ་སྤྲོད་ཕུལ་ཚར་ཞིནམ་ལས་ཏེ་ཉིན་ལྟར་བཞིན་དུ་ཏེ་གནམ་མེད་ས་མེད་མཇལ་ཁ་ཞུ་བར་ཐོན་འོང་ཟེར་མནོ་བསམ་བཏང་དོ། སྤ་རོ་རྒྱལ་ཡོངས་འགྲེམས་སྟོན་ཁང་གི་བཅའ་དངོས་ཀྱི་མ་ཁྲམ་ནང་བཀོད་དེ་ཡོད་མི་ཐོ་དང་འཁྲིལ་བ་ཅིན་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་བཅའ་དངོས་མ་འདྲཝ་བསྡོམས་ཀྱིས་3000་དེ་ཅིག་ཡོདཔ་ད་འབྲུག་མི་ཚུ་གིས་འགྲེམས་སྟོན་ཁང་ནང་བྱོན་པ་ཅིན་རྩ་གནས་གཞན་ཁར་ལྷ་ཁང་དང་དགོན་སྡེ་ཅིག་ཅར་ལྷབ་ཅིག་མཇལ་བའི་ཁྱད་ཆོས་ནི་ཨིནམ་ལས་དུས་ཡུན་ཐུང་ཀུ་ཅིག་ནང་ཁེ་ཕན་སྦོམ་སྦེ་ཐོབ་ཚུགས་ནི་ཨིན་པས། ད་ང་བཅས་ར་གི་ནཱ་ལུ་བཅའ་རྙིང་ལེ་ཤ་ཅིག་ར་ཡོད་པའི་གི་གྲས་ལས་ཏེ་ད་ལྟོ་ནཱ་ལུ་ཡོད་མི་འདི་ཏེ་ང་བཅས་ཀྱི་བཅའ་རྙིང་འགངས་ཅན་ཏེ་དྲག་ཤོས་ནང་ལས་དྲག་ཤོས་རྙིང་ཤོས་ནང་ལས་རྙིང་ཤོས་ཅིག་བཞག་ས་གི་ཏེ་ནཱ་ལུ་འགྲེམས་སྟོན་ཁང་ཅིག་ཨིན། ཏེ་འདི་ནང་ལུ་ད་ལྟོ་ཨ་ནཱ་མཇལ་མི་གི་སྐུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཀོང་བཙན་ལྡེའུ་མོ་ཟེར་ཞུཝ་ཨིན། ཏེ་ཀོང་བཙན་ལྡེའུ་མོ་ཟེར་མི་འདི་ཧེ་མ་གུ་རུ་རིན་པོ་ཆེ་གིས་བསམ་ཡས་ཀྱི་བཞེངས་པའི་སྐབས་སུ་བརྟན་མ་12་གྲས་ཁ་ལས་ཏེ་གཅིག་ཨིན། ད་ཨ་ནི་སྐུ་འདི་རྙིང་ཤོས་ཅིག་ཨིན་མི་འདི་ཨེབ་ཅིག་ཏེ་དུས་རབས་བརྒྱད་པའི་ནང་ལུ་ཏེ་ང་བཅས་ཀྱིས་བརྩི། ད་སྐུ་གི་ཐད་ཁར་ལྷོདཔ་ད་འདི་མ་འདྲཝ་མ་འདྲཝ་ཏེ་ད་ཅི་ཡང་རྣམ་སྲས་ལྷ་ཁང་ནང་ལུ་ཏེ་ནེམ་ཞུ་དོ་བཟུམ་སྦེ་ཏེ་སྐུ་གི་འདི་སྐུ་རྙིང་ཤོས་རྙིང་ཤོས་འདི་ག་དེ་སྦེ་འོངམ་སྨོ་ཟེར་བ་ཅིན་ཧེ་མ་དང་ཕུ་སྐུ་ཐེམ་ད་འདི་ཨ་ནི་གཟུངས་ཡང་མིན་འདུག་པ་ལགས། ཁྲི་འདི་ཕར་བཞག་གཟུངས་ཡང་མིན་འདུག། འདི་གི་རྟིང་ལས་ཏེ་ཨ་ཙི་ཅིག་ཨ་ནི་ཁྲི་འཇམ་སམ་ཅིག་ཨ་ནི་ང་བཅས་འབད་བ་ཅིན་ཨེན་ཙེ་བཟུམ་ཅིག་བཀལ་སྦེ་ཨ་ནི་སྦེ་བཟོ་ནུག། ཏེ་འདི་གི་རྟིང་ལས་འདི་ཏེ་ང་བཅས་ཀྱི་སྐུ་ཨ་ཙི་ཅིག་པདྨ་འཇམ་སམ་ཅིག་པདྨ་རྐྱང་པ་ཟེར་ཨ་ནི་སྦེ་པདྨ་རྐྱང་པ་སྦེ་ཐོན་ནུག། དེ་ལས་པདྨ་གཉིས་བརྩེགས་ལོ། དེ་ལས་པདྨ་རྒྱབ་འཁོར་མ་ལོ་ཟེར་ཏེ་སྐུ་གི་དུས་རབས་འདི་ང་བཅས་ར་མང་ཤོས་ཅིག་ར་ག་ཅི་གུ་ཏེ་ད་རིག་གི་སྦེ་ཏེ་ང་བཅས་ཀྱིས་ངོས་འཛིན་འབདཝ་སྨོ་ཟེར་ཞུ་བ་ཅིན་ཏེ་སྐུ་གི་བཟོ་རྣམ་དང་ཏེ་སྐུ་གི་པ་ཏྲ་དང་དེ་ལས་ཏེ་སྐུ་གི་རྒྱུ་ཆ་ལུ་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཏེ་ངོས་འཛིན་འབད་ཡི། ད་སྐུ་གི་ཐད་ད་རུང་ཡང་ཏེ་སྐུ་མ་འདྲཝ་དཔེར་ན་ང་བཅས་ར་གི་ནཱ་འགྲེམས་སྟོན་ཁང་འདི་ནང་ལུ་སྐུ་ཏེ་བལ་པོའི་གི་སྐུ་ཡང་ཡོད། རྒྱ་ནག་ལས་ཐོན་མི་ཡོད། རྒྱ་སྐུ་ཡོད། འབྲུག་པའི་གི་སྐུ་ཡོད། ཏེ་ང་བཅས་ར་གི་འབྲུག་པའི་གི་སྐུ་འདི་བླུག་ནི་འདི་འགོ་དང་པ་འདི་ར་ཏེ་ང་བཅས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་ཏེ་འབདཝ་འབད་ནི་འདི་གིས་ད་ལྟོ་གི་སྐུ་འདི་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ནེམ་འབདཝ་འབད་ནི་འདི་གིས་བླུག་མི་གི་སྐུ་འདི་ཚུ་ཏེ་ལོ་400་ཏེ་ལྷགཔ་ཅིག་ལས་བརྒལ་མི་འགྱོ། དེ་ལས་སྐུ་རྙིང་ཤོས་རྙིང་ཤོས་འདི་ཚུ་ཨ་ནི་བཟུམ་ཅིག་འདྲཝ་ཅིག་འབད་བ་ཅིན་དུས་རབས་བརྒྱད་པའི་ནང་འབདཝ་ད་ཡོདཔ་ཅིག་ཧ་ལམ་ལོ་1300 400་གི་ཏེ་ཨ་ནི་བཟུམ་སྦེ་ཨིན་པས། ད་ང་བཅས་ཀྱི་ཕུརཔ་ལས་བཅད་དེ་འབད་ཞུ་རུང་ཏེ་ཕུརཔ་རྙིང་ཤོས་རྙིང་ཤོས་ཅིག་ཏེ་ཨ་ནི་ལགས། ཕུརཔ་རྙིང་ཤོས་སླབ་མི་འདི་ཏེ་ང་བཅས་ར་གི་གུ་རུ་རིན་པོ་ཆེ་གིས་བོད་བསམ་ཡས་བཞེངས་པའི་སྐབས་སུ་ལུ་ང་བཅས་ཀྱི་ཉི་མ་འདི་ལྷ་ཁང་བཞེངས་ཕྱི་རུ་འདྲེ་འདི་ཚུ་གིས་བཤུབས་བཞག་ཉིན་མོར་བརྩིགས་པ་ནུབ་མོ་བཤིག་ཟེར་ཡོད་པ་ལགས། ཨ་ནི་དང་འཁྲིལ་ཏེ་འབད་ར་མ་ཚུགས་པར་གུ་རུ་རིན་པོ་ཆེ་གིས་ད་ས་ལང་ནི་གི་དོན་ལུ་དམ་ཅན་རྡོ་རྗེ་ལེགས་པ་ལུ་བཀའ་གནང་སྦེ་ད་ཁྱེད་ཀྱིས་ནངས་པ་དྲོ་པ་ཕུརཔ་108་བཞེངས་འབག་ཤོག་ཏེ་ཟེར་བཀའ་གནང་སྦེ་ཁོ་གིས་ནངས་པ་ཚུན་ཚོད་ཀྱི་ཕུལ་ནི་གི་དོན་ལུ་ཁོ་ལུ་དུས་ཚོད་མ་ཐོབ་པར་ཏེ་ཁོ་གིས་ཨ་ཙི་ཅིག་མགྱོགས་སུ་ཅིག་སྦེ་འབདཝ་ད་ལུ་ཡོདཔ་ཅིག་ཁ་ལས་ཁོ་གིས་རྐངམ་ཀླད་རྡོག་གུ་བཀལ་བཞག་སྦེ་དུང་དུང་འབད་ནི་དམ་ཅན་ཀླད་རྡོག་མ་ཟེར། ཏེ་ཨ་ནི་འདི་ཕུརཔ་འདི་གཏེར་ཕུརཔ་འདི་ཚུ་མང་ཤོས་བཟོ་རྣམ་བཟོ་ལྟ་མི་འོང་ལགས། ག་སྨོ་ཟེར་བ་ཅིན་དེ་ལས་ཤུལ་ལས་ཡར་ལས་འབད་མི་འདི་ཏེ་གཏེར་ལུ་སྦ་བཞག་མི་འདི་ཚུ་ཏེ་ལོག་ཤུལ་ལས་ང་བཅས་ཀྱི་གཏེར་སྟོན་པ་གཏེར་སྟོན་ཉང་རལ་ལོ། གཏེར་སྟོན་རཏྣ་གླིང་པ་ལོ། དེ་ལས་གཏེར་སྟོན་གུ་རུ་ཚེ་དབང་ལོ། གཏེར་སྟོན་པདྨ་གླིང་པ་ལོ་ལ་སོགས་པ་འདི་ཚུ་གིས་ཏེ་གཏེར་གྱིས་བཞེས་པའི་གི་ཕུརཔ་འདི་ཚུ་ཨིན་ལགས། ད་ཕུརཔ་མ་འདྲཝ་དོ་རུང་འདི་གི་ཤུལ་ལས་ར་ང་བཅས་ཀྱི་ཕུརཔ་འདི་ང་བཅས་ར་གི་རཏྣ་གླིང་ཕུར་པ་ཉང་རལ་གྱི་ཕུར་པ་ལོ། གུ་རུ་ཚེ་དབང་གི་ཕུར་པ་ལོ་ཟེར་མི་ཚུ་རིམ་པ་བཞིན་དུ་ཁོང་གིས་གཏེར་གྱིས་བཞེས་བཞེསཔ་ཨིན་ལགས། མི་མང་ག་ར་འབད་རུང་རྒྱལ་ཡོངས་འགྲེམས་སྟོན་ཁང་ནང་གཟིགས་སྐོར་གནང་བར་བྱོན་པ་ཅིན་སྐུ་གསུང་ཐུགས་ཀྱི་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་རྙིང་རང་ལུགས་སྔར་སྲོལ་བཟང་པོའི་ངོ་རྟགས་ཚུ་དུས་ཡུན་ཐུང་ཀུ་ཅིག་ནང་སྦ་སེམས་འཇོམས་ཏོག་ཏོ་སྦེ་མཇལ་ཚུགས་ནི་ཨིནམ་ལས་ང་བཅས་ག་ར་འབད་རུང་མེད་མི་འདི་ལཱ་ཁག་སྦེ་མ་སོར་བར་ཡོད་མི་འདི་ལག་ལེན་འཐབ་ཞིན་ན་གོ་སྐབས་དང་ཁེ་ཕན་སྦོམ་སྦེ་སྤྱོད་ནིའི་དོན་ལུ་རྒྱལ་ཡོངས་འགྲེམས་སྟོན་ཁང་སྤ་རོ་སྟག་རྫོང་ནང་གཟིགས་སྐོར་གནང་བར་བྱོན་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ལྟ་བཤལ་ལོ་འགོ་བཙུགས་ཡོདཔ་དང་འབྲེལ་སྤྱི་ཟླ་9པའི་གི་སྤྱི་ཚེས་23ལས་ཀཐ་མན་ཌུ་དང་བེང་ཀོག་ཚུ་ནང་ལུ་དམིགས་བསལ་གྱི་འཕུར་གྲུའི་ཞབས་ཏོག་འགོ་བཙུགས་ནི་ཟེར་ཨིན་མས། དེ་བཟུམ་སྦེ་ལྡི་ལི་དང་བག་ཌོ་ར་དེ་ལས་ཀལ་ཀ་ཏ་ཚུ་ནང་ལུ་ཞབས་ཏོག་ཚུ་འགོ་བཙུགས་ནི་ཟེར་ཨིན་མས། ཁ་གསལ་གྱི་དོན་ལུ་བཅུད་ཁྲལ་དགོངས་ཡངས་ཨང་1300དང་གློག་འཕྲིན་ཁ་བྱང་inquiry@drukair.com.bt གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆི་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆི་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་778083དང་77388073་8077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་གནང་ཟེར་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡན་པའི་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུན་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་ལྟ་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ལས་གཡོག་ལྷན་ཁག་གིས་ལཱ་གཡོག་འཚོལ་མི་གཡོག་བྱང་མི་དང་ཕྱི་རྒྱལ་ལས་ལོག་མི་ཚུ་ལུ་འཕྲུལ་རིག་དང་ལག་ཤེས་སྦྱོང་བརྡར་གྱི་ལས་རིམ་ཚུ་དང་གཡོག་སྤྲོད་དང་འབྲེལ་གཏོགས་ཀྱི་གོ་སྐབས་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་གལ་ཆེ་བའི་རིག་རྩལ་སྦྱོང་བརྡར་ཚོང་ལས་སྦྱོང་བརྡར་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནི་དང་རིག་རྩལ་གོང་འཕེལ་གྱི་འཆར་གཞི་ཚུ་བྱིནམ་ཨིན། ཨ་ནི་འདི་ལས་གཡོག་ལྷན་ཁག་གིས་གོ་སྐབས་བྱིན་ཡོད་པའི་ལས་རིམ་ཚུ་ནང་བཅའ་མར་གཏོགས་མི་དག་པ་ཅིག་གིས་བརྩོན་ཤུགས་བསྐྱེད་དེ་དཀའཝ་སྤྱད་དེ་ཡོད་མི་ཚུའི་ལོ་རྒྱུས་ཨིན། ཁོང་ཚུ་གི་མི་ཚེ་ནང་ལུ་གཞན་ལེ་ཤ་ཅིག་གིས་ར་མ་འབད་བའི་ལཱ་ཚུ་ཁོང་རའི་མི་ཚེ་ནང་ཁོང་ར་གིས་གྲོས་ཐག་བཅད་དེ་འབད་ཡོདཔ་མ་ཚད་འདི་དང་བསྟུན་པའི་དཀའཝ་སྤྱད་དེ་གྲུབ་འབྲས་དེམ་ཅིག་ཐོན་ཚུགས་མི་ལུ་ཡིད་ཚིམ་སྟེ་འདུག། ང་བཅས་ཀྱི་ཧོངས་ལས་འབད་རུང་དེ་བཟུམ་མའི་ལོ་རྒྱུས་ཚུ་གིས་གཞན་མི་ཚུ་ཡང་བརྒྱུད་སྐུལ་འབད་ཚུགས་པའི་རེ་བ་བསྐྱེདཔ་ཨིན། ཨོན་ཅི་ཕུ་རུཊ་འདི་ལྕང་ཟམ་ཏོག་འགོ་བཙུགས་ལྟེ་བ་ལུ་ཡོདཔ་ད་ཨ་ནི་ཤིང་འབྲས་གཞི་རྟེན་ཚོང་འབྲེལ་འདི་གིས་གཞན་ཐོན་སྐྱེད་སེན་ཝིཆ་དང་པར་ཕེ་ཚུ་ཤིང་འབྲས་ཚུ་དང་སླ་བསྲེ་རྐྱབ་སྟེ་བཙོངམ་ཨིན། ཚོང་སྡེ་འདིའི་ཇོ་བདག་རྟ་མགྲིན་གྱིས་ཚོང་འབྲེལ་འདི་ག་དེ་སྦེ་འགོ་བཙུགས་ཅི་ག་བཤདཔ་ཨིན་པས། 2020 གི་སེབ་ཊེམ་བར་ལུ་ང་ཇ་པཱན་ལུ་ལོག་ལྷོད་སྦེ་དེ་ལས་ལཱ་ག་ནི་འབད་མ་ཚུགས་པར་དེ་ལས་2000 ཨ་ནི་སེམ་ཡར་ནང་ལུ་ཌི་སེམ་བར་ནང་ལུ་ང་བཅས་མི་ནིས་ཊར་ཨོཕ་ལེ་བར་གྱི་ཁ་ཐུག་ལས་ང་བཅས་ཨོ་ཝར་སིས་ཀྱི་ཨོན་ཊར་པི་རི་ནར་ཊེ་ནིང་ཕརསཊ་བེཆ་འདི་ང་གིས་འབད་ཡི་ལགས། ཨ་ནི་འབད་ཚར་སྦེ་དེ་ལས་རྐྱངམ་ཅིག་ང་བཅས་2021 གི་ནང་ལུ་ང་ར་གི་ཨོན་བིཛ་ནེས་ཨོན་ཅི་ཕུ་རུཊས་འདི་སི་ཊཱཊ་འབད་ཚུགས་ཅི་ལགས། 2021 གི་ནང་ལུ་མཱརཆ་གི་ནང་ལུ་ཨ་ནི་བིཛ་ནེས་འདི་སི་ཊཱཊ་འབད་སྦེ་མར་ཀེཊ་ནང་བཏང་ཚར་སྦེ་དེ་ལས་ཨ་ཙི་ལེགས་ཤོམ་སྦེ་འགྱོ་སྡོད་པ་ན་ར་དེ་ལས་ལོ་གཅིག་གི་རྒྱབ་ལས་ལོ་གཅིག་ཟེར་2021 གི་ཌི་སེམ་བར་ནང་ལུ་དོ་རུང་ར་མི་ནིས་ཊི་ཨོཕ་ལེ་བར་གྱི་ཁ་ཐུག་ལས་སྦེ་ཁོང་གིས་3་ཌེསི་གི་པེ་ཀེ་ཇིང་ཊེ་ནིང་ཅིག་གནང་ཡི་ལགས། ཨ་ནི་གནང་སྦེ་དེ་ལས་ཨ་ནཱ་ལས་ངེ་གི་བིཛ་ནེས་འདི་ཨ་ཙི་ལེགས་ཤོམ་སྦེ་འགོ་བཙུགས་ཡི་ལགས། ཨོན་ཅི་ཕུ་རུཊ་འདི་ང་བཅས་བེ་སི་ཀ་ལི་མངམ་འདི་ང་བཅས་ར་ཕུ་རུཊས་འབྲུག་ནང་འཁོད་ལས་ཐོན་མི་གི་ཕུ་རུཊས་དང་གཅིག་ཁར་མངམ་ཌིལ་འབདཝ་ལགས། ཏེ་ཨ་ནི་གིས་སྦེ་ང་བཅས་པོརོ་ཌག་ཅིག་བཟོ་སྦེ་ང་བཅས་མི་འདི་ཚུ་ལུ་སཔ་ལའི་འབད་རོགས་མི་འདི་ཚུ་ང་གིས་རེ་ཌི་མེཌ་ཕུ་རུཊས་སྦེ་པོརོ་ཌག་སྦེ་བཟོ་བྱིན་མས་ལགས། ད་ཅེ་ལེན་ཇེས་ནང་འབད་བ་ཅིན་ང་བཅས་འབྲུག་ནང་འཁོད་ནང་ལུ་ཐོན་མི་ཕུ་རུཊས་འདི་ཚུ་ཨ་ཙི་ཁོང་འདི་ཚུ་ག་ར་སི་ཛན་ནཱལ་འབད་ནི་འདི་གིས་ཨ་ཙི་ལཱ་ཁག་བཏངམ་མས་ལགས། དེ་ལས་ད་ཤེལཕ་ལའིཕ་འབད་བ་ཅིན་ཁོ་3་ཌེསི་ང་བཅས་ཕུ་རུཊས་འདི་ཝནསི་ཅོབ་འབད་ཞིནམ་ལས་ཉིནམ་གསུམ་ཙམ་ཅིག་ལུ་སྡོད་ནི་མེད་ནི་འདི་གིས་ཨ་ཙི་ཅེ་ལེན་ཇེས་དང་ཀེ་མི་ཀལ་ག་ནི་མེད་པི་རི་ཛར་ཝེ་ཤཱན་ག་ནི་མེད་ནི་འདི་གིས་ང་བཅས་ཕེ་རེཤ་སྦེ་ར་བྱིན་ནི་འདི་གིས་ཁོང་འདི་ཚུ་ལུ་ཨ་ཙི་མི་འདི་ཚུ་མངམ་ཨ་ཙི་ཕེ་རེཤ་ར་འཚོལ་མི་མནོ་སྟེ་ང་པི་རི་ཛར་ཝེ་ཊིབ་དང་འདི་ཚུ་ག་ནི་བླུག་ནི་མེད་ལགས། འགོ་བཙུགས་ད་འདི་ལཱ་ཁག་བཏང་ཡི་ལགས། ག་ཅི་སྦེ་ཟེར་བ་ཅིན་ད་ནུབ་མོ་ལཱ་འབད་དོ། དེ་ལས་དྲོ་པ་པ་སངས་བཞི་ལྔ་དེ་ཅིག་ཁར་ལས་ཉལ་མ་ཚུགས། དོ་རུང་ཉིན་མ་ང་བཅས་མར་ཀེ་ཊིང་འབད་དགོ་པས། ཤོ་པིང་འབད་དགོ་པས། ཌི་ལི་ཝ་རི་འབད་དགོ་པས། དོ་རུང་ལོག་ཁྱིམ་ནང་ལྷོད་ཕྱི་རུ་ལཱ་འབད་དགོ་པས། འབད་ནི་ཨ་ཙི་ལཱ་ཁག་བཏང་ཡི་ལགས། དེ་ལས་ཨ་ནཱ་ལས་སྦེ་རྐྱངམ་ཅིག་ཏེ་ང་ཨིན་ན་ཌི་སི་ཨེས་ཨའི་འདི་ནང་ལས་ང་གིས་སི་ཊཱཊ་ཨཔ་གི་ཨ་ནི་སི་པེསི་གི་ཨེཔ་ལི་ཀེ་ཤཱན་བཙུགས་སྦེ་དེ་ལས་རྐྱངམ་ཅིག་སི་པེསི་ཐོབ་ཅི་ལགས། དེ་ལས་ནཱ་ལྷོད་སྦེ་རྐྱངམ་ཅིག་དེ་འབདཝ་ད་ང་ར་ལོ་གཅིག་དེ་ཅིག་ང་ར་རྐྱངམ་ཅིག་ར་འབད་དོ་ལགས། ཨ་ནི་ཨོར་ཌར་མངམ་ཡོད། ནུབ་མོ་ཡང་ལཱ་འབད་ཉིན་མ་ཡང་ལཱ་འབད་འབད་དེ། དེ་ལས་ལོ་གཅིག་རྒྱབ་ལས་ཏེ་ང་རའི་སི་ཊཱཕ་ཟེར་རུང་ང་རའི་ནུ་གཅུང་ར་ཨིན་ལགས། ཏེ་ཁོ་ལྷོད་སྦེ་ཏེ་ཁོ་ང་ར་གཅིག་ཁར་ལཱ་འབད་སྦེ་ལཱ་ཨ་ཙི་འཇམ་ཅི་ལགས། ཏེ་ད་ལྟོ་མར་ཀེཊ་ནང་ཏེ་ངེའི་པོརོ་ཌག་གསུམ་ཡོད་ལགས། པོརོ་ཌག་གསུམ་ནང་ལས་གཅིག་ང་བཅས་ཇེ་ལི་ཡོད་མི་གི་ཕུ་རུཊས་ཅིག་དང་ཏེ་གཅིག་ཇེ་ལི་མེད་མི་གི་ཕུ་རུཊས་ཅིག་ཨིན་ལགས། ཏེ་གཅིག་སེན་ཝིཆ་ཅིག་དང་སེན་ཝིཆ་ཅིག་ཡོད་ལགས། ཏེ་ད་ལྟོ་ཨ་ནི་གསུམ་ང་བཅས་མར་ཀེཊ་ནང་ཡོད་ལགས། ཏེ་ཇེ་ལི་མེད་མི་ནང་འདི་ང་བཅས་པོརོ་ཌག་ནང་ལུ་ཏེ་གཅིག་ང་བཅས་ཕུ་རུཊས་ག་ར་སླ་བསྲེ་སྟེ་ཨིན་ལགས། ཏེ་ནཱ་འོག་ལུ་ཏེ་ང་བཅས་ཀུ་ཀིས་འདི་ཚུ་ང་བཅས་སོ་སོ་སོ་ཡོད་མི་འདི་ཚུ་ག་ར་ང་བཅས་ཀ་རཤ་འབད་སྦེ་ཨ་ནཱ་བླུགས་ལགས། དེ་ལས་ཕུ་རུཊས་འདི་ཚུ་ཨ་ནི་སི་ཛན་ནཱལ་སྦེ་བླུགས་ལགས། དཔེ་ཆ་ཨེ་ཝི་རི་སི་ཛན་ང་བཅས་ཕུ་རུཊས་འདི་ཚུ་ཅེནཇ་འགྱོ་ཅེནཇ་འགྱོ་ནི་འདི་ང་བཅས་ཀྱིས་ཨེ་ཝི་རི་སི་ཛན་ནང་ལུ་པོརོ་ཌག་འདི་མི་སོར། དེ་འབདཝ་ད་ནང་འཁོད་ནང་གི་ང་བཅས་ཕུ་རུཊས་འདི་ཅེནཇ་འགྱོ་ལགས། ཏེ་ཨ་ནཱ་ལུ་ཨེ་པཱལ་ད་རེས་ཀྱི་ནང་འབད་བ་ཅིན་ད་རེས་ཨེ་པཱལ་འདི་པ་པ་ཡ་དེ་ལས་ང་བཅས་ཝ་ཊར་མེ་ལོན་དེ་ལས་མེན་གོ་ཅིག་བླུགས་ལགས། དེ་ལས་ཡར་ལྟག་ལས་ང་བཅས་ཀྲིམ་དེ་ཡོ་གརཊ་འདི་ཚུ་བླུགས་པས། དེ་ལས་ནཊས་འདི་ཚུ་དེ་ལས་ཅོག་ལེཊ་འདི་ཚུ་ཡང་ང་བཅས་བླུགས་སྦེ་ད་ལྟོ་ཨ་ནི་ཅིག་སཔ་ལའི་འབད་དོ་ལགས། འགོ་བཙུགས་ད་ལཱ་ཁག་བཏངམ་ལགས། ལཱ་ཁག་བཏངམ་ག་ཅི་ཅིག་རང་གི་ཕམ་འབད་རུང་སྤུན་ཆ་འབད་རུང་ག་འབད་རུང་ར་ད་རང་གི་བིཛ་ནེས་ཅིག་སི་ཊཱཊ་འབད་ནི་ཟེར་སླབ་ད་ལུ་ཏེ་ཁོང་ཡང་ཚ་གྱང་ལངམ་ལགས། ག་ཅི་ཅིག་ད་ལྟོ་ལུ་ལོན་འདི་ཏི་རུ་ཡར་མར་འཚོལ་སྦེ་ཨིན་ཝེསཊ་འབད་དགོ་ནི་འདི་ལུ་ག་ར་ཚ་གྱང་ལངས་ཏེ་ད་ཆ་རོགས་ཡོད་པའི་འབད་ནི་ཕར་ང་བཅས་ཨ་ནི་བཟུམ་ཅིག་འབད་ནི་ཟེར་སླབ་རུང་ཕམ་གྱིས་སྤུན་ཆ་གིས་ཆ་རོགས་འབད་རུང་ར་ཁྱོད་འདི་འགྱོ་མི་བཏུབ། ཁྱོད་འདི་བ་འདི་གཞན་མི་གཡོག་ཅིག་འཚོལ་ད་ལྟོ་ལགཔ་ཅིག་འཚོལ་སྦེ་བཟའ་མི་ད་ག་ཟེར་ཨ་ནི་བཟུམ་སླབ་མས་ལགས། ཨ་ནི་བཟུམ་སླབ་མི་ཐོན་ཐོན་ཨིན་ལགས། ཨིན་རུང་ད་རང་གི་ད་སྤྲོ་བ་ཅིག་ཡོད་པའི་ཞིནམ་ལས་ཚར་གཅིག་འགོ་བཙུགས་ཞིནམ་ལས་དེ་ལས་ལོག་ཤུལ་ཤུལ་སྦེ་ག་ནི་ལེགས་ཤོམ་འགྱོ། ཏེ་རང་ལཱ་འབད་ས་ད་ཕམ་སྤུན་ཆ་ག་ར་མིག་མཐོང་ས་སྦེ་རང་གི་ལཱ་འབད་ཐངས་བལྟ་སྟེ་སྦེ་རང་གི་དེ་ལས་ད་ལེགས་ཤོམ་འགྱོཝ་ད་ཏེ་རང་གི་ཕམ་འབད་རུང་སྤུན་ཆ་འབད་རུང་ག་འབད་རུང་ད་རྒྱབ་སྐྱོར་མེདཔ་འདི་མེན་མས་ལགས། ཁོང་གིས་རྒྱབ་སྐྱོར་འབད་མ་ད་ལས་ཏེ་རང་ཨ་ཙི་ཙི་རུང་མངམ་སྦེ་འབད་མ་ཚུགས་རུང་ཨ་ཙི་ཙི་རུང་ལེགས་ཤོམ་འགྱོ་ས་མཐོང་མི་ང་དེ་ལས་ཧིང་གིས་མངམ་ལེགས་ཤོམ་འགྱོ་བཅུག་ནི་ཏེ་རང་ཕམ་སྤུན་ཆ་ཚུ་གིས་ག་ར་གིས་ཆ་རོགས་འབད་ཨ་ནི་བཟུམ་འབད་ལགས། ཏེ་ང་བཅས་ཨོན་ཅི་ཕུ་རུཊས་འདི་འགོ་བཙུགས་དེ་ལས་ཨ་ནི་ཅིག་ལེགས་ཤོམ་འགྱོ་སྦེ་ད་ལོ་གཅིག་འདི་ལོ་གཅིག་ལྷགཔ་ཅིག་ཡར་སོ་ཡི་ལགས། ཨ་ནི་འདི་ཚུ་ག་ར་མི་ནིས་ཊི་ཨོཕ་ལེ་བར་གྱི་ཁ་ཐུག་ལས་འབད་རུང་སྦྱོང་བརྡར་འདི་ཚུ་མ་ཐུབ་ཐུབ་སྦེ་བྱིན། ཏེ་དེ་ལས་ཁོང་གི་ཆ་རོགས་དང་སཔོར་ཊི་འདི་ཚུ་ཡང་ག་ར་ང་བཅས་ར་ག་ཅི་དགོཔ་ཅིག་ཁོང་གིས་གནང་ནི་དེ་གིས་ད་ལྟོ་ལེགས་ཤོམ་བྱུང་ནི་དེ་ག་ར་ཁོང་གི་བཀའ་དྲིན་ཨིན་ལགས། མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས། ཏེ་དེ་ལས་དེ་དང་འདྲཝ་སྦེ་ང་བཅས་ར་ན་གཞོན་འདི་ཚུ་ཨིན་ལགས། ཏེ་མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས་ར་སྦྱོང་བརྡར་ག་ཅི་གནངམ་ཅིག་རང་གིས་གོ་སྐབས་ལེན་སྦེ་རང་གིས་ལཱ་འབད་ཚུགས། ཊེ་ནིང་འདི་ཚུ་ལེགས་ཤོམ་སྦེ་འབད་བ་ཅིན་རྒྱལ་ཁབ་ནང་གོ་སྐབས་མེདཔ་འདི་མེན་ལགས། ཏེ་ཨ་ནི་དང་འཁྲིལ་འཁྲིལ་བའི་གི་རང་གི་སྤྲོ་བ་དང་འཁྲིལ་འཁྲིལ་བའི་གི་ཊེན་འབད་སྤྲོ་བ་དང་འཁྲིལ་འཁྲིལ་བའི་གི་ལཱ་འབད་ཚུགས་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རང་གིས་རང་ལཱ་ཚུ་འབད་དེ་རང་གིས་ར་འབད་ཚུགས་པས་ལགས། ལཱ་གཡོག་ལྷན་ཁག་གིས་རིག་རྩལ་དང་ལས་རིམ་ཚུ་མཇུག་བསྡུ་ཞིནམ་ལས་རིག་རྩལ་ཚུ་བྱིན་ཐོག་ལས་མི་ལེ་ཤ་ཅིག་ར་ལྕོགས་གྲུབ་ཅན་ཅིག་སྦེ་བཟོ་སྟེ་ཡོདཔ་ཨིན། དེ་འབདཝ་ལས་རྟ་མགྲིན་བཟུམ་མའི་ལཱ་གཡོག་འཚོལ་མི་ལེ་ཤ་ར་ཁོང་ར་གི་ཚོང་ལཱ་ཚུ་འགོ་བཙུགས་ཚུགས་ཏེ་ཡོདཔ་ཨིན། Kuzuzangpo, warm welcome to BBS News. I'm Samten Dolkar and these are the headlines. Druk Thonjol Tshogpa becomes the fifth political party. 13-year-old boy impregnates a 14-year-old girl. And 30 runners to take part in the Snowman race in October. The Dorji Lopen of the Central Monastic Body consecrated the installation of Tharpe Saben gi Shingke, a Buddhist relic, at Kuensel Phodrang in Thimphu today. It is a plaque carved with images of great saints. Earlier in the morning, the Dorji Lopen also administered Wang and Lung to more than 1,000 devotees gathered at the site. The 3.5 feet long gold-plated Tharpe Saben gi Shingke is sculpted with images of His Holiness the Je Khenpo Zhabdrung Buddha Chenrezig and Guru Rinpoche. A group of about 7,000 members contributed about 500,000 ngultrum to procure the artifact. The installation of the relic is for the well-being of all sentient beings. Some people, when they pass by, the passengers who pass through, when they read also, like Om Mani Padme Hum, that also gives a good positive energy to himself as well as to the sentient being. So, and then the Kyabje Rinpoche in his Kati said, nowadays, this is getting, you know, reducing. People are not really into this. So from there, we, a group of us, we thought maybe we should try. The members plan to start similar project in other districts as well. For Karma Wangdi, this is Pema Lhaden, BBS News. Druk Thonjol Tshogpa is officially a registered political party. The party received the certificate of registration from the Election Commission of Bhutan today, taking the number of registered political parties in the country to five. The Druk Thonjol Tshogpa is the first new political party in almost a decade to get a registration certificate from the ECB. The former North Thimphu Member of Parliament from Druk Phuensum Tshogpa, Kinga Tshering, is the president of the newly registered party. The president says their manifestos and ideologies are in line with His Majesty's address during last year's National Day. He also said the party will be a value-based political party in pursuit of the gross national happiness values. The feeling is both overwhelming, and on behalf of all our Thonjol family and members, a great sense of accomplishment, joy, but at the same time a big worry and anxiety ཟེར་ཞུ་ནི་ཨིན། Because I think this is a trust, as ECB has always maintained the highest of the standards in verifying the documents. It has always been maintained that once the Thonjol Tshogpa is approved, the charter and all the documentation belongs to the whole of the nation. Meanwhile, Changa Tshering from Thimshing constituency in Trashigang is the vice president of the party. According to him, the party will seek guidance from the ECB officials on the familiarization tour of the country it wishes to embark on soon. The party, as of now, has confirmed about 30 candidates. There are 12 female candidates. Druk Thinthal Tshogpa submitted its application for registration to the ECB in May this year. Pema Saldun Tshering, BBS News. The country detected 119 new COVID cases in the past week. The cases were reported from Chukha, Paro, Thimphu, Samtse, Sarpang and Samdrup Jongkhar. This takes the country's total COVID infections since the start of the pandemic to close to 61,000, with 59 active asymptomatic cases. Two teenagers studying in class 5 in one of the schools in Samtse will soon become parents. The expecting parents, a 13-year-old boy and a 14-year-old girl, confessed to having consensual and unprotected sex. According to medical reports, the girl is now in her third trimester. The case was reported to the police by the school administration last week after the girl started showing behavioral and physical changes. They are both day scholar students and live in the same village. According to the police in Samtse, for now, there are no charges against any party as both of them are minors. Meanwhile, the National Commission for Women and Children in Samtse says they conducted a preliminary assessment and will also help in providing medical and counseling services to the two children. The construction of the six-unit Dungkar Primary School and three-unit Dungkar Primary Health Center at Kurte Gewog in Lhuentse is gradually gaining momentum. The relocation of the structures, which started towards the end of 2020, got delayed due to the pandemic. The structures are being moved to different locations from Naktsang, which is being developed into a museum. Currently, Dungkar Primary School and Dungkar Primary Health Center are located nearby Jigme Namgyel Naktsang in Kurte Gewog. The four-story traditional structure is undergoing a major revamp as it is being converted into a historically rich museum with a plan to expand in the future. As such, the school, along with the health facility, is reconstructed at Dukpuling and Rabung. དང་པ་ཟེརཝ་ད་ས་གོ་ཆུང་ནི་དེ་གིས་གཉིས་པ་ཟེརཝ་ད་ནགས་ཚང་གི་སྦོ་ལོགས་ཁར་སྦེ་འབདཝ་ད་ལུ་ཏེ་ད་མར་ནགས་ཚང་ The structures lie next to the Jigme Namgyel Naktsang, which needs space for development. Therefore, we are relocating both school and the health facility to a different location, which is only about 1 kilometer from the current location. So far, about 50% of the construction works have been completed. ད་སློབ་གྲྭ་དང་སྨན་ཁང་གཉིས་ཆ་ར་རྐྱབ་སྟེ་གིས་སྦེ་ཏེ་ད་ལྟོ་འབད་བ་ཅིན་བརྒྱ་ཆ་50་དེ་ཅིག་ལྷོད་ཅི་ཟེར་ཞུ་ནི། The construction of the three-unit primary health center was supposed to complete by June this year. However, considering the delay posed by the pandemic, the contractor was given a contract extension until December this year. The health center is being constructed at the cost of over 28 million ngultrum. Similarly, the construction of the six-unit new Dungkar Primary School, which was supposed to complete by December, is also extended until June next year. The school is being reconstructed at a cost of more than 63 million ngultrum. ད་འགྲེམས་སྟོན་ཁང་དང་བཟུམ་ཏེ་གེམ་དང་ཨ་ལུ་ཚུ་ It is a good decision by the district administration to relocate the school and the health center, which are located right above Naktsang. ག་ར་ལས་ཀོས་འབདཝ་ད་ཨ་ཙི་སྟབས་མི་བདེ་ནི་མེད་པ་ལགས། ད་ལྟོ་གི་གནས་སྟངས་ལུ་འབད་བ་ཅིན་ང་བཅས་ཕར་ཨ་ལུ་འདི་ཚུ་རྐང་རྩེད་རྩེད་ནི་གི་ཐང་ཡང་ལེགས་ཤོམ་ཅིག་མེད་ལགས། The new school has a football ground, which the current location doesn't have. Also, the new two-storied hospital is being constructed with separate kitchen and wards, and it is also located nearby the Gewog office. So, we are hopeful that the new hospital will benefit the public. གེ་འོག་གི་ཉེ་འདབས་ལུ་སྦེ་ཏེ་མི་སེར་ལུ་ཏེ་ཞབས་ཏོག་ཡང་ལེགས་ཤོམ་སྦེ་སྤྲོད་ཚུགས་འོང་ཟེར་མནོ་བའི་རེ་བ་ཡོད་ལགས། Once complete, the new health center is expected to address the issue of cramped space the existing facility is facing. Moreover, it will also start offering traditional medicine services to the public. Likewise, the opening of new school will have better amenities, including hostels, classrooms and sports facilities for the school-going children in Kurte Gewog. For Sonam Tshering in Lhuentse, Tshering Zam, BBS News. Now, bringing back the pre-pandemic energy, the veteran football tournament drew a huge crowd in Gelephu this time. After 2 years break amid the pandemic, the tournament was a big relief for both football enthusiasts and spectators. Filling the ground with cheers, football fans cheered the team and celebrated the goals. 15 teams took part in the tournament, with two teams from Tsirang and Zhemgang districts. Not many people came to witness the tournaments before the pandemic. But this year, I feel the huge turnout is because people didn't have access to sporting events in the last 2 years amid the pandemic. That's why people came in droves to witness the tournament. We are thankful to the organizers for initiating such a tournament in the district where such sporting events are rare. Tournaments like this lift the spirit and the mood in the otherwise quiet district. Panbang Dungkhag veteran team walked away with this year's Veteran Football Tournament winner's trophy. The team took home a cash prize of 50,000 ngultrum. For Karma Wangdi in Sarpang, Sonam Pem for BBS News. An ordinary person would take 20 days to reach Bumthang from Gasa on foot, according to the Tourism Council of Bhutan. But 30 runners are looking forward to complete it in 5 days during the Snowman Race. Snowman Race is a high-altitude ultra-marathon challenging the world's fittest and most elite runners to help raise awareness on the impacts of climate change. The pandemic delayed the race, which was supposed to happen in 2020. This is what the trail looks like from Gasa to Bumthang. Some of these areas lie more than 5,000 meters above sea level. The race will follow a 222-kilometer high-altitude trekking route called the Snowman Trek. According to the Secretariat, ordinary trekkers take up to 20 days to complete the trail. A real-time GPS live tracking system, an offline GPS app for the runners, and route markers will enable the ultra runners to be on track and safe. The initial trial run was held in 2019. 22 international elite runners and eight Bhutanese runners will look to conquer one of the world's most grueling paths on foot. We believe that as far as preparation is concerned by the athletes, it is on track, and similarly on the logistic front also, we are very much on track la, with support from all the stakeholders. The race itself is just a message for this climate change la, the creating awareness, advocacy on the need by the world, global community to take this seriously and do a remedial measures la. He added, the race will help boost tourism in the country. Since it's a global event, naturally, when this race is being promoted, Bhutan will be promoted. So indirectly, this would definitely help in promoting tourism also la. Basic amenities such as health facilities, emergency services, halting points, and a weather forecasting team will be readied for the race, which begins on 13th October. Against the backdrop of staggering mountains and majestic glaciers, the race aspires to bring the world's attention to climate change and its impacts. Tshering Dandup, BBS News. Now in global news, Western allies in a conference call yesterday have stressed the need to ensure the safety of nuclear plant at Zaporizhzhia. They have urged military restraint around the Russian-controlled nuclear plant, where renewed fighting has led to fears of a disaster worse than in Chernobyl in 1986. The leaders welcomed a deal approved by the Russian president on Friday to grant international inspectors access to the nuclear plant. Ukrainian President Zelensky has also welcomed the deal. He has said that it would allow international inspectors to restore the safety of the plant. Ukraine reported more missile strikes yesterday in a town near the Zaporizhzhia power plant. Meanwhile, on Saturday, Russian forces in Crimea have been targeted by a fresh drone strike. The Russian-appointed regional leader said they have shot down the Ukrainian drone, which targeted Russia's Black Sea Fleet in the city of Sevastopol. It follows a string of attacks on Russian forces and installations in the annexed region this month. According to BBC, several drone attacks have been reported in Crimea in recent days. There are also reports of Russian jets destroyed in an attack on Russian military base on Crimea's western coast. Crimea was invaded and annexed by Russia in 2014, and Ukraine has vowed to retake it. However, Kyiv has not confirmed or denied involvement in the recent attacks. Kelzang Choden, BBS News. Hong Kong reported more than 6,500 new COVID cases yesterday, the highest in over 4 months. According to media reports, authorities had reopened facilities used during the height of the last outbreak to ease pressure on hospitals and other facilities. Of the total cases recorded yesterday, more than 6,200 COVID cases were locally transmitted. The remaining cases were brought in by travelers. The rising numbers, topping 6,000 for the past 4 days, are worrying the densely populated city. Hong Kong still requires every infected patient to isolate in a government-sanctioned facility if they don't have their own bedroom and bathroom at home. According to media reports, the government said new facilities are needed as the isolation mainstay for the city is nearly 80% full with 6,500 occupants. It has also been reducing non-emergency services at hospitals to free up beds and manpower. The Asia World Expo, an exhibition and entertainment venue that was turned into one of the Hong Kong's largest isolation facilities during the pandemic, will provide an additional 200 beds starting this week. Another facility began operating last week, offering an additional 2,700 units. Tshering Zam, BBS News. A reminder of the headlines. Druk Thündril Tshogpa becomes the fifth political party. 13-year-old boy impregnates a 14-year-old girl. And 30 runners to take part in the Snowman race in October. And now in weather forecast, the next 3 days will be partly to mostly cloudy with light rain over isolated parts of the country. And that brings us to the end of today's news bulletin. Thanks for watching. Visit www.bbs.bt to read our stories. We are also on Facebook, Twitter, Instagram, and YouTube. Goodbye and stay safe. The Election Commission of Bhutan notifies the general public that Druk Thündril Tshogpa, which has applied for registration on 26th May 2022, has been formally approved as the registered political party of the Kingdom of Bhutan. As per Section 135 of the Election Act of the Kingdom of Bhutan 2008, the party has fulfilled the following key aspects required for registration. Name of the party, Druk Thündril Tshogpa. Election symbol, the election symbol of Druk Thündril Tshogpa, the beaming sun cast against clear blue sky, is reserved as depicted below. Party offices, the head office of the party is located in Thimphu Thromde, along with 20 Dzongkhag offices set up in the respective Dzongkhags. Board-based membership. It has a registered members that enjoys broad-based support from all 20 Dzongkhags. Potential or tentative candidate. The party has tentative candidates from 47 constituencies comprising all age groups with a mix of young, experienced, and from different educational backgrounds. Party charter. The party charter in Dzongkha and English conforms to the provisions enshrined in Section 136 of the Election Act of the Kingdom of Bhutan 2008. The approved charter of the party can be viewed from www.ecb.bt. The Election Commission, as evidence of having registered Druk Thuendril Tshogpa as a political party, has issued the certificate of registration bearing registration number ECB/DER/PP18082022 on the 26th day of the 6th month of the Water Male Tiger Year, corresponding to the 22nd August 2022. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12, and college may apply along with all relevant documents within 2nd of September 2022 before 5 PM. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12, and college may apply along with all relevant documents within 2nd of September 2022 before 5 PM. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02322600 during office hours. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Department of Cottage and Small Industry under the Ministry of Economic Affairs calls for an application under the Industrial Development Grant Scheme for the fiscal year 2022 to 2023. The grant is exclusively for production and manufacturing sector and the service sector. The applicants from the rural areas are encouraged to apply for this grant. The IDGS application form is available at www.dcsi.gov.bt and it will be closed on the 18th of October 2022. For more details on the above grant scheme, please contact Ms. Ngawang Choden at 17752907 or email at nchoden@moea.gov.bt. The Drukair Royal Bhutan Airlines is pleased to announce that it will be operating special flights to and from Kathmandu and Bangkok to facilitate travelers in preparation of reopening of Bhutan's tourism on 23rd of September 2022. Flights will also be available to Delhi, Bagdogra and Kolkata on the same day. For bookings and information, please call toll-free number 1300 or email at enquiry@drukair.com.bt. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The sacred, mysterious Jomolhari mountain is home to the female protector goddess Jomo, believed to be bound under oath by Guru Padmasambhava to protect the land, the Buddhist faith, and the local people of the land. Her beauty is beyond compare, but during the rainy season, she is usually shrouded by mystic clouds, barely revealing herself. Yet, as she hides away within the magical fog, it is not without showing an intimate part of her, as she offers to us a bountiful of colorful, delicate, and ornate alpine flora. For that reason, I am compelled, or rather, I am beckoned by the goddess herself to travel beyond an altitude of 4,000 meters to witness some of her most scenic yet ephemeral seasonal wonders. Welcome to another episode of Floral Expedition with Sangay Chophel. That's me, and this time around, I'm heading all the way up to Jomolhari Base Camp. I'm traveling with NBC, the National Biodiversity Center, where they're gonna go survey alpine vegetation and effects of climate change on alpine vegetation. And along the way, I'm sure we'll be discovering a lot of plant species. I'm really excited. I hope you're excited. Let's go. The journey will take me 2 days to the base of Gangkar Jomolhari, and it seems that the goddess is in a pleasant mood as we are blessed with a beautiful sunny day on the first day of the trek. We will be heading to Thangtongka, our night's halt for the day, an estimated 8 hours hike as our horses are well fed and rested to haul our equipments and rations to last for well over 2 weeks. Through the picturesque Paro Valley, this trek gifts you with great variety of Bhutanese landscapes, and is without a doubt one of the most beautiful and unspoiled trekking areas in the entire Himalayas. Weaving our way up the valley, crossing and recrossing the glistening glacial streams. So this entire trek will be following upstream the Pachhu River, all the way up to the source of Pachhu. The river is really swollen because up in the mountains, I'm sure it's really raining hard. Wow, just the power of the river is just amazing. This rare endemic maple species is a pleasant sight along the trail, providing much needed shade. So as I mentioned before, along the trail to Jomolhari, we'll discover a lot of plants, and this particular plant here with almost like berries on top, with this crimson red color, is Panax pseudoginseng, which basically means it's false ginseng. Very unique plant. I do believe they use this in traditional medicine, but a very beautiful plant. With sore feet and almost out of breath, yet relieved to know that we are almost nearing our first day's destination, the day gives into the night with a sudden mountain chill in the air, as if the goddess has sent a message of greeting. So after about 8 hours of hiking, I'm finally here in Thangthangkha, our first day's base camp. I'm really glad. This trek was quite tough. The trail was really muddy, and there's all these rocks. You have to jump from rock to rock, so the heels of your foot really hurts. But a good trek, a very good first day's trek. I'm really glad we're here in the camp. All I want to do is rest, have some dinner, and just relax. So this is the second day of our trek. It should take about 4 to 5 hours. We're going to a place called Jangothang, our final destination, and that's at the base of Jomolhari. It's a relatively easy trek. I had a good night's sleep last night, and I'm ready for our second day of trek. Once again, with our horses packed, we continue on our journey on the second day to the base of Jomolhari Mountain, locally known as Jangothang. It's a gradual ascent, a fairly easy hike of about 4 to 5 hours, and I must have done something right in appeasing the goddess as we enjoy yet another sunny day. So on this trek, we will be reaching the alpine region, which means we're basically above the tree line. And as you notice, we'll already reached to a point where the tree line is almost disappearing, and soon we'll be at the alpine region. As the trees gradually disappear, giving way to small shrubs, I do believe we have officially entered the alpine region. A short, brisk climb leads to a small chorten on the trail, and beyond the ridge, off in the distance, is the village of Se. The landscape provides the first glimpse of some of the alpine flora, possibly medicinal in nature, such as this, Tetrataenium nepalense of the Apiaceae family. This brilliant pink flowering plant is called Thalictrum chelidoniae, locally known as Tendu, as the roots of the plant is used to concoct a powerful poison to use during hunting. With varieties of colorful flowers all along the way, including the Pedicularis siphonata, a tiny flowering plant, bright enough to catch the eye. So along the trek, you find so many medicinal plants, and I've been told this peculiar plant is really medicinal, and this is edible apparently. So I'm gonna try it. And this particular fruit here is really good for cleaning out the blood. So I'm gonna try it. It's really fleshy. A lot of seed in there. Oh, That's really bitter. Oh. Really, really bitter. But I've been told this is really medicinal. It really helps out with cleaning the blood. I can't do anymore. This is really bitter. We passed through some of the scattered houses of the villages of Se, Takithang, and Dangochang at an altitude nearing 4,000 meters above sea level. This area is snowbound from mid-November until the end of March. The villagers here raise horses, yaks, and few sheep, and we are now entering yak country. As these huge beasts are seen across hillsides and lazing in meadows, grazing on luscious green grass of the season. So after a beautiful hike, which took about maybe 5 hours, I'm finally here in my final destination, Jangothang. And as you can see, it's above 4,100 meters above sea level, which means clearly we're above the tree lines. And I'm really glad I'm here. And if you look behind me, that's Jomolhari Mountain. But unfortunately, she's feeling really shy today, so she's not opening up. But I'm hoping that tomorrow morning, she will definitely open up to us and I get to get a glimpse of Mount Jomolhari. But today, I'm just gonna rest up because I'm just really happy that I'm here. The early next day at the hamlet of Gangkar Jomolhari, the National Biodiversity Team is busy at work trying to locate their plots to start the process of monitoring alpine vegetation within the Jomolhari base to survey the alpine plants. Research on climate change impacts in the Himalayan has centered around glacial retreats, tree line advances, as well as phenological changes within the alpine vegetations. And today we have researchers from all over the world, including Bhutan, doing survey in various locations within the Jomolhari base to see the impact of climate change on alpine vegetation. This initiative is a collaboration of biologists from all over the world, working together through a shared method of research in an effort to see the long-term implication of climate change on alpine vegetation. The project is known as GLORIA. So GLORIA is an acronym for Global Observational Research Initiative in Alpine Environments. It's essentially a shared method. So we're working with this global network of people doing the same technique across mountain regions, essentially every major mountain region in the world. And it's a simple method. It's meant to be a long-term method such that we can revisit every 7 or 10 years and really get an idea of how vegetation is changing and how temperature is changing within the scope of climate change. We want to look at the impact of climate change on alpine flora, alpine plants. So that's why we are doing it. And we are collaborating with Missouri Botanical Garden because they have the expertise in research methodology. We are using this global standard methodology developed by GLORIA. It's the Global Observation Research Initiative in Alpine Environment. They have these international standards to do this methodology so that the results of the summit sites or the research can be compared globally. So that's why we are collaborating with them. Obviously, this research is a long-term process. It started 7 years ago, all in an effort to find the implication of climate change on alpine vegetation as well as the world in general. The basic idea is that as temperatures warm, the ranges of plants on mountains may start to shift upwards. So these mountain summits that are formerly and currently a little bit cold and forbidding are starting to get warmer and warmer, and plants can grow at higher and higher elevations. So that's what we're trying to capture, and we do that by putting in these very detailed monitoring plots at different summits, from tree line up to the limit of plant life at the highest elevations. The Eastern Himalayan region particularly are critical when considering climate change. It is one of the most diverse temperate region of the world, and climatically it is predicted that there will be a rise of 5 to 6 degree in temperature, making it one of the most vulnerable region of the world. If we lose the alpine flora because of climate change, we will be losing so many species, right? We have a lot of very important plant species, medicinal plants and plant that we can use for many other purposes. So if we lose that, then it's going to impact the livelihood as well as our traditional medicine, for example, yeah. So that's why it's very important for Bhutan and globally as well, yeah. Yeah, I think the alpines are very vulnerable to climate change. So if we lose the whole alpine flora, then you can imagine that we'll lose the whole biome. This alpine flora in Bhutan and throughout the Himalaya is unique. It's especially rich in number of species and in endemic species, species that are found nowhere else outside these alpine regions. And it's also, of course, very useful. These alpine areas are used for pasture land, for gathering medicinal plants, and as sacred religious areas. And so when they start to disappear, when the forest moves up, when perhaps lower elevation invasive species move in, that becomes a threat to this unique and very important vegetation community. Yeah, we just hope that we'll be able to do monitoring again. This is our first resurvey. We are doing the first monitoring. And after we are able to analyze the data, if we find, like, if we find great impact or negative impact, then we hope that we'll be able to develop some strategy on how we can protect or conserve our alpine flora. So that's the hope. But just now we cannot say much because we are just doing the first survey and we have to compare what we had documented in the first, I mean, when we laid the plot in 2011. So we will do the comparison and then we will see what we can come out with. Yeah. I think the thing to really emphasize here is how much this relies on collaboration. So GLORIA is this network of collaborators working across the world. And then here in the Himalaya, I'm so lucky to be part of this collaboration involving the National Biodiversity Center and then also Tribhuvan University. We're joined by Doctor Suresh Ghimire from Tribhuvan University in Nepal. While the National Biodiversity and GLORIA team continue their tedious research of monitoring the plants at the survey site, Gangkar Jomolhari whispers softly, tantalizing me with an undeniable hypnotic aura, inducing me to come closer. Without a strand of resistance and hesitation in my body, I give in to her call wholeheartedly, effortlessly putting one foot in front of the other, as if some magical synergy has engulfed my entire being, making the 2-hour hike as easy as pie. Like leaving a trail of cookie crumbs for me to follow, the goddess appears in the form of a beautiful blue poppy, an exciting discovery. I'm really ecstatic I found this flower here. This is the blue poppy, and the scientific name for this flower is Meconopsis simplicifolia, and it belongs in the blue poppy family. As you're aware, our national flower is the blue poppy, and the scientific name of our national flower is Meconopsis garckeana. Unfortunately, we can't find it here in the base camp of Jomolhari. It's normally found in Merak and Sakteng, and hopefully I'll have the opportunity to witness our national flower when I do visit Merak and Sakteng. But nevertheless, I'm really excited that I found this flower here, Meconopsis simplicifolia, the blue poppy here in Jomolhari base. This is just amazing. As I reach closer, Gangkar Jomolhari seems to open up just enough to get the blood pumping. Having had come all the way to Jangothang, I had to come visit the famous Gangkar Jomolhari. She was quite shy, not showing herself, so I decided to come here and pay my respect to the famous Jomolhari mountain. The closer I get, just like the elusive snow leopard, the great Gangkar Jomolhari seems to elude further away. Is this a cruel way of tormenting me, or maybe a test to see how far I will come? I keep moving on up, trying my best to get as close to the goddess as possible. And again, I am treated to a magical view of the lake for my efforts. So here at the lake, at the base of Mount Jomolhari and the source of Paro Chhu, finally made it all the way up here. It's got a very muddy color. Can't really see through it, but regardless, this is the lake and this is the source of Paro Chhu. It's amazing how this unforgiving land has so much life to offer, with arrays of peculiar and colorful plants that sways ever so gently in the wind. Mount Jomolhari stands more than 7,000 meters above sea level, and this is such a humbling experience for me. And just to gaze upon the beautiful, beautiful Gangkar Jomolhari is such a privilege. This is an honor for me. With much gratitude, I slowly start my descent back to the base camp, somewhat reluctant to leave the grand presence of the goddess Jomolhari. Nevertheless, satisfied with having the opportunity to be in the vicinity of a deity. The image of the mystical Gangkar Jomolhari will forever be etched in my heart, and I pray that I will once again be called upon by the goddess in the future. Revitalized with a newfound energy, today I'm literally climbing up to the glacial lake at the base of Mount Jitchu Drake. This journey will take me about 3 hours from the base camp of Jangothang. With hardly any proper trails, I make my way up through some precarious ridge that seems to give way at any moment. But it's a good risk, as this makeshift trail reveals some interesting flora. There's so many varieties of alpine vegetation, and this particular plant right here is called Onosma drimuk, and in our Shasho language we call it Drimukzi. And why is this plant important? I'm really excited by this plant because when we do religious ceremony, when the monks make the torma, the red paint that they use is from the root of this plant. The root apparently gives off a red dye, and this is what they use to paint the torma. And I'm really excited I found this plant. Jitchu Drake, the sister mountain located east of Gangkar Jomolhari, is the home to the glacial lake, a tranquil place, and the sound of silence is almost deafening. Huge chunk of glacial ice float around peacefully in an undisturbed manner. Time seems to slow down just at that moment, giving off an aura of an out-of-this-world atmosphere. That spectacular view behind me is the lake at the base of Jitchu Drake mountain. And I wouldn't have forgiven myself having come all the way here at the alpine region of Jomolhari and not come visit the lake here at Jitchu Drake. And if you look way yonder, that blue color there, that's the glacier. And it's just awe-inspiring. Along the way, We saw some blue poppy and a lot of alpine flowers. And this entire trip has just been wonderful. I couldn't ask for anything more. This is truly heaven on earth. There is an essence of a hypnotic pleasure with a pinch of sadness in gazing upon a floating ice in the emptiness of his silence. So now I can truly say, not just have I witnessed the glaciers, I can finally touch the glaciers. And right here, right here, this, oh, that's slippery. Right here, that's a chunk of glacier, glacier ice, right here. Just fantastic. Oh my God. This is wonderful. Just fantastic. Oh, it's so cold to the touch. Even the water is freezing. Luckily, the sun has come out. The temperature here is generally really cold. And here we see and touch the ice from the glaciers of the base of Jichu Drake Mountain. And this just goes to show the ice is melting, another sign of climate change, which is a huge issue, and we should all be aware of it and make changes from our grassroots level, from our home level, so that ice like this won't be melting. But we need to all do our part, I guess. But regardless, this is such a wonderful opportunity to touch the ice. I'm so excited. I want to kiss it as well. Ah, woo, that's cold to the lips. Wonderful, just wonderful. Mount Jichu Drake stands at an altitude of about 6,900 meters above sea level and is also known as Tseringme Gang, meaning snow of the goddess of long life. Jichu Drake has a double summit, and a local story has it that the double peak originated because Jichu Drake teased a young girl while she was weaving, resulting in her hitting Jichu Drake on the head with the tham, the piece of wood used to beat a new line while weaving, producing the double peak. Today I'm heading towards Tsopu, and there's apparently two lakes all the way up in the mountains. And this is the place where you can find Chuka Meto and blue poppies. I'm really excited. It's about 2 hours walk from Jangothang. It's continuously raining, which is making it miserable, but I don't care because I want to go find Chuka Meto and blue poppies. So come on, let's go. Through an epic valley floor, continuously soaked with a light shower, the last leg of my journey takes me through some of the most scenic riverside views along the valley. This river that originates from the lakes high above in the mountains is another source of Paro Chu, with breathtaking waterfalls feeding the river. As I near the banks of the lake, the field is surrounded by these bright pink Bristorta plants. And then the valley just opens up to a grand lake in the mountains, to what appears to be like a lake in the sky. Finally here at Tsopu, and just a spectacular view. This trek was so worth it. Along the way, unfortunately, I couldn't find any Chuka Meto or blue poppy, but regardless of that, just this view of this lake is breathtaking, just beautiful. With a spectacular view in front of me, with this turquoise blue lake and the majestic mountains, I end my journey here in the land of the lakes and the land of the yaks. Truly heaven on earth. Until next time, goodbye. Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02322600 during office hours or email at procurementbbs.bt@gmail.com. From Georges Méliès's lunar landscape to the sands of Tatooine, movies have been transporting us to different worlds since the beginning of cinema. Designated as a wildlife sanctuary in 1996, Manas Park has the country's most exquisite bird, plant and animal species, making it one of the world's most biodiversity-rich sites. We'll discuss some common mistakes and how to avoid them, and we'll give you practical tips to create an essay that will make you memorable for all the right reasons. I love prototyping tools because they enable people to prototype. I think more people should be prototyping. Popular perceptions like this helped usher in a new era of the open office. Exclusively on BBS Channel 3. Learn something. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02322600 during office hours. You become what you learn. BBS Channel 3. Learn something. The Department of Cottage and Small Industry, Ministry of Economic Affairs, invites applications from eligible cottage and small industries in the service sector, which includes IT and IT-enabled services, and the production and manufacturing sector for the Bhutan Enterprise Award 2022. The best entrepreneurs for the year 2022 will be awarded a certificate of appreciation along with a cash prize of 200,000 ngultrum each for the following categories of award. One, Small Scale Entrepreneur of the Year. Two, Cottage Scale Entrepreneur of the Year. Three, Woman Entrepreneur of the Year. Four, Rural Entrepreneur of the Year. Five, Service, which includes IT and ITES, of the Year. For the application form and eligibility criteria, please visit the website www.moea.gov.bt or www.dcsi.gov.bt. The application form can also be obtained from your nearest regional office of economic affairs or the economic development officers in the dzongkhags or from the department. Please submit the duly filled application form along with the supporting documents to the department or email at pd@gov.bt. The last date for the submission of application is on the 20th of September 2022. Please call 332741 for further information. communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Kuzuzangpo, a warm welcome to BBS News. I'm Samten Dolker and these are the headlines. Druk Thundrel Tshogpa becomes the fifth political party. 13-year-old boy impregnates a 14-year-old girl. And 30 runners to take part in the Snowman race in October. The Dorji Lopen of the Central Monastic Body consecrated the installation of Tharpe Saben Gyeshe Nyike, a Buddhist relic, at Kuensel Phodrang in Thimphu today. It is a plaque carved with images of great saints. Earlier in the morning, the Dorji Lopen also administered Wang and Lung to more than 1,000 devotees gathered at the site. The 3.5 feet long gold-plated Tharpe Saben Gyeshe Nyike is sculpted with images of His Holiness the Je Khenpo Zhabdrung Buddha Chenrezig and Guru Rinpoche. A group of about 7,000 members contributed about 500,000 ngultrum to procure the artifact. The installation of the relic is for the well-being of all sentient beings. Some people, when they pass by, the passengers who pass through, when they read also, like Om Mani Padme Hum, that also gives a good positive energy to himself as well as to the sentient being. So, and then the Kyabje Rinpoche in his Kathi said, nowadays, this is getting, you know, reducing. People are not really into this. So from there, we, a group of us, we thought maybe we should try. The members plan to start similar project in other districts as well. For Karma Wangdi, this is Pema Lhaden, BBS News. Druk Thundrel Tshogpa is officially a registered political party. The party received the certificate of registration from the Election Commission of Bhutan today, taking the number of registered political parties in the country to five. The Druk Thundrel Tshogpa is the first new political party in almost a decade to get a registration certificate from the ECB. The former North Thimphu Member of Parliament from Druk Phuensum Tshogpa, Kinga Tshering, is the president of the newly registered party. The president says their manifestos and ideologies are in line with His Majesty's address during last year's National Day. He also said the party will be a value-based political party in pursuit of the gross national happiness values. The feeling is both overwhelming, and on behalf of all our Thundrel family and members, a great sense of accomplishment, joy, but at the same time a big worry and anxiety ཟེར་ཞུ་ནི་ཨིན། Because I think this is a trust, as ECB has always maintained the highest of the standards in verifying the documents. It has always been maintained that once the Thundrel Tshogpa is approved, the charter and all the documentation belongs to the whole of the nation. Meanwhile, Changa Tshering from Thimshing constituency in Trashigang is the vice president of the party. According to him, the party will seek guidance from the ECB officials on the familiarization tour of the country it wishes to embark on soon. The party, as of now, has confirmed about 30 candidates. There are 12 female candidates. Druk Thuntral Tshogpa submitted its application for registration to the ECB in May this year. Pema Saldun Tshering, BBS News. The country detected 119 new COVID cases in the past week. The cases were reported from Chukha, Paro, Thimphu, Samtse, Sarpang and Samdrup Jongkhar. This takes the country's total COVID infections since the start of the pandemic to close to 61,000, with 59 active asymptomatic cases. Two teenagers studying in class 5 in one of the schools in Samtse will soon become parents. The expecting parents, a 13-year-old boy and a 14-year-old girl, confessed to having consensual and unprotected sex. According to medical reports, the girl is now in her third trimester. The case was reported to the police by the school administration last week after the girl started showing behavioral and physical changes. They are both day scholar students and live in the same village. According to the police in Samtse, for now, there are no charges against any party as both of them are minors. Meanwhile, the National Commission for Women and Children in Samtse says they conducted a preliminary assessment and will also help in providing medical and counseling services to the two children. The construction of the six-unit Dungkar Primary School and three-unit Dungkar Primary Health Center at Kurte Gewog in Lhuentse is gradually gaining momentum. The relocation of the structures, which started towards the end of 2020, got delayed due to the pandemic. The structures are being moved to different locations from Naktsang, which is being developed into a museum. Currently, Dungkar Primary School and Dungkar Primary Health Center are located nearby Jigme Namgyel Naktsang in Kurte Gewog. The four-story traditional structure is undergoing a major revamp as it is being converted into a historically rich museum with a plan to expand in the future. As such, the school, along with the health facility, is reconstructed at Dukpuling and Rabung. དང་པ་ཟེརཝ་ད་ས་གོ་ཆུང་ནི་དེ་གིས་གཉིས་པ་ཟེརཝ་ད་ནགས་ཚང་གི་སྦོ་ལོགས་ཁར་འབད་འབདཝ་ད་ལུ་ཏེ་ད་མ་ནགས་ཚང་ The structures lie next to the Jigme Namgyel Naktsang, which needs space for development. Therefore, we are relocating both school and the health facility to a different location, which is only about 1 kilometer from the current location. So far, about 50% of the construction works have been completed. ད་སློབ་གྲྭ་དང་སྨན་ཁང་གཉིས་ཆ་ར་རྐྱབ་སྟེ་གི་སྦེ་ཏེ་ད་ལྟོ་འབད་བ་ཅིན་བརྒྱ་ཆ་50་དེ་ཅིག་ལྷོད་ཅི་ཟེར་ཞུ་ནི། The construction of the three-unit primary health center was supposed to complete by June this year. However, considering the delay posed by the pandemic, the contractor was given a contract extension until December this year. The health center is being constructed at the cost of over 28 million ngultrum. Similarly, the construction of the six-unit new Dungkar Primary School, which was supposed to complete by December, is also extended until June next year. The school is being reconstructed at a cost of more than 63 million ngultrum. It is a good decision by the district administration to relocate the school and the health center, which are located right above Naktsang. ད་ལྟོ་གི་གནས་སྟངས་ལུ་འབད་བ་ཅིན་ང་བཅས་ཕར་ཨ་ལུ་འདི་ཚུ་རྐང་རྩེད་རྩེད་ནི་གི་ཐང་ཡང་ལེགས་ཤོམ་ཅིག་མེད་ལགས། The new school has a football ground, which the current location doesn't have. Also, the new two-storied hospital is being constructed with separate kitchen and wards, and it is also located nearby the Gewog office. So, we are hopeful that the new hospital will benefit the public. རྒེད་འོག་གི་ཉེ་འདབས་ལུ་སྦེ་ཏེ་མི་སེར་ལུ་ཏེ་ཞབས་ཏོག་ཡང་ལེགས་ཤོམ་སྦེ་སྤྲོད་ཚུགས་འོང་ཟེར་མནོ་བའི་རེ་བ་ཡོད་ལགས། Once complete, the new health center is expected to address the issue of cramped space the existing facility is facing. Moreover, it will also start offering traditional medicine services to the public. Likewise, the opening of new school will have better amenities, including hostels, classrooms and sports facilities for the school-going children in Kurte Gewog. For Sonam Tshering in Lhuentse, Tshering Zam, BBS News. Now, bringing back the pre-pandemic energy, the veteran football tournament drew a huge crowd in Gelephu this time. After 2 years break amid the pandemic, the tournament was a big relief for both football enthusiasts and spectators. Filling the ground with cheers, football fans cheered the team and celebrated the goals. 15 teams took part in the tournament, with two teams from Tsirang and Zhemgang districts. རྒན་ཡོལ་མ་ཐོན་མི་གི་སྔོན་མ་འབད་བ་ཅིན་ཏེ་ཨ་ནི་བཟུམ་མའི་གི་རྩེད་རིགས་ག་ཅི་ར་འབད་དེ་འབད་རུང་ལྟདམོ་བལྟ་མི་དེ་ Not many people came to witness the tournaments before the pandemic. ནཱ་ལུ་རྩེད་རིགས་ཨ་ནི་བཟུམ་ད་ཕུཊ་བོལ་གྱི་ཨ་ནི་བཟུམ་ཅིག་འགོ་འདྲེན་ཅིག་འཐབ། But this year, I feel the huge turnout is because people didn't have access to sporting events in the last two years amid the pandemic. ལྟདམོ་བལྟ་ནི་གི་ཨ་ནི་དེ་ཚུ་གནམ་མེད་ས་མེད་ཅིག་ག་ནི་མེད་པས་སྦེ་དུས་ཅི་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་སྦེ་འབདཝ་ད་ལུ། That's why people came in droves to witness the tournament. དོན་དུ་འདི་ནང་ལུ་ཏེ་ང་གིས་བལྟ་བ་ཅིན་ཨ་ནི་སྦེ་བཅའ་མར་གཏོགས། ཨ་ནི་བཟུམ་ཅིག་གོ་སྐབས་གནངམ་ད་ལུ་ཏེ་ང་འབད་བ་ཅིན་ཏེ་ད། We are thankful to the organizers for initiating such a tournament in the district where such sporting events are rare. Tournaments like this lift the spirit and the mood in the otherwise quiet district. སེམས་པ་ཧེ་ཡ་ག་ཡ་ཟེར་ཞུ་ནི་ལགས། Panbang Dungkhag veteran team walked away with this year's Veteran Football Tournament winner's trophy. The team took home a cash prize of 50,000 ngultrum. For Karma Wangdi in Sarpang, Sonam Pem for BBS News. An ordinary person would take 20 days to reach Bumthang from Gasa on foot, according to the Tourism Council of Bhutan. But 30 runners are looking forward to complete it in 5 days during the Snowman Race. Snowman Race is a high-altitude ultra-marathon challenging the world's fittest and most elite runners to help raise awareness on the impacts of climate change. The pandemic delayed the race, which was supposed to happen in 2020. This is what the trail looks like from Gasa to Bumthang. Some of these areas lie more than 5,000 meters above sea level. The race will follow a 222-kilometer high-altitude trekking route called the Snowman Trek. According to the Secretariat, ordinary trekkers take up to 20 days to complete the trail. A real-time GPS live tracking system, an offline GPS app for the runners, and route markers will enable the ultra runners to be on track and safe. The initial trial run was held in 2019. 22 international elite runners and eight Bhutanese runners will look to conquer one of the world's most grueling paths on foot. We believe that, as far as preparation is concerned by the athletes, it is on track, and similarly on the logistic front also, we are very much on track, la, with support from all the stakeholders. The race itself is just a message for this climate change, la, the creating awareness, advocacy on the need by the world, global community to take this seriously and do a remedial measures, la. He added, the race will help boost tourism in the country. Since it is a global event, naturally, when this race is being promoted, Bhutan will be promoted. So indirectly, this would definitely help in promoting tourism also, la. Basic amenities such as health facilities, emergency services, halting points, and a weather forecasting team will be readied for the race, which begins on 13th October. Against the backdrop of staggering mountains and majestic glaciers, the race aspires to bring the world's attention to climate change and its impacts. Tshering Dandup, BBS News. Now in global news, Western allies in a conference call yesterday have stressed the need to ensure the safety of nuclear plant at Zaporizhzhia. They have urged military restraint around the Russian-controlled nuclear plant, where renewed fighting has led to fears of a disaster worse than in Chernobyl in 1986. The leaders welcomed a deal approved by the Russian president on Friday to grant international inspectors access to the nuclear plant. Ukrainian President Zelensky has also welcomed the deal. He has said that it would allow international inspectors to restore the safety of the plant. Ukraine reported more missile strikes yesterday in a town near the Zaporizhzhia power plant. Meanwhile, on Saturday, Russian forces in Crimea have been targeted by a fresh drone strike. The Russian-appointed regional leader said they have shot down the Ukrainian drone, which targeted Russia's Black Sea fleet in the city of Sevastopol. It follows a string of attacks on Russian forces and installations in the annexed region this month. According to BBC, several drone attacks have been reported in Crimea in recent days. There are also reports of Russian jets destroyed in an attack on Russian military base on Crimea's western coast. Crimea was invaded and annexed by Russia in 2014, and Ukraine has vowed to retake it. However, Kyiv has not confirmed or denied involvement in the recent attacks. Kelzang Choden, BBS News. Hong Kong reported more than 6,500 new COVID cases yesterday, the highest in over 4 months. According to media reports, authorities had reopened facilities used during the height of the last outbreak to ease pressure on hospitals and other facilities. Of the total cases recorded yesterday, more than 6,200 COVID cases were locally transmitted. The remaining cases were brought in by travelers. The rising numbers, topping 6,000 for the past 4 days, are worrying the densely populated city. Hong Kong still requires every infected patient to isolate in a government-sanctioned facility if they don't have their own bedroom and bathroom at home. According to media reports, the government said new facilities are needed as the isolation mainstay for the city is nearly 80% full with 6,500 occupants. It has also been reducing non-emergency services at hospitals to free up beds and manpower. The Asia World Expo, an exhibition and entertainment venue that was turned into one of the Hong Kong's largest isolation facilities during the pandemic, will provide an additional 200 beds starting this week. Another facility began operating last week, offering an additional 2,700 units. Tshering Zam, BBS News. A reminder of the headlines. Druk Thentrul Tshogpa becomes the fifth political party. 13-year-old boy impregnates a 14-year-old girl. And 30 runners to take part in the Snowman race in October. And now in weather forecast, the next 3 days will be partly to mostly cloudy with light rain over isolated parts of the country. And that brings us to the end of today's news bulletin. Thanks for watching. Visit www.bbs.bt to read our stories. We are also on Facebook, Twitter, Instagram, and YouTube. Goodbye and stay safe. The Bhutan Broadcasting Service would like to invite bids from eligible bidders for the operation of office canteen. A complete set of bidding documents can be purchased from the procurement section during office hours. Tender documents must be submitted within 5th of September 2022 before 10:30 a.m. For more details, please contact our procurement section at 02322600 during office hours or email at procurementbbs.bt@gmail.com. From Georges Méliès's Lunar Landscape to the sands of Tatooine, movies have been transporting us to different worlds since the beginning of cinema. Designated as a wildlife sanctuary in 1996, Manas Park has the country's most exquisite bird, plant and animal species, making it one of the world's most biodiversity-rich sites. We'll discuss some common mistakes and how to avoid them, and we'll give you practical tips to create an essay that will make you memorable for all the right reasons. I love prototyping tools because they enable people to prototype. I think more people should be prototyping. Popular perceptions like this helped usher in a new era of the open office. Exclusively on BBS Channel 3. Learn something. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. You become what you learn. BBS Channel 3. Learn something. The Department of Cottage and Small Industry, Ministry of Economic Affairs, invites applications from eligible cottage and small industries in the service sector, which includes IT and IT-enabled services, and the production and manufacturing sector for the Bhutan Enterprise Award 2022. The best entrepreneurs for the year 2022 will be awarded a certificate of appreciation along with a cash prize of 200,000 ngultrum each for the following categories of award: 1, Small Scale Entrepreneur of the Year; 2, Cottage Scale Entrepreneur of the Year; 3, Woman Entrepreneur of the Year; 4, Rural Entrepreneur of the Year; 5, Service, which includes IT and ITES, of the Year. For the application form and eligibility criteria, please visit the website www.moea.gov.bt or www.dcsi.gov.bt. The application form can also be obtained from your nearest regional office of Economic Affairs or the Economic Development Officers in the dzongkhags or from the department. Please submit the duly filled application form along with the supporting documents to the department or email at pd@gov.bt. The last date for the submission of application is on the 20th of September 2022. Please call 332741 for further information.